རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་སྤྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། འབྲུག་ལུ་གློག་ཤུགས་མེ་ག་ཝཊ་100་དང་150་གི་བར་ན་འབད་མི་གློག་མེ་གི་ལས་འགུལ་ཅིག་སང་ཕོད་ལོ་མཇུག་བསྡུ་ཁམས་ཅིག་ལས་རྐྱབ་ནི་འགོ་བཙུགས་ནི་ཨིན་མས། དེའི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་PTC India Limited ཟེར་མི་ལས་སྡེ་གཉིས་ཀྱི་བར་ན་ཁ་ཙ་རྒྱལ་ས་ལུ་སྦེ་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། ཏེ་མཉམ་རུབ་ཀྱི་ལས་འགུལ་འདི་ལས་བརྟེན་འབྲུག་རྒྱལ་ཁབ་ཀྱིས་སྤྱི་ལོ་2040་ལས་གློག་ཤུགས་མེ་ག་ཝཊ་25000་བཏོན་ནི་རྩིས་རྐྱབ་མི་འདི་ལུ་ལྷན་ཐབས་འབད་ཚུགས་ནི་ཨིན་པས་བཤད་ཅི། མཉམ་རུབ་ཀྱི་ལས་འགུལ་འདི་གི་འོག་ལུ་གློག་མེ་ལས་འགུལ་ག་ཏེ་ལུ་རྐྱབ་ནི་ཨིན་ན་འདི་ཤུལ་མའི་ཟླཝ་གསུམ་གྱི་ནང་འཁོད་ཐག་བཅད་ནི་ཨིན་མས། ཏེ་PTC India Limited དང་འབྲུག་སླར་འབྱུང་གློག་མེ་ལས་འཛིན་གཉིས་ཀྱི་བར་ན་མཉམ་འབྲེལ་སྦེ་ལཱ་འབད་ནི་འགོ་བཙུགས་ཏེ་ལོ་25་ལྷགཔ་ཅིག་འགྱོ་ཡོདཔ་ལས་PTC India Limited འདི་འབྲུག་ལུ་ནུས་ཤུགས་ཀྱི་ལས་འགུལ་ཚུ་ནང་རྒྱབ་སྐྱོར་འབད་མི་ལས་སྡེ་གཙོ་བོ་ཅིག་ཨིན་མས། དེ་འབདཝ་ལས་ད་རེས་གོ་བརྡའི་ཆིངས་ཡིག་གསརཔ་གུ་མཚན་རྟགས་བཀོད་མི་འདི་གིས་ལས་སྡེ་གཉིས་ཀྱི་བར་ན་ནུས་ཤུགས་ཚོང་འབྲེལ་གྱི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲི་བཟོ་ཚུགས་པའི་རེ་བ་འདུག། ཏེ་གློག་མེ་ལས་འགུལ་གསརཔ་རྐྱབ་མི་འདི་གིས་འབྲུག་དང་རྒྱ་གར་གྱི་བར་ན་གློག་མེ་ཕྱིར་ཚོང་དང་ནང་འདྲེན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་ང་བཅས་ར་ནཱ་ཡང་ཁྲི་ཁང་ལེ་ཤ་བཙུགས་ཏེ་དགེ་ལེགས་ཕུག་གི་ཁྲོམ་སྡེ་དང་ལཱ་འདི་ཚུ་ག་ར་འགོ་བཙུགས་སྦེ་ད་ཏེ་ང་བཅས་གློག་མེ་འདི་ཏེ་གནམ་མེད་ས་མེད་དགོ་ནི་མས་ཟེར་ད་གཞུང་གི་ཁ་ཐུག་ལས་ཏེ་སྲིད་བྱུས་འདི་ཚུ་བརྩམས་སྦེ་ཏེ་2040་གི་སྦུག་ན་ལུ་ང་བཅས་ཀྱི་གློག་མེ་གི་ཤུགས་ཚད་འདི་ཧེབ་ཅིག་སྟོང་ཕྲག་འབད་བ་ཅིན་25,000་megawatts ཨ་ནེམ་ཅིག་བཙུགས་དགོཔ་ཨིན་མས། ད་ལྟོ་འདི་3400་དེ་ཅིག། ད་རུང་འཛིན་སྐྱོང་མདོ་ཆེན་དང་འཁྲིལཝ་ད་གློག་མེ་ལག་ལེན་འཐབ་དགོ་པའི་ས་གོ་ལེ་ཤ་ཐོན་དོ་ཡོད་མི་དང་འབྲེལ་གློག་མེ་མཐུན་རྐྱེན་ཚུ་ག་ར་ལུ་ཐོབ་བཟོ་ནིའི་དོན་ལས་འབྲུག་གི་ཉིན་དྲོད་ཀྱི་གློག་མེ་ནང་མ་རྩ་བཙུགས་ནི་དང་ནུས་ཤུགས་ལས་སྡེ་འདི་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་གོ་སྐབས་ཡོདཔ་སྦེ་བཟོ་ནི་ལུ་གཙོ་བོ་བསྟེན་དོ་ཟེར་ཨིན་མས། ཏེ་ད་རེས་ཀྱི་ང་བཅས་Memorandum of Understanding ཟེར་ལཱ་འགོ་བཙུགས་ནི་གི་དོན་དག་ལུ་ཏེ་རྒྱ་གར་གྱི་ཁོང་སྡེ་ཚན་ལེ་ཤ་འདུག། ང་བཅས་ནཱ་ང་བཅས་དང་གཅིག་ཁར་ལཱ་འབད་ཏེ་གློག་མེ་གི་ནང་ཁོང་ཡང་ཏི་རུ་བཙུགས་ནི་གི་མ་དངུལ་འདི་ཚུ་ང་བཅས་དང་གཅིག་ཁར་ལཱ་འབད་ནི་གི་སྦེ་ཁོང་ཨ་དཱ་ནི་ལོ་ཊ་ཊ་པ་ཝར་ལོ་GMR ལོ་ཨམ་བཱ་ནི་ལོ་ཟེར་ཏེ་ད་རེས་འདི་PTC India དང་གཅིག་ཁར་ང་བཅས་ཁ་སླབ་ཅི། གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་འདི་གིས་འབྲུག་དང་རྒྱ་གར་གྱི་བར་ན་ནུས་ཤུགས་ལས་སྡེ་གི་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་དུས་ཅི་གནམ་བྱཱར་ཆར་ཆུ་གི་ཚད་འདི་ཨ་རྟག་ཧ་ལུགས་སྦེ་ལྷུང་ནི་བཟུམ་ཅིག་དང་ཚ་དྲོད་ཆེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་ཕྱག་ཆུ་གི་ཚིག་ཨ་རྟག་ཧ་ལུ་ཟེརཝ་ད་སྤྱི་ལོ་1996ལས་འགོ་བཙུགས་ཧེ་མ་གི་ལོ་28ཀྱི་ཕྱག་ཆུ་གི་ཚིག་སྤྱིར་སྙོམས་སྟོན་མི་ལུ་སླབ་ཨིན་མས། ཕྱག་ཆུ་དང་ཚ་དྲོད་ཀྱི་སྔོན་བརྡ་འདི་ཡང་ཁ་ཙ་རྒྱལ་ཡོངས་གནམ་གཤིས་སྔོན་བརྡ་གི་གྲོས་འཛོམས་ཐེངས་11པ་དང་འབྲེལ་གསལ་ཞུ་འབད་ཡི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ལོ་ལྟར་བཞིན་དུ་ཆརཔ་བརྒྱ་ཆ་70ལྷགཔ་ཅིག་སྤྱི་ཟླ་དྲུག་པ་དང་དགུ་པའི་བར་ན་རྐྱབ་དོ་ཡོདཔ་ཨིན་མས། ཏེ་དུས་ཅི་གི་ཆར་ཆུའི་སྔོན་བརྡ་འདི་ཚན་རིག་གི་ཐབས་ལམ་དང་རྒྱལ་སྤྱིའི་སྔོན་བརྡ་གི་ལམ་ལུགས་ཚུ་བརྩིས་ཏེ་སྙན་ཞུ་འབྱུང་ས་ཁག་བཞི་གུ་གཞི་བཞག་སྟེ་འབད་ནུག། དེ་ནང་དུས་ཅི་གནམ་བྱཱར་ཚ་དྲོད་ཡང་ཆེ་སུ་ཅིག་འོང་ནི་བཟུམ་ཅིག་ཡོད་ཟེར་ཨིན་མས། ད་ང་བཅས་ལྟེ་བ་གི་ཁ་ཐུག་ལས་ད་མི་མང་ལུ་ང་བཅས་ད་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་གནམ་བྱཱར་གྱི་དུས་ཚོད་འདི་རན་དོ། ད་ཆརཔ་རྐྱབ་ནི་གི་དུས་ཚོད་འདི་རན་དོ། ད་ཨ་ཙི་ཅིག་དྲན་པ་བསྟེན་སྦེ་ད་ཨ་ནི་སྦེ་ད་ང་བཅས་ཀྱིས་ནཱ་ལས་ཕུལ་མི་གི་ད་སྔོན་བརྡ་འདི་ཚུ་ད་ག་ར་ལུ་ད་ཁྱབ་བསྒྲགས་འབད་དེ་ད་ཨ་ནི་ག་ར་ཨ་ཙི་ཅིག་དྲན་པ་བསྟེན་གནང་ཟེར་ཞུ་ནི་ལགས། རྒྱལ་ཁབ་ནང་གནམ་བྱཱར་གྱི་དྲོད་ཤུགས་འདི་སྤྱི་ལོ་2001ལས་ཚུར་ཐེངས་ཐེངས་གཅིག་སྦེ་ར་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་བཟུམ་སྦེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ཡང་དུས་ཅི་ཆར་ཆུ་དང་ཚ་དྲོད་ཆེ་སུ་འོང་ནི་ཨིནམ་སྦེ་སྔོན་ཆད་འབད་ནུག། ད་རུང་ལོ་ཐོག་བསྡུ་བའི་དུས་ཚོད་ཁར་སེརཝ་དང་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རིས་ནཱ་ལས་གནམ་གཤིས་རིག་པའི་ནང་ལས་ཁྱབ་བསྒྲགས་གནང་མི་འདི་དང་ཏེ་ང་བཅས་རྩིས་ནང་ལས་ཐོན་མི་འདི་ཡོདཔ་ཅིག་ག་ར་ཏེ་ཆར་ཆུ་འདི་ཚུ་ཡོདཔ་ཅིག་སྤྱི་སྙོམས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆ་སྙོམས་ཏོག་ཏོ་སྦེ་ཏེ་ཆར་ཆུ་འདི་རན་ཏོག་ཏོ་འདུག་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྩིས་ཀྱི་ཁ་ཐུག་ལས་གནམ་བཟང་ངན་གྱི་སྔོན་བརྡ་འདི་ཟླ་ཐོ་གུ་གཞི་བཞག་སྟེ་འབད་དོ་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བཀོད་མིའི་ནང་ད་ལས་ཕར་ཆར་ཆུ་དང་ཚ་དྲོད་འདི་སྤྱི་ལོ་2100ཚུན་ཚོད་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གིས་ཨ་ལུ་ཚུ་གདོང་གཉིས་བལྟ་ནི་དང་ཕར་ཚུར་འབྲེལ་བ་འཐབ་ནི་དེ་ལས་འཕྲོད་བསྟེན་དང་ལྡནམ་སྦེ་བཞག་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་འབདཝ་ལས་གསར་སྤང་ཨུམ་ལི་རྒེད་འོག་བཀྲ་ཤིས་ཐང་གཡུས་ཚན་ནང་ལུ་ཧེ་མ་གཡོག་མ་བཀོལ་བར་བཞག་ཡོད་མི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དེ་ད་རིས་འབད་བའི་སྒང་ལས་ལྷོད་སྦེ་ཅིག་བཏང་སྟེ་ཡོདཔ་ལས་ལག་ལེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཨ་ལུ་དང་ཁོང་གི་ཕམ་ཚུ་ག་ར་སེམས་དགའ་སྟེ་འདུག། ལོ་གཉིས་ཀྱི་ཧེ་མ་ཕམ་ཚུ་ཁོང་རའི་ཨ་ལུ་ཚུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་བསྐྱལ་ནི་དང་ལེན་ནི་གི་དོན་ལུ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་2ལྷགཔ་རེ་འགྱོ་དགོ་དོ་ཡོདཔ་ཨིན་མས། ཏེ་དེ་ཁར་ལྟེ་བ་ཐག་ཉེ་ཤོས་ར་ཨུམ་གླིང་འབྲིང་རིམ་སློབ་གྲྭ་བར་མ་ནང་ཡོད་མི་འདི་ཨིན་མས། ན་ཧིང་ལས་འགོ་བཙུགས་ཏེ་ཁོང་རའི་གཡུས་ཁར་ཡོད་མི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་གཡོག་བཀོལ་ནི་འགོ་བཙུགས་མི་དང་བསྟུན་ཕམ་ཚུ་ཡང་ཨ་ལུ་བསྐྱལ་བར་ཐག་རིང་སར་འགྱོ་མ་དགོ་པར་ཁོང་རའི་ཞིང་ལཱ་དང་ཁྱིམ་ནང་གི་གཡོག་ལཱ་ཚུ་འབད་ཚུགས་དོ་ཡོདཔ་ཨིན་མས། གཅེས་སྐྱོང་ལྟེ་བ་འདི་ནཱ་བཀྲ་ཤིས་ཐང་སྤྱི་འོག་ནང་བཙུགས་པའི་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས་སོ། ད་ཧེ་མ་མ་འབད་བ་ཅིན་འདི་ཆརཔ་རྐྱབ་ཨ་ནི་བཟུམ་སྦེ་ད་ལཱ་ཁག་འདུག་པ་ལགས་བསྐྱལ་བ་ནི། ཏེ་ནཱ་སྦོ་ལོགས་ཁར་འབད་ཞིནམ་ལས་ཨ་ཙི་ཅིག་ཏེ་རང་ཕམ་འདི་ཚུ་བསྐྱལ་བ་ར་ཨ་ཙི་ཅིག་ལམ་ཐུང་མས་པ། ཏེ་ལཱ་ས་ཧེ་སུ་སྦེ་པ་ཏེ་ཧེ་མ་འདི་མར་ལམ་རིངམ་འབད་ནི་འདི་གིས་གནམ་མེད་ས་མེད་གོངམ་མས་པ་ལགས། གྷན་ཊ་གཅིག་དེ་ཅིག་གོངམ་བསྐྱལ་དགོ་ཟེར་ཟེར་འགྱོཝ་ད། ནཱ་སྦོ་ལོགས་ཁར་ཨ་ལུ་འདི་ཚུ་ཡོན་ཏན་ཐོབ་ཡོན་ཏན་ཐོབ་སྦེ་ཏེ་ཐག་རིང་འགྱོ་མི་དགོ། ནཱ་སྦོ་ལོགས་ཁར་སྟབས་བདེ་བས་ལགས། ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་གིས་སླབ་མིའི་ནང་ལྟེ་བ་ནང་ཨ་ལུ་བཙུགས་མི་གངམ་མིན་འདུག་ཟེར་ཨིནམ་ད་ད་རེས་ཨ་ལུ་བརྒྱད་ལས་བརྒལ་མེད་ཟེར་བཤད་ཅི། ཏེ་མ་གཞི་ལྟེ་བ་འདི་ཨ་ལུ་སྐྱེས་ལོ་3ལས་5ཚུན་འབད་མི་ཚུ་གི་དོན་ལུ་ཨིན་རུང་ལྟེ་བ་ནང་ཨ་ལུ་གངམ་མེདཔ་ལས་མོ་གིས་སྐྱེས་ལོ་3.5འབད་མི་ཨ་ལུ་ཚུ་ཡང་བཙུགས་ཏེ་ཡོད་ཟེར་ཨིན་མས། ད་ལྟོ་གཅེས་སྐྱོང་ལྟེ་བ་འདི་གསརཔ་སྦེ་འབདཝ་ད་ལུ་ཏེ་ད་ལྟོ་ཐོན་ཁུངས་འདི་ཚུ་ཏེ་ང་བཅས་ཀྱིས་ཚར་གཅིག་གུ་ཏེ་ཨ་ལུ་ལུ་རྩེདམོ་རྩེ་ནི་གི་ཕྱི་ཁ་གི་ཅ་ལ་འདི་ཚུ་གནམ་མེད་ས་མེད་དགོཔ་འདུག་ལགས། ཏེ་ཨིན་དེ་འབད་རུང་ཡང་ད་ང་ར་གིས་ན་ཧིང་ལས་འགོ་བཙུགས་འབདཝ་ད་ལུ་ཏེ་མཁོ་སྒྲུབ་འབད་འབད་ས་ར་ཡོད་ཟེར། དེ་ལས་ཕམ་འདི་ཚུ་གིས་ཡང་རྒྱབ་སྐྱོར་འབད་འབད་ས་ཡོད། ཏེ་འདི་ཏེ་ཕྱི་ཁ་གི་ཅ་ལ་འདི་ཚུ་ད་དུས་ཅི་འབད་བ་ཅིན་ད་ང་བཅས་རྒེད་འོག་ནང་ལས་ཡང་ཏེ་གནས་ཚུལ་ཅིག་ཡོད་ཟེར་ལགས། ཏེ་རྒེད་འོག་ཁྲི་འཛིན་གྱིས་ཏེ་འབུམ་གཅིག་གི་ཏེ་ད་བ་ཇེཊ་ཡོད་ཟེར་ང་བཅས་སེན་ཊར་ག་ར་ལུ་གནང་ནི་སྦེ་ཏེ་ཨ་ནི་སྦེ་གསུངམ་བཞིན་དུ་ཏེ་དུས་ཅི་ཨ་ནི་དཀའ་ངལ་འདི་སེལ་ནི་བཟུམ་ཅིག་འདུག་ཟེར་ཨིན། བཀྲ་ཤིས་ཐང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་སྤྱི་ལོ་2021ལུ་དངུལ་ཀྲམ་འབུམ་དྲུག་འགྲོ་སོང་བཏང་སྟེ་རྐྱབ་ཡོདཔ་ད་དེ་ལུ་Global Partnership for Education Project ཟེར་མི་ལས་འགུལ་གྱིས་མ་དངུལ་རྒྱབ་སྐྱོར་འབད་ནུག། ཏེ་གསར་སྤང་ལུ་གཞུང་གི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་25དང་སྒེར་གྱི་ལྟེ་བ་བདུན་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཏ་རིག་བརྒྱད་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་རླུང་རྟ་འཕྱར་ནི་དང་ཉིནམ་ཕྱེད་ལས་ཤིང་འབྲས་ཀྱི་ལས་སྣ་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཉིནམ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཏ་རིག་དགུ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་བྱེད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཤིང་འབྲས་ཀྱི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་9དང་སྐར་མ་36ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཕུལ་འོང་། བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་འགན་ཁུར་བའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་འཁྱེར་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་5པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་འགན་ཁུར་བའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲ་ཤིས་དཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་nzhomo@moit.gov.bt དེ་ལས་ཀླད་ཀོར་2338620་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡོད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17123700དེ་ལས་ཐད་ཀར་ཨང་5003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བི་ཝའི་ཌི་ཨེ་ཊོ་ཐི་རི་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིཀ་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རང་ཟླ་བཞི་པའི་ཚེས་1ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་འདི་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེང་ཆེན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456དང་77623456དེ་ལས་771་8801དང་77227715གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བུམ་ཐང་རྫོང་ཁག་ཆུ་མིག་དོམ་མཁར་ལུ་ཆོག་ཐམ་ཨང་R5008650ཅན་མ་འཆང་མི་གུ་རུང་ཚོང་ཁང་འདི་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་འཐབ་ནི་ལུ་བཀག་ཆ་འབདཝ་ཨིན་མས། ཨིན་རུང་ཆོག་ཐམ་འདི་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་འདི་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ཚུ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་ཆོག་ཐམ་ཐོག་ལུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏངམ་ཅིན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དང་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སི་ཁུངས་སེལ་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཐབས་བྱུས་ཚུ་ག་དེ་སྦེ་འགྱོ་དོ་ག། ཡང་ཅིན་དེ་ཚེ་གཅིག་ཁར་ལས་མི་རྗེ་བློན་པོ་ཚུ་ནང་བཞུགས་ཏེ་གི་སྦེ་ལྷན་ཁག་གི་གནས་ཚད་ཁར་ལུ་གཙོ་རིམ་འདི་ཚུ་ག་དེ་ར་སྒྲིག་སྟེ་གི་སྦེ་གྲུབ་འབྲས་ག་ཅི་ཐོན་དོ་ག། ད་ལས་ཕར་སྟབས་བདེཝ་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གུ་གཞི་བཟུང་སྟེ་གི་སྦེ་ལས་རིམ་ཚུ་ཕུལ་ཏེ་ར་ཡོད་ཟེར། ཏེ་ད་རེས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་མི་རྗེ་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་གེ་ཟེར། ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེས་ཏེ་གི་སྦེ་ལོ་གཅིག་ལྷག་འབདཝ་ད་ལུ་ལོ་གཅིག་གི་རིང་ལུ་ཏེ་རྒྱབ་ལོགས་གཟིགསཔ་ད་ལུ་གྲུབ་འབྲས་ཅིག་ག་ཅི་ཐོན་ཡི་མནོ་ཅིག་བཏངམ་མས་ག་ཟེར་མི་རྗེ། ལགས་ལགས། བཀའ་དྲིན་ཆེ། དང་པ་ར་སློབ་དཔོན་ཕུན་ཚོགས་ཁྱོད་ར་ད་ནཱ་རྒྱང་བསྒྲགས་ལས་འཛིན་ལུ་ཏེ་ད་ད་རེས་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཡུདཔ་ཅིག་གཞུང་སྐྱོང་གི་གནས་ཡུན་འདི་འགོ་བཙུགས་ཏེ་ཏེ་ལོ་གཅིག་ལྷག་ཙམ་ཅིག་ཡར་སོ་ཡི། ཏེ་དེ་གི་རིང་ལུ་ད་ང་ར་གིས་ཏེ་ཕར་ད་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ཟེར་ཏེ་ད་སྔོན་མ་འབད་བ་ཅིན་བསྟན་རྒྱས་ལྷན་ཁག་ཟེར་མ་པ་མིང་གི་རྣམ་གྲངས་བཟུམ་ཅིག་ཨིན་པས། ཏེ་ད་ལྷན་ཁག་འདི་གི་འོག་ལུ་ཏེ་ད་རེས་ང་བཅས་ར་འཆར་གཞི་13་འདི་ནང་ལས་ང་བཅས་ར་གཞུང་གི་ཏེ་ད་ལྷན་ཁག་ཏེ་ཁག་དགུ་ཡོད་པའི་གི་གྲས་ལས་ཏེ་རང་རང་སོ་སོ་གི་ཏེ་ད་ལཱ་འགན་ཚུ་འབགཔ་ད་ལུ་ཏེ་ང་རའི་ལྷན་ཁག་འདི་གི་ཏེ་ད་དཔལ་འབྱོར་གྱི་དབྱེ་ཁག་འདི་ནང་ལུ་ཏེ་ད་ལཱ་གི་འགན་ཁུར་ཏེ་ད་གྲུབ་འབྲས་སྟོན་དགོཔ་ཏེ་མ་ཧེ་དེམ་ཅིག་ཡོད། ཏེ་དེ་ཚུ་ནང་ལུ་ད་རེས་ཏེ་ལོ་ངོ་གཅིག་ལྷག་ཙམ་ཅིག་གི་རིང་ལུ་ཏེ་ད་གཞུང་གི་ཏེ་ད་གྲུབ་འབྲས་ཚུ་ཡང་ལེགས་ཤོམ་སྦེ་ར་བྱུང་དོ་ཟེར་ཏེ་ད་བསམ་ཡང་རྫོགས་ཅི་ཟེར་ཞུ་ནི་ལགས། བསམ་རྫོགས། ད་རེས་ག་ར་ལཱ་འགོ་བཙུགས་ཡོད་མི་ཚུ་ཡང་ཏེ་ད་གྲུབ་འབྲས་རྟགས་མཚན་ལེགས་ཤོམ་སྦེ་ར་ཐོན་དོ། ཏེ་ད་མདོར་བསྡུས་སྦེ་ཞུ་བ་ཅིན་ང་བཅས་ར་གི་ནང་ལུ་དཔལ་འབྱོར་གྱི་དབྱེ་ཁག་ནང་ལུ་ང་བཅས་ར་གི་དཔལ་འབྱོར་འདི་ཏེ་ད་སྒྲིང་སྒྲིང་སྦེ་བཟོ་འཆར་གཞི་གི་དམིགས་ཡུལ་ཚུ་ག་ར་འགྲུབ་དགོ་པ་ཅིན་དང་པ་ཅིག་ང་བཅས་ར་གི་ཏེ་ད་ཚོང་འབྲེལ་དང་ཏེ་ད་མ་རྩ་གཞི་བཙུགས་འདི་ཚུ་ནང་ཨིན་མས། འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་འགྱོ་དོ། དེ་བཟུམ་སྦེ་ད་གཉིས་པའི་གི་ཐད་ཁར་ཁག་ཆེ་ཤོས་ཅིག་ང་བཅས་རའི་ནང་ལུ་ལྟ་བཤལ་གྱི་ཏེ་ད་ལས་སྡེ་འདི་ཨིན། ང་བཅས་ར་གི་ནང་ལུ་ཏེ་ད་རིན་ཐང་ཆེ་བ་ཏེ་ད་གྱངས་ཁ་ཉུང་སུ་སྦེ་ང་བཅས་ར་གི་ལྟ་བཤལ་འདི་ཏེ་ད་ཡུན་བརྟན་གྱི་སྒོ་ལས་སྦེ་ང་བཅས་ར་གི་དཔལ་འབྱོར་ནང་ལུ་གནམ་མེད་ས་མེད་ཁྱད་པར་བཟོ་ཚུགས་པའི་གི་ཏེ་ད་ལས་སྡེ་ཅིག་ཨིན། ཨ་ནི་ལྟ་བཤལ་གྱི་ནང་ལུ་ཏེ་ད་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་ཏེ་གི་དམིགས་གཏད་ཚུ་འགྲུབ་པའི་བསྒང་ར་ཡོད་ཟེར་ལགས། དེ་བཟུམ་སྦེ་ང་བཅས་ར་གི་ནང་ལུ་ལཱ་གཡོག་དང་ཏེ་ད་ཚོང་རིགས་གསརཔ་ཏེ་དེ་ཚུ་གི་ནང་ལུ་ཏེ་ད་ཐབས་ཤེས་སྣ་ཚོགས་བཏོན་ཏེ་གི་ཏེ་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་སྦེ་ར་གྲུབ་འབྲས་བཏོན་པའི་བསྒང་ཡོད། དེ་བཟུམ་སྦེ་ཏེ་ད་དོ་རུང་བཞི་པའི་གི་ཏེ་ཁག་ཆེ་ཤོས་ཀྱི་དབྱེ་ཁག་ཅིག་ང་བཅས་ར་གི་ནང་ལུ་བརྡ་བརྒྱུད་དང་འབྲེལ་བའི་གི་ཨིན་མས། དེ་བཟུམ་སྦེ་ང་བཅས་ར་གི་ནང་ལུ་ཏེ་ད་གསར་གཏོད་བརྡ་བརྒྱུད་དང་གསར་གཏོད་དེ་ཚུ་ནང་ལུ་སྒྱུ་རྩལ་མཁན་ཁོང་ར་གི་འཁྲབ་སྟོན་པ་བློ་རིག་གུ་བསྐྱེད་དེ་གི་སྦེ་ཏེ་ད་ག་ཅི་ར་འབད་རུང་ང་བཅས་ར་གི་དཔལ་འབྱོར་ནང་ལུ་གནམ་མེད་ས་མེད་ཏེ་ད་རང་ལུགས་ཀྱི་ལག་བཟོ་ལས་འགོ་བཙུགས་ཏེ་གི་དེ་ཚུ་ནང་ལུ་ང་བཅས་ཀྱིས་ཏེ་ད་འཆར་གཞི་དེ་ཚུ་མ་བཏུབ་བཏུབ་སྦེ་བཟོ་སྟེ་གྲུབ་འབྲས་བཏོན་དོ། ཏེ་དེ་ལས་ཏེ་ད་མཇུག་མཐའ་མཇུག་ལུ་ཁག་ཆེ་ཤོས་ཅིག་སྒེར་སྡེ་གོང་འཕེལ་འདི་ཨིན། ང་བཅས་ར་གི་ནང་ལུ་ཚོང་ལཱ་འབད་བའི་གི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གཞུང་གི་སྲིད་བྱུས་ལམ་ལུགས་ག་ཅི་གི་ཐད་ལས་འབད་རུང་ང་བཅས་ར་གི་སྒེར་སྡེ་གོང་འཕེལ་གཏང་དགོཔ་འདི་ཁག་ཆེ། ལཱ་འབད་བའི་གི་སྐབས་ལུ་ཚོང་པ་ཅིག་ལས་ར་འགོ་བཙུགས་ཏེ་གི་གཞུང་གི་ཏེ་ད་གཙུག་སྡེ་ཁག་སོ་སོ་ཨིན་རུང་ཨིན་གྲུབ་འབྲས་བཏོན་ནི་གི་ནང་ལུ་འཇམ་ཏོང་ཏོ་འབད་དགོ་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཨ་ནི་གུ་གཙོ་རིམ་བཟུང་སྟེ་ཏེ་དེ་ཚུ་གི་སྲིད་བྱུས་ལམ་ལུགས་བསྒྱུར་བཅོས་ལེགས་བཅོས་འབད་ནི་ནང་ལུ་ཏེ་ད་མ་བཏུབ་བཏུབ་སྦེ་གྲུབ་འབྲས་བཏོན་ཏེ་གི་ཏེ་ད་རེས་ཨ་ནི་སྦེ་མཇལཝ་ད་ལུ་ཏེ་ད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། བཅུད་འདི་ལེགས་ཤོམ་སྦེ་འགྱོ་དོ་ཟེར་མི་རྗེ་གིས་འདི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་མི་རྗེ་གིས་གསུངས་མི་རིམ་པ་ཚུ་གུ་གཞི་བཟུང་སྟེ་གི་སྦེ་ར་ང་དྲི་བ་ཞུ་དགོ་ནི་མས་ཟེར། ད་གཅིག་འདི་ཁག་ཆེ་ཤོས་ཅིག་ལྟ་བཤལ་འདི་ཨིན་པས་ཟེར། ད་གཞུང་གི་ཁས་བླངས་ནང་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་འབུམ་གསུམ་གུ་བརྒལ་ནི་སྦེ་ཁས་བླངས་གནང་ཡི་ཟེར། སྤྱི་ལོ་2024ལུ་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་འབུམ་གཅིག་དང་སྟོང་ཕྲག་45དེ་ཅིག་འོང་དོ་འོང་དོ་སྦེ། ཏེ་ཡོང་འོང་འབབ་ལས་བཅད་སོང་ནི་ཅིག་ས་ཡ་30དང་ཡུ་ཨེསི་ཌི་ཨིན་པས་ལགས། ཌོ་ལར་ས་ཡ་30ལྷགཔ་ཅིག་གི་རྩིས་འོང་དོ་ཡོད་པའི་གི་སྙན་ཞུ་དེ་སྦེ་ཐོན་ཡི་ཟེར། ད་ལྟ་བཤལ་ཏེ་འབུམ་གསུམ་གུ་བརྒལ་འོང་ད་རུང་ཡོད་མི་གི་གྱངས་ཁ་འདི་ལོག་ཐབས་རྐྱབ་དགོ་པས་ཟེར། དེ་གུ་གཞུང་གིས་ག་ཅི་གསུངམ་སྨོ་ཟེར་བ་ཅིན་རབ་ཏུ་བྱུང་པ་ཅིན་སང་ཕོད་2027ལུ་ར་སྐྱེ་ནི། དེ་མེན་རུང་ཤི་ཕོད་འདི་ཨིན་ཅི་མིན་ཅི་སྐྱེ་ཚུགསཔ་སྦེ་ར་འབད་ནི་ཨིན་ཟེར་གཞུང་གིས་དེ་སྦེ་གསུངས་ཡི་ཟེར། ད་ཨ་ནི་འབདཝ་ད་འབུམ་གསུམ་གྱི་དམིགས་ཡུལ་འདི་འགྲུབ་དགོ་ནི་ཅིག་འདི་ག་ཅི་མཐོངམ་མས་ཟེར་བ་ཅིན་གཞུང་གི་འཆར་གཞི་དང་ལས་རིམ་སྲིད་བྱུས་དང་ཐབས་བྱུས་ཚུ་ལུ་ར་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ལོ་གཅིག་གི་རིང་ལུ་ལྟ་བཤལ་འབུམ་གསུམ་གུ་བརྒལ་ནི་གི་དམིགས་ཡུལ་འདི་འགྲུབ་ནི་གི་དོན་ལུ་གཞུང་གིས་ག་ཅི་ར་མཛད་ཅི་ག་ཟེར་མི་ཅིག། ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ལྟ་བཤལ་ང་བཅས་ར་གི་ནང་ལུ་ཏེ་ད་འབུམ་གསུམ་གུ་བརྒལ་ནི་ཟེར་དེ་གི་གྱངས་ཁ་འདི་བཟོཝ་ད་ལུ་དོ་རུང་ང་བཅས་ཀྱི་ནང་ལུ་ད་ཅི་ཞུ་དོ་བཟུམ་སྦེ་རིན་ཐང་ཆེ་བ་ཏེ་ད་གྱངས་ཁ་འདི་ཉུང་སུ་སྦེ་ high value low volume ཟེར་ཨ་ནི་ང་བཅས་ར་གི་ཏེ་ཡུན་བརྟན་གྱི་དོན་ལས་སྲིད་བྱུས་གནམ་མེད་ས་མེད་ཐབས་བྱུས་བཟངམ་ཅིག་ཕྱི་རྒྱལ་ཁབ་ཡོངས་ཀྱིས་ག་ར་གིས་ཏེ་ང་བཅས་ར་ལུ་རུང་ཏེ་ད་གནམ་མེད་ས་མེད་ཆེ་བསྟོད་འབད་དེ་དེ་ལུ་དཔེ་བལྟ་མི་ཅིག་ཨིན། ང་བཅས་ཀྱིས་དོ་རུང་འབུམ་གསུམ་ཟེརཝ་ད་ལུ་ད་གནམ་མེད་ས་མེད་ཀྱི་ང་བཅས་ཀྱི་གྱངས་ཁ་རྐྱངམ་ཅིག་གུ་གཙོ་བོ་བཏོན་བཟུམ་མའི་གི་ལ་ལུ་གི་སྣང་བ་ཡང་དེ་སྦེ་ཤར་འོང་མས། དེ་རྩ་ལས་ར་མེན། ང་བཅས་རའི་ནང་འབྲུག་རྒྱལ་ཁབ་ཀྱི་འབག་ཐེག་པའི་གི་གྱངས་ཁ་བཟུམ་ཅིག་ཨིན་ལགས། ད་ཨ་ནི་འབུམ་གསུམ་འདི་ནཱ་གིས་གསུང་དོ་བཟུམ་སྦེ་དུས་ཅི་གི་2024གི་ལོ་ལུ་དབྱིན་ཟླ་དང་པ་ལས་འགོ་བཙུགས་ཏེ་12པ་ཟླ་མཇུག་ལུ་རྩིས་ཕབ་བལྟ་བ་ཅིན་འབུམ་གཅིག་དང་སྟོང་ཕྲག་45། དོ་རུང་ཨ་ནི་ནང་ལུ་ང་བཅས་ཀྱིས་ཡོདཔ་ཅིག་ཏེ་ད་སྟོང་ཕྲག་20ལང་མ་ལང་ཅིག་གི་གྱངས་ཁ་ཅིག་དེ་ནང་རྩིས་མ་དོ་མ་ཡོད་ལགས། ཨ་ནི་ཚུ་ང་བཅས་ར་རྒྱལ་སྤྱི་གི་ཏེ་ནང་ལུ་མགྱོནམ་སྦེ་འོང་མི་ང་བཅས་ར་ཡུན་བརྟན་གོང་འཕེལ་འཐུས་མ་སྤྲོད་པར་ཏེ་ད་གཞུང་གི་མགྱོནམ་སྦེ་འོང་མི་ནང་ལུ་ཞལ་འཛོམས་ཀྱི་དོན་ལས་འོང་མི་སྔོན་མ་2018ཀྱི་19གི་ཧེ་མ་འབདན་ཨ་ནི་ཚུ་ཏེ་རུང་རྒྱལ་སྤྱི་གི་ཏེ་ལྟ་བཤལ་ཟེརཝ་ད་ལུ་དེ་གི་ཏེ་ད་རུང་ནེམ་ཅིག་འདུག་ལགས། ཏེ་ག་ཅི་ར་ག་ཅི་ལུ་ར་ཏེ་ད་དེ་ལུ་ལྟ་བཤལ་ཟེར་སླབ་ཨིན་ན་ཟེར་ཨ་ནི་བཟུམ་མའི་གི་རྩིས་ལས་ཕབ་བལྟ་བ་ཅིན་ཨ་ནི་ཚུ་ཡང་གྱངས་ཁ་འདི་གཞན་རྩིས་དགོ་ནི་མས་ལགས། ཏེ་ཨ་ནི་བསྡོམས་པ་ཅིན་ཡོདཔ་ཅིག་མ་པ་ན་ཧིང་ང་བཅས་ཀྱི་འབུམ་གཅིག་དང་སྟོང་ཕྲག་60ལྷག་སོང་ནུག་ལགས། ཨིན་རུང་ཏེ་ད་ན་ཧིང་འོང་མི་འདི་གི་གྱངས་ཁ་ལས་ང་བཅས་ཀྱིས་ག་ཅི་གི་བློ་སྟོབས་ཐོབ་པས་ཟེར་བ་ཅིན་ད་དུས་ཅི་2025གི་ལོ་ནང་ལུ་ང་བཅས་ཀྱི་གྱངས་ཁ་འདི་ཡོདཔ་ཅིག་འབུམ་གཉིས་དང་སྟོང་ཕྲག་50འདི་ལྷག་སྟེ་གི་སྦེ་ཏེ་ཡོདཔ་ཅིག་ཡར་འབུམ་གསུམ་གུ་ཏེ་ད་ལང་མ་ལང་ཅིག་གུ་འདི་ང་བཅས་ཀྱིས་ཤེས་ཚུགས་ནི་མས་ཟེར་བའི་བློ་སྟོབས་ཅིག་བྱུངམ་མས་ཟེར་ཞུ་ནི། ང་བཅས་ཀྱིས་ད་རེས་ཀྱི་ཏེ་ད་དབྱིན་ཟླ་བཞི་པ་ཨིན་པ་དབྱིན་ཟླ་གསུམ་པ་འདི་ནང་ལུ་ད་རུང་ར་ཏེ་ད་ལྟ་བཤལ་ཡོདཔ་ཅིག་སྟོང་ཕྲག་17ལྷགཔ་ཅིག་ཟླ་ངོ་འདི་ནང་ར་འོང་། ན་ཧིང་གི་ལོ་དང་ཕྱདཔ་ད་ལུ་ཡོདཔ་ཅིག་སྟོང་ཕྲག་དྲུག་བདུན་གྱི་གནམ་མེད་ས་མེད་ཁྱད་པར་ཆགས་པའི་གི་ལགས། ཏེ་ད་2022ཏེ་ད་དབྱིན་ཟླ་དགུ་པའི་གི་ནང་ལུ་སྒོ་ཕྱེ་སྦེ་འབདཝ་ད་ལུ་2022ལུ་སྟོང་ཕྲག་20དེ་ཅིག་རྐྱངམ་ཅིག་མས། 2023ལུ་འབུམ་གཅིག་དང་ལྔ་གུ་ལྷོད་ནུག། ལགས། ཨ་ནི་བཟུམ་སྦེ་འབདཝ་ད་གྱངས་ཁ་གི་ལོ་འདི་ར་ང་བཅས་ར་གི་ལྟ་བཤལ་འདི་ཏེ་ད་ཨ་རྟག་ཧ་ལུགས་སྦེ་ཏེ་འོང་ནི་ནང་ལུ་ང་བཅས་ཀྱིས་ ག་ར་ད་ལྟོ་ཚུན་ཚོད་ཀྱི་ཏེ་བལྟ་བ་ཅིན་འདི་ལེགས་ཤོམ་སྦེ་ར་འགྱོ་དོ་ཟེར། ད་དེ་ཁར་དུ་ང་བཅས་ར་གཞུང་གི་ཁ་ཐུག་ལས་མ་ཧིང་དེ་སྦེ་གི་སྲིད་བྱུས་དང་ཐབས་ལམ་བཀྲམ་སྟེ་གི་ཡོད་ལགས། ད་ག་ར་གིས་མཁྱེན། ཡུན་བརྟན་གོང་འཕེལ་གྱི་འཐུས་འདི་ཏེ་ང་བཅས་ཀྱིས་ད་ལྟོ་ཡང་ཏེ་ད་དབྱིན་ལོ་2027་དབྱིན་ཟླ་བརྒྱད་པ་ཚུན་ཚོད་ལུ་ང་བཅས་ཀྱིས་བརྒྱ་ཆ་ལས་50་ཕབ་ཡི་ཟེརཝ་ད་ལུ་ད་ལྟོ་ཡུན་བརྟན་གྱི་འཐུས་འདི་ཌོ་ལར་100་ར་ཨིན། དེ་གིས་མེན་ཟེར་ཅིག་འབད་རུང་དོ་རུང་དེ་ནང་ལུ་ང་བཅས་ཀྱིས་ཏེ་ཁོང་ར་གི་ནང་ལུ་ལྟ་བཤལ་གྱི་དོན་ལས་ཏེ་ལྟ་བཤལ་གྱི་ལས་སྡེ་ནང་ལུ་ཏེ་ད་དེ་ཚུ་ནང་ལུ་ལཱ་འབད་མི་ཕྱིའི་རྒྱལ་ཁབ་དང་གཅིག་ཁར་ལུ་ང་བཅས་ཁོང་ར་གི་ཊུར་ཨོ་པ་རེ་ཊརསི་ཨ་ནི་ཚུ་ཁོང་ར་ནང་ཚོང་འབྲེལ་གྱི་དོན་ལས་འོང་པ་ཅིན་དེ་ཚུ་ཡུན་བརྟན་གྱི་འཐུས་སྤྲོད་མི་དགོ། ན་ཧིང་ལས་འགོ་བཙུགས་ཏེ་ང་བཅས་ཀྱིས་མའིསི་ཊུ་རི་ཛམ་ཟེར་ཞལ་འཛོམས་དང་དེ་བཟུམ་འབད་རུང་རྒྱལ་སྤྱི་གི་ནང་ལས་ཕར་ལུ་རུང་སྒེར་སྡེ་གི་ཁོང་ར་གི་ཏེ་ད་ལས་འཛིན་དང་དེ་ཚུ་འབྲེལ་བའི་གི་ཡིག་ཚང་གི་དོན་ལས་སྦེ་ནང་ལུ་ཏེ་ད་ཞལ་འཛོམས་རེ་གནང་མ་བྱོན་པ་ཅིན་དེ་ཚུ་ཡུན་བརྟན་གྱི་འཐུས་སྤྲོད་མ་དགོ་པས། ཨ་ནི་མའིསི་ཊུ་རི་ཛམ་དེ་འགོ་བཙུགས་ཏེ་ཡོད་ལགས། དེ་བཟུམ་སྦེ་ང་བཅས་ར་གི་ད་དུས་ཚོད་དང་ཏེ་ད་གྱངས་ཁ་དང་འཁྲིལ་བའི་གི་གུ་རུབ་ཌིསི་ཀའུནཊ་དང་ཌུ་རེ་ཤཱན་ཌིསི་ཀའུནཊ་ལོ་ཟེར་སྔོན་མ་ཡོད་མི་དེ་ད་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་འབད་དེ་ལོག་བཙུགས་ནི་འབད་དོ་ལགས། དེ་བཟུམ་སྦེ་དོ་རུང་ཏེ་ད་མར་ས་མཚམས་བདའ་སྟེ་གིས་ང་བཅས་ཀྱིས་དོན་ཁེ་ཆུ་ཚོད་24་གི་རིང་ལུ་ཏེ་ད་ཡུན་བརྟན་གོང་འཕེལ་འཐུས་སྤྲོད་མི་དགོ་ཏོག་ཏོ། ཨ་ནི་འདི་དོ་རུང་ཏེ་ད་རེས་ཀྱི་ཟླཝ་འདི་ཅིག་ནང་ལས་སྔོན་མ་གི་དུས་ཚོད་འདི་རྫོགས་པས་ལགས། ཨ་ནི་ཚུ་ང་བཅས་ཀྱིས་ལོག་ཕར་འགྱངས་འབད་དོ། དེ་བཟུམ་སྦེ་ད་ང་བཅས་ཀྱི་ཁག་ཆེ་ཤོས་ཅིག་ཏེ་ད་གནམ་གྲུ་གི་འཐུས་འདི་ཨིན་མས། ད་ལྟོ་འབྲུག་རྒྱལ་ཁབ་ནང་ལུ་གོང་མཐོ་ཡི་ཟེར། ཨ་ནི་ང་བཅས་ཀྱིས་རོགས་ཡུན་བརྟན་གྱི་གོང་འཕེལ་གྱི་འཐུས་སྤྲོད་མི་འདི་ཚུ་ལུ་ང་བཅས་ཀྱི་གཞུང་གིས་ཕབ་ཆ་འབད་དེ་གིས་དེ་གི་ཐབས་ཤེས་སྟོན་དོ། དེ་བཟུམ་སྦེ་ང་བཅས་ར་གི་ནང་ལུ་ཁག་ཆེ་ཤོས་ཅིག་ད་འགྲོ་འགྲུལ་འདི་ཨིན་ལགས། རྒྱུན་འབྲེལ་འགྲོ་འགྲུལ་ག་ཅི་ར་འབད་རུང་ད་མཁའ་འགྲུལ་གྱི་ཞབས་ཏོག་འབད་རུང་ད་ལྟོ་གནམ་མེད་ས་མེད་ཅིག་ད་ཐབ་ཐབ་ཅིག་གུ་ལུ་འབྲུག་རྒྱལ་ཁབ་ནང་ལུ་ལེ་ཤ་སྦེ་འོང་གེ་ཟེར་མནོ་རུང་ང་བཅས་མཁའ་འགྲུལ་གྱི་ཞབས་ཏོག་གིས་བདའ་ཚུད་མ་ཚུད་ཨིན་ལགས། ཨ་ནི་འབདཝ་ད་ལུ་རོགས་མཁའ་འགྲུལ་གྱི་ལས་སྡེ་ཚུ་གིས་མ་བཏུབ་བཏུབ་པའི་གི་རོགས་འབད་དོ། ད་ཁོང་ར་གིས་སྔོན་མ་མ་ལྷོད་པའི་གི་ས་གོ་ནང་ལས་ཕར་ལུ་ཡང་ཏེ་ད་ག་ར་ས་གོ་སྐབས་ཚུ་བལྟ་སྟེ་གིས་ང་བཅས་ཀྱི་གནམ་གྲུ་གི་ཏེ་ད་ཉིནམ་གཅིག་ནང་ལུ་ཁོང་ར་གི་ཏེ་ད་འཕུར་བའི་གི་དུས་ཚོད་ཚུ་ཡང་ཡར་སེང་དེ་བཟུམ་སྦེ་འབད་དོ། ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་དོ་རུང་ང་བཅས་ར་གི་ནང་ལུ་གོ་བ་ནང་ལུ་འབྲུག་རྒྱལ་ཁབ་ནང་ལུ་འོངམ་ད་ལུ་ཐ་ན་བི་ཛ་ཅིག་བཏོག་ནི་ལས་འགོ་བཙུགས་ཏེ་ཡུན་བརྟན་གྱི་འཐུས་སྤྲོད་ནི་ལས་འགོ་བཙུགས་ཏེ་ག་ར་ཡོངས་འབྲེལ་གྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཊུ་རི་ཛམ་གྱི་ཨེཔ་འདི་ཚུ་བཟོ། ཕྱི་གི་རོགས་མ་རྩ་འདི་ཚུ་ཏི་རུ་ནང་བཏངམ་ད་ལུ་པེ་མེནཊ་གེཊ་ཝེ་ཟེར་སླབ་མས། ང་བཅས་ཀྱི་ནང་ལུ་ཡོངས་འབྲེལ་གྱི་འདི་ཚུ་ཡང་མ་བཏུབ་བཏུབ་བཟོ། ཏེ་དེ་ལས་དོ་རུང་ག་ར་གིས་ཏེ་ད་གཟིགས་ས་ལུ་ཨིན། ང་བཅས་ར་གི་མི་རྗེ་བློན་ཆེན་ལས་འགོ་བཙུགས་ཏེ་གིས་ང་ར་ལས་འགོ་བཙུགས་ཏེ་ང་བཅས་གཞུང་གི་ཕྱི་ཁ་ལས་ཕར་བྱོན་མ་ཧིང་དེ་སྦེ་གི་ཚོང་འབྲེལ་གྱི་ཏེ་ད་མར་ཀེ་ཊིང་ཚོང་འབྲེལ་གྱི་དོན་ལས་འབྲུག་རྒྱལ་ཁབ་ནང་ལུ་ལྟ་བཤལ་འོང་ནི་གི་དོན་ལས་མ་ཧིང་དེ་སྦེ་གི་ཚོང་འབྲེལ་གྱི་དེ་ཚུ་འབད་དོ། ང་བཅས་ཀྱི་ནང་ལུ་ལྟ་བཤལ་གྱི་ཐོན་སྐྱེད་ད་པྲོ་ཌག་ང་བཅས་ཀྱི་རྫོང་ཁག་ནང་ལས་ཕར་མ་བཏུབ་བཏུབ་སྦེ་གི་ཐོན་སྐྱེད་འདི་ཚུ་བཟོ། ཐོན་སྐྱེད་གསརཔ་འདི་ཚུ་ཏེ་ད་ཚོར་སྣང་གསརཔ་བྱིན་ཚུགས་ནི་གི་དོན་ལས་ཐོན་སྐྱེད་ཚུ་མ་བཏུབ་བཏུབ་བཟོ་དོ། ཤར་ཕྱོགས་རྫོང་ཁག་ལྷོ་ཕྱོགས་རྫོང་ཁག་ནང་ལས་ཕར་སྔོན་མ་ལྟ་བཤལ་ལེ་ཤ་མེད་པའི་གི་ས་གོ་ནང་ལས་ཕར་འགྱོ་ནི་མེད་པའི་གི་ས་གོ་ནང་ལས་ཕར་ལྟ་བཤལ་ག་དེ་སྦེ་བཀལ་ནི་ཨིན་ན་ཐབས་ཤེས་སྟོན་དོ། ད་རེས་འཕྲལ་ཁམས་ཅིག་ཁར་ཕར་མེ་རག་ལུ་ཏེ་ད་ཕར་ཤེས་ཏེ་མི་གི་ཏེ་ད་ཨེ་ཏོ་མེ་ཏོག་གི་འགྲེམས་སྟོན་འདི་ག་དེ་ཅིག་གི་ཤར་ཕྱོགས་ཁ་ཐུག་ལུ་ཡོངས་གྲགས་འགྱོ་ཡི་གོ་ལགས། ཨ་ནི་བཟུམ་མའི་གི་སྒོ་ལས་ཐབས་ཤེས་རྣམ་པ་སྣ་ཚོགས་སྟོན། ཏེ་ད་མ་པ་ལེ་ཤ་ཡོད་ལགས། ད་ལྟ་བཤལ་གྱི་ལས་སྡེ་ནང་ལུ་ལཱ་འབད་མི་ཚུ་ལས་འགོ་བཙུགས་ཏེ་མགྲོན་སྐྱོང་ནང་ལས་ཕར་ཡོད་མི་ཚུ་ལུ་ཁོང་ར་ལུ་ཏེ་ད་རིག་རྩལ་དང་དེ་ཚུ་ཏེ་ཡར་དྲག་བཏང་ནི་གི་སྦྱོང་བརྡར་ཚུ་ཡོདཔ་ཅིག། ཏེ་ད་ང་བཅས་ཀྱིས་ཨ་ནི་ཚུ་ཐབས་ཤེས་རྣམ་པ་སྣ་ཚོགས་སྟོན། ཏེ་ཨ་ནི་ཚུ་གི་གྲུབ་འབྲས་ཡོད་ནི་འདི་གིས་ནཱ་ལས་ཕར་ལུ་ང་བཅས་ར་གི་ཏེ་ད་གྱངས་ཁ་འབུམ་གསུམ་དེ་བ་ལྷག་པའི་གི་ང་བཅས་ར་གི་ནང་ལུ་ཏེ་ད་གཞུང་ལུ་འོང་འབབ་དང་ལཱ་གཡོག་གི་གོ་སྐབས་ག་ར་ལུ་ཏེ་ཕན་ཐོགས་སྦེ་བཟོ་ནི་ལུ་ཏེ་ད་བློ་སྟོབས་ཐོབ་ཅི་ཟེར་ཏེ་ཞུ་མི་འདི་ར་ཨ་ནི་ཟེར་ཞུ་ནི་ལགས། ཐབས་ཤེས་གནས་སྐབས་མ་བཏུབ་བཏུབ་སྦེ་སྟོན་དོ་ཟེར་གྲུབ་འབྲས་རེ་བ་ལས་ལྷག་སྟེ་ཐོན་ཏེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་མི་རྗེ། ད་མི་རྗེ་གིས་ལེ་ཤ་མཛད་དོ་ཟེརཝ་ད་ལུ་མཛད་མི་ཚུ་ལས་གཅིག་འདི་ཨེར་ཕེར་སབ་སི་ཌི་འདི་གནམ་གྲུ་གི་འཐུས་ཕབ་ཆ་འདི་ཨིན་ཟེར། ན་ཧིང་སྤྱི་ཟླ་11་པའི་ནང་ལས་འགོ་བཙུགས་ཡོད་པ་ལགས། ཨ་ནི་འབདཝ་ད་དགུན་འབད་བ་ཅིན་ཟླཝ་གསུམ་གྱི་རིང་ལུ་ཟླཝ་12་པ་དང་པ་གཉིས་པ་ཚུན་ཚོད། ཏེ་བྱཱར་འབད་བ་ཅིན་ཟླཝ་དྲུག་པ་བདུན་པ་བརྒྱད་པ་སྦེ་ཏེ་མ་དངུལ་ལས་བཅད་སོང་ས་ཡ་96་དེ་ཅིག་གི་རྩིས་ཡོདཔ་སྦེ་ཨ་ནི་སྦེ་གསལ་བསྒྲགས་གནང་ཡི་ཟེར། ཨ་ནི་སྦེ་འགོ་བཙུགས་གནང་ཡི་ཟེར། ཨ་ནི་ལས་རིམ་འགོ་བཙུགས་མི་ལས་བརྟེན་ཏེ་གིས་སྦེ་ལྟ་བཤལ་པ་ག་དེམ་ཅིག་ལུ་ཕན་ཐོགས་ཅི་ག་ཟེར་མི་ཅིག་ཨ་ནི་ཅིག། ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ཨ་ནི་ད་ཅི་ང་ར་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་ལུ་ཏེ་དཀའ་ངལ་དང་གདོང་ལེན་མ་ཧིང་དེ་ཅིག་ཡོད་པའི་གི་ནང་ལས་ང་བཅས་ལྟ་བཤལ་གྱི་ལས་སྡེ་ནང་ལུ་ང་བཅས་ར་ལུ་ཡོད་པའི་གི་འོས་འབབ་འདི་ལེགས་ཤོམ་སྦེ་ར་ལག་ལེན་འཐབ་དགོ་པ་ཅིན་མཁའ་འགྲུལ་གྱི་ཞབས་ཏོག་གི་དེ་ནང་ལས་ཏེ་གནམ་གྲུ་གི་འཐུས་འདི་གཞན་མི་གིས་རུང་གནམ་མེད་ས་མེད་མཐོ་ཡི་ཟེར། འབྲུག་རྒྱལ་ཁབ་ནང་ལུ་འོང་ནི་གི་གནམ་གྲུ་གི་འཐུས་འདི་གིས་གཞན་མི་རྒྱལ་ཁབ་ནང་ལུ་འགྱོ་བ་གིས་མ་ཚད་དེ་ནང་ལས་ཕར་མཐུན་རྐྱེན་ཚུ་མ་ཧིང་དེ་ཅིག་སྤྱོད་ཚུགས་པས་ཟེར་བའི་གི་ཏེ་ད་དེ་ཚུ་ཡོད་རུང་ཨ་ནི་ཅིག་ལོགས་ཅིག་ལས་བལྟ་བ་ཅིན་དེ་མེན་གནམ་མེད་ས་མེད་མཐོ་ཡི་ཟེར་མནོ་སྟེ་གིས་ང་བཅས་ཀྱིས་ད་གཞུང་གིས་ད་ང་བཅས་ར་གི་ནང་ལུ་ལོ་གཅིག་གི་ནང་ལུ་ཏེ་ཟླ་ངོ་12་འདི་ཕྱེད་ཀ་རྐྱབ་པ་ཅིན་གནམ་བྱཱར་ལུ་སྦེ་དགུན་ད་དབྱིན་ཟླ་12་དང་གཉིས་འདི་ ཏེ་གནམ་མེད་ས་མེད་ཅིག་ལྟ་བཤལ་མིན་འདུག། དེ་བཟུམ་སྦེ་བྱཱར་གྱི་སྐབས་ལུ་ཡང་ཏེ་ད་དབྱིན་ཟླ་ལྔ་པ་དབྱིན་ཟླ་དྲུག་པ་བདུན་པ་བརྒྱད་པ་འདི་ཨིན་མས། ཨ་ནི་ཟླཝ་དྲུག་ནང་ལུ་ད་གཞུང་གི་ཁ་ཐུག་ལས་ཡུན་བརྟན་ད་ལྟོ་ང་བཅས་ཀྱི་ཨ་ནི་ཅིག་ཡོད་ལགས། ད་ཁག་ཆེ་ཤོས་ཅིག་གནམ་གྲུ་གི་འཐུས་ཟེརཝ་ད་ལུ་ཁག་གསུམ་སྦེ་ཡོད་པས་ལགས། ང་བཅས་ར་འབྲུག་པའི་གི་འབྲུག་མི་ཚུ་ལུ་གཅིག། དེ་བཟུམ་སྦེ་ལུང་ཕྱོགས་ཀྱི་ཏེ་མི་ཚུ་ལུ་གཅིག། དེ་ལས་རྒྱལ་སྤྱི་གི་མི་ཚུ་ལུ་ལགས། ད་ཨ་ནི་འབདཝ་ད་ལུ་ད་ལྟོ་རྒྱལ་སྤྱི་གི་ཏེ་ད་ལྟ་བཤལ་པ་ཚུ་ལུ་ལུང་ཕྱོགས་འདི་དང་འདྲ་མཉམ་བཟོ་ཡི་ལགས། ང་བཅས་ཀྱིས་ལགས་གཞུང་གིས་ཏེ་འཐུས་སྤྲོད་དེ་གིས་སྦེ་ད་དཔེ་འབད་བ་ཅིན་ཏེ་ད་ལུང་ཕྱོགས་ཀྱི་མི་ཚུ་གིས་ཏེ་ད་ད་ལྟོ་ཕར་ང་བཅས་ཀྱི་མཁའ་འགྲུལ་གྱི་འཐུས་འདི་ཏི་རུ་100་ཅིག་སྤྲོད་དོ་བ་ཅིན་ཁོང་རྒྱལ་སྤྱི་ཚུ་གིས་160་དེ་ཅིག་སྤྲོད་དོ་ལགས། ལགས། ད་ཨ་ནི་60་འདི་གཞུང་གིས་སྦེ་མཁའ་འགྲུལ་ཚུ་ལུ་སྤྲོད་ཞིནམ་ལས་རྒྱལ་སྤྱི་ཚུ་ལུ་ཡང་ཏེ་100་ཅིག་སྦེ་ཕུལ་བའི་གི་ཏེ་མ་པ་བཅུད་བསྡུ་བ་ཅིན་ཨ་ནེམ་ཅིག་ལགས་པས། ལགས། ཨ་ནི་འབད་འབད་ནི་འདི་གིས་ད་རེས་དབྱིན་ཟླ་12་དང་གཉིས་ནང་ལུ་ང་བཅས་ཀྱིས་ཡོདཔ་ཅིག་དབྱིན་ཟླ་12་བཟུམ་ཅིག་ནང་འབད་བ་ཅིན་ལྟ་བཤལ་པ་1630་དེ་ཅིག་ལུ། དབྱིན་ཟླ་དང་པ་ནང་བཟུམ་ཅིག་འབད་བ་ཅིན་ལྟ་བཤལ་པ་དོ་རུང་1300་ཏེ་ད་བརྒྱད་དེ་ཅིག་མས། ཏེ་ད་དབྱིན་ཟླ་གཉིས་པའི་གི་ནང་བཟུམ་ཅིག་འབད་བ་ཅིན་དོ་རུང་དེ་ནང་ལུ་ཡང་ལྟ་བཤལ་པ་1200་དེ་ཅིག་ལུ། ཏེ་ཨ་ནི་ཚུ་ལུ་རྒྱལ་སྤྱིའི་ལྟ་བཤལ། རྒྱལ་སྤྱི་གི་ལྟ་བཤལ་ཅིག་ལགས། ལུང་ཕྱོགས་ཀྱི་མེན་ལགས། ཏེ་ལགས། ཨ་ནི་འབདཝ་ད་ལུ་ཁོང་ལུ་ཏེ་ཕར་འཐུས་མར་ཕབ་སྟེ་གིས་སྤྲོད་ནུག་ཟེར། ད་ཨ་ནཱ་ལུ་དོ་རུང་གོ་བ་ལེན་དགོཔ་ཅིག་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཞུང་གིས་ཨ་ནི་ཞབས་ཏོག་འདི་འགོ་བཙུགས་འབདཝ་ད་ལུ་ཏེ་ད་སྐྱོན་བརྗོད་བརྗོད་མི་རེ་ཐོན་ཡི་ལགས། ད་གཞུང་གིས་ཏེ་ག་ཅི་སྦེ་ཏེ་ད་སབ་སི་ཌའིཛ་འབད་དགོཔ་སྨོ་ཟེར། གཞུང་གིས་སྤྲོད་དགོཔ་ར་མེད་ཟེར། དེ་ནང་ལུ་གུད་ཡོད་ཟེར། ད་དེ་གུད་རྩ་ལས་ར་མེད་ཟེར་ཞུ་ནི། དེ་ཏེ་ད་རྩིས་རྐྱབ་རྐྱབ་པའི་གི་ཚོང་མ་རྐྱབ་རྩིས་རྐྱབ་ཟེར་མི་འདི་མས། རྩིས་རྐྱབ་རྐྱབ་བཟུམ་ཅིག་ར་ཨིན་ལགས། ད་ལྟ་བཤལ་པ་ཅིག་ཨ་ནི་ང་བཅས་ཀྱི་སབ་སི་ཌི་འདི་ལགས། ཨ་ནི་ཊི་ཀེཊ་རེ་རེ་གུ་མི་ངོམ་རེ་རེ་གི་དབང་དུ་བཏང་སྟེ་ལགས། སྔོན་མ་ལས་ང་བཅས་ཀྱིས་ཕར་མཁའ་འགྲུལ་ཚུ་ལུ་ལགས། ཁོང་ར་ལུ་ཏི་རུ་སྔོན་མ་ལས་སྤྲོད་ནི་མེད་ལགས། མི་འོངམ་ད་འོངམ་ད་སྦེ། ད་དཔེ་མ་ཤེས་པ་ཅིན་ལྟ་བཤལ་ཅིག་འོང་པ་ཅིན་ཁོ་གིས་ཉུང་མཐའ་ར་རུང་ཞག་གསུམ་དང་བཞི་ལྔ་སྡོད་པས་ལགས། ཏེ་མཁའ་འགྲུལ་གྱི་གོང་འདི་ཚར་གཅིག་བརྒལ་སྤྲོད་མི་དགོ། ཨ་ནི་ལུ་གཞུང་གི་ཁ་ཐུག་ལས་ཏེ་ཚར་གཅིག་འབད་མི་ཅིག་དེ་མར་སབ་སི་ཌའིཛ་འབད་དེ་ལས་རོགས་ནང་ལུ་ཉིན་ལྟར་བཞིན་དུ་ཡུ་ཨེསི་ཌོ་ལར་100་རེ་སྤྲོད་དོ། ཏེ་ཡོདཔ་ཅིག་ལྟ་བཤལ་པ་གཅིག་གིས་ར་ཡུན་བརྟན་འཐུས་ནང་ར་ཌོ་ལར་500་དང་600་སྤྲོད་སྦེ་འགྱོ་ཡི། ང་བཅས་ཀྱི་ཕར་ལུ་གནམ་གྲུ་མཁའ་འགྲུལ་གྱི་དུམ་གྲ་ཅིག་མར་ཕོག་མི་འདི་ཏེ་ཌོ་ལར་ཡོདཔ་ཅིག་100་ལྷག་ཙམ་ཅིག་ཨ་ནི་བཟུམ་སྦེ་འོང་། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་དེ་གིས་ཏེ་ཕན་སྦོམ་སྦེ་ར་ཐོགས་ཡི་ཟེར་ཞུ་ནི། ན་ཧིང་གི་དབྱིན་ཟླ་12་དང་གཉིས་དང་དུས་ཅི་གི་དབྱིན་ཟླ་12་དང་གཉིས་ཀྱི་ནང་ལུ་ལྟ་བཤལ་འོང་མི་གི་ཁྱད་པར་ག་དེ་ཅིག་གིས་ཡར་ཕར་འགྱོ་ནུག་ཟེར་བ་ཅིན་ཏེ་ལེགས་ཤོམ་སྦེ་ར་ལགས། ཏེ་འགྱོ་བའི་གི་རྟགས་མཚན་ཚུ་ཡོད། གྱངས་ཁ་འབུམ་གསུམ་གུ་མ་ལྷོད་ཚུན་ཚོད་ར་ཨ་ནི་ཕབ་ཆ་འདི་གནང་འོང་ག། ཡང་ཅིན་མེན་ཡོདཔ་ཅིག་ལོ་གཅིག་གཉིས་དེ་ཅིག་གི་ནང་འཁོད་ནང་ར་འདི་མཇུག་བསྡུ་སྦེ་བཞག་འོང་ག་ཟེར་མི་ཅིག། ལགས། ཏེ་ད་ལྟོ་ད་ཕབ་ཆ་ཟེརཝ་ད་ལུ་ཏེ་ང་བཅས་ར་འབྲུག་གཞུང་གི་ཏེ་ད་མ་དངུལ་ལས་སྦེ་ར་ཨིན་ལགས། ཨ་ནི་སྦེ་འབདཝ་ད་ལུ་དེ་ཚུ་འདི་ད་ང་བཅས་ར་ག་ར་སྲིད་བྱུས་ཀྱི་ཐབས་ལམ་ཐབས་ཇུས་བཟུམ་ཅིག་སྦེ་ར་ཨིན་ལགས། ལགས། དེ་ཚུ་འདི་ད་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་བཏོན་ཏེ་ར་འདུག་ཟེར་ཞུ་ནི། ད་ནཱ་གིས་གསུང་དོ་བཟུམ་སྦེ་ད་གནམ་མེད་ས་མེད་ང་བཅས་རའི་ནང་ལུ་ལྟ་བཤལ་འོང་ནི་འགོ་བཙུགས་རུང་མཁའ་འགྲུལ་གྱི་ཞབས་ཏོག་ཚུ་ཡང་མ་བཏུབ་བཏུབ་སྦེ་ཕྱིས་ཏེ་ཡོདཔ་ཅིག་འབུམ་གསུམ་ཏེ་ད་སང་ཕོད་དེ་ཅིག་ལས་ལྷོད། ཏེ་དེ་ལས་ཡོདཔ་ཅིག་ལས་ང་བཅས་ཀྱི་ཚད་གཞི་ཡང་དེ་ཅིག་ལས་ལྷག་སྟེ་འདི་ང་བཅས་འབག་མི་ཐེག་ཟེར་བ་ཅིན་ལགས། དེ་ཚུ་ང་བཅས་ཀྱིས་འབད་དགོཔ་ར་མེད་ལགས། ད་ལྟོ་ལགས་སོ། འབད་དགོ་མི་འདི་ང་བཅས་ར་གི་ནང་ལུ་ཏེ་ད་དགོ་པའི་གི་ལྟ་བཤལ་གྱི་གྱངས་ཁ་འདི་མ་ཐོབ་ཚུན་ཚོད་ཏེ་ད་ཐབས་ཇུས་ཏེ་ད་རྣམ་པ་སྣ་ཚོགས་སྦེ་ར་བཏོན་དགོ། ཏེ་ཨ་ནི་ལགས་སོ། དེ་གི་གྲས་ལས་གཅིག་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གྲུབ་འབྲས་མིན་འདུག་ཟེར་བ་ཅིན་ལྟ་བཤལ་པ་སྟོང་ཕྲག་ལས་བཅད་དེ་གིས་སྦེ་ཕན་ཐོགས་ཐོགས་ཕན་ཐོགས་ཅི་ཟེར་མི་ཅིག་གིས་འདི་གསུངས་ཨིན་པས། དེ་ཡང་ཅིག་སྦེ་བཞག་སྦེ་ཅིག་འདི་ད་ད་རིས་སྐབས་ཅིག་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་དེ་ཚེ་གཅིག་ཁར་ང་ར་ཟ་ཁང་ཚོགས་པའི་གི་འཐུས་མི་དང་ཁྲི་འཛིན་ཚུ་ནཱ་བཞུགས་སྦེ་སྦེ་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་ཅི་ཟེར། ད་གྱངས་ཁ་ལས་བཅད་སོང་པ་ཅིན་ཟ་ཁང་གི་འགྱོ་ད་53་དེ་ཅིག་ཨིན་པས་ཟེར། ད་ཏི་རུ་ཡོངས་བསྡོམས་ལས་བཅད་སོང་པ་ཅིན་ཐེར་འབུམ་བཅུ་གསུམ་ཕྱེད་དང་14་དེ་ཅིག་གི་རྩིས་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་ལུ་སྐྱིན་འགྲུལ་ཕར་འགྱངས་ཐོབ་མི་གི་ཏི་རུ་འདི་གི་ཞག་དུས་ཅིག་ཨིན་པ་ཞག་དུས་འདི་ཨིན་པ་ཅིན་དུས་ཅི་སྤྱི་ཟླ་དྲུག་པའི་ནང་ལུ་ཚངམ་ཨིན་པས་ཟེར། ཨ་ནི་འབདཝ་ད་ལུ་ཏེ་ད་རུང་སྐྱིན་འགྲུལ་ཕར་འགྱངས་གནང་པ་ཅིན་ཟེར་གནམ་མེད་ས་མེད་རེ་བ་རེ་ཆེ་བསྐྱེདཔ་ཨིན་པས་ལགས། རེ་བ་རེ་ཆེ་འདི་ཅིག་གཞུང་ལས་ར་བསྐྱེདཔ་ཨིན་པས། གཞུང་གིས་བར་འཛུལ་གྱི་ཐབས་ལམ་ཅིག་གནང་སྟེ་གིས་སྦེ་ཁོང་ལུ་རྒྱབ་སྐྱོར་ཅིག་གནང་པ་ཅིན་ཟེར་གཞུང་ལུ་ཞུ་བ་ཡང་ཕུལ་ནུག་ལགས། ཨིན་རུང་དེ་ལུ་གཞུང་གིས་བར་འཛུལ་གྱི་ཐབས་ལམ་ཅིག་གནང་སྟེ་གིས་སྦེ་ཕར་འགྱངས་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ཨིནམ་ད་ལུ་ཁོང་གི་ཁ་ཐུག་ལས་ཕར་འགྱངས་འབད་ནི་འདི་ཁོང་ལུ་ཐབས་ལམ་དྲག་ཤོས་ཅིག་མེན་ཟེར་མི་འདི་ཤེས་པས་ལགས། ག་ཅི་སྨོ་ཟེར་བ་ཅིན་སྐྱེད་འདི་སེལ་ཅི་སེལ་ཅི་ད་མ་ངོ་ལས་སྐྱེད་མངམ་སྦེ་འགྱོ་ཡི་གི་ས་གོ་འདུག། ཨིན་རུང་ཁོང་ལོང་མ་ཚུགསཔ་ཅིག་གི་ནང་འཁོད་ནང་ཅིག་གཞུང་གིས་བར་འཛུལ་གནང་སྟེ་གིས་སྦེ་ཕར་འགྱངས་འབད་ཚུགས་པའི་གི་རེ་བ་རེ་ཆེ་ཅིག་བསྐྱེདཔ་ཨིན་པས། འདི་གཞུང་གིས་ག་དེ་སྦེ་གཟིགས་དོ་ག་ཟེར། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ཚ་གྱང་ལས་ཆེ་ཤོས་ཅིག་ང་བཅས་ར་གི་ལྟ་བཤལ་གྱི་ལས་སྡེ་ནང་ལུ་ད་ཨ་ནི་ད་ལྟོ་ཚུན་ཚོད་སྐྱིན་འགྲུལ་ཕར་འགྱངས་འབད་དེ་ཡོད་མི་འདི་ནཱ་གིས་གསུང་དོ་བཟུམ་སྦེ་རྩིས་ངེས་ཏིག་འབད་བ་ཅིན་ཡོདཔ་ཅིག་500་ཏེ་ད་དྲུག་གསུམ་དང་དྲུག་གི་བར་ན་འདུག། ཆོག་ཐམ་ཆ་མི་ཟེར་རུང་ད་དེ་ནང་ལུ་ཟ་ཁང་ཏེ་ད་དབྱེ་ཁག་མ་འདྲཝ་མ་འདྲཝ་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཁོང་ཨ་ནེམ་ཅིག་ལུ་ཏེ་ད་ཐེར་འབུམ་ཡོདཔ་ཅིག་ད་ལྟོ་བར་ཡང་13.8་དེ་ཅིག་ཕར་འགྱངས་འབད་དེ་ར་འདུག། ད་ཁོང་གི་རེ་བ་འདི་ད་ དབྱིན་ཟླ་དྲུག་པའི་གི་དབྱིན་ཚེས་30ལས་ཏེ་མཇུག་བསྡུ་བའི་སྒང་ལས་གཞུང་གིས་དོ་རུང་ཕར་འགྱངས་ཅིག་ཡང་ག་ཅི་ཅིག་གི་རེ་བ་བསྐྱེདཔ་ཨིན་མས། མ་གཞི་ཨ་ནི་ཕར་འགྱངས་འདི་གི་སྐོར་ལས་ཏེ་ད་ཞུ་བ་ཅིན་ག་ར་གིས་མཁྱེན། འདི་ནང་ལུ་འབྲེལ་བ་ཡོད་མི་ག་ར་གིས་མཁྱེན་ལགས། ན་ཧིང་དབྱིན་ཟླ་བདུན་པ་དབྱིན་ཟླ་དྲུག་པ་ལས་70ཚུན་ཚོད་ཕར་འགྱངས་ཐོབ་མི་འདི་ག་དང་ག་ཐོབ་ཐོབཔ་ཨིན་ན་ཁོང་ར་གིས་ཧིང་སངས་ས་སྦེ་མཁྱེན། ན་ཧིང་སྔོན་མ་ད་ཏེ་ནད་ཡམས་ཐོན་མི་སྒང་ལས་འགོ་བཙུགས་ཏེ་མི་དབང་མངའ་བདག་རིན་པོ་ཆེ་གི་འོག་ལས་སྐྱིད་སྡུག་གི་ཏེ་ད་རུང་ཐབས་བྱུས་ལེགས་ཤོམ་ཅིག་བཏོན་ཏེ་གིས་རྒྱལ་གཞུང་དངུལ་ལས་དབང་འཛིན་གྱིས་སྦེ་ཁོང་ར་དངུལ་ཁང་ཚུ་དང་ཁ་སླབ་ཞིནམ་ལས་ན་ཧིང་ཚུན་ཚོད་འདི་ཏེ་ག་ར་ལུ་ཕར་འགྱངས་ཏེ་ད་སྐྱེད་ཏེ་ད་དགོངས་ཡངས་ཚར་གཅིག་སྦེ་ཡོད། ད་ན་ཧིང་ལས་འགོ་བཙུགས་པའི་སྒང་ལས་ད་ཕར་འགྱངས་འདི་ད་རྒྱལ་གཞུང་དངུལ་ལས་དབང་འཛིན་ཨིན་རུང་ཨིན་གཞུང་གིས་སྦེ་ཏེ་ད་སྤྱིར་བཏང་གི་སྦེ་ཡང་ད་ལྟ་བཤལ་གྱི་ལས་སྡེ་ཨ་ནེམ་ཅིག་ལུ་ཕར་འགྱངས་ཡོད་ཟེར་ད་དེ་སྦེ་འབད་དེ་འདི་ཏེ་ཡུན་བརྟན་མེན་མས། དཔལ་འབྱོར་ལུ་ཡང་ཏེ་དེ་གིས་བྱེམ་ཏེ་ད་ཕན་པ་ལས་ལྷག་སྟེ་གིས་གནོད་པ་འདུག་ཟེར་རུང་ག་ར་ཁོང་ར་གིས་ཏེ་ད་ཕར་ལུ་སྒྲིག་གཞི་ཅིག་བཟོ་ཞིནམ་ལས་ད་དངུལ་ཁང་ཚུ་གིས་ཏེ་ཕར་གནས་སྟངས་དང་འཁྲིལ་ཅིག་འཁྲིལ་ཅིག་ཚོང་ལས་ག་དང་ག་ལུ་འོས་འབབ་འདུག་ག་བལྟ་ཡི་བལྟ་ཡི་སྦེ་བྱིན་ནི་འགོ་བཙུགས་པའི་སྒང་ལས་ན་ཧིང་ཡོདཔ་ཅིག་1000ལྷག་ཙམ་ཅིག་ལས་503དེ་ཅིག་གུ་ཕོག་མི་འདི་ཨ་ནི་ལགས། ད་ན་ཧིང་ལས་70ཚུན་ཚོད་འབད་མི་ཚུ་ཁོང་གིས་སྐྱེད་འདི་བསགས་ཏེ་སྡོད་ཡོདཔ་ལགས། ད་70ལས་ག་དེ་འབད་ནུག་སྨོ། ཁོང་ར་ཡང་ཅིན་སྐྱེད་བསགས་མི་འདི་སྟབས་གཅིག་གུ་བཏབ། དེ་ལས་ཏེ་ཁོང་ར་ཟླ་རིམ་བཞིན་དུ་གིས་བཏབ་ནི་འགོ་བཙུགས་ནི་ཨིན་ན། ཡང་ཅིན་སྐྱེད་བསགས་མི་འདི་ཕར་ངོ་གུ་བརྡབ་ཞིནམ་ལས་ཟླ་རིམ་བཞིན་དུ་བཏབ་ནི་འགོ་བཙུགས་ནི་ཨིན་ན། ད་ཨ་ནི་ཚུ་གནམ་མེད་ས་མེད་ཀྱི་མ་པ་ཏེ་ད་ང་བཅས་ར་ལུ་ཚ་གྱང་ཆེ་དྲགས་ཅིག་ལགས། ད་དེ་རེ་ང་བཅས་ཀྱིས་དང་ཅ་ལས་ར་ད་དུས་ཚོད་མ་རནམ་ལས་ང་བཅས་ཀྱིས་ཐབས་ཤེས་ཅིག་སྟོན་དགོ་ཟེར་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ང་བཅས་ར་མ་ང་བཅས་རའི་ལྷན་ཁག་དང་གཅིག་ཁར་ཁ་སླབ་སྦེ་ད་ཐབས་ཤེས་སྟོན་དོ་ལགས། ང་བཅས་ར་གིས་ད་ཨ་ནི་ཁོང་ར་ད་ཡོདཔ་ཅིག་ཡང་500ལྷག་ཙམ་ཅིག་ཡོད་ས་ལས་ད་བྱེམ་མང་ཤོས་ཅིག་ང་བཅས་ནི་ཐི་རི་སི་ཊར་ཧོ་ཊེལ་ཚུ་ཡོདཔ་ཅིག་184དེ་ཅིག་འདུག། དེ་བཟུམ་སྦེ་ད་ཊུ་སི་ཊར་ཝན་སི་ཊར་མ་བ་ཇེཊ་ཧོ་ཊེལ་ཟེར་དབྱེ་ཁག་སོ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 ་སྦེ་ཡོད་ལགས། ཨ་ནི་འབདཝ་ད་ལུ་ད་ཁོང་གི་གྲས་ལས་ང་བཅས་ཀྱིས་དབྱེ་ཁག་གསུམ་སྦེ་ཏེ་ད་བཟོ་དགོ་པས་ཟེར་མནོ་སྟེ་ཡོད་ལགས། ད་ལྟོ་བསྟུན་གྲོས་ཨ་ནི་སྦེ་རྐྱབ་དོ། ད་ཚོང་ལས་ཟ་ཁང་འབད་རུང་འབད་ཨ་ནི་འོས་འབབ་ཡོད་པའི་གི་དོ་རུང་དེ་ནང་ལུ་དུམ་གྲ་ཅིག་རྒྱབ་སྐྱོར་འབད་བ་ཅིན་ཁོང་ར་གིས་ཏེ་ད་ལོ་འདི་ར་ཏེ་འོང་འབབ་སྦོམ་སྦེ་བཟོ་སྟེ་སྒྲིང་སྒྲིང་སྦེ་འགྱོ་ནི་གི་ཏེ་ཝ་ཡ་བཱལ་ཡོད་མི་འོས་འབབ་ཡོད་མི་ལགས། དེ་ལས་དེ་བཟུམ་སྦེ་ད་མ་པ་ལས་ར་ད་ཨ་ནི་ཏེ་འོས་འབབ་ལེགས་ཤོམ་སྦེ་ཡོད་མི་ཅིག་དོ་རུང་ད་སོ་སོ་དབྱེ་ཁག་གཉིས་པ་འདི་ནང་ལུ་དུམ་གྲ་ཅིག་ཏེ་ད་སྐྱེད་ཀྱི་ཕོབ་ཆ་ཅིག་འབད་རུང་དེ་བཟུམ་སྦེ་ནཱ་ལས་ཕར་སྐྱིན་འགྲུལ་གྱི་ཏེ་ད་ཐབས་ཤེས་ལེགས་ཤོམ་ཅིག་སྟོན་པ་ཅིན་ཁོང་གིས་རི་བའིབ་འབད་ཚུགས་ནི་མས་ཟེར། ཁོང་གིས་ལོ་འདི་ར་ཏེ་ད་ཨ་རྟག་ཧ་ལུགས་སྦེ་བཟོ་ཚུགས་ནི་མས་ཟེར། གཉིས་པ་འདི། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་མ་པ་ལས་ར་འོས་འབབ་མེད་མི་གི། ལགས། ད་འོས་འབབ་མེད་མི་གི་དབྱེ་ཁག་ནང་ཚུད་པ་ཅིན་ཡང་ཟ་ཁང་སྦེ་བཞག་ནི་མེན་མས། ད་ཁོང་ར་ཚོང་འབྲེལ་ར་བསྒྱུར་བཅོས་འབད་དགོ་པས། ཨ་ནི་བཟུམ་སྦེ་ཏེ་ད་དབྱེ་ཁག་གསུམ་འབད་ཞིནམ་ལས་ཏེ་ད་བཅུད་བསྡུ་བ་ཅིན་ནཱ་གིས་ད་ཅི་གསུང་དོ་བཟུམ་སྦེ་ར་ཕར་འཕུལ་རྐྱབ་ནི་འདི་ཏེ་ཐབས་ཤེས་ལེགས་ཤོམ་ཅིག་ཨིན་ར་མེན་ལགས། སང་ཕོད་ལས་འགོ་བཙུགས་གཞི་འབད་བའི་སྒང་ལས་ཡོདཔ་ཅིག་ལས་ངོ་བོ་འདི་ཨ་ནི་ཨེ་ཀུ་རེཊ་ཨིན་ཊ་རེསཊ་སྐྱེད་གསབ་འདི་ཕྱེ་སྟེ་གིས་སྦེ་བཏབ་ར་མ་ཚུགས། ལགས། བག་མ་ཐལ་བའི་གི་ཁུར་ཆ་ལུ་འགྱུར་དོ་བཟུམ་སྦེ་འདུག། ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་ད་ཡང་ཅིན་ཏེ་ད་རེས་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྐྱེད་མར་ཕབ་ཀྱི་ཨ་ནི་ཁོང་ཚོང་འབྲེལ་ཚོང་ལས་དང་བཟོ་སྐྲུན་ཁང་འདི་ཚུ་ཁོང་ར་ལོ་འདི་ར་བི་ཛི་ནེསི་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་ལོ་འདི་ར་ཏེ་ད་ཨ་རྟག་ཧ་ལུགས་སྦེ་ཏེ་འགྱོ་ཚུགས་ནི་ལུ་ཏེ་ད་ཨིན་ཊ་རེསཊ་སབ་སི་ཌི་ཁོང་གི་སྐྱིན་འགྲུལ་གྱི་སྐྱེད་འདི་དུམ་གྲ་ཅིག་ཕབ་ཆ་ཅིག་གཞུང་གིས་བྱིན་དོ་བ་ལགས། ད་ཨ་ནི་བཟུམ་མའི་གི་ཐབས་ཤེས་ཅིག་བཙུགས་གནང་ཟེར་ལགས། དེ་མེན་མས་ཏེ་ད་ཨ་ནི་ཚུ་དང་པ་ར་ད་ཕྱི་སེལ་ནང་སེལ་ཅིག་རྐྱབ་དགོ་པས་ཟེར། ལགས། ཨ་ནི་ཚུ་དབྱེ་ཁག་གསུམ་ནང་བཙུགས། དེ་ལས་ཁོང་ར་དང་ཆ་ཁ་སླབ་རུང་དངུལ་འབྲེལ་ཁོང་ར་གི་སྐྱིན་འགྲུལ་སྤྲོད་མི་འདི་ཚུ་གིས་ད་ཁོང་ར་གིས་ཉེན་ཁ་འབག་དགོ་པས་ལགས། ད་མཇུག་མཐའ་མཇུག་འདི་འདི་ད་འདི་ནང་ལུ་ཏེ་ད་ག་ར་ཉེན་ཁ་ཟེར་རུང་ཁོང་ར་གི་ཏེ་ད་འགན་འདི་ཏེ་ཁོང་ར་གཅིག་ཁར་སྦེ་ར་ཏེ་འབག་དགོ་ཟེར་ལགས། ཨ་ནི་གུ་འཕྲོ་ནེམ་འདི་གིས་སྦེ་ར་ཅིག་ཞུ་དགོ་ནི་མས་ཟེར་མི་ཅིག། མ་གཞི་དཀའ་ངལ་དང་སྟབས་མ་བདེཝ་ག་ཅི་ཡོད་ག་གཞུང་གིས་ཧིང་སངས་ས་སྦེ་ར་མཁྱེན་པས་ཟེར། དེ་ལས་ག་ནི་བ་ཁག་ཆེཝ་ཅིག་འདི་དབྱེ་ཞིབ་ཡང་མཛད་དོ་འོང་ནི་མས། ཐབས་ཤེས་རྣམ་པ་སྣ་ཚོགས་སྟོན་ཏེ་གིས་སྦེ་ག་ཅི་འབདཝ་དྲག་ག་ཡང་ཏེ་གཞུང་གིས་གཟིགས་ཏེ་གིས་སྦེ་འདུག་ཟེར། ཨིནམ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་འདི་ཐུགས་ཐག་བཅད་བཅདཔ་ཅིག་འདི་ག་ནི་ཡང་མེད་ག་ལགས། ཁོང་ལུ་ངེས་ཏིག་ཨ་ནེམ་ཅིག་འབད་བ་ཅིན་དྲག་ནི་མས་ཟེར་མི་ཅིག་གསུང་གྲོས་ཅིག་ག་ནི་ཡང་མ་བྱུང་ག་ཟེར། ད་ལྟོ་འདི་མེད་ལགས། ད་ལྟོ་འདི་ད་ཐབས་ཤེས་ཡོདཔ་ཅིག་གསུམ་བཞི་དེ་ཅིག་ཏེ་ཨ་ནེ་སྦེ་བཀྲམ་བཞག་དོ་བཟུམ་ཅིག་ལགས་མ་པ། ད་ཨ་ནི་ཚུ་ག་ར་གྲོས་བསྟུན་འབད་དགོ་པས་ལགས། ཁོང་ར་དངུལ་ཁང་ཚུ་དང་གཅིག་ཁར་གྲོས་བསྟུན་འབད། དེ་བཟུམ་སྦེ་ཁོང་ར་ཕར་ངེས་ཏིག་ཏེ་ཉམས་རྒུད་ཕོག་མི་ཚུ་དེ་ནང་ལུ་ཚ་གྱང་ཕོག་སྟེ་ཡོད་མི་ཚུ་དང་ཁོང་ར་དང་བསྟུན་གྲོས་རྐྱབ་དགོ་པས། དེ་ལས་ང་བཅས་རའི་ཁ་ཐུག་ལས་ད་མ་པ་སྤྱིར་བཏང་གི་ཨ་ནི་ཚུ་ཐབས་ཤེས་རྣམ་པ་སྣ་ཚོགས་ཡོདཔ་ད་ལུ་ང་བཅས་གཞུང་གི་ཁ་ཐུག་ལས་ཀྱི་ད་མནོ་བསམ་འདི་ག་ཅི་སྨོ་ཟེར་བ་ཅིན་ལྟ་བཤལ་གྱི་ལས་སྡེ་ནཱ་ལས་ཕར་ལུ་ཟླ་ངོ་གཅིག་བ་གཅིག་དྲག་ལོ་གཅིག་བ་གཅིག་དྲག་སྟེ་འགྱོ་ནི་མ་གཏོགས་གཅིག་པོ་ལུ་ལོ་ཉམས་རྒུད་ཕོག་དགོཔ་རྩ་ལས་ར་མེད། མར་ཉམས་དགོཔ་རྩ་ལས་ར་མེད། གྱངས་ཁ་གི་ཐད་ཁར་ད་ཅི་ཞུ་དོ་བཟུམ་སྦེ་མགྱོནམ་མ་ལང་མི་གི་གྱངས་ཁ་མེད་ལགས། ད་ག་ར་ལེགས་ཤོམ་འགྱོ་བའི་གི་དབང་དུ་བཏང་ཞིནམ་ལས་ཏེ་ད་བློ་ཁོག་ཅིག་ད་ལས་ཐོབ་པས་པ་ལགས། ཨ་ནི་འབད་ནི་དེ་གིས་ད་ཁྱོད་ར་ཡང་ཅིན་ཏེ་ད་དུམ་གྲ་རེ་ཏེ་ད་ ད་འབག་ཐལ་བའི་གི་ཅིག་དོ་རུང་ཐབས་ཤེས་ཅིག་ཨ་ནི་ལགས། ཨིན་ཅི་མིན་ཅི་ངོ་བོ་ཨ་ནེམ་ཅིག་ལུ་སྐྱེད་ཨ་ནེམ་ཅིག་བཀལཝ་ད་ཁྱོད་ཀྱིས་EMI ཟེར་ཟླ་རིམ་བཞིན་དུ་གི་བཏབ་ནི་འདི་ད་ཏེ་ཡོདཔ་ཅིག་སྟོང་ཕྲག་50་འབད་བ་ཅིན་ཨིན་ཅི་མིན་ཅི་50་སྤྲོད་དགོ་ཟེརཝ་མེན། མ་གཞི་ནཱ་ཁོང་ར་གིས་དོ་རུང་ཡང་ན་10་ཐོན་10་ར་ད་རེས་ལས་སྤྲོད་ནི་འགོ་བཙུགས། 15་ཐོན་ཨ་ནི་བཟུམ་མའི་གི་ད་རུང་ཁོང་ར་དངུལ་འབྲེལ་གྱི་ཐད་ཁར་ལས་འབད་རུང་ལེ་ཤ་ཡོད་ལགས། དེ་ཚུ་ག་ར་ཞུ་བ་ཅིན་མ་པ་གནམ་མེད་ས་མེད་ནང་འགྱོ། ཨིན་རུང་བཅུད་བསྡུ་བ་ཅིན་ཨ་ནི་སྦེ་ཨིན་ལགས། དེ་ཚུ་ད་ཐབས་ཤེས་ག་ར་ལེགས་ཤོམ་སྦེ་སྟོན་ཞིནམ་ལས་ཏེ་ད་ག་ར་ལུ་ཕན་མི་གི་ཏེ་ད་ཕུན་ཚོགས་ཀྱི་སྒོ་ལས་སྦེ་ར་ང་བཅས་ཀྱིས་ཐབས་ཤེས་ཅིག་འདི་སྟོན་ར་སྟོན་ཚུགས་ཟེར་ཞུ་ནི། ལགས། གཅིག་འདི་ན་ཧིང་དབྱིན་ཟླ་6་པའི་ནང་ལུ་བར་ལྗང་སྐྱིན་འགྲུལ་བར་ལྗང་འབདཝ་ད་ལུ་ཕྱི་སེལ་ནང་སེལ་རྐྱབ་སྟེ་གིས་སྦེ་ཡོདཔ་ཅིག་སྟོང་ཕྲག་གུ་ལས་ཕར་500་དེ་ཅིག་གུ་བཀལ་ད་ནུག་པ་སྨོ་ལགས། དུས་ཅི་འབད་རུང་ད་ཅི་མི་ཅིག་གིས་ནཱ་ལས་གསུངས་མི་ཨིན་པས་ལགས། ཐི་རི་སི་ཊར་འདི་དུམ་གྲ་ཅིག་ལཱ་ཁག་བཏང་དོ་ཟེར། ཁོང་གིས་དེ་ཚེ་གཅིག་ཁར་འདི་ར་གསུངས་མི་ཨིན་པས་ལགས། ཨ་ནི་འབདཝ་ད་ལུ་དུས་ཅི་བཟུམ་ཅིག་འབད་རུང་ཡོད་ཚད་ཅིག་པ་ལུ་ཡོད་དཀའ་ངལ་ཡོད་མི་འདི་ཏེ་དུམ་གྲ་ཅིག་ཕྱི་སེལ་ནང་སེལ་ཅིག་རྐྱབ་སྦེ་སྦེ་ཁོང་མ་པ་ལས་འབད་མ་ཚུགས་མི་རེ་རེ་གཉིས་གཉིས་ཡོདཔ་སྦེ་ང་ར་གིས་ཏེ་ཨ་ནི་སྦེ་མཇལ་ཡི་ལགས། ཨ་ནི་ཚུ་ལུ་འདི་དམིགས་བསལ་གྱིས་ར་རྒྱབ་སྐྱོར་ཅིག་བྱིན་སྦེ་ན་ཧིང་ཕར་ཕུད་རྐྱབ་དོ་བཟུམ་སྦེ་ར་ཕར་ཕུད་ཧྲིལ་བུམ་སྦེ་རྐྱབ་ཚུགས་པའི་གི་ས་གོ་རེ་ཡོདཔ་སྦེ་གཟིགསཔ་མས་ག་ཟེར་མི་ཅིག། ལགས། ཏེ་ལ་ལུ་ཅིག་ནང་ལུ་འདི་དེ་སྦེ་ཐོན་འོང་ལགས། ད་ཨ་ནི་འབདཝ་ད་ལུ་ད་ཡོདཔ་ཅིག་ད་ཐི་རི་སི་ཊར་རྐྱངམ་ཅིག་འབད་ནི་184་དེ་ཅིག་འདུག་ལགས། དེ་བཟུམ་སྦེ་དོ་རུང་སྤྱིར་བཏང་གི་ཟ་ཁང་འབད་ནི་ཡོདཔ་ཅིག་97་དེ་ཅིག་མས་ལགས། དེ་བཟུམ་སྦེ་ད་ང་བཅས་ཀྱི་ཨ་ནི་བཟུམ་སྦེ་མགྲོན་སྐྱོང་གི་གེསཊ་ཧའུསི་ལུ་དེ་ཚུ་ཡང་14་དེ་ཅིག་འདུག། ད་ཕའིབ་སི་ཊར་ནང་ལུ་ཡོད་མི་ཡོད་ལགས། ད་ཡོདཔ་ཅིག་མ་ཕའིབ་སི་ཊར་ནང་ཡོད་མི་11་དེ་ཅིག་འདུག་ལགས། ཟ་ཁང་སྐྱིན་འགྲུལ་ཡོད་མི། དེ་བཟུམ་སྦེ་ཕོར་སི་ཊར་ནང་ཡོད་མི་10་དེ་ཅིག་ད་ལེ་ཤ་ཡོད་ལགས། དེ་ཚུ་གི་ཐོ་འདི། ད་ཨ་ནི་འབདཝ་ད་ལུ་ས་གོ་གི་ཅིག་བལྟ་དགོ་པས་ལགས། ད་དཔེ་མ་ཤེས་པ་ཅིན་ཐིམ་ཕུག་དང་སྤ་རོ་བཟུམ་ཅིག་ལུ་འབད་བ་ཅིན་ཐི་རི་སི་ཊར་གྱི་ལོ་རྒྱུས་སླབ་པ་ཅིན་ད་ཐིམ་ཕུག་ལུ་འབད་བ་ཅིན་ཡོདཔ་ཅིག་60་70་དེ་ཅིག་འདུག་ལགས། སྤ་རོ་ལ་ཕར་བཟུམ་ཅིག་འབད་ནི་དོ་རུང་ཕི་ནང་ལུ་ཡང་60་70་དེ་ཅིག་འདུག། ད་ཁོང་ར་ར་གྱངས་ཁ་མང་སུ་འདི་ཡོདཔ་ཅིག་ལས་ཏེ་མགུ་མ་ཏེ་ད་ལང་མི་ཚུགས་པས། དེ་ལས་གོང་གནམ་མེད་ས་མེད་ཕབ་རྐྱབ་མས་ལགས། གཅིག་གཅིག་འགྲན་བསྡུར་འབད་དོ་བཟུམ་སྦེ། ད་ཕར་ཡོད་དེ་དེ་མེན་པར་ད་མ་པ་དབང་འདུས་སྤུ་ན་ཁ་ཡང་གནམ་མེད་ས་མེད། དེ་འབདཝ་ད་དབང་འདུས་སྤུ་ན་ཁ་འབད་བ་ཅིན་སྤུ་ན་ཁ་བཟུམ་ཅིག་འབད་ནི་ཐི་རི་སི་ཊར་ཡོདཔ་ཅིག་15་དེ་ཅིག་ར་མས། ཕར་ལུ་འདི་རུང་གོ་སྐབས་འདུག་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་བལྟ་དོ་ལགས། ཚོང་འབྲེལ་གྱི་ཡུན་བརྟན་སྦེ་ཁོང་གིས་ག་དེ་སྦེ་སྐྱིན་འགྲུལ་གྱི་ཕབ་ཆ་ཅིག་བྱིན་རུང་ར་ཕར་འགྱངས་འབད་རུང་ར་དོ་རུང་ལོ་གསུམ་པའི་བཞི་པའི་དེ་ཅིག་ལས་ཁོང་ར་ལུ་དོ་རུང་ཉམས་རྒུད་ཁ་སྐོང་མ་ཕོག་པར་ལོ་འདི་ར་བཏབ་ཚུགས་ནི་གི་ལྕོགས་གྲུབ་དང་འོས་འབབ་ཐོབ་མས་ག་ཟེརཝ་ད་ད་ཨ་ནི་ཚུ་འདི་ཚོང་འབྲེལ་གྱི་ཁ་ཐུག་ལས་སྦེ་ར་བལྟ་དགོ་ལགས། ད་ལྟོ་ས་གོ་འདི་ནང་ལུ་གྱངས་ཁ་ག་དེ་སྦེ་འདུག་ག། ལགས། དེ་ཚུ་ལགས། ཨ་ནི་ཚུ་ག་ར་ང་བཅས་ཀྱིས་སྐྱིན་འགྲུལ་ད་ནཱ་ལས་ཕར་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལས་ཁོང་ལུ་སྐྱིན་འགྲུལ་དགོ་པས་ཟེར་བའི་གི་ཞུ་ཚིག་ཚུ་ཡང་ཐོན་དོ། མ་པ་ང་བཅས་དེ་ཚུ་ཡང་ག་ར་དབྱེ་ཞིབ་འབད་དོ། མཐའ་མཇུག་ཁ་ལུ་ག་ཅི་འབད་རུང་ས་གོ་དེ་ནང་ལུ་ད་ལྟོ་གནས་སྟངས་ག་དེ་སྦེ་འདུག་ག། ཨ་ནི་ཚུ་ག་ར་བལྟ་ཞིནམ་ལས་ཏེ་ད་བཅུད་འདི་ཏེ་ཚོང་ལམ་འདི་ར་ཨིན་ལགས། ཚོང་ལམ་ལེགས་ཤོམ་སྦེ་མཐོང་པ་ཅིན་ཏེ་ང་བཅས་ཀྱིས་དེ་ཚུ་འདི་ཏེ་ད་རུང་སྐྱིན་འགྲུལ་མེན་སྨོ་ལགས། བཏབ་ཚུགས་ལགས། ཚོང་ལམ་ར་ལེགས་ཤོམ་ཅིག་ཡོད་ན་ལས། མི་རིགས་ཀྱི་དུམ་གྲ་ཅིག་ཁ་གསལ་རྐྱབ་སྟེ་གིས་སྦེ་ད་ཅི་གསུངས་ཏེ་མ་པ་ནི་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་འདི་གུ་ལས་བདེ་སྡོད་ཅིག་འབད་ཚུགས་པ་ཅིན་ཟེར་ས་གོ་ཅིག་ཨ་ནི་བལྟ་དོ་ཟེར། དེ་ཟེར་ཏེ་གཞུང་ལུ་དཀའ་ངལ་རྐྱངམ་ཅིག་བཤད་ནི་མེན་པར་གཞུང་གིས་མཛད་ཚུགས་པའི་གི་ཐབས་ཤེས་ཅིག་ག་ཅི་ཡོདཔ་སྦེ་མཐོང་ཡི་ཟེརཝ་ད་ཁོང་གིས་ཨ་ནི་ESP་གི་ལོན་འདི་ང་བཅས་ལུ་ཡང་ཐོབ་ཐབས་ཡོདཔ་ཅིག་འབད་བ་ཅིན་ཟེར། དེ་གིས་ང་བཅས་ཀྱིས་ང་བཅས་ལུ་མེད་མི་འདི་ཏི་རུ་འབདཝ་ད་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལྷན་ཐབས་འཆམ་འཆམ་རེ་སྦེ་བདེ་སྡོད་སྒྲིག་སྟེ་གིས་སྦེ་སྐྱིན་འགྲུལ་བཏབ་ནི་གི་ལྕོགས་གྲུབ་ཅིག་བལྟ་ཚུགས་ནི་མས་ཟེར་གྱི་རེ་བ་འདུག་ལགས། ཨ་ནི་ནང་ལུ་འོས་འབབ་ཅིག་ཐད་ཀར་ཉེ་བཀལ་སྦེ་ག་ཅི་གཟིགསཔ་མས་ཟེར་མི་ཅིག། དོ་རུང་དེ་ནང་ལུ་ཡང་ད་ལེ་ཤ་འགྲེལ་བཤད་རྐྱབ་དགོཔ་མེད། བཅུད་བསྡུ་བ་ཅིན་ཨ་ནི་ལགས། ས་གོ་འདི་ནང་གི་གྱངས་ཁ་ག་དེ་ཅིག་འདུག་ག། ད་ལྟོ་ཐི་རི་སི་ཊར་འབད་ན་ཐི་རི་སི་ཊར་ཟ་ཁང་ག་དེ་ཅིག་འདུག་ག། ད་ཨ་ནི་ཞུཝ་ད་ལུ་དཔལ་འབྱོར་ལྷན་ཐབས་ཀྱི་མ་དངུལ་འོག་ལས་འོས་འབབ་འདི་ག་ལུ་ཡོད་ཟེར་ད་ཕྲང་ནང་ཞུ་བ་ཅིན་ཤར་ཕྱོགས་ཁ་ཐུག་ལུ་ལྷོ་ཕྱོགས་ཁ་ཐུག་ལས་ཕར་ཟེར་བ་ཅིན་ལྟ་བཤལ་ད་འོང་ནི་འགོ་བཙུགས་ད་ཡི་ལགས། ཕར་ཤར་ཕྱོགས་ཁ་ཐུག་འབད་རུང་བསམ་གྲུབ་ལྗོངས་མཁར་ལས་རྒྱལ་སྤྱི་གི་རྒྱལ་སྲུང་འདི་ཕར་ད་རང་ག་ལས་འགོ་བཙུགས་ཏེ་གིས་ད་ཡོདཔ་ཅིག་ཡར་ལྟ་བཤལ་པ་200་300་སྦེ་རྒྱལ་སྤྱི་གི་ལྟ་བཤལ་པ་ཕར་ལས་སྦེ་འོང་དོ་ལགས། ཏེ་བསམ་གྲུབ་ལྗོངས་མཁར་བཟུམ་ཅིག་བལྟ་བ་ཅིན་ཐི་རི་སི་ཊར་གྱི་ཟ་ཁང་ལེགས་ཤོམ་ཅིག་མིན་ནུག། ད་ལྟོ་དགོ་པས་ལགས། ཕི་ནང་ལུ་མོང་སྒར་བཀྲ་ཤིས་སྒང་ལས་ཕར་མར་བསམ་རྩེ་ལས་ཕར་ལྷོ་ཕྱོགས་བདའ་སྟེ་བལྟ་བ་ཅིན་ཨ་ནི་ཚུ་ནང་ལས་ཕར་འདི་ཏེ་བྱིན་དགོ་པའི་གི་འོས་འབབ་སྦོམ་སྦེ་ར་འདུག། དེ་བཟུམ་སྦེ་དོ་རུང་ས་གོ་གཞན་ཁ་ལས་ཕར་མེད་པ་ཅིན་ད་ཐོན་སྐྱེད་གཞུང་གིས་བཙུགས་དགོ་པས་པ་ལགས། ཨ་ནི་ཚུ་ནང་ལུ་འདི་ད་ཐབས་ཤེས་ཨ་ནི་ཚུ་ལས་ཨིན་རུང་སྟོན་དགོ་པས། ཏེ་ད་གནམ་མེད་ས་མེད་ཡོད་ས་གི་ས་གོ་ནང་ལས་ཕར་འདི་ད་ཟ་ཁང་རྐྱབ་ཟེར་བྱིན་ཏེ་འདི་ཏེ་ད་བཅོམ་ཚུགས་དོ་བཟུམ་ཅིག་ཨིན་མས་ལགས། ལགས། ཁོང་ར་འབད་རུང་ཏེ་དེ་བཟུམ་མའི་གི་གྲོས་འབུལ་འདི་འོས་འབབ་ར་མེད། ད་གཞུང་གིས་མ་འབད་མ་ཤེས་འབད་བ་ཅིན་འདི་ད་ཚོང་ལམ་གྱི་འོས་འབབ་ཁོང་ར་ལུ་ཡང་ཏེ་ད་དེ་གིས་སྦེ་ཏེ་ད་ལེགས་ཤོམ་སྦེ་འོང་འབབ་བཟོ་ཚུགས་པའི་གི་ས་གོ་དང་འཁྲིལ་ཏེ་གིས་སྐྱིན་འགྲུལ་འབད་རུང་སྟོངམ་འབདན་མེན་ལགས། སྐྱེད་བརྒྱ་ཆ་ལས་བཞི་དེ་འདི་ལགས། ཏེ་ལྟ་མ་བཞི་དེ་བཏབ་མ་ཚུགས་པའི་གི་ཏེ་ད་ཚོང་ལམ་མ་ཐོབ་པ་ཅིན་བྱིན་ཏེ་ཁོང་ར་མེད་ལགས། ཨ་ནི་སྦེ་འབད་ནི་དེ་གིས་ད་ལྟོ་ཐབས་ཤེས་འདི་མ་རྫོགས་མ་པ་ལགས། དུས་ཚོད་མ་རྫོགས། ལགས། ད་ལྟོ་བར་ན་ཡོད། ཏེ་ག་ར་ལྟ་རྟོག་འབད་དོ། ཏེ་ ད་གནས་སྟངས་དང་འཁྲིལ་ཅིག་འཁྲིལ་ཅིག་ར་འབད་ང་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། མི་རྗེ་བཀའ་དྲིན་ཆེ་ཟེར། ད་ESP་གི་ཐད་ཁར་ལྷོདཔ་ད་དེ་དུས་ཁ་པར་ཧྲིལ་བུ་འདི་ལཱ་ཁག་བཏང་འོང་ཟེར། ཏེ་མེད་ས་གི་ས་གོ་ནང་ལས་ཕར་ཡང་རྒྱབ་སྐྱོར་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། མི་རྗེ་ད་ལྟོ་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་སྦེ་སྦེ་ཞུ་དགོཔ་བཅར་དགོ་པའི་གི་རིམ་པ་ཚུ་དུམ་གྲ་ཅིག་མཇུག་བསྡུ་མ་ཚུགས། ལགས་སོ། ལགས་སོ། འཕྲོ་མཐུད་དེ་གི་སྦེ་བཞུགས་གནང་ཟེར། ད་ལྟོ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་སྟངས་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་ཆའི་རྩོད་རྙོགས་དང་ཐོ་བཀོད་རྙིངམ་དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985ལས་2005ཚུན་ས་ཆ་ལྷག་ལུས་ཚུ་ཐོ་བཀོད་མ་འབད་བར་ཡོདཔ་ལས་སྔོན་མ་གི་མིང་ཐོ་ཚུ་སེལ་མ་ཚུགསཔ་ལས་རྩོད་རྙོགས་སྦོམ་ཐོན་ནུག། མི་སེར་གྱི་བར་ན་མ་ཏོག་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ། སྤྱི་ལོ་2007ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་གདོང་ལེན་འདི་ཚུ་ལུ་འགྱུར་བཅོས་ཅན་གྱི་ཐབས་ཤེས་ཅིག་དགོ་པའི་ཐུགས་བཞེད་གནང་ཡོདཔ་ཨིན། འབྲུག་པའི་བཟའ་ཚང་ག་ར་ལུ་དྲང་བདེན་དང་འདྲ་མཉམ་དེ་ལས་སེམས་ཀྱི་ཞི་བདེ་ཚུ་ངེས་བརྟན་བཟོ་ཐབས་ལུ་རྒྱལ་རབས་ཅན་གྱི་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་འདི་མི་དབང་མཆོག་གིས་འགོ་བཙུགས་གནང་ཡོདཔ་ཨིན། ལས་རིམ་འདི་ས་ཁྲ་དང་ཞིབ་འཇུག་ཚུ་གི་སྐོར་ལས་རྐྱངམ་ཅིག་མེན་པར་མི་སེར་ཚུ་གི་སྐོར་ལས་ཨིན་པས། དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་མྱོང་ཤེས་ཚུ་གསན་ཞིནམ་ལས་རྒྱལ་པོའི་སྐྱིད་སྡུག་གནང་སྟེ་བཟའ་ཚང་སྟོང་ཕྲག་ལས་བཅད་དེ་ས་ཆའི་བདག་དབང་ཐོབ་ཡོདཔ་ཨིན་པས། མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། ས་ཆ་བསྐྱར་འཇལ་ལས་རིམ་འདི་སྦོམ་ཆུང་དང་ཚད་གཞི་གཉིས་ཆ་རའི་ནང་དྲན་རྟེན་གྱི་ལཱ་ཅིག་ཨིན་པས། དེ་ལས་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་དམིགས་བསལ་གྱི་སྡེ་ཚན་ལེ་ཤ་ཅིག་གིས་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོཔ་ཐོནམ་ལས་དེ་ནང་འབྲེལ་གཏོགས་འབད་མི་རེ་རེ་གིས་ཁག་ཆེ་བའི་འགན་ཁུར་ཚུ་འབག་ནུག། ཚད་འཛིན་བརྡ་རྟགས་སྡེ་ཚན་གྱིས་འབྲུག་གི་ས་གཞི་རྩུབ་དྲགས་ཚུ་ནང་གཏན་འཁེལ་གྱི་རྟགས་ཚུ་ཁྱབ་སྤེལ་འགྱོ་མི་ས་ཐོག་ཚད་འཛིན་ས་ཚིགས་ཚུ་གཞི་བཙུགས་འབད་ནི་གི་འགན་ཁུར་འབག་ནུག། ས་ཆའི་ཐོ་བཀོད་སྡེ་ཚན་གྱིས་ས་ཆའི་བདག་དབང་གི་ཐོ་བཀོད་ཚུ་དེ་མཐུན་བཟོ་སྟེ་བདག་དབང་ཅན་གྱི་ཇོ་བདག་ཚུ་གསལ་སྟོན་འབད་ནིའི་འགན་ཁུར་འབག་ཡོདཔ་ཨིན་པས། ས་འཇལ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ས་ཆའི་ཆ་ཤས་ཚུ་བརྟག་ཞིབ་འབད་ནི་གི་འགན་ཁུར་འབག་ཡོདཔ་ཨིན་པས། བརྡ་དོན་འཕྲུལ་རིག་སྡེ་ཚན་གྱིས་ཐོ་བཀོད་ཚུ་ཌི་ཇི་ཊལ་བཟོ་ནི་དང་འབྲུག་གི་དེང་སང་ས་ཆའི་འཛིན་སྐྱོང་གི་ལམ་ལུགས་བཟོ་ནི་གི་འགན་ཁུར་འབག་ནུག། སྡེ་ཚན་ཚུ་གིས་ས་ཆ་སྐྱོ་དྲགས་དང་གཏན་འཁེལ་མེད་པའི་གནམ་གཤིས་དེ་ལས་མཁོ་སྒྲུབ་ཀྱི་གདོང་ལེན་ཚུ་ཡོད་རུང་བརྩོན་ཤུགས་བསྐྱེད་དེ་འབད་ནུག། ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གིས་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། མི་ངོ་རྐྱང་གི་བདག་དབང་ལས་ལྷག་སྟེ་འབྲུག་གི་ལམ་སྲོལ་དང་མི་སྡེའི་ཞི་འཇམ་ཚུ་ཉམས་སྲུང་འབད་དེ་དགོན་སྡེ་དང་སློབ་གྲྭ་དེ་ལས་མི་མང་ཚོགས་སྡེ་ཚུ་ལུ་ས་ཆའི་ཐོབ་དབང་ཡོདཔ་སྦེ་ངེས་གཏན་བཟོ་ཡོདཔ་ཨིན། ལས་རིམ་འདི་གིས་ཁྲིམས་ཀྱི་དབང་འཛིན་ལུ་ས་ཆའི་རྩོད་རྙོགས་ཚུ་གི་ཐད་ལུ་ཁྲིམས་ཀྱི་བཅའ་ཡིག་ཚུ་འབྲེལ་ཐག་བཅད་ནི་ལུ་གྲོགས་རམ་འབད་ཡོདཔ་ཨིན། ཟླ་ཚན་གྱི་བར་ན་ས་ཆ་དང་འབྲེལ་བའི་བརྡ་དོན་དང་ཡིག་ཆ་ཚུ་བསྡུ་སྒྲིག་འབད་ཡོདཔ་མ་ཚད་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་བཟོ་སྐྲུན་དང་ཡང་ཅིན་ད་ལྟོའི་གནས་སྟངས་ནང་ལྷོད་ཡོད་མི་ཚུ་ཡང་ས་ཆ་དང་འབྲེལ་བའི་གནད་དོན་ཚུ་སེལ་ཐབས་འབད་ནིའི་དོན་ལུ་ཁྲིམས་ཀྱི་ཞི་འཇམ་སྦེ་ལག་ལེན་འཐབ་ནི་ཨིན་པས། རྒྱལ་ཁབ་ནང་ལུ་ལས་རིམ་འདི་གནས་རིམ་གསུམ་གྱི་ཤུལ་ལས་སྤྱི་ལོ་2024སྤྱི་ཟླ་6པའི་སྤྱི་ཚེས་19ལུ་གཞུང་འབྲེལ་དུ་མཇུག་བསྡུ་ཡོད་རུང་དེ་སྒང་སའི་སྐྱིད་སྡུག་སྦེ་ཁེ་ཕན་ཐོབ་མི་151,000ལྷགཔ་ཅིག་ལུ་ས་ཆ་ཨེ་ཀར་157,276དེ་ཅིག་ཐོབ་ཡོདཔ་ཨིན་པས། མི་དབང་མཆོག་གིས་ས་ཆ་ལྷག་ལུས་སྤྲོད་དགོ་པའི་གུ་ཡངས་ཡོངས་བསྡོམས་དངུལ་ཀྲམ་དུང་ཕྱུར་2.59གནང་ཡོདཔ་ཨིན། དེ་ནང་ལུ་དངུལ་ཀྲམ་ས་ཡ་197.797དེ་ཅིག་དངུལ་ལོག་ཐོབ་མི་དང་ཁྲལ་གུ་ཡངས་དངུལ་ཀྲམ་ཐེར་འབུམ་2.392དེ་དངུལ་འབྲེལ་གྱི་དཀའ་ངལ་མེད་པར་ས་ཆ་གི་བདག་དབང་ཐོབ་ཚུགསཔ་བཟོ་ཐབས་ལུ་ཨིན་པས། ཨི་ས་ཀོ་ཌི་ཇི་ཊལ་གྱི་ས་ཆའི་ཐོ་བཀོད་ལམ་ལུགས་དང་འབྲེལ་འབྲུག་ལུ་ད་རེས་ལུང་ཕྱོགས་ནང་ལུ་གོང་འཕེལ་དང་དྭངས་གསལ་ཅན་གྱི་ས་གཞི་འཛིན་སྐྱོང་དྲག་ཤོས་ཅིག་གི་དཔེ་སྟོན་སྦེ་ཡོདཔ་ཨིན། ལས་རིམ་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་ཁས་བླངས་བརྟན་ཏོག་ཏོ་འབད་མི་གི་གསལ་སྟོན་ཅིག་ཨིན་མས། ད་རེས་ནངས་པ་འབྲུག་རྒྱལ་ཁབ་ཀྱི་ས་ཞིང་གི་ཇོ་བདག་ཚུ་གིས་ཉེན་སྲུང་དང་བརྩི་མཐོང་དེ་ལས་མ་འོངས་པ་ལུ་ས་ལས་བརྟེན་རེ་བ་སྦོམ་སྦེ་བསྐྱེད་དེ་སྡོད་དོ་ཡོདཔ་ཨིན་པས། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་འགན་ཁུར་བའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་བཀོད་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་5པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་འགན་ཁུར་བའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲ་ཤིས་དཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt དེ་ལས་ཀླད་ཀོར་233862་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡོད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2་དང་126ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712337་ཀླད་ཀོར་དེ་ལས་ཐད་ཀར་ཨང་5་ཀླད་ཀོར་ཀླད་ཀོར་3གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་5པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། རང་ཟླ་4པའི་ཚེས་1ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་སྐབས་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་དེ་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456དང་77623456དེ་ལས་771་8801དང་7722 7715 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བུམ་ཐང་རྫོང་ཁག་ཆུ་མིག་སྡོམ་མཁར་ལུ་ཆོག་ཐམ་ཨང་R5008650ཅན་མ་འཆང་མི་གུ་རུང་ཚོང་ཁང་འདི་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་འཐབ་ནི་ལས་བཀག་ཆ་འབདཝ་ཨིན་མས། ཨིན་རུང་ཆོག་ཐམ་འདི་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་འདི་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ཚུ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་ཆོག་ཐམ་ཐོག་ལུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏངམ་ཅིན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དང་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོ་ཌི་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་ གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་གློག་ཤུགས་མེ་ག་ཝཊ་150གི་བར་ན་འབད་མི་གློག་མེ་ལས་འགུལ་ཅིག་རྐྱབ་ནིའི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་PTC India Limited ཟེར་མི་ལས་སྡེ་གཉིས་ཀྱི་བར་ན་གོ་བརྡ་ཡི་ཆིངས་གུ་མཚན་རྟགས་བཀོད་ནུག། སྦེས་ཀོབ་ཚེས་10ཟེར་བའི་གི་གློག་བརྙན་གྱི་དུས་སྟོན་ལས་རིམ་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་མཐོ་ཤོས་ར་དུས་ཅི་འོང་ཡོདཔ་ཨིན་མས། འབྲུག་པེ་ར་ལིམ་པིག་གི་དུས་སྟོན་ལས་རིམ་ནང་གྲལ་ཁར་གཏོགས་མི་འདི་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་ལུ་གློག་ཤུགས་མེ་ག་ཝཊ་150གི་བར་ན་འབད་མི་གློག་མེ་ལས་འགུལ་ཅིག་སང་ཕོད་ལོ་མཇུག་བསྡུ་ཁམས་ཅིག་ལས་རྐྱབ་ནི་འགོ་བཙུགས་ནི་ཨིན་མས། དེའི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་PTC India Limited ཟེར་མི་ལས་སྡེ་གཉིས་ཀྱི་བར་ན་ཁ་ཙ་རྒྱལ་ས་ལུ་སྦེ་གོ་བརྡ་གི་ཆིངས་གུ་མཚན་རྟགས་བཀོད་ནུག། ཏེ་མཉམ་རུབ་ཀྱི་ལས་འགུལ་འདི་ལས་བརྟེན་ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2040ལས་གློག་ཤུགས་མེ་ག་ཝཊ་25000བཏོན་ནི་རྩིས་རྐྱབ་མི་འདི་ལུ་ལྷན་ཐབས་འབད་ཚུགས་ནི་ཨིནམ་སྦེ་བཤད་ཅི། མཉམ་རུབ་ཀྱི་ལས་འགུལ་དེ་གི་འོག་ལུ་གློག་མེ་ལས་འགུལ་ག་ཏེ་ལུ་རྐྱབ་ནི་ཨིན་ན་དེ་ཤུལ་མའི་ཟླཝ་གསུམ་གྱི་ནང་འཁོད་ཐག་བཅད་ནི་ཨིན་མས། ཏེ་PTC India Limited དང་འབྲུག་སླར་འབྱུང་གློག་མེ་ལས་འཛིན་གཉིས་ཀྱི་བར་ན་མཉམ་འབྲེལ་སྦེ་ལཱ་འབད་ནི་འགོ་བཙུགས་ཏེ་ལོ་25ལྷགཔ་ཅིག་འགྱོ་ཡོདཔ་ལས་PTC India Limited དེ་འབྲུག་ལུ་ནུས་ཤུགས་ཀྱི་ལས་འགུལ་ཚུ་ནང་རྒྱབ་སྐྱོར་འབད་མི་ལས་སྡེ་གཙོ་བོ་ཅིག་ཨིན་མས། དེ་འབདཝ་ལས་ད་རེས་གོ་བརྡའི་ཆིངས་ཡིག་གསརཔ་གུ་མཚན་རྟགས་བཀོད་མི་དེ་གིས་ལས་སྡེ་གཉིས་ཀྱི་བར་ན་ནུས་ཤུགས་ཚོང་འབྲེལ་གྱི་མཐུན་ལམ་དེ་ཧེང་སྐལ་ར་སྒྲིང་སྒྲི་བཟོ་ཚུགས་པའི་རེ་བ་འདུག། ཏེ་གློག་མེ་ལས་འགུལ་གསརཔ་རྐྱབ་མི་དེ་གིས་འབྲུག་དང་རྒྱ་གར་གྱི་བར་ན་གློག་མེ་ཕྱིར་ཚོང་དང་ནང་འདྲེན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་ང་བཅས་ར་ནཱ་ཡང་འཕྲུལ་ཁང་ལེ་ཤ་བཙུགས་ཏེ་རྒྱལ་ཕུག་གི་ཁྲོམ་སྡེ་དང་ལཱ་འདི་ཚུ་ག་ར་འགོ་བཙུགས་པས། ད་ཏེ་ང་བཅས་གློག་མེ་འདི་ཏེ་གནམ་མེད་ས་མེད་དགོ་ནི་མས་ཟེར་ད་གཞུང་གི་ཁ་ཐུག་ལས་ཏེ་སྲིད་བྱུས་འདི་ཚུ་བརྩམས་སྦེ་ཏེ་2040གི་སྦུག་ན་ལུ་ང་བཅས་ཀྱི་གློག་མེ་གི་ཤུགས་ཚད་འདི་ཡོདཔ་ཅིག་སྟོང་ཕྲག་འབད་བ་ཅིན་25,000མེ་ག་ཝཊ་ཨ་ནེམ་ཅིག་བཙུགས་དགོཔ་ཨིན་མས། ད་ལྟོ་འདི་3400དེ་ཅིག། ད་རུང་འཛིན་སྐྱོང་མདོ་ཆེན་དང་འཁྲིལཝ་ད་གློག་མེ་ལག་ལེན་འཐབ་དགོ་པའི་ས་གོ་ལེ་ཤ་ཐོན་དོ་ཡོད་མི་དང་འབྲེལ་གློག་མེ་མཐུན་རྐྱེན་ཚུ་ག་ར་ལུ་ཐོབ་བཟོ་ནིའི་དོན་ལས་འབྲུག་གི་ཉིན་དྲོད་ཀྱི་གློག་མེ་ནང་མ་རྩ་བཙུགས་ནི་དང་ནུས་ཤུགས་ལས་སྡེ་དེ་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་གོ་སྐབས་ཡོདཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིན་མས། ཏེ་ད་རེས་ཀྱི་ང་བཅས་Memorandum of Understanding ཟེར་ལཱ་འགོ་བཙུགས་ནི་གི་དོན་དག་ལུ་ཏེ་རྒྱ་གར་གྱི་ཁོང་སྡེ་ཚན་ལེ་ཤ་འདུག། ང་བཅས་ནཱ་ང་བཅས་དང་གཅིག་ཁར་ལཱ་འབད་དེ་གློག་མེ་གི་ནང་ཁོང་ཡང་ཏི་རུ་བཙུགས་ནི་གི་མ་དངུལ་འདི་ཚུ་ང་བཅས་དང་གཅིག་ཁར་ལཱ་འབད་ནི་གི་སྦེ་ཁོང་ཨ་དཱ་ནི་ལོ་ཊ་ཊ་པ་ཝར་ལོ་ཇི་ཨེམ་ཨར་ལོ་ཨམ་བཱ་ནི་ལོ་ཟེར་ཏེ་ད་རེས་འདི་PTC India དང་གཅིག་ཁར་ང་བཅས་ཁ་སླབ་ཅི། གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་གིས་འབྲུག་དང་རྒྱ་གར་གྱི་བར་ན་ནུས་ཤུགས་ལས་སྡེ་གི་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་སྤུ་ན་ཁ་རྫོང་མི་རྒེད་འོག་ནང་ཚོགས་བདག་གླང་པོ་གི་གནས་ཀྱི་ལྷ་ཁང་དེ་མེ་ལྕེ་བཞེས་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་མེ་འདི་བསད་ཚུགས་ཏེ་འབད་རུང་ལྷ་ཁང་འདི་ནང་གི་ནང་རྟེན་རྩ་ཅན་དང་མཆོད་ཆ་ཚུ་མང་ཤོས་ཅིག་ར་མེ་ལྕེ་བཞེས་ནུག་ཟེར་ཨིན་མས། ཏེ་མེ་འདི་ག་དེ་སྦེ་ཤོར་ཡོདཔ་ཨིན་ན་ཤེས་མ་ཚུགས་པས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ལྷ་ཁང་འདི་སྤྱི་ལོ་1975ལུ་མཚམས་ཁང་ཅིག་སྦེ་བཞེངས་ཡོདཔ་ཨིན་མས། ཏེ་ལྷ་ཁང་འདི་སྤྱི་ལོ་2009ལུ་ནགས་ཚལ་མེ་རྐྱེན་ལུ་བརྟེན་ཏེ་གནོད་སྐྱོན་བྱུང་ཡོདཔ་ལས་སྤྱི་ལོ་2012ལུ་ལོག་བཞེངས་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་དུས་ཅི་གནམ་བྱཱར་ཆར་ཆུ་གི་ཚད་འདི་ཨ་རྟག་ཧ་ལུགས་སྦེ་འོང་ནི་བཟུམ་ཅིག་དང་ཚ་དྲོད་ཆེ་སུ་འོང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་ཆར་ཆུ་གི་ཚད་ཨ་རྟག་ཧ་ལུགས་ཟེརཝ་ད་སྤྱི་ལོ་1996ལས་འགོ་བཙུགས་ཧེ་མ་གི་ལོ་28གི་ཆར་ཆུ་གི་ཚད་སྤྱིར་སྙོམས་སྟོན་མི་ལུ་སླབ་ཨིན་མས། ཆར་ཆུ་དང་ཚ་དྲོད་ཀྱི་སྔོན་བརྡ་དེ་ཡང་ཁ་ཙ་རྒྱལ་ཡོངས་གནམ་གཤིས་སྔོན་བརྡ་གི་གྲོས་འཛོམས་ཐེངས་11པ་དང་འབྲེལ་གསལ་ཞུ་འབད་ཡི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ལོ་ལྟར་བཞིན་དུ་ཆརཔ་བརྒྱ་ཆ་70ལྷགཔ་ཅིག་སྤྱི་ཟླ་དྲུག་པ་དང་དགུ་པའི་བར་ན་རྐྱབ་དོ་ཡོདཔ་ཨིན་མས། ཏེ་དུས་ཅི་གི་ཆར་ཆུའི་སྔོན་བརྡ་དེ་ཚན་རིག་གི་ཐབས་ལམ་དང་རྒྱལ་སྤྱིའི་སྔོན་བརྡ་གི་ལམ་ལུགས་ཚུ་བརྩིས་ཏེ་སྙན་ཞུ་འབྱུང་ས་ཁག་བཞི་གུ་གཞི་བཞག་སྟེ་འབད་ནུག། དེ་ནང་དུས་ཅི་གནམ་བྱཱར་ཚ་དྲོད་ཡང་ཆེ་སུ་ཅིག་འོང་ནི་བཟུམ་ཅིག་ཡོད་ཟེར་ཨིན་མས། ད་ང་བཅས་ལྟེ་བ་གི་ཁ་ཐུག་ལས་ད་མི་མང་ལུ་ང་བཅས་ད་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་གནམ་བྱཱར་གྱི་དུས་ཚོད་འདི་རན་དོ། ད་ཆརཔ་རྐྱབ་ནི་གི་དུས་ཚོད་འདི་རན་དོ། ད་ཨ་ཙི་ཅིག་དྲན་པ་བསྟེན་སྦེ་ད་ཨ་ནི་སྦེ་ད་ང་བཅས་ཀྱིས་ནཱ་ལས་ཕུལ་མི་གི་ད་སྔོན་བརྡ་འདི་ཚུ་ད་ག་ར་ལུ་ད་ཁྱབ་བསྒྲགས་འབད་དེ་ད་ཨ་ནི་ག་ར་ཨ་ཙི་ཅིག་དྲན་པ་བསྟེན་གནང་ཟེར་ཞུ་ནི་ལགས། རྒྱལ་ཁབ་ནང་གནམ་བྱཱར་གྱི་དྲོད་ཤུགས་འདི་སྤྱི་ལོ་2020ལས་ཚུར་ཐེངས་ཐེངས་གཅིག་སྦེ་ར་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་བཟུམ་སྦེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ཡང་དུས་ཅི་ཆར་ཆུ་དང་ཚ་དྲོད་ཆེ་སུ་འོང་ནི་ཨིནམ་སྦེ་སྔོན་ཆད་འབད་ནུག། ད་རུང་ལོ་ཐོག་བསྡུ་བའི་དུས་ཚོད་ཁར་སེརཝ་དང་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རིས་ནཱ་ལས་གནམ་གཤིས་རིག་པའི་ནང་ལས་ཁྱབ་བསྒྲགས་གནང་མི་འདི་དང་ཏེ་ང་བཅས་རྩིས་ནང་ལས་ཐོན་མི་འདི་ཡོདཔ་ཅིག་ག་ར་ཏེ་ཆར་ཆུ་འདི་ཚུ་ཡོདཔ་ཅིག་སྤྱི་སྙོམས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆ་སྙོམས་ཏོག་ཏོ་སྦེ་ཏེ་ཆར་ཆུ་འདི་རན་ཏོག་ཏོ་འདུག་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྩིས་ཀྱི་ཁ་ཐུག་ལས་གནམ་བཟང་ངན་གྱི་སྔོན་བརྡ་འདི་ཟླ་ཐོ་གུ་གཞི་བཞག་སྟེ་འབད་དོ་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བཀོད་མིའི་ནང་ད་ལས་ཕར་ཆར་ཆུ་དང་ཚ་དྲོད་འདི་སྤྱི་ལོ་2100ཚུན་ཚོད་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྦེ་སྐོབ་ཚེས་བཅུ་ཟེར་བའི་གློག་བརྙན་དུས་སྟོན་ལས་རིམ་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་མཐོ་ཤོས་ར་70འོང་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་16ཡོད་ས་ལས་བདུན་ཨམ་སྲུ་ཨིནམ་ད་ཧེ་མ་གི་ལོ་ཚུ་ནང་འབད་བ་ཅིན་ཨམ་སྲུ་གཅིག་གཉིས་ཅིག་ལས་བརྒལ་མི་འོང་དོ་ཡོདཔ་སྦེ་བཤད་ཅི། གློག་བརྙན་བཟོ་སྐྲུན་འབད་མི་ཨམ་སྲུ་ཚུ་གི་དབང་པོ་ལུ་ཐོ་ཕོག་མི་དང་ཕོ་མོ་གི་སྐོར་ལས་དེ་ལས་རྩེད་རིགས་དང་སྔོན་བརྡ་དེ་བཟུམ་ངོ་རྟགས་དེ་བཟུམ་སྦེ་མི་སྡེ་ནང་ལུ་འགྱུར་བ་འབག་འོང་དགོ་པའི་སྐོར་ལས་གློག་བརྙན་ཚུ་བཟོ་ཡོདཔ་ཨིན་མས། ཏེ་ཉིནམ་བཞི་གི་དུས་སྟོན་འདི་ཁ་ཙ་ལས་འགོ་བཙུགས་ནུག། དུས་ཅི་གི་སྦེ་སྐོབ་ཚེས་བཅུ་ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་ཧ་ལམ་གཅིག་གིས་ར་གྲལ་ཁར་གཏོགས་ས་ལས་མང་ཤོས་ཅིག་ར་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཨིན་མས། ཏེ་ཁོང་ཨམ་སྲུ་མང་ཤོས་ཀྱིས་ར་དུས་ཅི་ལས་རིམ་ནང་གྲལ་ཁར་གཏོགས་མི་འདི་འགོ་དང་པ་ཨིནམ་ད་ཁོང་ཚུ་གིས་སྲུང་དང་གཅིག་ཁར་དངོས་གསལ་གློག་བརྙན་ཚུ་ནང་དོ་འགྲན་འབད་དོ་ཡོདཔ་སྦེ་བཤད་ཅི། སྦེ་སྐོབ་ཚེས་བཅུ་ནང་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ང་བཅས་བུམོ་སྦེ་ཨ་ནི་བཟུམ་འབད་ཞིནམ་བཅའ་མར་གཏོགས་ནི་ཐོབ་ད་ལུ་གནམ་མེད་ས་མེད་སེམས་དགའཝ་མས་ལགས། དེ་ལས་ནཱ་ལུ་དོ་རུང་ཤུལ་ལས་ཤུལ་ལས་བུམོ་འདི་ཚུ་ཡང་ཨ་ནི་བཟུམ་བཅའ་མར་གཏོགས་དགོ་མནོ་ཨ་ནི་བཟུམ་འབད་མི་འདི་ཚུ་ང་བཅས་ཀྱིས་སྦེ་ཨིནསི་པ་ཡར་འབད་ཚུགསཔ་འོང་མནོ་བའི་གི་རེ་བ་དང་རེ་འདུན་སྦོམ་སྦེ་ར་བསྐྱེད་ནི་ཡོད་ལགས། ང་ར་ད་ལྟོ་གློག་བརྙན་བཟོ་ནི་གི་འགོ་བཙུགསཔ་ཅིག་འབདཝ་ལས་ང་གི་བསམ་འཆར་ལས་འབད་བ་ཅིན་ཨམ་སྲུ་ཚུ་གིས་གློག་བརྙན་བཟོ་ནི་གི་ནང་ལུ་བཅའ་མར་གཏོགས་པའི་གི་སྒང་ལུ་ཨམ་སྲུ་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱིར་བཏང་ཨམ་སྲུ་ག་ར་གི་དོན་ལུ་དཔེ་སྟོན་ཐུབ་ཅིག་སྦེ་ཆ་བཞགཔ་ཨིན་ལགས། ཏེ་ཁོང་གྲལ་ཁར་གཏོགས་མི་ཨམ་སྲུ་མང་ཤོས་ཅིག་གིས་ར་གློག་བརྙན་ཚོགས་པ་ནང་ལཱ་འབད་ནིའི་དོན་ལས་འབྲེལ་འཛུགས་འདི་གནམ་མེད་ས་མེད་ཁག་ཆེཝ་སྦེ་བཤདཔ་ཨིན་མས། སྦེ་སྐོབ་ཚེས་བཅུ་འགོ་བཙུགས་མི་བདེ་ཆེན་རོ་ཌར་གྱིས་སླབ་མིའི་ནང་དུས་ཅི་ལས་རིམ་འདི་ནང་ཨམ་སྲུ་མང་སུ་སྦེ་འོང་མི་འདི་ཧེ་མའི་ལས་རིམ་ཚུ་གི་སྐབས་གློག་བརྙན་བཟོ་སྐྲུན་འབད་མི་ཨམ་སྲུ་ཚུ་གིས་ངོས་འཛིན་ཚུ་ཐོབ་ནི་འདི་གིས་ཨིནམ་འོང་ཟེར་བཤད་ཅི། སྦེ་སྐོབ་ཚེས་བཅུ་ཟེར་མི་ལས་རིམ་འདི་ཁེབ་ས་མེད་པའི་དུས་སྟོན་ཅིག་ཨིནམ་ད་ལས་རིམ་འདི་སྤྱི་ལོ་2011ལས་འགོ་བཙུགས་ཏེ་ལོ་རིམ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན། ལས་རིམ་འདི་ནང་དངོས་གསལ་གློག་བརྙན་དང་ཨེ་ནི་མེ་ཤཱན་དེ་ལས་དུས་ཐུང་གློག་བརྙན་ཚུ་སྤྱན་འབུལ་འབད་དེ་རང་སོའི་ལྕོགས་གྲུབ་སྟོན་སའི་ས་གོ་ཅིག་ཨིན་མས། ལས་རིམ་འདི་རྒྱལ་ཁབ་ནང་གློག་བརྙན་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དོ་ཡོད་མི་གློག་བརྙན་བཟོ་སྐྲུན་འབད་མི་དང་སྒྱུ་རྩལ་མཁནམ་ཁས་ལེན་པ་ཚུ་གིས་ཚོགས་ཆུང་ཅིག་གཞི་བཙུགས་འབད་དེ་འགོ་འདྲེན་འཐབ་ཨིན་མས། ཏེ་ལས་རིམ་འདི་གཟའ་མིག་དམར་ལུ་རྒྱལ་ཁ་ཐོབ་མི་ཚུ་ལུ་གསོལ་ར་བྱིན་ཏེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་ད་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་གི་གཞུང་གཞིས་འདི་གཡུས་ཚན་འདི་མཐའ་ཟུར་ཅིག་འབདཝ་ལས་མགྱོགས་པ་ར་གཡུས་འདི་སྟོངམ་སྦེ་མི་ལུས་ག་ཚུད་པའི་ཚ་གྱང་ཡོདཔ་ཨིན་མས། དེ་ཡང་ད་རེས་གཡུས་འདི་ཁ་གི་གཞོན་སྐྱེས་ཚུ་ག་ར་ས་གནས་གཞན་ཁ་ལས་ཕར་སོང་ཡོདཔ་ལས་གཡུས་ཁ་ལུ་མི་རྒས་ཤོས་ཚུ་རྐྱངམ་ཅིག་ལུས་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་གཡུས་འདི་སྟོངམ་ཐོན་མི་བཅུག་ནིའི་དོན་ལུ་ལམ་འདི་བཅོ་ཁ་རྐྱབ་གནང་དགོ་པའི་ཞུ་བ་འབདཝ་ཨིན་མས། བསམ་འཕེལ་གླིང་རྒེད་འོག་ནང་མཐའ་ཟུར་ཅིག་ཨིན་མི་གཞུང་གཞིས་སྡིངས་ཁ་གཡུས་འདི་སྤ་ས་ཁ་དང་མ་ནི་ཊར་གྱི་ལམ་ཁ་ལས་ཁ་མར་ཁ་ཐུག་ཀི་ལོ་མི་ཊར་5ལྷགཔ་ཅིག་གི་ས་ཁར་ཨིན་མས། ཏེ་གཡུས་འདི་ཁར་ལོ་ལྔ་དེ་ཅིག་གི་ཧེ་མ་ལས་ལམ་ཅིག་གོ་རིམ་སྦེ་བསལ་མི་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནུག། མི་སེར་ཚུ་གིས་ལམ་བསལ་གནང་མི་ལུ་དགའ་ཚོར་ཤེསཔ་ཨིན་རུང་ལམ་འདི་གྱེན་གཟར་དྲགས་སྦེ་ཡོདཔ་ལས་སྣུམ་འཁོར་མང་ཤོས་ཅིག་ར་འཛེག་མ་ཚུགས་པར་ལཱ་ཁག་རྐྱབ་མས་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ལམ་འདི་གནས་སྟངས་སྐྱོ་དྲགས་འབདཝ་ལས་གཡུས་ཁ་ལུ་མི་ཨ་ཙི་ཅིག་ལས་བརྒལ་མེད་མི་འདི་ཡང་མགྱོགས་པ་ར་ས་གནས་གཞན་ཁར་འགྱོ་ནིའི་ཉེན་ཁ་འདུག་ཟེར་བཤད་ཅི། གཡུས་ཁ་འདི་ནི་ཨ་ནི་གཞོནམ་འདི་ཚུ་ཡི་ཏེ་ག་ར་ལམ་ལེགས་ཤོམ་མིན་འདུག་ཟེར་ལགས། ག་ར་ཡར་ཁྲོམ་ཁ་ལུ་ཨ་ནི་སྦེ་འཛུལ། ང་བཅས་རྒན་རྒས་ཆ་རེ་རེ་གཉིས་གཉིས་ཨ་ནི་སྦེ་ཨིན་ལགས། ཏེ་བྱཱ་ལཱ་འབད་གེ་ཟེར་ཆུ་མེད་པར་ཨ་ནི་གིས་ཨིན་ལགས། ཏེ་སབ་ཇི་དང་འདི་ཚུ་གི་ལཱ་འབད་གེ་ཟེར་ག་ར་ལམ་ལེགས་ཤོམ་འདི་མེད། ཏེ་ཕར་ཚུར་སྐྱེལ་མ་ཚུགས་ཨ་ནི་སྦེ། ཨ་ནི་ཨ་ཙི་ཅན་ར་ཛ་དྲག་ནི་འདི་གིས་ཨ་ཙི་ཅིག་ཨ་ནི་དཀའ་ངལ་འདུག་པ་ལགས། ཨ་ནི་འདི་ནི་ག་འདི་འདུག་ལགས། ད་ནཱ་ལས་ག་རི་ཨ་ནི་ཕོར་ཝིལ་ཡོད་མི་ཚུ་འདི་འཇམ་པས་པ་ལགས། ཕོར་ཝིལ་ཡོད་མི་ཚུ་ཐེ་ཨ་ནི་འོང་ལགས། ཏེ་ཕོར་ཝིལ་མེད་མི་ཚུ་གནམ་མེད་ས་མེད་ལཱ་ཁག་གཏང་མི་ནཱ་ལས་ནཱ་འོང་ནཱ་ལས་འགྱོ་དགོ་རུང་ཏེ་མི་ག་ཡོད་རུང་ཐོབ་ད་འཐེན་ད། རྒེད་འོག་འདི་ནང་ལྷ་ཁང་གཅིག་ལས་བརྒལ་མེད་མི་འདི་གཞུང་གཞིས་སྡིངས་ཁ་གཡུས་ཚན་ནང་འབདཝ་ལས་གཡུས་གཞན་ཁའི་མི་སེར་ཚུ་གིས་ཡང་ལམ་འདི་བཅོ་ཁ་རྐྱབ་དགོཔ་ཡོད་ཟེར་བཤད་ཅི། དེ་ཡང་ཆོས་ཕྱོགས་ཀྱི་ལས་རིམ་ག་ཅི་གི་དོན་ལུ་ཨིན་རུང་གཡུས་ཚན་ཁག་གི་མི་སེར་ཚུ་ལྷ་ཁང་འདི་ནང་ལུ་འཛོམས་དགོཔ་ཨིན་མས། ལམ་འདི་ཨ་ནི་ཨ་ཙི་ལེགས་ཤོམ་སྦེ་བཟོ་ད་པ་ཅིན་དམ་ཅིག་གི་ནང་ཁོང་གོམ་པ་བརྒྱད་དགུ་ཅིག་ཡོད་ལགས། ཏེ་ཨ་ནི་ལུ་ཕན་ཐོགས་ནི་ཨིན་པས། ཏེ་གཉིས་པ་ལུ་ང་བཅས་ར་ལྷ་ཁང་འདི་ལུ་ཁོ་ལུ་ཉམས་བཅོས་འདི་མ་ཡེངས་པ་མ་ཡེངས་པ་ལེགས་ཤོམ་འབད་དགོ་པས། ད་ལྟོ་ཚུན་ཚོད་ཏེ་ང་བཅས་ཀྱིས་ཡར་ལས་མར་ཁུར་ཆ་འབག་བཀལ་མ་ཚུགས། ཏེ་ཨ་ནི་སྦེ་གནམ་མེད་ས་མེད་ཉམས་ཆག་སུ་ཚར་ཅིག་སྦེ་ཡོད་ཟེར་ཞུ་ནི། ཏེ་དེ་ལས་ཨ་ནི་ལྷ་ཁང་ཨ་ནི་ལམ་འདི་ལེགས་ཤོམ་སྦེ་བཟོ་ད་པ་ཅིན་ཏེ་དེ་ལས་ང་བཅས་ཡར་ལས་མར་ཁུར་ཆ་བཀལ་རུང་ལྷ་ཁང་འདི་ལུ་ལྷོ་ཁུར་ཆ་བཀལ་རུང་སྟབས་བདེ། ཏེ་ཁོང་མི་སེར་ཚུ་ལུ་ཨ་ཙི་ཅིག་སྦུངམ་ཆ་སྦེ་ཏེ་ནཱ་གོམ་པ་འདི་ཉུང་སུ་ཅིག་སྦེ་ཏེ་ཡར་ལས་མར་ལམ་ཐག་འདི་རིང་སུ་ཅིག་སྦེ། ཕུན་ཚོགས་གླིང་དྲུང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་ལམ་འདི་ཁར་དུས་རྒྱུན་གྱི་ཉམས་བཅོས་ཚུ་འབད་དོ་ཟེར་ཨིན་མས། ཨིན་རུང་ས་གོ་མ་བདེ་ཁག་ཁ་སྦེ་ཡོད་ནི་དེ་གིས་ཐབས་ལམ་གཞན་མེདཔ་ལས་ལམ་རྒྱ་སྐྱེད་བཏང་ནི་དང་ཡང་ཅིན་སོ་སོ་སྦེ་སེལ་ནི་འདི་ལཱ་ཁག་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གིས་ཨ་ལུ་ཚུ་མནོ་ནི་བལྟ་ནི་དང་ཕར་ཚུར་འབྲེལ་བ་འཐབ་ནི་དེ་ལས་འཕྲོད་བསྟེན་དང་ལྡནམ་སྦེ་བཞག་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་འབདཝ་ལས་གསར་སྤང་ཨུམ་གླིང་རྒེད་འོག་བཀྲ་ཤིས་ཐང་གཡུས་ཚན་ནང་ལུ་ཧེ་མ་གཡོག་མ་བཀོལ་བར་བཞག་སྟེ་ཡོད་མི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ད་རེས་འབད་བའི་སྒང་ལས་སློབ་སྟོན་པ་ཅིག་ཡང་བཏང་སྟེ་ལག་ལེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཨ་ལུ་དང་ཁོང་གི་ཕམ་ཚུ་ག་ར་སེམས་དགའ་སྟེ་འདུག། ལོ་གཉིས་ཀྱི་ཧེ་མ་ཕམ་ཚུ་ཁོང་རའི་ཨ་ལུ་ཚུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་བསྐྱལ་ནི་དང་ལེན་ནི་གི་དོན་ལུ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་གཉིས་ལྷགཔ་རེ་འགྱོ་དགོ་དོ་ཡོདཔ་ཨིན་མས། ཏེ་དེ་ཁར་ལྟེ་བ་ཐག་ཉེ་ཤོས་ར་ཨུམ་གླིང་འབྲིང་རིམ་སློབ་གྲྭ་བར་མ་ནང་ཡོད་མི་འདི་ཨིན་མས། ན་ཧིང་ལས་འགོ་བཙུགས་ཏེ་ཁོང་རའི་གཡུས་ཁར་ཡོད་མི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་གཡོག་བཀོལ་ནི་འགོ་བཙུགས་མི་དང་བསྟུན་ཕམ་ཚུ་ཡང་ཨ་ལུ་བསྐྱལ་བར་ཐག་རིང་སར་འགྱོ་མ་དགོ་པར་ཁོང་རའི་ཞིང་ལཱ་དང་ཁྱིམ་ནང་གི་གཡོག་ལཱ་ཚུ་འབད་ཚུགས་དོ་ཡོདཔ་ཨིན་མས། གཅེས་སྐྱོང་ལྟེ་བ་འདི་ནཱ་བཀྲ་ཤིས་ཐང་སྤྱི་འོག་ནང་བཙུགས་པའི་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས་སོ། ད་ཧེ་མ་མ་འབད་བ་ཅིན་འདི་ཆབ་ཆབ་ཨ་ནི་བཟུམ་སྦེ་ད་ལཱ་ཁག་འདུག་པ་ལགས་བསྐྱལ་བ་ནི། ཏེ་ནཱ་སྦོ་ལོགས་ཁར་འབད་ཞིནམ་ལས་ཨ་ཙི་ཅིག་ཏེ་རང་ཕམ་འདི་ཚུ་བསྐྱལ་བ་ར་ཨ་ཙི་ཅིག་ལམ་ཐུང་མས་པ། ཏེ་ལཱ་ས་ཧེ་སུ་སྦེ་པ་ཏེ་ཧེ་མ་འདི་མར་ལམ་རིངམ་འབད་ནི་འདི་གིས་གནམ་མེད་ས་མེད་གོངམ་མས་པ་ལགས། གྷན་ཊ་གཅིག་དེ་ཅིག་གོངམ་བསྐྱལ་དགོ་ཟེར་ཟེར་འགྱོཝ་ད། ནཱ་སྦོ་ལོགས་ཁར་ཨ་ལུ་འདི་ཚུ་ཡོན་ཏན་ཐོབ་ཡོན་ཏན་ཐོབ་སྦེ་ཏེ་ཐག་རིང་འགྱོ་མི་དགོ། ནཱ་སྦོ་ལོགས་ཁར་སྟབས་བདེ་སྦེ་ལགས། ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་གིས་སླབ་མིའི་ནང་ལྟེ་བ་ནང་ཨ་ལུ་བཙུགས་མི་གངམ་མིན་འདུག་ཟེར་ཨིནམ་ད་ད་རེས་ཨ་ལུ་བརྒྱད་ལས་བརྒལ་མེད་ཟེར་བཤད་ཅི། ཏེ་མ་གཞི་ལྟེ་བ་འདི་ཨ་ལུ་སྐྱེས་ལོ་གསུམ་ལས་ལྔ་ཚུན་འབད་མི་ཚུ་གི་དོན་ལུ་ཨིན་རུང་ལྟེ་བ་ནང་ཨ་ལུ་གངམ་མེདཔ་ལས་མོ་གིས་སྐྱེས་ལོ་ཕྱེད་དང་གསུམ་འབད་མི་ཨ་ལུ་ཚུ་ཡང་བཙུགས་ཏེ་ཡོད་ཟེར་ཨིན་མས། ད་ལྟོ་གཅེས་སྐྱོང་ལྟེ་བ་འདི་གསརཔ་སྦེ་འབདཝ་ད་ལུ་ཏེ་ད་ལྟོ་ཐོན་ཁུངས་འདི་ཚུ་ཏེ་ང་བཅས་ཀྱིས་ཚར་གཅིག་གུ་ཏེ་ཨ་ལུ་ལུ་རྩེདམོ་རྩེ་ནི་གི་ཕྱི་ཁ་གི་ཅ་ལ་འདི་ཚུ་གནམ་མེད་ས་མེད་དགོཔ་འདུག་ལགས། ཏེ་ཨིན་དེ་འབད་རུང་ཡང་ད་ང་ར་གིས་ན་ཧིང་ལས་འགོ་བཙུགས་འབདཝ་ད་ལུ་ཏེ་མཁོ་སྒྲུབ་འབད་འབད་ས་ར་ཡོད་ཟེར། དེ་ལས་ཕམ་འདི་ཚུ་གིས་ཡང་རྒྱབ་སྐྱོར་འབད་འབད་ས་ཡོད། ཏེ་འདི་ཏེ་ཕྱི་ཁ་གི་ཅ་ལ་འདི་ཚུ་ད་འདི་ཅིག་འབད་བ་ཅིན་ད་ང་བཅས་རྒེད་འོག་ནང་ལས་ཡང་ཏེ་གནས་ཚུལ་ཅིག་ཡོད་ཟེར་ལགས། ཏེ་རྒེད་འོག་ཁྲི་འཛིན་གྱིས་ཏེ་འབུམ་གཅིག་གི་ཏེ་ད་བ་ཇེཊ་ཡོད་ཟེར་ང་བཅས་སེན་ཊར་ག་ར་ལུ་གནང་ནི་སྦེ་ཏེ་ཨ་ནི་སྦེ་གསུངམ་བཞིན་དུ་ཏེ་འདི་ཅིག་ཨ་ནི་དཀའ་ངལ་འདི་སེལ་ནི་བཟུམ་ཅིག་འདུག་ཟེར་ཨིན། བཀྲ་ཤིས་ཐང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་སྤྱི་ལོ་2021ལུ་དངུལ་ཀྲམ་འབུམ་དྲུག་འགྲོ་སོང་བཏང་སྟེ་རྐྱབ་ཡོདཔ་ད་དེ་ལུ་Global Partnership for Education Project ཟེར་མི་ལས་འགུལ་གྱིས་མ་དངུལ་རྒྱབ་སྐྱོར་འབད་ནུག། ཏེ་གསར་སྤང་ལུ་གཞུང་གི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་25དང་སྒེར་གྱི་ལྟེ་བ་བདུན་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པེ་ར་ལིམ་པིག་གི་དུས་སྟོན་འགོ་འདྲེན་འཐབ་ས་ལུ་སློབ་ཕྲུག་དབང་པོ་ལུ་ཐོ་ཕོག་ཡོད་མི་ཚུ་དང་ཁོང་གི་གཉེན་ཉེཝ་དེ་ལས་ཁས་བླངས་པ་ཚུ་བརྩིས་བསྡོམས་ཀྱིས་མི་100ལས་བཅད་དེ་འཛོམས་ཡོདཔ་ཨིན་མས། ཏེ་དུས་སྟོན་ལས་རིམ་འདི་གིས་རྩེད་རིགས་ལས་བརྟེན་དབང་པོ་ལུ་ཐོ་ཕོག་མི་ཚུ་ལུ་བློ་སྟོབས་བྱིན་ནི་དང་གཅིག་ཁར་འབྲེལ་བ་དང་མཐུན་ལམ་བཟོ་ནི་ལུ་གཙོ་བོ་བཏོནམ་ཨིན་མས། ད་རེས་ལས་རིམ་འདི་ནང་ལུ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། འབྲུག་པེ་ར་ལིམ་པིག་གི་དུས་སྟོན་གྱི་གྲས་ལས་པེ་ར་རྩེད་རིགས་ཀྱི་དུས་སྟོན་སྦོམ་ཤོས་ར་དུས་ཅི་གི་འདི་ཨིན་མས། ལས་རིམ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་300ལྷགཔ་ཅིག་དང་ཁས་བླངས་པ་100ལྷགཔ་ཅིག་འཛོམས་ཏེ་དུས་སྟོན་འདི་བརྩི་སྲུང་འབད་ཡི། དུས་སྟོན་འདི་གི་སྐབས་སློབ་ཕྲུག་ཚུ་ལུ་རྩེདམོ་ཁག་མ་འདྲཝ་ལེ་ཤ་ཅིག་ར་རྩེ་ནི་གི་གོ་སྐབས་བྱིན་ཡོདཔ་ད་ཁོང་མང་ཤོས་ཅིག་ར་རྩེདམོ་འདི་ཚུ་འགོ་དང་པ་རྩེཝ་ཨིནམ་ལས་ཤུལ་ལས་རྩེདམོ་ཚུ་རྩེ་ནིའི་བློ་སྟོབས་ཐོབ་པའི་རེ་བ་འདུག། སེམས་དགའ་ཡི་ཟེར་ཞུ་ནི་ལགས། ལོ་ང་བཅས་རའི་སློབ་གྲྭ་ནང་འབད་ས་ཆ་རོགས་ལེགས་ཤོམ་ཚུ་ར་ཆ་རྩེ་ནི་ཐོབ། མ་ཚད་ནཱ་འདི་རང་ཅོག་ར་ཆ་རྩེ་ནི་ཐོབ་འདི་གིས་རུའི་སྐོར་ལས་ཤེས་པས་པ། རུའི་རང་གི་སྐོར་ལས་ཤེས་འདི་གིས་དེ་ལས་ག་ཅི་འབད་ན་དེ་ལས་ཁོང་གི་ཌི་ཛའི་ཡར་ཚུ་ཤེས་པས་པ། དེ་ལས་དེ་ལས་ང་བཅས་ཀྱི་པོ་ཊེན་ཤ་ལ་ཨ་ནི་ཝེ་ཨོཕ་ཐིང་ཀིང་ཡང་ཧ་ལམ་ཅིག་ཤེས་པས། ཨ་ནི་མནོ་བསམ་བཏང་ཐངས་ལགས། ལོ་ཤུལ་མ་གི་ལོ་དེ་ནང་བཅའ་མར་གཏོགས་པའི་གོ་སྐབས་ཐོབ་འོང་ཟེར་མནོ་དོ་ལགས། ལས་རིམ་འདི་ནང་རྩེདམོ་ཚུ་གིས་མ་དོ་བར་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཁོང་རའི་ལྕོགས་གྲུབ་སྟོན་ཏེ་བཟོ་ཡོད་མི་ཐོན་སྐྱེད་ཚུ་ཡང་གསལ་སྟོན་འབད་ནུག། ཏེ་པེ་ར་རྩེད་རིགས་ཀྱི་དོན་ཚན་ཐོག་ལུ་པར་འདྲེན་ནི་དང་བྲིས་རྩོམ་འབྲི་ནིའི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་ཡང་གནང་ཡོདཔ་ཨིན། སྤྱིར་བཏང་འབད་བ་ཅིན་ད་ལྟོ་མི་སྡེ་ནང་ལས་ཕར་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་ལུ་ག་ཏེ་ལས་འབད་དེ་ར་འབད་རུང་ཨ་ནི་བཟུམ་གྱི་དབང་པོ་སྐྱོན་ཅན་དང་འབྲེལ་བའི་གི་ཨ་ལུ་འདི་ཚུ་ལུ་ཏེ་ད་གོ་སྐབས་འདི་དཀོན་སུ་ཅིག་འདུག་པ་ལགས། ཏེ་ཨ་ནི་འབདཝ་ད་ད་རེས་འདི་རུ་ཨ་ནི་སྦེ་ལས་རིམ་སོ་སོ་སྦེ་ར་བརྩམས་སྦེ་འབདཝ་ད་ལུ་ཁོང་ལུ་དམིགས་བསལ་གྱི་ལས་རིམ་སྦེ་ར་གོ་སྐབས་སྦེ་ར་ཐོབ་པས་ཟེར། ཨ་ནི་འབད་ནི་གིས་ང་བཅས་ཀྱིས་བལྟ་འབདཝ་ད་འདི་ཨ་ལུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་གོ་སྐབས་སྦེ་སྦོམ་སྦེ་ཐོབ་སྦེ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། དུས་སྟོན་འདི་དང་འབྲེལ་འབྲུག་པེ་ར་ལིམ་པིག་ཚོགས་པ་གིས་ཡོངས་འབྲེལ་འཆར་སྒོ་གསརཔ་འདི་ཡང་སྒོ་འབྱེད་འབད་ནུག། ཏེ་དེ་བཟུམ་མའི་ལས་རིམ་འདི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལུ་ཉིནམ་གཅིག་གི་དུས་སྟོན་ལས་ལྷག་སྟེ་ཁོང་ཆ་ཁྱབ་ཀྱི་མི་ཚེ་ནང་ལྕོགས་གྲུབ་སྟོན་སའི་ས་གོ་ཅིག་དང་ཤུལ་ལས་ལཱ་ག་ཅི་ར་འབད་དགོ་རུང་བློ་སྟོབས་ཡོདཔ་སྦེ་བཟོ་ཚུགས་པའི་དུས་སྟོན་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་ཏ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་གློག་ཤུགས་མེ་ག་ཝ་100དང་750གི་བར་ན་འབད་མི་གློག་མེ་ལས་འགུལ་ཅིག་རྐྱབ་ནིའི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་PTC India Limited ཟེར་མི་ལས་སྡེ་གཉིས་ཀྱི་བར་ན་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། སྦེལ་ཀོབ་ཚེས་བཅུ་ཟེར་བའི་གི་གློག་བརྙན་གྱི་དུས་སྟོན་ལས་རིམ་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་མཐོ་ཤོས་ར་དུས་ཅི་འོང་ཡོདཔ་ཨིན་མས། འབྲུག་པེ་ར་ལིམ་པིག་གི་དུས་སྟོན་ལས་རིམ་ནང་ལུ་གྲལ་ཁར་གཏོགས་མི་འདི་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་རླུང་རྟ་འཕྱར་ནི་དང་ཉིནམ་ཕྱེད་ལས་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་ནངས་པ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་9དང་སྐར་མ་36ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ཞུ་འོང་། བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་འགན་ཁུར་བའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་བཀོད་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་དངུལ་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་འགན་ཁུར་བའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲ་ཤིས་དཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt དེ་ལས་ཀླད་ཀོར་233862་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡོད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111 དང་ཐད་ཀར་ཨང་1་ཀླད་ཀོར་2 དང་126་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་6་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་171237་ཀླད་ཀོར་དེ་ལས་ཐད་ཀར་ཨང་5་ཀླད་ཀོར་ཀླད་ཀོར་3་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ཡི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29་ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བི་ཝའི་ཌི་ཨེ་ཊོ་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175་དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88་ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420་ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། རང་ཟླ་4་པའི་ཚེས་1་ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་སྐྱབས་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100་ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་འདི་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456་དང་77623456་དེ་ལས་771་8801་དང་77227715་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དགོངས་དོན་དང་འཁྲིལ་བུམ་ཐང་རྫོང་ཁག་ཆུ་མིག་སྡོམ་མཁར་ལུ་ཆོག་ཐམ་ཨང་R5008650་ཅན་མ་འཆང་མི་གུ་རུང་ཚོང་ཁང་འདི་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་འཐབ་ནི་ལས་བཀག་ཆ་འབདཝ་ཨིན་མས། ཨིན་རུང་ཆོག་ཐམ་འདི་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་འདི་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ཚུ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་ཆོག་ཐམ་ཐོག་ལུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་པ་ཅིན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨི་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨི་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་Broadcast Automation དང་Playout Systems བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་མི་རྗེ་བློན་པོ་གིས་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ལྟ་བཤལ་གྱི་དེ་སྐྱིན་འགྲུལ་ཕར་འགྱངས་ཀྱི་ལོ་རྒྱུས་ཚུ་དེམ་ཅིག་སྦེ་བཞག་འབད་ཞིནམ་ད་ཅིག་སྒེར་སྡེ་གི་ལོ་རྒྱུས་ཅིག། ད་ན་ཧིང་གཞེས་ཧིང་ཅིག་ཁ་ལས་ར་སྒེར་སྡེ་དང་སྒེར་སྡེ་ནང་ལུ་ཕྱག་ལཱ་གནང་མི་ཚུ་དང་བསྟུན་གྲོས་རེ་རྐྱབ་དྲི་ལན་འབད་ནི་གི་གོ་སྐབས་རེ་ཞུ་འབདཝ་ད་སྟབས་མ་བདེཝ་ཅིག་ག་ཅི་ཡོད་ཟེརཝ་ད་ར་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཁོང་གིས་མནོ་དོ་བཟུམ་སྦེ་འགྱོ་མི་བཏུབ་པས་ཟེར་དེ་ར་མཇལ་ཁ་ཤོར་ནི་ཡོད་ལགས། ཨིན་རུང་གཞུང་གིས་ཉིནམ་དང་པའི་ནང་ལས་ར་ཏེ་ཚོང་ལཱ་འབད་འོང་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་འཛིན་སྐྱོང་གི་བཀའ་རྒྱ་ཅིག་གནང་སྦེ་སྦེ་ཁྲིམས་དང་ལམ་ལུགས་ཚུ་བསྐྱར་ཞིབ་འབད་དེ་གིས་སྦེ་དེ་ཚུ་བདེ་སྒྲིག་འབད་ནི་གི་ཏེ་ཕྱག་ལཱ་ཅིག་འགོ་བཙུགས་ཡི་ཟེར། ཨིནམ་ད་ལུ་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་ལམ་ལུགས་ག་ཅི་བཟུམ་ར་བསྐྱར་ཞིབ་གནང་ཡི་ག་ཟེར་མི་ཅིག་ཨ་ནི་ཅིག་དང་པ་ར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ལགས། སྒེར་སྡེ་གོང་འཕེལ་འདི་ཏེ་ད་ཅི་ཞུ་དོ་བཟུམ་གནམ་མེད་ས་མེད་ཁག་ཆེ་ལགས། ང་བཅས་ར་གིས་ད་རེས་གཞུང་གི་གཉེར་འགོ་བཙུགསཔ་ཅིག་ཏེ་ཉིནམ་དང་པ་གི་བདུན་ཕྲག་དང་པ་གི་ནང་ལུ་ཏེ་འཛིན་སྐྱོང་བཀའ་རྒྱ་མ་ཧེ་དེབ་ཅིག་གནང་མི་གི་གྲས་ལས་ཅིག་ང་བཅས་ར་གི་ནང་ལུ་ཚོང་ལམ་ལཱ་འབད་ཆོག་མ་ཆོག་དེ་ཚུ་གི་སྐོར་ལས་མཐིལ་ཕྱིན་སྦེ་བསྐྱར་ཞིབ་ཅིག་འབད་ཞིནམ་ལས་ཏེ་དེ་གི་གྲོས་འབུལ་ཅིག་ལག་ལེན་འཐབ་བདེ་ཏོག་ཏོ་སྦེ་འཐབ་དགོ་བདེ་ཏོག་ཏོ་སྦེ་ཏེ་ད་སྟབས་མ་བདེཝ་ཚུ་སེལ་ནི་གི་དོན་ལས་མཐིལ་ཕྱིན་སྦེ་བསྐྱར་ཞིབ་ཅིག་འབད་དགོ་པའི་གི་ཏེ་འཛིན་སྐྱོང་བཀའ་རྒྱ་འདི་གནང་། དེ་ལག་ལེན་འཐབ་སྟེ་གི་ཏེ་ད་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་ལགས། དེ་འཛིན་སྐྱོང་བཀའ་རྒྱ་བཏང་ཞིནམ་ལས་སྒེར་སྡེ་འདི་ང་བཅས་ཀྱིས་གཙོ་བོ་སྟོན་དགོ་མི་འདི་ད་རེས་ང་བཅས་ར་རྒྱལ་ཁབ་ཀྱི་ད་མདོར་བསྡུས་སྦེ་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་GDP ནང་ལུ་ང་བཅས་སྒེར་སྡེ་གིས་ཏེ་དེ་ནང་ལུ་ག་དེ་ཅིག་གི་ཏེ་དེ་ནང་ལུ་ཐོན་ཤུགས་ཐོན་སྐྱེད་འདི་ཚུ་ག་དེ་ཅིག་གི་རྩིས་རྐྱབ་དགོ་པ་ཅིན་ཏེ་ད་ཁོང་གི་ཁ་ཐུག་ལས་འབད་དོ་ཟེར་བ་ཅིན་བརྒྱ་ཆ་ལས་40དེ་ཅིག་རྐྱངམ་ཅིག་ལགས། 60ལྷགཔ་ཅིག་འདི་ག་ར་གཞུང་རྒྱལ་ཁམས་ཀྱི་གཞུང་གི་དབང་བའི་གི་ལས་འཛིན་ཚུ་གི་ཏེ་ད་བཟོ་སྐྲུན་དང་ཞབས་ཏོག་འདི་ཚུ་གིས་བཟོ་བའི་གི་ཏེ་འོང་འབབ་རྐྱངམ་ཅིག་ལགས། ད་ང་བཅས་ཀྱི་ད་རེས་ཀྱི་འཆར་གཞི་13ནང་ལུ་གཞུང་གི་གཙོ་རིམ་དམིགས་གཏད་ཅིག་སྔོན་མ་ལས་ཏེ་ད་ཁས་བླངས་ནང་ལུ་ཡོད་དོ་བཟུམ་སྦེ་ཨ་ནི་བརྒྱ་ཆ་40ལས་50 དང་60གུ་བཀལ་ནི་གི་ཏེ་ཨིན་ལགས། GDP contribution by private sector འདི་ལགས། ཨ་ནི་བཀལ་དགོ་པ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་སྔོན་མ་ལས་ང་བཅས་ར་གི་འཆར་གཞི་གི་འཆར་གཞི་དང་པ་གཉིས་པ་ལས་འགོ་བཙུགས་ཏེ་གི་སྒེར་སྡེ་འདི་གོང་འཕེལ་གྱི་ཨམ་ཨིན་ཟེར་ཨ་ནི་ཡར་དྲག་གཏང་དགོ་ཟེར་ཏེ་ལོ་རྒྱུས་འདི་སྲིད་བྱུས་ལོ་རྒྱུས་འདི་དེ་སྦེ་ར་སླབ། ཏེ་མར་ལག་ལེན་ནང་ལུ་འདི་ཏེ་ད་དེ་ཅིག་འགྱོ་མ་ཚུགས་པས། ཨིན་རུང་རྒྱལ་ཁབ་ཡར་རྒྱས་འགྱོ་བའི་སྒང་ཨིན་མས། རོགས་གཞན་མི་གིས་རྒྱལ་སྤྱི་གི་ལྟ་སྟངས་འདི་འབད་རུང་ཏེ་ད་ལྟོ་འདི་ཏེ་ང་བཅས་ར་གྲུབ་འབྲས་སྟོན་ཏེ་ལེགས་ཤོམ་ཡོད་པའི་གི་ཏེ་ད་དབང་དུ་ར་བཏང་དོ་ཟེར་ཞུ་ནི། ཨ་ནི་ང་བཅས་ཀྱིས་མཐིལ་ཕྱིན་སྦེ་བསྐྱར་ཞིབ་འབདཝ་ད་ལུ་ང་བཅས་ར་གི་སྒེར་སྡེ་ནང་ལས་ཕར་ཡོད་མི་བཟོ་སྐྲུན་གྱི་ཞབས་ཏོག་གི་ལས་སྡེ་ག་ར་ཁོང་ར་མ་བཏུབ་བཏུབ་སྦེ་ང་བཅས་ཀྱིས་གཅིག་ཁར་སྡོད་དེ་ཏེ་བསྐྱར་ཞིབ་འབད་འབདཝ་ད་ལུ་ཆོབ་ཡོདཔ་ཅིག་ང་བཅས་ལྷན་ཁག་དགུ་དེ་བཟུམ་སྦེ་གཞུང་གི་ས་ཆ་ལྷན་ཚོགས་ལས་འགོ་བཙུགས་ཏེ་རྒྱལ་གཞུང་དངུལ་ལས་དབང་འཛིན་ལས་འགག་སྡེ་ལས་འགོ་བཙུགས་ཏེ་གི་ཞབས་ཏོག་ཕུལ་མི་གཞུང་གི་དབང་བའི་གི་ལས་འཛིན་ཡོད་ཟེར་མི་ཚུ་ཡོདཔ་ཅིག་ཁག་18དེ་ཅིག་འདུག། ལྷན་ཁག་དགུ་གུ་ལུ་དེ་ཚུ་བཀལཝ་ད་ལུ་དེ་ལས་སྒེར་སྡེ་གི་ནང་ལུ་གཅིག་ཁར་སྡོདཔ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་གི་ཏེ་ད་ངེས་ཏིག་སྦེ་སྟབས་བདེཝ་མ་བདེཝ་ཡོདཔ་ཅིག་214དེ་ཅིག་ཏེ་ད་ངོས་འཛིན་འབད་ཡི་ལགས། ཨ་ནི་214འདི་ངོས་འཛིན་འབད་ཞིནམ་ལས་ང་བཅས་ཀྱིས་དང་ཞག་དབྱིན་ཟླ་12པ་དེ་ཅིག་ཚུན་ཚོད་ན་ཧིང་གི་ལོ་མཇུག་མ་བསྡུ་ལས་ང་བཅས་ཀྱིས་བསྐྱར་ཞིབ་འབདཝ་ད་ལུ་ཡོདཔ་ཅིག་100ལྷགཔ་ཅིག་ཏེ་ད་100ལྷགཔ་ཅིག་ང་བཅས་ཀྱིས་དེ་ལུ་ག་ར་བསལ་ཚར་ཡི་ལགས། ལགས། ཏེ་བརྒྱ་ལྷགཔ་ཅིག་བསད། ད་རུང་དེ་ལས་ཡོདཔ་ཅིག་86་དེ་ཅིག་ད་ལྟོ་ཏེ་གཞུང་གི་ལྷན་ཁག་ལས་ཁུངས་དེ་ལས་ཏེ་དེ་བཟུམ་སྦེ་ལས་འཛིན་ཚུ་གིས་ད་ལྟོ་དེ་ཚུ་ལྟ་རྟོག་འབད་དེ་གིས་དཀའ་ངལ་ཚུ་སེལ་ག་ར་ཡོད་ལགས། ཨ་ནི་བཟུམ་སྦེ་འབད་ཞིནམ་ལས་ད་དེ་ལས་དོ་རུང་འགོ་བཙུགསཔ་ད་འདི་ང་བཅས་ཀྱི་དམིགས་གཏད་འདི་ཨ་ནེམ་ཅིག་ར་ཨིན་ལགས། ཚར་གཅིག་ཡོངས་རྫོགས་སྦེ་བསྐྱར་ཞིབ་འབད་ཞིནམ་ལས་སྟབས་བདེཝ་མ་བདེཝ་ཚུ་སེལ་གེ་ཟེར། དེ་ལས་ད་དུས་ཅི་གི་དབྱིན་ཟླ་དང་པ་འགོ་བཙུགསཔ་ཅིག་ད་ང་བཅས་ཀྱི་ལོ་ངོ་གཉིས་པ་ནང་ལྷོདཔ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་མི་རྗེ་བློན་ཆེན་གྱིས་བཀའ་གནང་སྦེ་ག་ཅི་ཐག་བཅད་ཟེར་བ་ཅིན་ད་འདི་དཀའ་ངལ་ཡོདཔ་ཅིག་200་ལྷགཔ་ཅིག་ངོས་ཟིན་ཚུགས་པ་ཅིན་ཨ་ནི་དཀའ་ངལ་འདི་ཐོན་དགོ་པའི་གི་གཞི་ཅིག་ཡོད་ཟེར། ཨ་ནི་གཞི་འདི་ག་ཅི་ཨིན་ན་ང་བཅས་ཀྱིས་བལྟ་དགོ་ཟེརཝ་ད་ལུ་ང་བཅས་རའི་ནང་ལུ་བཅའ་ཁྲིམས་བཅའ་ཡིག་སྒྲིག་གཞི་ལམ་ལུགས་གཞུང་གི་ལྷན་ཁག་ལས་འཛིན་རང་བཞིན་གནས་སྟངས་ཀྱི་ཁ་ཐུག་ལུ་ས་ཆ་དང་འབྲེལ་བའི་གི་དེ་ལས་ཆོག་ཐམ་ལེནམ་ད་ལུ་མར་ས་གནས་གཞུང་ནང་ལས་ཕར་ཡོད་པའི་གི་སྒྲིག་གཞི་ལམ་ལུགས་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཡར་སོ་ནུག་ལགས། ད་ལྟོ་ཚུན་ཚོད་ཆུང་ཀུ་ཅིག་ལས་འགོ་བཙུགས་ཏེ་ཆོག་མ་ཆོག་པའི་གི་སྒྲིག་གཞི་ལམ་ལུགས་ཅིག་བཟོ་ཡོདཔ་ཅིག་ལས་སྒྲིག་གཞི་ལམ་ལུགས་མང་ར་མང་མི་ནང་ལས་ང་བཅས་ར་གི་ཚོང་ལཱ་འབད་མི་ཨིན་རུང་ཨིན། ད་ནཱ་རོགས་སྒེར་སྡེ་འདི་ཕར་བཞག་ལགས། གཞུང་གི་ལྷན་ཁག་ལས་ཁུངས་ཚུ་ཁོང་ར་གི་འགན་ཁུར་ཏེ་ཉིན་ལྟར་བཞིན་དུ་གི་ནང་ལུ་གཞུང་གི་ལས་ཁུངས་གཅིག་གི་ལཱ་འབད་བ་ཅིན་སོ་སོ་འདི་ནང་ལུ་ཧམ་འཛུལཝ་མས་ཟེར་ཧམ་འཛུལ་འབདཝ་མས་ཟེར། དེ་ལས་འདི་ནང་ལུ་ཡང་ཏེ་འགྲིག་མ་འགྲིག་པའི་གི་ཨ་ནི་ཚུ་སྦེ་འདི་ཚུ་ཡང་ག་ར་ལེགས་ཤོམ་སྦེ་ང་བཅས་ཀྱིས་ཏེ་འདི་འགྲིག་འབད་ཚུགས་དོ་ལགས། ཨ་ནི་སྦེ་འབདཝ་ད་ལུ་ད་དུས་ཅི་ལས་ང་བཅས་ཀྱིས་ག་ཅི་འགོ་བཙུགས་ཡི་ཟེར་བ་ཅིན་ཡར་ལྷན་རྒྱས་གཞུང་ཚོགས་ནང་ལུ་ད་ང་བཅས་ལས་ལྷན་ཁག་ལས་ཁུངས་ཚུ་གི་སྒྲིག་གཞི་ལམ་ལུགས་ཀྱི་གྱངས་ཁ་དང་ཐོ་ཅིག་སྤྲོད་ནི་འགོ་བཙུགས་ཡི་ལགས། ཡོདཔ་ཅིག་ང་བཅས་ཀྱིས་ད་ཨ་ནི་ཚུ་ག་ར་བསྡུ་སྒྲིག་འབད་དེ་གིས་ད་ཨ་ནི་ཚུ་རེ་རེ་བཞིན་དུ་སྒྲིག་གཞི་ལམ་ལུགས་ཚུ་དགོ་པ་ཅིན་ཁུངས་བཀལ་དགོ་ཟེར་ལགས། ར་སེ་ཁུངས་སེ་སྦེ་ར་དེ་རྒྱབ་ཁུངས་དགོ། རྒྱབ་ཁུངས་སྒྲིང་སྒྲིང་མེད་པ་ཅིན་དེ་གི་ཕན་ཐོགས་འདི་མེད་པ་ཅིན་ང་བཅས་དེ་བཏོག་བཀོ་ནི་ཟེར་ལགས། རྩ་མེད་བཏང་ནི་ཟེར་བའི་གི་ལྟ་བ་གུ་ལུ་གཞི་བཞག་སྟེ་གིས་སྦེ་ད་དེ་ཚུ་ད་གནམ་མེད་ས་མེད་ང་བཅས་ཀྱིས་ད་ལེགས་ཤོམ་སྦེ་འགྱོ་དོ་ལགས། ཨ་ནི་འབད་ཞིནམ་ལས་ཏེ་ད་སྒེར་སྡེ་གོང་འཕེལ་གྱི་དོན་ལས་ཁོང་ར་གིས་ད་ལྟོ་ཚུན་ཚོད་དམ་ཅིག་ཚོང་ལཱ་གསརཔ་འགོ་བཙུགས་ནི་འབད་རུང་ད་འཇམ་ཏོང་ཏོ་སྦེ་འགོ་བཙུགས་ཚུགསཔ་ལགས། ད་ནཱ་ང་གིས་དཔེ་ཅིག་སྦེ་ཞུ་གེ་ལགས། ན་ཧིང་གི་ལོ་དང་དུས་ཅི་གི་བར་ན་ལུ་ང་བཅས་ཀྱིས་ཚད་གཞི་གུ་བཀལ་ཏེ་གིས་རྩིས་ཁྲ་ཕབ་བལྟཝ་ད་ལུ་ཚོང་ལཱ་གསརཔ་ཅིག་འགོ་བཙུགས་ནི་གི་དོན་ལས་ཆོག་ཐམ་གནང་བ་ལས་འགོ་བཙུགས་ཏེ་ཉིན་གྲངས་10་འགོརཝ་མས་ལགས། ཊརན་ཨ་རའུནཌ་ཊའིམ། ད་དུས་ཅི་འབད་ནང་ལས་ཉིན་གྲངས་7་གུ་བབས་ཅི་ལགས། ད་ཨ་ནི་དཔེ་ཅིག་ཙམ་ཅིག་སྦེ་ཞུ་ཡི་ལགས། ད་ཨ་ནི་བཟུམ་སྦེ་འབད་དེ་ལས་བཟུམ་སྦེ་ད་ཁོང་ར་གི་ཀོསཊ་ཨོཕ་ཀམ་པ་ལའི་ཡནསི་ད་ཨ་ནི་སྦེ་ད་ཕར་ཆོགཔ་མ་ཆོགཔ་གི་སྒྲིག་གཞི་ལམ་ལུགས་འབད་ནང་ལས་གནམ་མེད་ས་མེད་དེ་ནང་ལུ་ཟད་འགྲོ་འདུག་ལགས། ཧེ་མ་ར་ང་བཅས་རའི་རྒྱལ་ཁབ་འདི་འགོ་བཙུགས་པའི་གི་རྒྱལ་ཁབ། ག་ཅི་ནང་ལུ་འབད་རུང་ཚོང་གི་ནང་ལུ་ཏེ་ད་གདོང་ལེན་ཆེ་དྲགས་ཅིག་ཨིན་ས། སྐྱེལ་འདྲེན་གྱི་ཐད་ལས་འབད་རུང་འགོ་བཙུགས་པའི་རྒྱལ་ཁབ་འབད་ནང་ལས་ག་ཅི་ར་འབད་རུང་རང་གི་རྒྱལ་ཁབ་ནང་ལྷོད་ལྷོད་གནམ་མེད་ས་མེད་དགོངས་ཡི་སྨོ་ལགས། ཨ་ནི་གི་རང་བཞིན་གྱིས་ར་ཨ་ནི་བཟུམ་མའི་གི་ཏེ་ད་ནཱ་ལུ་སྟབས་བདེཝ་མ་བདེཝ་ཡོད་ས་ཆོགཔ་མ་ཆོགཔ་གི་ལམ་ལུགས་སྒྲིག་གཞི་མངམ་ད་ལུ་དེ་དེ་རྩ་ལས་ར་མི་བཏུབ་པས་ཟེར་སླབ། དེ་ཚུ་ག་ར་བསལ་ཞིན་ན་ད་ང་བཅས་ཀྱི་སྲིད་བྱུས་ལམ་ལུགས་ནང་ལུ་དྭངས་གསལ་ཡོདཔ་སྦེ་ད་ལཱ་འབད་དགོ་བདེ་ཏོག་ཏོ་སྦེ་བཟོ། དེ་ལས་ང་བཅས་ར་གིས་ཏེ་ཨ་ནི་སྦེ་འབད་ནང་ལས་བཟོ་སྐྲུན་གྱི་ཞབས་ཏོག་གི་ག་ཅི་ར་འབད་རུང་ཏེ་ད་ཐོན་སྐྱེད་ཚུ་ཡར་དྲག་བཏང་ཚུགསཔ་སྦེ་ཏེ་གོང་ཚད་ཚུ་འགྲན་བསྡུར་རུང་རྒྱལ་སྤྱི་གི་ནང་ལུ་འབད་ཚུགསཔ་སྦེ་ཏེ་ད་ཨ་ནི་སྦེ་འབད་ཞིན་ན་ལུ་ཏེ་སྒེར་སྡེ་འདི་ང་བཅས་ཀྱིས་གོང་འཕེལ་བཏང་ནི་ནང་ལུ་གཙོ་བོ་བཟུང་དོ་ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་བདེ་སྒྲིག་འབད་མ་ཚུགས་པའི་གི་གནད་དོན་འབད་བ་ཅིན་214་དེ་ཅིག་ངོས་འཛིན་འབད་ཡི་ཟེར། དེ་ནང་ལས་100་ལྷགཔ་ཅིག་ཏེ་དེ་ཚུ་བདེ་སྒྲིག་འབད་ཚར་ཏེ་གིས་སྦེ་ཡོད་ཟེར། དབྱིན་ཟླ་12་པའི་གི་ནང་འཁོད་མས་ན་ཧིང་། ཨ་ནི་འབདཝ་ད་ལུ་བདེ་སྒྲིག་ཨ་ནེམ་ཅིག་འབད་མི་ལས་བརྟེན་ཏེ་གིས་སྦེ་མ་པ་ཧམ་ཆ་ཅིག་འདི་མི་རྗེ་གིས་གསུངས་དེ་ལས་གྲུབ་འབྲས་ཨ་ནི་ཚུ་ཐོན་དོ་ཟེར། ཨིན་རུང་ད་ལམ་ལུགས་བདེ་སྒྲིག་ཨ་ནེམ་ཅིག་འབདཝ་ལས་བརྟེན་ཏེ་གིས་སྦེ་མ་པ་རིམ་པ་ག་ར་འདི་མཇུག་མ་བསྡུ་ཡི། ད་ལྟོ་ཡང་བསྐྱར་ཞིབ་གནང་སྟེ་གིས་སྦེ་འབད་བའི་སྒང་ར་ཨིན་པས་ལགས། ཨིན་རུང་100་ལྷགཔ་ཅིག་འབད་ཚར་བ་ཅིན་དེ་ལས་བརྟེན་ཏེ་གིས་སྦེ་གྲུབ་འབྲས་རྡོག་རྡོག་རེ་རེ་ཅིག་ཐོན་དགོ་ཡོདཔ་ལགས། ཨ་ནི་འབདཝ་ད་ང་བཅས་ཀྱིས་བསྐྱར་ཞིབ་འབད་བདེ་སྒྲིག་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ཡི་ཟེར་མི་ཅིག་ག་ཅི་ཡོད་ལགས། ལགས། ད་གྲུབ་འབྲས་འདི་ང་ད་ཅི་དཔེ་འདི་ཨ་ནི་ད་ལགས་ཚོང་ལཱ་འབདཝ་ད་ལུ་ཉིན་གྲངས་ཀྱིས་མར་ཕོག་མི་དེ་ཅིག་ད་དོ་རུང་གྲུབ་འབྲས་འདི་དཔེ་ཅིག་ཞུ་བ་ཅིན་ད་ང་བཅས་ར་གི་ལྷན་ཁག་ནང་ལུ་ག་ཅི་སླབ་ཅི་ཟེར་བ་ཅིན་ད་བསྟན་རྒྱས་ལྷན་ཁག་གི་འོག་ལུ་དཔེ་འབད་བ་ཅིན་ད་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་བཟོ་གྲྭ་ཚོང་འབྲེལ་དེ་བཟུམ་སྦེ་ལཱ་གཡོག་ལས་མི་བརྡ་བརྒྱུད་ག་ཅི་ནང་འབད་རུང་གནམ་མེད་ས་མེད་ཀྱི་ཁྱབ་ཆེ་སུ་གི་ལས་ཁུངས་ཡོད་པའི་གི་ཏེ་ད་ལྷན་ཁག་ཅིག་ཨིན་ལགས། ད་དཔེ་རང་ལས་འགོ་བཙུགས་དགོ་ཟེར་དཔེ་འབད་བ་ཅིན་ང་བཅས་བསྟན་རྒྱས་ལྷན་ཁག་གི་འོག་ལུ་ར་སྟབས་བདེཝ་མ་བདེཝ་ཡོདཔ་ཅིག་73་དེ་ཅིག་ངོས་འཛིན་འབད་ནུག་ལགས། ད་རུང་ལྷན་ཁག་གཞན་མི་ཚུ་ལུ་སླབ་དགོ་པ་ཅིན་དཔེ་ང་བཅས་ར་གིས་སྟོན་གེ་ཟེར། ཨ་ནི་གུ་ལུ་སྦེ་གཞི་བཞག་སྟེ་ང་བཅས་ཀྱིས་ཏེ་ད་གྲུབ་འབྲས་ཚུ་སྟོན་འབདཝ་ད་ལུ་ད་དོ་རུང་དཔེ་སོ་སོ་ཅིག་ཞུ་བ་ཅིན་ད་མི་སྤྱིར་བཏང་ཅིག་ལུ་ད་མེ་ལོང་འཇའ་ཟེར་ཅིག་ལེན་པ་ཅིན་ལགས། སྔོན་མ་གི་ནང་ལུ་མེ་ལོང་འཇའ་ཟེར་ཅིག་ལེན་ནི་དོན་ལུ་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་མར་སྤྲོད་དགོ་པས། དེ་བཟུམ་སྦེ་ཕར་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕར་སྙན་ཞུ་ཕར་ཞུ་ཚིག་ཅིག་ཕར་བཙུགས་དགོ་པས། ད་དཔེ་སྦེ་ཞུ་ཡི། ཨ་ནི་ཚུ་ངོས་འཛིན་འདྲ་པར་ཨ་ནི་ངོ་སྤྲོད་ལག་ཁྱེར་དགོཔ་འདུག་ག་ཟེར། ད་རེས་ནངས་པ་ང་བཅས་ར་ཨང་ཅན་གྱི་དཔལ་འབྱོར་གྱི་དུས་འགོ་མས། ཌི་ཇི་ཊལ་ཨི་ཀོ་ནོ་མི་ནང་འགྱོ། ག་ཅི་ར་འབད་རུང་གཞུང་གི་ཡོངས་འབྲེལ་གྱི་ཐད་ལས་འབད་ནང་ལས་ཕར་ལུ་ཨང་གྲངས་འདི་བཙུགས་པའི་ནང་ལས་དེ་རིང་ལུགས་ནང་ལུ་ཅིག་ཅིག་བསྡུ་སྒྲིག་འབད་དེ་གིས་འགྱོ་དགོཔ་ཅིག་ཨིན་ཟེར། ཐ་ན་ཨ་ནི་ཚུ་ཏེ་ངོ་སྤྲོད་ལག་ཁྱེར་གྱི་འདྲ་པར་མི་དགོ་པའི་ཆ་མེད་དང་། དེ་ལས་ང་བཅས་ཀྱིས་ཨ་ནི་ཆོག་ཐམ་ཚུ་བསྐྱར་བཟོ་འབད་ནི་གསརཔ་བཟོཝ་ད་ལུ་ཨིན་ཊི་གི་རེ་ཊེཌ་ཨ་ནི་བིཛ་ནེསི་ལའི་སེན་སིང་སིསི་ཊེམ་ཟེར་ཨ་ནི་ཚུ་ཡོངས་འབྲེལ་གྱི་ཐོག་ལས་བཟོ་བའི་ནང་ལས་གནམ་མེད་ས་མེད་དུས་ཡུན་ཐུང་ཀུ་ གྲུབ་འབྲས་གནམ་མེད་ས་མེད་ང་བཅས་ཀྱིས་ག་ཅི་ར་འབད་རུང་གྲུབ་འབྲས་སྟོན་ཚུགསཔ་སྦེ་ཏེ་ད་ཨ་ནི་ཨེ་ཕི་ཤེན་སི་གནམ་མེད་ས་མེད་ང་བཅས་ཀྱིས་གྲུབ་འབྲས་སྦོམ་སྦེ་ར་སྟོན་ཏེ་ཡོད་ཟེར་ལགས། མི་མང་ཞབས་ཏོག་ནང་ཨིན་ལགས། མཇུག་ལུ་གཞུང་ལས་མི་སེར་ལུ་ཞབས་ཏོག་ཟེར་རུང་ང་བཅས་ཀྱིས་ད་རེས་ནངས་པ་ད་ཕར་འགྲོ་འགྲུལ་གྱི་ཆོག་ཐམ་པཱསི་པོརཊ་ཅིག་ལས་འགོ་བཙུགས་ཏེ་འབད་རུང་ག་ཅི་ད་ཕར་ཤིང་ཆ་གི་གནང་བ་ཅིག་ལས་འགོ་བཙུགས་ཏེ་འབད་རུང་སྨོ་ལགས། ད་ག་ར་ཡོངས་འབྲེལ་ནང་ལུ་འགྱོ་དོ་བ་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ཚུ་ནང་ལུ་ད་ཆོག་མ་ཆོག་པའི་གི་ཡིག་ཆ་བཙུགས་དགོཔ་མངམ་ད་ལུ་དོ་རུང་དེ་ནང་ལུ་དུས་ཡུན་འགོརཝ་མས། ད་ཨ་ནི་ཚུ་ག་ར་འབད་ཞིནམ་ལས་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་དོ་ལགས། ད་ན་ཧིང་གི་འདི་གྲུབ་འབྲས་ཨ་ནེམ་ཅིག་ཐོན་ཅི་ཟེར། དུས་ཅི་གི་འདི་ད་ང་ད་ཅི་ཞུ་དོ་བཟུམ་སྦེ་ད་ཡར་ལྷན་རྒྱས་གཞུང་ཚོགས་ཀྱིས་ཏེ་བཀའ་གནང་སྟེ་གིས་སྦེ་ང་བཅས་ཀྱིས་འགོ་བཙུགས་པའི་སྒང་ལས་ནངས་པ་གནངས་ཚེ་དེ་ཅིག་ལས་འདི་ཧ་ལམ་ཅིག་སྒྲིག་གཞི་ལམ་ལུགས་ཚུ་མར་ཕབ་འགྱོ་འོང་ཟེར་ལགས། ད་ཨ་ནི་སྦེ་ཞུཝ་ད་ལུ་ད་དཔེ་བཟུམ་ཅིག་སྦེ་ཞུ་བ་ཅིན་རུང་རྒྱལ་ཁབ་ཡར་རྒྱས་འགྱོ་ས་ས་བོ་དེ་རེ་དཔེ་འཇོག་ག་ཅི་འབད་རུང་ང་བཅས་ཀྱིས་དཔེ་ལྟ་ཚུགསཔ། ད་ཕར་ལུ་ད་མར་ཨོསི་ཊྲེ་ལི་ཡ་ལས་ཕར་ཕར་ཀེ་ན་ཌ་ནིའུ་ཛི་ལེནཌ་ཟེར་མི་ཚུ་འདུག། མར་སིང་ག་པོར་ཁོང་ཚུ་ལུ་བལྟ་བ་ཅིན་སྒྲིག་གཞི་ལམ་ལུགས་ད་ཁོང་ར་ཡར་རྒྱས་ཡར་སོང་བའི་སྒང་ལས་གནམ་མེད་ས་མེད་ཉུང་དྲགས་སྦེ་འདུག་ལགས། ད་ང་བཅས་ནཱ་ལུ་མར་ད་ལྟ་བ་ཅིན་ག་ཅི་འདུག་ཟེར་བ་ཅིན་ཁོང་ཕར་ལུ་སྒྲིག་གཞི་ལམ་ལུགས་གསརཔ་ཅིག་བཟོ་དགོ་པ་ཅིན་སྔོན་མ་ཡོད་པའི་གི་ནང་ལས་རྙིང་དེ་ཅིག་ཕྱིར་བཏོན་འབད་དགོ་པའི་གི་ལྟ་བ། ཨ་ནི་ཚུ་ང་བཅས་ནཱ་འགོ་བཙུགས་ནི་ལགས། ད་བསྡུ་སྒྲིག་འབད་ཞིནམ་ད་མཐུན་སྒྲིག་འབད་དེ་ལས་མར་ཕབ་རྐྱབ་ནི། མར་ཕབ་རྐྱབ་ནི་ལགས། ལགས། ལགས་སོ། སྤྱིར་བཏང་མི་སེར་ཨིན་རུང་འདྲ་ཚོང་པ་ཨིན་རུང་འདྲ་རུང་གཞུང་གི་སྲིད་བྱུས་ལམ་ལུགས་དགོཔ་ཅིག་འོང་ནི་ཟེར་དྭངས་གསལ་སྦེ་ཧ་གོ་དགོཔ་ཅིག་འདུག་པ་ལགས། ལགས། ད་ལྟོ་ང་བཅས་ནཱ་ལུ་འབད་བ་ཅིན་ཏེ་ད་ག་ར་ངོ་ཤེས་འདྲིས་ཤེས་གུ་བཀལ། ཆོག་སྟེ་འབད་ཚུགསཔ་མ་ཚུགསཔ། ཏེ་ཨ་ནི་འབད་སྒང་ལས་རུང་སྤྱིར་བཏང་གི་རང་གི་ནང་ལུ་ཡར་ལུ་གྲོས་འབུལ་ཕུལ་ཚར་ཞིནམ་ལས་ཏེ་ག་དེ་ཅིག་ཁར་ཐོན་ག་ནམ་ཐོན་ག་ཟེར་མི་འདི་དཔག་ཚད་ཀྱིས་མ་ཚུགསཔ་དྭངས་གསལ་མེདཔ་བཟུམ། ཏེ་ག་ར་ཨ་ནི་བཟུམ་གུ་འགྱོ་དེས་པ་ལགས། ཏེ་མ་པ་ད་ལེ་ཤ་སྔོན་མ་དང་ཕྱད་དེ་ད་ག་ར་ལེགས་ཤོམ་སྦེ་ར་འགྱོ་དོ། ཏེ་ནཱ་ལས་ཕར་ང་བཅས་ལྟ་བ་འདི་ཨ་ནི་སྦེ་ཨིན་ལགས། མི་རྗེ་གིས་ནཱ་ལས་ཕར་ཡང་རིམ་པ་འདི་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་འདི་ཚུ་མཇུག་བསྡུ་སྟེ་ལོག་དྲི་ལན་གྱི་གོ་སྐབས་ཅིག་ཞུ་དགོ་ནི་མས་ཟེར། ད་ལྟོ་སྒེར་སྡེ་ནང་ལུ་ལེགས་བཅོས་ཀྱི་ལོ་རྒྱུས་དང་འགྱུར་བ་གི་ལོ་རྒྱུས་འདི་དེམ་ཅིག་སྦེ་བཞག་འབད་ཞིནམ་ད་ཅིག་ཕྱི་མ་རྩ་གཞི་བཙུགས་ཀྱི་ལོ་རྒྱུས་ཅིག། ཕྱི་མ་རྩ་གཞི་བཙུགས་འདི་ཐེར་འབུམ་43ལས་500 གུ་བཀལ་ནི་ཟེར་ད་རེས་གཞུང་གི་ཁས་བླངས་ཡང་ཨིན་ལགས། ཨ་ནི་འབདཝ་ད་ད་རེས་ལོ་གཅིག་གི་རྒྱབ་ཁ་ལས་འདི་ཐད་ཡོདཔ་ཅིག་ཕྱི་མ་རྩ་གཞི་བཙུགས་ཏེ་འབད་བ་ཅིན་ག་དེ་ཅིག་འོང་སྟེ་ཡོད་ག་ཟེར་མི་ཅིག་ཏེ་མི་མང་གིས་མཁྱེན་འདོད་ཡོདཔ་འོང་ཟེར། ལགས་ལགས། བཀའ་དྲིན་ཆེ། དེ་གཙོ་རིམ་གནམ་མེད་ས་མེད་ཁག་ཆེ་དྲགས། ང་བཅས་ར་གི་དཔལ་འབྱོར་འདི་ཏེ་ད་གོམ་པ་མདུན་དུ་སྤོ། དེ་རེ་འདི་ད་དང་ཅ་དབྱིན་ཟླ་གཉིས་པ་ལས་འགོ་བཙུགས་ཏེ་ང་བཅས་ཀྱི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་སྟོན་དང་འབྲེལ་ཏེ་མི་མང་ལུ་གསལ་བསྒྲགས་འབད་གཙོ་རིམ་ཚུ་ག་ར་སྒྲིག་གྲུབ་འབྲས་སྟོན་དགོ་པའི་ཚུ་ནཱ་ལས་ཕར་མདུན་ལམ་སྦེ་ར་ཁ་གསལ་སྦེ་ཏེ་ད་ག་ར་ས་ཁྲ་ཏེ་བཟོ་སྟེ་གི་ཡོད། ང་བཅས་ཀྱིས་ན་ཧིང་ལས་འགོ་བཙུགས་ཏེ་ནཱ་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་ཁག་ཆེ་ཤོས་འདི་མ་རྩ་འདི་ཨིན་མས་ལགས། ནང་འཁོད་ལས་ཐོན་མི་གི་མ་རྩ་འདི་ཚད་ཅིག་ར་ཨིན། འབྲུག་རྒྱལ་ཁབ་འདི་ཡར་དྲག་འགྱོ་ཕྱི་རྒྱལ་སྤྱི་གི་ནང་ལུ་དོ་འགྲན་འབད་ཚུགས་པ་ཅིན་ད་བཟོ་སྐྲུན་ཨིན་རུང་ཞབས་ཏོག་གི་ནང་ཨིན་རུང་རྒྱལ་སྤྱི་ནང་ལས་ཕར་ཞབས་ཏོག་ཕུལ་དགོ་པས། བཟོ་སྐྲུན་ཚུ་བཀྲམ་དགོ་པས། ཕྱིར་ཚོང་འབད་དགོ་པས། ཨ་ནི་དོན་ལས་མ་རྩ་ཁག་ཆེ། ང་བཅས་ཀྱི་དམིགས་གཏད་འདི་ཐེར་འབུམ་500གུ་བཀལ་ནི་འདི་ཨིན་ལགས། 500གུ་བཀལ་ནི་འདི་གནམ་མེད་ས་མེད་དམིགས་པ་མཐོ་དྲགས་ཅིག་ཨིན་ལགས་མ་པ། དེ་ད་འབད་ཚུགས་མི་ཚུགས་ག་ཟེརཝ་ད་ལུ་འབད་ཚུགས་པའི་གི་བློ་ཁ་ཅིག་ཡོད་ལགས། དེ་ནང་ལུ་ད་ན་ཧིང་འགོ་བཙུགསཔ་ད་གི་ད་མར་བེསི་ལའིན་ད་ང་བཅས་ཀྱིས་ག་ཅི་གུ་འདུག་ཟེར་བ་ཅིན་ཐེར་འབུམ་43དེ་ཅིག་གུ་འདུག། ད་ན་ཧིང་གི་ལོ་གཅིག་ནང་ལུ་ང་བཅས་ཀྱིས་ཏེ་ད་ཐེར་འབུམ་15དང་ཚག་དགུ་དེ་ཅིག་གི་ཏེ་ཕྱི་མ་རྩ་གཞི་བཙུགས་ནང་ལུ་ཐོབ་ཅི་ལགས། ང་བཅས་འབྲུག་རྒྱལ་ཁབ་ནང་ལུ། ཨ་ནི་འབད་ནི་དེ་གིས་ད་རེས་ཀྱི་གནས་ཚད་ཁར་ལུ་ཐེར་འབུམ་61དང་ཏེ་ཚག་གཉིས་དེ་ཅིག་ལྷོད་ཅི། ང་བཅས་གཞུང་གི་གནས་ཡུན་འགོ་མ་བཙུགསཔ་ཅིག་ཁར་རོགས་ཕར་ལྷན་ཁག་གི་ནང་ལུ་ཁོང་ར་ཞི་གཡོགཔ་ཚུ་གི་རོགས་དཔག་ཚད་བཀལ་ག་ར་རྩིས་ཁྲ་རྐྱབ་ད་ལུ་ད་རེས་ལོ་ལྔ་གི་རིང་ལུ་2029གི་ནང་ལུ་ཐེར་འབུམ་100གུ་བཀལ་ཚུགས་པ་ཅིན་གནམ་མེད་ས་མེད་ཀྱི་གྲུབ་འབྲས་ཨིན་མི་གི་དབང་དུ་བཏང་སྟེ་གི་རོགས་ཨ་ནི་སྦེ་འདུག་ལགས། ཐེར་འབུམ་100། 100གུ་བཀལ་ཚུགས་པ་ཅིན་ཟེར། ཏེ་ཨིན་རུང་ང་བཅས་གཞུང་འབད་ནི་ལས་ད་ཐེར་འབུམ་100གི་འདི་མི་བཏུབ། ཏེ་དམིགས་པ་འདི་བསྐྱེད་དགོ། ད་དེ་ནང་ལུ་ཕྱི་མ་རྩ་ཟེརཝ་ད་ལུ་དེ་ནང་ལུ་ང་བཅས་ཀྱི་གློག་མེ་གི་ནང་ལུ་ཧའི་ཌྲོ་པ་ཝར་ནང་ལུ་ཕྱི་མ་རྩ་ལེ་ཤ་འོང་དོ་ལགས། ཨ་ནི་ཚུ་དེ་ནང་ཨིན། དེ་ལས་ད་རེས་ཀྱི་འཆར་གཞི་13པའི་གི་ད་ལོ་ངོ་བཞི་ཡོད། ལོ་ངོ་བཞི་ནང་ལུ་དགེ་ལེགས་ཕུག་རང་བྱུང་ལུང་ཕྱོགས་ནང་ལུ་ཡང་མར་དགེ་ལེགས་ཕུག་ར་ཏེ་ལས་འགུལ་འདི་གིས་འབད་འབདཝ་ཤོང་ཏེ་ཕྱི་མ་རྩ་ལེ་ཤ་ཐོན་འོང་ལགས། ཨ་ནི་ཚུ་ག་ར་ང་བཅས་དང་པ་ནཱ་འབྲུག་རྒྱལ་ཁབ་ནང་ནཱ་ལས་སྦེ་ཁོང་ལུ་མར་ཏེ་བཙུགས་པའི་སྒང་ལས་དེ་ཚུ་ག་ར་བསྡོམས་ད་ལུ་ང་བཅས་ར་གིས་འདི་ད་སྒྲུབ་ར་སྒྲུབ་ཚུགས་ཟེར་ཏེ་ད་མནོ་བའི་གི་ཏེ་ད་ཡིད་ཆེས་ཡོད། ཏེ་ད་བློ་སྟོབས་བསྐྱེད་དེ་ར་ཡོད་ཟེར། ཐེར་འབུམ་500འདི་དགེ་ལེགས་ཕུག་གི་འཆར་གཞི་ནང་ཡང་བཙུགས་པ་ཅིན་སྒྲུབ་ཚུགས་ཟེར། འགོ་དང་འགོ་ཐོག་གི་ལགས། ཏེ་མཇུག་ལས་འདི་ཏེ་ད་མ་གི་འདི་རུང་གནམ་མེད་ས་མེད་འདྲ་ཅིག་ཨིན་རུང་ང་བཅས་ཀྱིས་ད་ལྟོ་ལོ་བཞི་གི་ནང་ལུ་སྒྲུབ་དགོ་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་རའི་ནང་ལུ་སྤྱིར་བཏང་གི་བཟོ་སྐྲུན་དང་ཞབས་ཏོག་རྒྱལ་ཁབ་ནང་ལུ་བཙུགས་མི་དེ་ནང་ལུ་ཡང་ཏེ་ད་གློག་མེ་གི་ལས་འགུལ་ཚུ་ཡང་བརྡབ། དེ་བཟུམ་སྦེ་མར་དགེ་ལེགས་ཕུག་རང་བྱུང་ལུང་ཕྱོགས་ནང་ལུ་འགོ་ཐོག་འོང་མི་འདི་ཚུ་ལགས། འབྲུག་རྒྱལ་ཁབ་ལས་བརྒྱུད་དེ་གིས་སྦེ་མར་འགྱོ་མི་ཚུ་རྩིས་ཕབ་པ་ཅིན་ཐེར་འབུམ་500འདི་ང་བཅས་ར་གིས་ད་སྒྲུབ་ར་སྒྲུབ་ཚུགས་པས་ལགས། དེ་དམིགས་གཏད་ཨིན་ལགས། གཞུང་འབད་ཞིནམ་ལས་བློ་ཁོག་གི་ཉེན་ཁ་ཅིག་འབག་སྦེ་དམིགས་གཏད་བསྐྱེད་མ་ཚུགས་པ་ཅིན་ཏེ་ད་འགོ་བཙུགས་པའི་སྒང་ལས་ར་ཆུང་ཀུ་སྦེ་བཞག་པ་ཡང་མི་བཏུབ་པས་ལགས། ལགས། ད་དམིགས་གཏད་རྐྱངམ་ཅིག་བསྐྱེད་པ་ཡང་མི་བཏུབ་པས། དམིགས་གཏད་དང་འཁྲིལ་འཁྲིལ་གྱི་བསྒྱུར་བཅོས་ལེགས་བཅོས་ཚུ་ཡང་ལེ་ཤ་གནང་དགོ་པས་ཟེར། ད་བསྒྱུར་བཅོས་དང་ལེགས་བཅོས་ཀྱི་ལོ་རྒྱུས་སླབ་འབདཝ་ད་ལུ་གཅིག་འདི་དཔལ་འབྱོར་གོང་འཕེལ་བཀོད་ཚོགས་EDB། འགོ་བཙུགས་ཏེ་གི་སྦེ་ཞལ་འཛོམས་མི་གཏོགས་པ་ཡོདཔ་ཅིག་ཁག་10དེ་ཅིག་ཚོགས་ཏེ་ཡོད་པའི་གི་ལོ་རྒྱུས་མས་ལགས། ཨ་ནི་འབདཝ་ད་ཏེ་བཀོད་ཚོགས་ཅིག་བཟོ་དགོ་མི་གི་དམིགས་ཡུལ་གཙོ་བོ་འདི་ར་ཕྱིའི་མ་རྩ་ཞིག་གསོའི་གི་སྲིད་བྱུས་འདི་ཚུ་ལེགས་བཅོས་གནང་ནི་སྦེ་ཏེ་དེ་སྦེ་གསལ་བསྒྲགས་གནང་ཡི་པ་ལགས། ཨ་ནི་འབདཝ་ད་ལུ་བསྐྱར་ཞིབ་སྲིད་བྱུས་ག་ཅི་བཟུམ་ར་བསྐྱར་ཞིབ་གནང་ཡི་ག་ཟེར་ད་ཞལ་འཛོམས་ཁག་10དེ་རེ་ཚོགསཔ་ད་ཡོད་ཚད་ཅིག་འདི་ཏེ་ད་རེས་ནཱ་དུས་ཚོད་ཀྱིས་མི་ལང་འོང་ལགས། ཨིན་རུང་ཡང་ཐད་ཀར་དུ་སྟབས་མ་བདེཝ་འདི་ཨ་ནི་འདི་སྲིད་བྱུས་ཨ་ནི་འདི་ང་བཅས་ཀྱིས་ལེགས་བཅོས་འབད་དེ་གི་སྦེ་བསྒྱུར་བཅོས་འབད་ཡི་ཟེར་མི་ཅིག་ག་ཅི་ཡོད་ག་ཟེར་མི་ཅིག། ད་དཔལ་འབྱོར་གོང་འཕེལ་བཀོད་ཚོགས་འདི་ཏེ་མི་རྗེ་བློན་ཆེན་གྱི་དབུ་ཁྲིད་ཀྱི་འོག་ལུ་ཨིན། ཏེ་དེ་ནང་ལུ་ནཱ་གིས་གསུང་དོ་བཟུམ་སྦེ་ར་དམིགས་གཏད་འདི་ཁག་ཆེ་ཤོས་འདི་ར་ཕྱིའི་མ་རྩ་འདི་ཡར་སེང་འབད་ནི་ནང་ལུ་མ་རྩ་གཞི་བཙུགས་འབད་མི་འདི་ཏེ་ད་གྱངས་ཁ་འདི་རང་གིས་རེ་བ་བསྐྱེད་དོ་བཟུམ་སྦེ་ལེན་ནི་འདི་ཨིན། ན་ཧིང་གི་ལོ་གཅིག་ནང་ལུ་ར་ག་ཅི་ར་འབད་རུང་དཔལ་འབྱོར་ཏེ་ད་གོང་འཕེལ་བཀོད་ཚོགས་འདི་གི་ཏེ་ད་སྲིད་བྱུས་ལམ་སྟོན་འོག་ལུ་ང་བཅས་ཀྱི་ནང་ལུ་ཕྱིའི་མ་རྩ་གཞི་བཙུགས་ཀྱི་ཡོདཔ་ཅིག་ལས་འགུལ་ཏེ་ད་ཡོདཔ་ཅིག་ལས་འགུལ་དབྱེ་ཁག་འབད་བ་ལས་འགུལ་ཁག་17དེ་ཅིག་ད་ཅི་ང་ཞུ་དོ་བཟུམ་སྦེ་ཡོངས་བསྡོམས་ཐེར་འབུམ་15.9དེ་ཅིག་གི་མ་རྩ་གཞི་བཙུགས་གནང་འབདཝ་ཨིན། དེ་ལས་དོ་རུང་གོང་འཕེལ་ཨ་ནི་ད་བཀོད་ཚོགས་འདི་གི་འོག་ལུ་ར་ང་བཅས་ཀྱིས་ད་ལྟོ་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ལགས་ཉིས་སྟོང་ཏེ་ད་19 21ཅིག་ཡོད་པ་ལགས། ད་ཨ་ནི་ང་བཅས་ཀྱིས་མཐིལ་ཕྱིན་སྦེ་བསྐྱར་ཞིབ་འབད་ཞིནམ་ལས་ཏེ་ད་མ་གཞི་ན་ཧིང་ཨིན་ད་ན་ཧིང་ལོ་མཇུག་བསྡུ་ཁམས་ཅིག་ལས་ང་བཅས་ཀྱིས་ཆ་འཇོག་གྲུབ་དགོཔ་སྦེ་ཨིན། ཨིན་རུང་དེ་ནང་ལུ་ཏེ་ད་མཐའ་དཔྱད་ཀྱི་ཏེ་ད་མཐུན་འགྲིག་འབད་དགོཔ་ཏེ་དུམ་གྲ་ཅིག་ཁག་ཆེ་བའི་གི་སྲིད་བྱུས་ཏེ་ད་ང་བཅས་ར་གི་ས་ཆ་དང་འབྲེལ་བའི་གི་དེ་ཚུ་ནང་ལུ་ཏེ་ད་རྒྱལ་ཁབ་ཀྱི་དོན་ལས་ད་ལྟོ་འཕྲལ་ཕུགས་ཅིག་གི་མནོ་བསམ་བཏང་མི་བཏུབ་པས་ལགས། ཡུན་བརྟན་གྱི་སྒོ་ལས་སྦེ་མནོ་བསམ་ལེགས་ཤོམ་སྦེ་བཏང་དེ་ནང་ལུ་ཏེ་ད་དབྱེ་བ་ཕྱེ་དགོཔ་འདུག། ཨ་ནི་གི་དུམ་གྲ་ཅིག་དུས་ཚོད་ལེན་དོ། ཨིན་རུང་དེ་ཚུ་ང་བཅས་ཀྱིས་ཏེ་ད་དགོ་པའི་གི་དུས་ཚོད་ཨིན་ལགས། ལེན་ར་ལེན་དགོ། ཨ་ནི་འབདཝ་ད་ལུ་བཀོད་ཚོགས་ཀྱི་འོག་ལུ་ང་བཅས་ཀྱིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་བསྐྱར་བཟོ་འབད་བའི་སྒང་ལས་དང་པ་ཅིག་ཕྱིའི་མ་རྩ་འདི་རོགས་ནཱ་གཞི་བཙུགས་འབདཝ་ད་ལུ་ཁོང་གིས་རོགས་ལུ་ནཱ་ལས་ཁེབ་ས་བཟོ་ཞིནམ་ལས་ཕྱི་ཁ་ལུ་ཏེ་ཏི་རུ་འདི་རི་པེ་ཊི་རི་ཨེཊ་ཕར་ལུ་ཕྱི་ཁར་འབགཔ་ད་ལུ་རོགས་དེ་ཚུ་ད་རུང་ཌོ་ལར་ནང་ལུ་ར་འབག་ཐག་ཆོད་པའི་གི་ཚད་གཞི་སྔོན་མ་འབདན་ཚད་བཟུང་དོ། དེ་ཚུ་རོགས་ཚད་མེདཔ་སྦེ་དེ་བཟུམ་སྦེ་ཕྱིའི་ལས་མི་ལེ་བར་གྱི་ཁ་ཐུག་ལུ་ཕྱིའི་ལས་མི་ནཱ་འབག་འོངམ་ད་ལུ་སྟབས་བདེ་ཏོག་ཏོ་སྦེ་ཕྱོགས་ཐམས་ཅད་ལས་འགོ་བཙུགས་ཏེ་ནཱ་སྡོད་པའི་གི་རོགས་སྣང་བ་འདི་ཚུ་བདེ་ཏོག་ཏོ་སྦེ་སྤྲོད་དགོ་པས་ལགས། དེ་བཟུམ་སྦེ་ད་ས་ཆ་ཨིན་མས། ས་ཆ་འདི་ཚུ་ཁོང་གིས་ག་དེ་སྦེ་དབང་ཚུགས་ག་ག་དེ་སྦེ་སྤྱོད་ཚུགས་ག་དེ་ཚུ་ནང་ལུ་དེ་ལས་ཁོང་ལུ་དོ་རུང་ཏེ་ད་ང་བཅས་ཀྱི་ཁྲལ་གྱི་སྒོ་ལས་ཁོང་ལུ་ཐོབ་ཐང་འདི་ཚུ་ཏེ་ལེགས་ཤོམ་སྦེ་སྤྲོད་དགོ་པས་པ་ལགས། ཨ་ནི་སྤྲོད་པ་ཅིན་ཏེ་རོགས་མ་རྩ་གཞི་བཙུགས་འབད་མི་ལེ་ཤ་ཅིག་ར་ནཱ་འོང་ནི་མས། ཨ་ནི་བཟུམ་སྦེ་འབདཝ་ད་ལུ་དེ་ལས་ཏེ་དེ་ཚུ་ལེགས་ཤོམ་སྦེ་ཏེ་ད་ང་བཅས་ཀྱིས་བསྐྱར་ཞིབ་ལེགས་ཤོམ་འབད་བའི་ཁར་ལུ་ཐད་ཀར་དུ་ང་བཅས་ཀྱི་བཀོད་ཚོགས་འདི་གི་འོག་ལུ་ར་ཕར་ཐའི་ལེནཌ་ལས་ཕར་ང་བཅས་ཀྱིས་མ་རྩ་གཞི་བཙུགས་ཀྱི་དོན་ལས་ཏེ་ད་ཚོང་འབྲེལ་གྱི་ཏེ་ད་གསལ་སྟོན་བཟུམ་ཅིག་ཨིན་མས། མར་ཀེ་ཊིང་འདི་ཚུ་ཐའི་ལེནཌ་ལས་ཕར་མར་རྒྱ་གར་ལུ་མུམ་བའི་ལས་ཕར་ལྡི་ལི་ལས་ཕར་བེང་ག་ལུར་ལས་ཕར་ང་བཅས་ཀྱིས་དེ་ལས་ད་མི་རྗེ་བློན་ཆེན་མར་ཨོསི་ཊྲེ་ལི་ཡ་བཟུམ་ཅིག་བྱོན་རུང་ར་མར་གནམ་གཤིས་འགྱུར་འགྲོས་ཀྱི་ཏེ་མི་ནང་ལུ་མ་རྩ་གཞི་བཙུགས་ཀྱི་ནང་འབདཝ་ད་ལུ་ང་བཅས་ཀྱིས་ད་གནམ་མེད་ས་མེད་ང་བཅས་ཀྱི་ནང་ལུ་ལེགས་ཤོམ་སྦེ་འོང་དོ་ལགས། ཏེ་ད་ཐད་ཀར་དུ་ཐའི་ལེནཌ་ལས་ང་བཅས་ཀྱི་ནང་ལུ་ད་རེས་མ་རྩ་གཞི་བཙུགས་ཀྱི་དོན་ལས་ཁོང་རའི་ཕར་གྱི་ཚོང་འབྲེལ་པ་ཏེ་གནམ་མེད་ས་མེད་ཡོངས་གྲགས་ཡོད་མི་ཚུ་ཏེ་ད་རེས་འདི་མ་པ་ད་ཐའི་ལེནཌ་དང་འབྲུག་གི་བར་ན་ལུ་ཕར་གྱི་རོགས་མི་དབང་མངའ་བདག་རིན་པོ་ཆེ་རྒྱལ་པོའི་ནང་བྱོན་ནི་གི་ཡོད་པའི་འདི་གིས་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་དོ། ད་རེས་ང་བཅས་ཀྱི་ནང་དོ་རུང་ཕྲན་བཅོས་སྦེ་ར་ཕར་ཐའི་ལེནཌ་ལས་ཁོང་གི་ད་ཚོང་འབྲེལ་གྱི་ཏེ་སྡེ་ཚན་སྦོམ་ཅིག་ཏེ་ནཱ་འོང་དོ་ལགས། ཨ་ནི་ཚུ་ད་གནམ་མེད་ས་མེད་ཀྱི་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་ཟེར་ཞུ། བཀའ་དྲིན་ཆེ་ལགས་མི་རྗེ། ད་ན་ཧིང་ལོ་གཅིག་གི་ཨིན་པ་ཅིན་ཐེར་འབུམ་15-16དེ་ཅིག་འོང་སྟེ་ཡོད་ཟེར། ད་ད་རེས་ཀྱི་གནས་ཚད་འབད་བ་ཅིན་ཐེར་འབུམ་60ལྷགཔ་སྦེ་ཨ་ནི་གུ་ལུ་ཟད་དོ་ཟེར་མི་ཅིག་གིས་དེ་གསུངས་གནང་མི་གནས་ཚུལ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། དེ་འབདཝ་ད་ང་ར་གི་དྲི་བ་འདི་ད་ལྟོ་ཚུན་ཚོད་ཕྱིའི་མ་རྩ་གཞི་བཙུགས་འོང་མི་ཚུ་ལས་སྡེ་ག་ཅི་བཟུམ་ནང་ལུ་གཞི་བཙུགས་འབད་ཡི་ག་ཟེར་མི་ཅིག་ལགས། གཅིག་འདི་ད་ཅི་མི་རྗེ་གིས་གློག་མེ་ལས་འགུལ་ཚུ་ཐེམ་ཐད་ཁར་ལས་ཕར་འོངམ་ད་མ་རྩ་གཞི་བཙུགས་ཅིག་འདི་ནང་འོངམ་འདི་དེ་གིས་ར་ཧ་གོ་ཡི་ལགས། གློག་མེ་ལས་འགུལ་མ་ཡིན་པའི་གི་ལས་སྡེ་ག་ཅི་བཟུམ་ནང་ལས་ཕར་གཙོ་རིམ་བཟུང་སྟེ་གི་སྦེ་ལག་ལེན་འཐབ་གནང་འོང་ག་ཟེར་མི་ཅིག། ཨིན་ལགས། ད་ནཱ་ལུ་ཕྱིའི་མ་རྩ་གཞི་བཙུགས་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་གནས་སྟངས་འདི་ད་དེ་ལས་ནཱ་ལས་ཕར་ལུ་མ་འོངས་པའི་གི་གོ་སྐབས་འདི་ད་རུང་མ་རྩ་གཞི་བཙུགས་པའི་སྒང་ལས་དེ་ཚུ་གི་མ་འོངས་པའི་གོ་སྐབས་འདི་ར་བལྟ་འོང་ལགས། ད་ལྟོ་ཁྲལ་ག་དེ་སྦེ་འདུག་ག་མ་འོངས་པ་ལུ་ག་དེ་སྦེ་འདུག་ག། ཨ་ནི་འབདཝ་ད་ལུ་ང་བཅས་ནཱ་ལུ་འོས་འབབ་འདི་མ་པ་ཆེ་ཤོས་འདི་ར་ཏེ་ལྟ་བཤལ་དང་འབྲེལ་བའི་གི་ཏེ་ཞབས་ཏོག་གི་ཏེ་ལས་སྡེ་ཚུ་ནང་ལུ་སར་བིསི་སེཀ་ཊར་ད་ཨ་ནི་ཚུ་ནང་ར་ཨིན་ལགས། དེ་བཟུམ་སྦེ་དོ་རུང་ང་བཅས་ཀྱི་སོ་ནམ་གྱི་ནང་ལུ་ཡོད་ལགས། ཨེག་རོ་བེསི་སོ་ནམ་དང་འབྲེལ་བའི་གི་ནང་ལུ་ཡང་དོ་རུང་མཐུན་རྐྱེན་འདི་ཚུ་གི་ནང་ལུ་ཡང་ཡོད། དེ་བཟུམ་སྦེ་ད་ང་བཅས་ཀྱི་ད་ཞབས་ཏོག་ཟེརཝ་ད་དེ་ནང་ལུ་གསོ་བ་ཡང་ཚུད་པས་ཤེས་རིག་ཡང་ཚུད་པས་ལགས། དེ་ཚུ་ནང་ཡང་གནམ་མེད་ས་མེད་ཀྱི་རྒྱལ་སྤྱི་གི་རུང་ཏེ་ད་རུང་གཙུག་སྡེ་འདི་ཚུ་ནཱ་ཆགས་ཤེས་རིག་གི་སྒོ་ལས་སྤུས་ཚད་དང་བཅསཔ་སྦེ་ཏེ་ད་བྱིན་ཚུགས་པའི་གི་ཡོད་ལགས། ཏེ་གསོ་བའི་གི་ཁ་ཐུག་བལྟ་བ་ཅིན་ང་བཅས་ར་ནང་པའི་གི་གསོ་བ་རིག་པའི་གི་ཏེ་ད་དོ་རུང་ཏེ་ཕྱི་རྒྱལ་གྱི་དེ་གཉིས་ཀྱི་ཐབས་ཤེས་འདི་ཚུ་ཟུང་འབྲེལ་གྱི་སྒོ་ལས་སྦེ་ཏེ་ད་གསོ་བའི་གི་ཞབས་ཏོག་ཚུ་རྒྱལ་སྤྱི་ནང་ལུ་གནམ་མེད་ས་མེད་ཏེ་ད་རིན་ཐང་ཆེཝ་སྦེ་བཟོ་ཚུགས་ནི་གི་འོས་འབབ་སྦོམ་སྦེ་ར་འདུག་ལགས་ང་བཅས་ནང་ལུ། དེ་བཟུམ་སྦེ་ད་ནཱ་ཡོངས་འབྲེལ་གྱི་ཁ་ཐུག་ལས་ཌི་ཇི་ཊལ་ཨི་ཀོ་ནོ་མི་ནང་ལུ་ང་བཅས་ར་གི་ནང་ལུ་ད་རུང་ཕྱི་ཁ་གི་ ད་ག་ར་ཌེ་ཊ་སེན་ཊར་ཟེར་སླབ་མི་དེ་བཟུམ་སྦེ་ནཱ་ལུ་ཞབས་ཏོག་གི་ལྟེ་བ་འདི་ཚུ་ནཱ་ལུ་ཆགས་ཚུགསཔ་སྦེ་ལགས། ང་བཅས་རའི་ནཱ་ལུ་གློག་མེ་འདི་ཏེ་ད་སླར་འབྱུང་སྦེ་རི་ནིའུ་ཨེ་བཱལ་ཨེ་ནར་ཇི་ཨ་ནི་ཚུ་ཐོན་མི་ནང་ལས་གནམ་མེད་ས་མེད་ཀྱི་བཙོག་རླུང་འདི་ཚུ་མར་ཕབ་ཨིན་མས། རང་བཞིན་གནས་སྟངས་ལུ་གནོདཔ་མིན་ནུག་ཟེར་ནང་ལས་ཕྱིའི་གི་རུང་ལས་འགུལ་ཚུ་ནཱ་འོང་ཚུགས་པས་ལགས། ཨ་ནི་སྦེ་ད་དེ་གུ་དོ་རུང་དེ་བ་འདི་ཁག་ཆེ་ཤོས་ཅིག་ད་མར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཏེ་ད་ལོ་རྒྱུས་འདི་ག་ཅི་ཕྱི་ལས་ཕར་ཕྱི་དེ་ལུ་བློ་གཏད་ཡིད་ཆེས་བསྐྱེད་འབདཝ་ད་ལུ་འདི་ད་ང་བཅས་རའི་ནང་ལུ་འདི་ད་ཧེང་སྐལ་ར་དེ་གིས་ད་མདུན་ལམ་བཟང་སྟེ་གི་གོ་སྐབས་ཚུ་སྤེལ་ཏེ་འོངམ་མས་ཟེར་ཞུ་ནི་ལགས། ད་ཅི་གྲུབ་འབྲས་ཀྱི་དབང་དུ་བཏང་སྦེ་ང་བཅས་ནི་ཁྲལ་རྐྱངམ་ཅིག་མནོ་བསམ་བཏང་རུང་ལགས། ན་ཧིང་ང་བཅས་ནི་ཕྱི་མ་རྩ་གཞི་བཙུགས་དང་འབྲེལ་བའི་གི་ཊེགསི་ཀོན་ཊི་བིའུ་ཤཱན་འདི་ང་བཅས་ཁྲལ་འདི་བལྟ་བ་ཅིན་ཡོདཔ་ཅིག་ག་དེ་ཅིག་གིས་ཡར་འཕར་འགྱོ་ནུག་ཟེར་བ་ཅིན་བརྒྱ་ཆ་ལས་37་དེ་ཅིག་ལགས། 37.38%། ཨ་ནི་ཅིག་ང་བཅས་ཀྱིས་2024་གི་ལོ་ནང་ལུ་2023་དང་ཕྱེ་བ་ཅིན་ཡར་འཕར་འགྱོ་ནུག་ལགས། རྩིས་ཁྲ་གུ་ཕབ་པ་ཅིན་ཐེར་འབུམ་གཉིས་དང་ཚག་བདུན་དེ་ཅིག་ལགས། ཐེར་འབུམ་གཉིས་དང་ཚག་བདུན་དེ་ཅིག་ཏེ་ད་ཁྲལ་ཐེབས་ཐོབ་ནུག་ལགས། 2024་གི་ལོ་ལུ་ཕྱི་མ་རྩ་གཞི་བཙུགས་ཀྱི་ལས་འགུལ་ཚུ་ལས་བརྟེན་ཏེ་གིས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་ལུ་ད་ག་ར་ཏེ་ད་བསམ་པ་ཚུ་སེམས་དགའ་སྦེ་སྦེ་ཏེ་ད་བློ་སྟོབས་དང་བཅས་པའི་ཏེ་ད་མདུན་སར་འགྱོ་དགོ་པའི་གི་དུས་ཚོད་ཁར་ར་ཨིན་ཟེར་ཞུ་ནི་ལགས། ད་ཕྱི་མ་རྩ་གཞི་བཙུགས་དང་རིགས་བསྒྲེས་ཏེ་གིས་སྦེ་ཅིག་ཨ་ནི་ཞུ་དགོ་ནི་མས་ཟེར། སྤྱི་ཟླ་2་པའི་གི་སྤྱི་ཚེས་21་ལུ་གསུང་བཤད་གནང་མི་མི་རྗེ་ཁྱོད་ར་ཨིན་ལགས། དུས་རབས་21་པའི་དཔལ་འབྱོར་གྱི་མདུན་ལམ་གྱི་དེ་དང་རིགས་བསྒྲེས་ཏེ་གིས་སྦེ་ཚོང་ལཱ་འགོ་བཙུགས་མི་ཚུ་གི་དོན་ལུ་ཡུ་ཨེསི་ཌི་ས་ཡ་100་གི་ལས་རིམ་ཅིག་འགོ་བཙུགས་ནི་སྦེ་མི་རྗེ་གིས་གསལ་བསྒྲགས་གནང་ཡི་ཟེར། ད་ང་ར་གི་དྲི་བ་འདི་ག་ར་གཅིག་ཁར་སྦེ་ཞུ་དགོ་ནི་མས་ཟེར། ལས་རིམ་འདི་ནམ་འགོ་བཙུགས་ནི་ཨིན་ན་ཟེར། ཏེ་འགོ་བཙུགསཔ་ད་ཚོང་ལཱ་ག་ཅི་བཟུམ་གུ་ར་སྲོག་རིམ་བཟུང་སྟེ་གིས་སྦེ་ལག་ལེན་འཐབ་གནང་འོང་ག་ཟེར་མི་ཅིག། ལགས། དེ་ཐུགས་བདེན་ལགས། ང་བཅས་ཀྱི་དུས་རབས་21་པའི་གི་དཔལ་འབྱོར་གྱི་མདུན་ལམ་ཟེར་ད་དེ་ནང་ལུ་ང་བཅས་ཀྱིས་གཙོ་རིམ་ག་ཅི་གུ་བཟུངམ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་ནང་ལུ་ཁྱད་པར་བཟོ་ཚུགས་པའི་གི་འོང་འབབ་བཟོ་ཚུགས་པའི་གི་ལཱ་གཡོག་གོ་སྐབས་བཟོ་ཚུགས་པའི་གི་ཏེ་ད་དབྱེ་ཁག་འདི་ཚུ་ཕྱེ་སྦེ་འབདཝ་ད་ལུ་ད་དེ་ནང་ལུ་ང་བཅས་ཀྱི་ནང་ལུ་ད་ཞུ་དོ་བཟུམ་སྦེ་ལྟ་བཤལ་གྱི་ཡོད། སོ་ནམ་ཡོད། གློག་མེ་ཡོད། དེ་ལས་ཡོངས་འབྲེལ་གྱི་ཏེ་ཐོག་ལས་སྦེ་ཞབས་ཏོག་ཌི་ཇི་ཊལ་ཨི་ཀོ་ནོ་མི་འདི་ཚུ་ད་ག་ར་དབྱེ་ཁག་ཕྱེ་སྟེ་འདི་ད་སྔོན་མ་ལས་ག་ར་གིས་ཤེས་མི། ད་འདི་ཚུ་དབྱེ་ཁག་ཨ་ནེ་སྦེ་ཡོད་འབདཝ་ད་ལུ་ད་ནཱ་ལུ་ག་ཅི་ཁག་ཆེ་ཟེར་ལེགས་ཤོམ་སྦེ་མནོ་བསམ་བཏང་པ་ཅིན་ཨ་ནི་ཚོང་ལཱ་གསརཔ་རྒྱལ་སྤྱི་གི་ནང་ལུ་དོ་འགྲན་འབད་ཚུགསཔ་ཨ་ནི་ཨོན་ཊར་པི་རི་ནར་ཤིབ་ཨི་ནོ་ཝེ་ཊིབ་ཨ་ནི་ཚུ་ང་བཅས་ཀྱི་ནང་ལུ་ད་ང་བཅས་ར་གི་ན་གཞོན་ཚུ་ལུ་ང་བཅས་ར་གི་སྒེར་སྡེ་ཚུ་ལུ་སེམས་ཤུགས་བསྐྱེད་བཅུག་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ད་ར་ཡང་ང་རའི་ལྷན་ཁག་གི་འོག་ལུ་བཟུམ་ཅིག་འབད་རུང་ལོ་ལྟར་བཞིན་དུ་ཏེ་དེ་ནང་ལུ་ཁོང་གིས་ད་ཕར་ཚོང་ལཱ་གསརཔ་འགོ་བཙུགས་ནི་གི་དོན་ལས་སྦྱོང་བརྡར་ཚུ་བྱིན། ཐབས་ཤེས་གནས་སྐབས་ཚུ་བྱིན། མར་སི་ཊཱརཊ་ཨཔ་སེན་ཊར་ཟེར་ས་གོ་འདི་ཚུ་གཞུང་གིས་ངོས་འཛིན་འབད་བྱིན། དེ་ནང་ལུ་ཕྱི་ལས་ཁྱད་ཆོས་འབག་འོང་ཚོང་གི་གནས་སྐབས་ཅིག་ཡོད་པ་ཅིན་དེ་ལུ་ཏེ་རུབ་སྟེ་གིས་ད་དེ་ག་དེ་སྦེ་ཡར་དྲག་བཏང་ནི་ཨིན་ན་བཟོ་སྐྲུན་དང་ཞབས་ཏོག་ཚུ་ག་དེ་སྦེ་འབད་ན་དེ་ཚུ་འབད་དེ་ར་ཨིན་རུང་དེ་ཚུ་ད་དུམ་གྲ་རེ་དུམ་གྲ་རེ་སྦེ་འབད་དེ་ར་སྡོད་ནུག། ད་ལྟོ་ཚུན་ཚོད་ད་ཐེངས་མ་གཅིག་གུ་བློ་ཁོག་སྦོམ་གྱི་སྒོ་ལས་སྦེ་ཏེ་ཐབས་ཤེས་ལེགས་ཤོམ་ཅིག་བཏོན་ཏེ་གིས་ཏེ་འབདཝ་མིན་ནུག། ད་ལྟོ་ཡོད་པའི་གི་ཚོང་ལཱ་ཚུ་ལྟ་རུང་ཡང་ག་ར་མ་རྩ་འདི་ར་ཨིན་མས་ལགས། སྐྱོན་བྲལ་འདི་ཨེག་སེསི་ཊུ་ཕའི་ནེནསི་ཟེར་སླབ་མས། ད་དངུལ་འབྲེལ་གྱི་ཞབས་ཏོག་འདི་མ་ཐོབ་པ་ར་ཨིན་མས། ང་བཅས་ར་གིས་མནོ་བསམ་བཏང་ཚུགསཔ་ཟེར་རུང་འབྲུག་རྒྱལ་ཁབ་ད་ལྟོ་ཡར་རྒྱས་འགྱོ་ཡི་ང་འབད་ནི་འདི་གིས་སྐྱིན་འགྲུལ་གྱི་ཞབས་ཏོག་ཟེར་བ་ཅིན་དངུལ་ཁང་བརྒྱུད་དེ་གིས་སྐྱིན་འགྲུལ་འདི་རྐྱངམ་ཅིག་མནོ་བསམ་བཏང་ཚུགས་པས་པ་ལགས། ད་རྒྱལ་སྤྱི་གི་གནས་སྟངས་ནང་ལུ་དེ་སྦེ་མེན་མས། དེ་བཟུམ་སྦེ་ད་རུང་ཐབས་ཤེས་ལེ་ཤ་འདུག། ད་ང་བཅས་ཀྱིས་ཨ་ནི་ཡུ་ཨེསི་ཌོ་ལར་ས་ཡ་100་ང་བཅས་ར་གི་ཏི་རུ་ནང་འབད་བ་ཅིན་ཐེར་འབུམ་བརྒྱད་དང་ཚག་ལྔ་དེ་ཅིག་ཨིན་པས། ཨ་ནི་གི་ཐོག་ལས་སྦེ་དེ་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མ་རྩ་གཞི་བཙུགས་འབདཝ་བཟུམ་ཅིག་ལགས། ད་ཨ་ནི་ནང་ལུ་ཕར་ཝེན་ཅར་ཀེ་པི་ཊལ་ཟེར་སླབ་མས། ད་རུང་ཕར་དེ་ད་ལྟོ་དེ་ང་གིས་ནཱ་ལུ་ག་དང་གཅིག་ཁར་ཨིན་ན་དེ་ད་མི་ཞུ་དགོཔ་ཅིག་མིན་འདུག། ཨིན་རུང་རྒྱལ་སྤྱི་གི་ནང་ལུ་ཡོངས་འབྲེལ་ཡོད་པའི་གི་ཝེན་ཅར་ཀེ་པི་ཊལ་ཕརམ་ཅིག་ཕར་ལུ་མ་རྩ་གཞི་བཙུགས་འབད་བའི་གི་ཡོངས་གྲགས་ཡོད་པའི་གི་ཏེ་ད་ལས་སྡེ་ཅིག་ཡོད་ལགས། ཁོ་དང་འབྲུག་གཞུང་གི་བར་ན་ལུ་ད་ཆིངས་ཡིག་འདི་ད་ལྟོ་ཁ་སླབ་པའི་ངང་ཡོད་ལགས། ཨ་ནི་ཆིངས་ཡིག་འདི་མཐར་འཁྱོལ་འགྱོ་བའི་ངང་ལས་ང་བཅས་འབྲུག་རྒྱལ་ཁབ་འབྲུག་གཞུང་གིས་ཌོ་ལར་ས་ཡ་50། སྟོང་ཕྲག་50། ཁོང་གིས་སྟོང་ཕྲག་50་བཙུགས་ཏེ་གིས་100་བཟོ་ཞིནམ་ལས་ཨ་ནཱ་ལས་བཏོན་ཏེ་གིས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཚོང་ལཱ་གསརཔ་འབད་མི་ཚུ་ལུ་མ་རྩ་ད་ཨ་ནི་གིས་སྦེ་ཏེ་ད་མ་རྩ་འདི་ཁོང་ལུ་གཞི་བཙུགས་འབད་ནི་ལགས། ཁོང་གིས་ལས་འགུལ་ཅིག་འགོ་བཙུགས་ནི་དེ་ལུ་མ་རྩ་དགོ་པ་ཅིན་མ་རྩ་ར་གཞི་བཙུགས་འབད་བྱིན། དེ་ལས་ཁོང་ལུ་སྦྱོང་བརྡར་དགོ་པ་ཅིན་སྦྱོང་བརྡར་ར་བྱིན། དེ་བ་འདི་ཁག་ཆེ་ཤོས་ཅིག་ལགས། ཨ་ནི་གི་ད་མ་རྩ་འདི་ལག་ལེན་འཐབ་ད་ལུ་ནཱ་གིས་གསུངས་དོ་བཟུམ་སྦེ་ག་དེ་སྦེ་འབད་འོང་ག་ག་དང་ག་གིས་ཐོབ་ག་ཟེར་བ་ཅིན་ཡོདཔ་ཅིག་ས་ཡ་100་དེ་ལས་ཅིག་ཡོདཔ་ཅིག་དཔྱད་སྒོ་རྐྱབ་པ་ཅིན་ཡོདཔ་ཅིག་བརྒྱ་ཆ་ལས་60་དེ་ཅིག་འབྲུག་རྒྱལ་ཁབ་ནང་འཁོད་ཀྱི་འབྲུག་མི་གིས་ཏེ་རྐྱབ་པའི་གི་ཚོང་ལས་འདི་ཚུ་ལུ་རྒྱབ་སྐྱོར་དང་ལེན་འབད་ནི། བརྒྱ་ཆ་40་དེ་ཅིག་འདི་རུང་རྒྱལ་སྤྱི་གི་ནང་ལུ་ཡོད་པའི་གི་ ཡོངས་གྲགས་ཡོད་པའི་གི་ཏེ་ད་ཚོང་ལས་འདི་ཚུ་ལུ་ཨ་ནཱ་ལས་ཞབས་ཏོག་བྱིན་པ་ཅིན་ཁོང་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཞབས་ཏོག་གི་སར་བི་སེས་ཨིན་རུང་ཨིན། མེ་ནུ་ཕེཀ་ཅ་རིང་ཁོང་བཟོ་སྐྲུན་ལས་འབད་བའི་གི་མཐུན་རྐྱེན་ཚུ་ཨིན་རུང་ཨིན། ཨ་ནི་ཚུ་རྒྱལ་སྤྱི་གི་གནས་ཚད་ཁར་ལུ་ཁོང་གིས་སྦེ་ཏེ་ད་ལག་པར་བཟུང་འཁྱིད་དོ་བཟུམ་སྦེ་ཏེ་ད་ཁྱད་གཞི་ནང་ལུ་ཡར་དྲག་བཏང་ཚུགས་པའི་གི་འོས་འབབ་ཡོད་མི་ཚུ་ལུ་བྱིན། ད་ཡོདཔ་ཅིག་ནངས་པ་གནངས་ཚེ་ད་ང་བཅས་ཀྱིས་ད་རེས་དབྱིན་ཟླ་ལྔ་པ་དེ་ཅིག་ལས་འདི་ད་བཞི་པ་ཡར་སོ་ཡི་ལགས། ད་ལྟོ་ད་འདི་ནང་ལུ་གན་ཡིག་ཅིག་འབད་ནི་འདི་གིས་ལེགས་ཤོམ་སྦེ་ར་ལེགས་ཤོམ་སྦེ་ཏེ་ང་བཅས་ཀྱིས་ལྟ་རྟོག་འབད་ཞིན་ན་འབད་དགོཔ་འདུག། འདི་ནང་ལུ་རོགས་ང་བཅས་ར་གི་ནང་ལུ་འབྲུག་རྒྱལ་ཁབ་ནང་ལུ་ད་ལྟོ་སྒྲིག་གཞི་ལམ་ལུགས་ཚུ་ད་ཝེན་ཅར་ཀེ་པི་ཊལ་དེ་བཟུམ་སྦེ་ཕྱིའི་མ་རྩ་དང་འབྲེལ་བའི་གི་འབད་ནི་ལས་ད་ལྟོ་འབད་འབདཝ་མེད་ནི་འདི་གིས་ཏེ་ལ་ལུ་ཅིག་གིས་སླབ་མས། ཏེ་གནམ་མེད་ས་མེད་ཉེན་ཁ་ཡོད་ཟེར། ཉེན་ཁ་འདི་ཡོད་ཟེར་སླབ་ཨིན་ལགས། ག་ཅི་ཟེར་བ་ཅིན་གྲུབ་འབྲས་སྦོམ་སྦེ་སྟོན་དགོ་པ་ཅིན་ཏེ་སྔོན་མ་མ་འབད་བའི་གི་གྲུབ་འབྲས་འབག་འོང་དགོ་པ་ཅིན་ཏེ་ད་བློ་ཁོག་ཅིག་བསྐྱེད་དགོ་པས། ཏེ་ཉེན་ཁ་འདི་ཡོད་ལགས། ས་ཡ་འབྲུག་རྒྱལ་ཁབ་འབྲུག་གཞུང་གིས་ས་ཡ་སྟོང་ཕྲག་50་བཙུགསཔ་ད་ལུ་དེ་གིས་བྱེ་བ་དུང་ཕྱུར་སྦེ་འགྱོ་ནི་གི་གོ་སྐབས་ཡང་ཡོད། དེ་ཏེ་ཅིག་ཡང་མེད་པར་བཟོ་ནི་གི་ཉེན་ཁ་ཡང་ཡོད། ཨིན་རུང་དེ་ཅིག་འདི་ད་གནས་སྟངས་དང་འཁྲིལཝ་ད་ལུ་ཉེན་ཁ་འབག་དགོ་ཟེར་ལགས། ཨ་ནི་བཟུམ་མའི་གི་ཏེ་སྒོ་ལས་སྦེ་ང་བཅས་ཀྱིས་ད་ནཱ་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཚོང་ལཱ་གསརཔ་འགོ་བཙུགས་མི་གི་ད་ལྟོ་འདི་རྒྱལ་ཁབ་ནང་འཁོད་ནང་རྐྱངམ་ཅིག་ཨིན་མས་ལགས། སྒེར་སྡེ་གི་དབང་ལུ་བལྟ་བ་ཅིན་ད་ལྟོ་ཚུན་ཚོད་ག་ར་འབད་རུང་བཟའ་ཚང་རང་གི་བཟའ་ཚང་གཅིག་གི་སྒེར་སྡེ་དབང་བའི་གི་ལས་འཛིན་རང་མི་ངོམ་གཅིག་གིས་ཆགས་མི་སོལ་པོརོ་པྲའི་ཊར་ཤིབ་སྒེར་སྡེ་ཚུ་ག་ར་ཨ་ནི་བཟུམ་སྦེ་ཨིན་མས། ཏེ་གནམ་མེད་ས་མེད་རྒྱལ་སྤྱིའི་ལུང་ཕྱོགས་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ད་ཚོང་ལས་ཀྱི་གནས་སྐབས་དེ་ཚུ་ཡང་མ་ཐོན་མས་ཟེར། ད་ཨ་ནི་ཚུ་ག་ར་ཏེ་ད་ང་བཅས་ར་གིས་ཏེ་ལེགས་ཤོམ་སྦེ་བཟོ་ཚུགས་ནི་གི་དོན་ཨིན། དེ་གུ་ར་ཞུ་དགོ་པས་ཟེར། ད་ལྟོ་ཆིངས་ཡིག་གུ་ར་མཚན་རྟགས་མ་བཀོད་པས་ཟེར། ལས་རིམ་འདི་ཏན་ཏན་ར་འགོ་བཙུགས་ཚུགསཔ་ཅིག་ཨིན་ན་ཟེར་མི་ཅིག་ལགས། མི་ཅིག་འགོ་བཙུགས་ཚུགསཔ་ཅིག་འབད་བ་ཅིན་གྲུབ་འབྲས་སྦོམ་སྦེ་ཐོན་འོང་། ཉེན་ཁ་ཡང་སྦོམ་སྦེ་ར་ཡོདཔ་སྦེ་གསུངས་གནང་དེས་ཟེར། གྲུབ་འབྲས་སྦོམ་སྦེ་ཐོན་འོང་ཟེརཝ་ད་གྲུབ་འབྲས་ག་ཅི་བཟུམ་ར་ཐོན་འོང་ག་ཟེར་མི་ཅིག། ལགས། ཏན་ཏན་ར་འགོ་བཙུགས་ཚུགསཔ་ག་གྲུབ་འབྲས་ག་ཅི་བཟུམ་ར་ཐོན་འོང་ག་ཟེར། དེ་འདི་ད་ཏན་ཏན་ར་འགོ་བཙུགས་ར་བཙུགས་ཚུགསཔ་ལགས། ཏེ་ད་བཙུགས་ནི་སྦེ་ཏེ་གསལ་བསྒྲགས་འབད་དེ་ག་ར་འབད་དེ་ལགས། ད་ལྟོ་དུམ་གྲ་ཅིག་དུས་ཚོད་འགོར་མི་འདི་ནཱ་གིས་ད་ཅི་ཞུ་དོ་བཟུམ་སྦེ་ད་མ་དངུལ་འདི་ག་དེ་སྦེ་གཞི་བཙུགས་འབད་ནི་ན་ག་དང་ག་གི་གིས་ཐོབ་ག་ནཱ་ལས་ཕར་ཡུན་བརྟན་ག་དེ་སྦེ་ཡོད་ཟེར་བ་ཅིན་དེ་ཚུ་ནང་ལུ་ག་ར་རྩིས་ཞིབ་ད་ཨོ་ཌི་ཊིང་ཨིན་མས། ང་བཅས་ཀྱི་ཨ་ནི་མ་དངུལ་འདི་ད་ང་བཅས་རའི་ནཱ་གི་རྒྱལ་ཁབ་ཀྱི་གཙུག་སྡེ་ཚུ་གིས་ར་ཨོ་ཌི་ཊིང་འབད་དགོ་ལགས། ད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་བཟུམ་ཅིག་འབད་རུང་ནཱ་གི་དངུལ་འབྲེལ་དང་འབྲེལ་བའི་གི་སྲིད་བྱུས་ལམ་སྟོན་དང་འཁྲིལ་ཏེ་འཁྲིལ་མ་འཁྲིལ་ཨ་ནི་ཚུ་ག་ར་མ་ཐུབ་ཐུབ་སྦེ་ལྟ་རྟོག་འབད་དགོ་པས་ལགས། མི་མང་གི་ཏེ་ད་མ་རྩ་ཨིན་མས། ཏི་རུ་ཨིན་མས། དེ་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ལག་ལེན་འཐབ་དགོ་ལགས། དེ་འབདཝ་ད་ལུ་བློ་ཁོག་ཅིག་ཐོབ་མི་འདི་རུང་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་རྒྱལ་སྤྱི་གི་མ་རྩ་གཞི་བཙུགས་འབད་མི་གི་གཙུག་སྡེ་ཅིག་གིས་འབྲུག་རྒྱལ་ཁབ་ཀྱི་དོན་ལས་ས་ཡ་སྟོང་ཕྲག་50་ཐམ་པ་བཙུགས་ཚུགསཔ་ཟེར་བའི་བློ་ཁོག་འདི་ག་ཏེ་ལས་འོང་ཡི་ག་ཟེར་མནོ་བསམ་བཏང་མ་ཅིག་བཏུབ་ལགས། འབྲུག་རྒྱལ་ཁབ་འདི་ལུ་འོས་འབབ་འདུག། འབྲུག་རྒྱལ་ཁབ་ལུ་ལྕོགས་གྲུབ་འདུག། འབྲུག་རྒྱལ་ཁབ་ཀྱི་ད་མ་དྲན་ཤེས་ཁྲོམ་གྱི་ཏེ་ད་ལོ་རྒྱུས་བཟུམ་ཅིག་ཨིན་རུང་ཨིན་མས། ག་ཅི་གི་ཐད་ལས་འབད་རུང་འབྲུག་རྒྱལ་ཁབ་ནང་ལུ་ལྕོགས་གྲུབ་འདུག། འགོ་བཙུགས་ནི་ཟེར་མི་འདི་ ཡོངས་གྲགས་འདུག་ཟེར་སྨོ་ལགས། ཨ་ནི་ལས་བརྟེན་ཏེ་རུང་ཁོང་གིས་ཉེན་ཁ་འདི་འབག་སྟེ་ང་བཅས་ཀྱི་དོན་ལས་ཏི་རུ་གཞི་བཙུགས་འབདཝ་ཨིན་པས་ལགས། ཨ་ནི་འབད་ནི་འདི་གིས་ད་དེ་ནང་ལུ་གྲུབ་འབྲས་མ་ཐོན་མི་གི་དཔེ་མི་སྲིད་ཟེར་ཞུ་ནི་ལགས། ག་ཅི་འབད་རུང་ད་དེ་ནང་ལུ་འདི་གྲུབ་འབྲས་ཐོན་ར་ཐོན་ཚུགས་ཟེར་ལགས། གྲུབ་འབྲས་ཐོན་འགོ་ཡང་བཙུགསཔ་ཐག་ཆོད་ར་ཨིན་ཟེར། བཅུད་འདི་ཨ་ནི་ཨིན་པས་སྨོ། བཀའ་དྲིན་ཆེ། མི་རྗེ་ང་ར་གི་ཁ་ཐུག་ལས་ཞུ་དགོཔ་བཅའ་དགོཔ་ལེ་ཤ་ཐོན་ནི་མས་ལགས། ཨིན་རུང་ཡང་ད་རེས་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ཏེ་ཨ་ནེམ་ཅིག་སྦེ་མཚམས་འཇོག་འབད་སྦེ་ལོག་ནཱ་ལས་ཕར་ཡང་མི་རྗེ་འཕྲལ་འཕྲལ་ར་གོ་སྐབས་ཞུ་སྟེ་གིས་སྦེ་ཨ་ནི་བཟུམ་ལུ་གོ་བ་བརྡ་སྤྲོད་འབད་རུང་མི་མང་ལུ་དོགས་སེལ་འབད་རུང་གནམ་མེད་ས་མེད་ཁག་ཆེ་ཟེར། མི་རྗེ་གིས་ལོག་སྟེ་ཡང་བྱོན་གནང་བའི་གི་རེ་བ་ཡོད་ལགས། ད་རེས་མ་ཐུབ་ཐུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་ལས་རིམ་འདི་ལས་བརྟེན་ཏེ་གིས་སྦེ་ད་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཐབས་བྱུས་ཚུ་ག་དེ་སྦེ་ར་འགྱོ་དོ་ག། གྲུབ་འབྲས་ག་དེ་སྦེ་ཐོན་དོ་ག། ཐང་ཐིག་ག་ཏེ་ཤོར་དོ་ག་ཚུ་ཧ་གོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ནཱ་ལས་ཕར་ཡང་ང་བཅས་ཀྱི་བློན་པོ་ལྷན་རྒྱས་ཚུ་ཞུ་སྟེ་གིས་སྦེ་དེ་བཟུམ་མའི་གི་ལས་རིམ་ཚུ་འཕྲོ་མཐུད་དེ་ར་ཕུལ་འོང་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་སྟངས་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་གཞི་རྩོད་རྙོག་དང་ཐོ་བཀོད་རྙིངམ་དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985་ལས་2005་ཚུན་ས་ཆ་ལྷག་ལུས་ཚུ་ཐོ་བཀོད་མ་འབད་བར་ཡོདཔ་ལས་སྔོན་མ་གི་མིང་ཐོ་ཚུ་སེལ་མ་ཚུགསཔ་ལས་རྩོད་རྙོག་སྦོམ་ཐོན་ནུག། མི་སེར་གྱི་བར་ན་མ་ཏོ་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ། སྤྱི་ལོ་2007་ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་གདོང་ལེན་འདི་ཚུ་ལུ་འགྱུར་བཅོས་ཅན་གྱི་ཐབས་ཤེས་ཅིག་དགོ་པའི་ཐུགས་བཞེད་གནང་ཡོདཔ་ཨིན། འབྲུག་པའི་བཟའ་ཚང་ག་ར་ལུ་དྲང་བདེན་དང་འདྲ་མཉམ་དེ་ལས་སེམས་ཀྱི་ཞི་བདེ་ཚུ་ངེས་བརྟན་བཟོ་ཐབས་ལུ་རྒྱལ་རབས་ཅན་གྱི་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་འདི་མི་དབང་མཆོག་གིས་འགོ་བཙུགས་གནང་ཡོདཔ་ཨིན། ལས་རིམ་འདི་ས་ཁྲ་དང་ཞིབ་འཇུག་ཚུ་གི་སྐོར་ལས་རྐྱངམ་ཅིག་མེན་པར་མི་སེར་ཚུ་གི་སྐོར་ལས་ཨིན་པས། དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་མྱོང་ཤེས་ཚུ་གསན་ཞིནམ་ལས་རྒྱལ་པོའི་སྐྱིད་སྡུག་གནང་སྟེ་བཟའ་ཚང་སྟོང་ཕྲག་ལས་བཅད་དེ་ས་ཆའི་བདག་དབང་ཐོབ་ཡོདཔ་ཨིན་པས། མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། ས་ཆ་བསྐྱར་འཇལ་ལས་རིམ་འདི་སྦོམ་ཆུང་དང་ཚད་གཞི་གཉིས་ཆ་རའི་ནང་དྲན་རྟེན་གྱི་ལཱ་ཅིག་ཨིན་པས། དེ་ལས་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་དམིགས་བསལ་གྱི་སྡེ་ཚན་ལེ་ཤ་ཅིག་གིས་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོཔ་ཐོནམ་ལས་དེ་ནང་འབྲེལ་གཏོགས་འབད་མི་རེ་རེ་གིས་ཁག་ཆེ་བའི་འགན་ཁུར་ཚུ་འབག་ནུག། ཚད་འཛིན་བརྡ་རྟགས་སྡེ་ཚན་གྱིས་འབྲུག་གི་ས་གཞི་རྩུབ་དྲགས་ཚུ་ནང་གཏན་འཁེལ་གྱི་རྟགས་ཚུ་ཁྱབ་སྤེལ་འགྱོ་མི་ས་ཐོག་ཚད་འཛིན་ས་ཚིགས་ཚུ་གཞི་བཙུགས་འབད་ནི་གི་འགན་ཁུར་འབག་ནུག། ས་ཆའི་ཐོ་བཀོད་སྡེ་ཚན་གྱིས་ས་ཆའི་བདག་དབང་གི་ཐོ་བཀོད་ཚུ་དེ་མཐུན་བཟོ་སྟེ་བདག་དབང་ཅན་གྱི་ཇོ་བདག་ཚུ་གསལ་སྟོན་འབད་ནིའི་འགན་ཁུར་འབག་ཡོདཔ་ཨིན་པས། ས་འཇལ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ས་ཆའི་ཆ་ཤས་ཚུ་བརྟག་ཞིབ་འབད་ནི་གི་འགན་ཁུར་འབག་ཡོདཔ་ཨིན་པས། བརྡ་དོན་འཕྲུལ་རིག་སྡེ་ཚན་གྱིས་ཐོ་བཀོད་ཚུ་ཌི་ཇི་ཊལ་བཟོ་ནི་དང་འབྲུག་གི་དེང་སང་ས་ཆའི་འཛིན་སྐྱོང་གི་ལམ་ལུགས་བཟོ་ནི་གི་འགན་ཁུར་འབག་ནུག། སྡེ་ཚན་ཚུ་གིས་ས་ཆ་སྐྱོ་དྲགས་དང་གཏན་འཁེལ་མེད་པའི་གནམ་གཤིས་དེ་ལས་མཁོ་སྒྲུབ་ཀྱི་གདོང་ལེན་ཚུ་ཡོད་རུང་བརྩོན་ཤུགས་བསྐྱེད་དེ་འབད་ནུག། ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གིས་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། མི་ངོ་རྐྱང་གི་བདག་དབང་ལས་ལྷག་སྟེ་འབྲུག་གི་ལམ་སྲོལ་དང་མི་སྡེའི་ཞི་འཇམ་ཚུ་ཉམས་སྲུང་འབད་དེ་དགོན་སྡེ་དང་སློབ་གྲྭ་དེ་ལས་མི་མང་གཙུག་སྡེ་ཚུ་ལུ་ས་ཆའི་ཐོབ་དབང་ཡོདཔ་སྦེ་ངེས་གཏན་བཟོ་ཡོདཔ་ཨིན། ལས་རིམ་འདི་གིས་ཁྲིམས་ཀྱི་དབང་འཛིན་ལུ་ས་ཆའི་རྩོད་རྙོག་ཚུ་གི་ཐད་ལུ་ཁྲིམས་ཀྱི་བཅའ་ཡིག་ཚུ་འབྲེལ་ཐག་བཅད་ནི་ལུ་གྲོགས་རམ་འབད་ཡོདཔ་ཨིན། ཟླ་ཚན་གྱི་བར་ན་ས་ཆ་དང་འབྲེལ་བའི་བརྡ་དོན་དང་ཡིག་ཆ་ཚུ་བསྡུ་སྒྲིག་འབད་ཡོདཔ་མ་ཚད་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་བཟོ་སྐྲུན་དང་ཡང་ཅིན་ད་ལྟོའི་གནས་སྟངས་ནང་ལྷོད་ཡོད་མི་ཚུ་ཡང་ས་ཆ་དང་འབྲེལ་བའི་གནད་དོན་ཚུ་སེལ་ཐབས་འབད་ནིའི་དོན་ལུ་ཁྲིམས་ཀྱི་ཞི་འཇམ་སྦེ་ལག་ལེན་འཐབ་ནི་ཨིན་པས། རྒྱལ་ཁབ་ནང་ལུ་ལས་རིམ་འདི་གནས་རིམ་གསུམ་གྱི་ཤུལ་ལས་སྤྱི་ལོ་2024སྤྱི་ཟླ་6པའི་སྤྱི་ཚེས་19ལུ་གཞུང་འབྲེལ་དུ་མཇུག་བསྡུ་ཡོད་རུང་དེ་སྒང་སའི་སྐྱིད་སྡུག་སྦེ་ཁེ་ཕན་ཐོབ་མི་151,000ལྷགཔ་ཅིག་ལུ་ས་ཆ་ཨེ་ཀར་157,276དེ་ཅིག་ཐོབ་ཡོདཔ་ཨིན་པས། མི་དབང་མཆོག་གིས་ས་ཆ་ལྷག་ལུས་སྤྲོད་དགོ་པའི་གུ་ཡངས་ཡོངས་བསྡོམས་དངུལ་ཀྲམ་དུང་ཕྱུར་2.59 གནང་ཡོདཔ་ཨིན། དེ་ནང་ལུ་དངུལ་ཀྲམ་ས་ཡ་197.797དེ་ཅིག་དངུལ་ལོག་ཐོབ་མི་དང་ཁྲལ་གུ་ཡངས་དངུལ་ཀྲམ་ཐེར་འབུམ་2.392 དེ་དངུལ་འབྲེལ་གྱི་དཀའ་ངལ་མེད་པར་ས་ཆ་གི་བདག་དབང་ཐོབ་ཚུགསཔ་བཟོ་ཐབས་ལུ་ཨིན་པས། ཨི་ས་བཀོད་ཌི་ཇི་ཊལ་གྱི་ས་ཆའི་ཐོ་བཀོད་ལམ་ལུགས་དང་འབྲེལ་འབྲུག་ལུ་ད་རེས་ལུང་ཕྱོགས་ནང་ལུ་གོང་འཕེལ་དང་དྭངས་གསལ་ཅན་གྱི་ས་གཞི་འཛིན་སྐྱོང་དྲག་ཤོས་ཅིག་གི་དཔེ་སྟོན་འབད་ཡོདཔ་ཨིན། ལས་རིམ་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་ཁས་བླངས་བརྟན་ཏོག་ཏོ་འབད་མི་གི་གསལ་སྟོན་ཅིག་ཨིན་མས། ད་རེས་ནངས་པ་འབྲུག་རྒྱལ་ཁབ་ཀྱི་ས་ཞིང་གི་ཇོ་བདག་ཚུ་གིས་ཉེན་སྲུང་དང་བརྩི་མཐོང་དེ་ལས་མ་འོངས་པ་ལུ་ས་ལས་བརྟེན་རེ་བ་སྦོམ་སྦེ་བསྐྱེད་དེ་སྡོད་དོ་ཡོདཔ་ཨིན་པས། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་གློག་ཤུགས་མེ་ག་ཝ་100 དང་150 གི་བར་ན་འབད་མི་གློག་མེ་ལས་འགུལ་ཅིག་རྐྱབ་ནིའི་དོན་ལུ་འབྲུག་ལྷ་འབྱུང་གློག་མེ་ལས་འཛིན་དང་རྒྱ་གར་གྱི་པི་ཊི་སི་ཨིན་ཌི་ཡ་ལི་མི་ཊེཌ་ཟེར་མི་ལས་སྡེ་གཉིས་ཀྱི་བར་ན་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། སྦེ་སྐོབ་ཚེས་10 ཟེར་བའི་གི་གློག་བརྙན་དུས་སྟོན་ལས་རིམ་དང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་མཐོ་ཤོས་ར་ཐོན་བཅུག་འོང་ཡོདཔ་ཨིན་མས། འབྲུག་པེ་ར་ལིམ་པིག་གི་དུས་སྟོན་ལས་རིམ་ནང་གྲལ་ཁར་གཏོགས་མི་དེ་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་ལུ་གློག་ཤུགས་མེ་ག་ཝ་100 དང་150 གི་བར་ན་འབད་མི་གློག་མེ་ལས་འགུལ་ཅིག་སང་ཕོད་ལོ་མཇུག་བསྡུ་ཁམས་ཅིག་ལས་རྐྱབ་ནི་འགོ་བཙུགས་ནི་ཨིན་མས། དེ་གི་དོན་ལུ་འབྲུག་ལྷ་འབྱུང་གློག་མེ་ལས་འཛིན་དང་རྒྱ་གར་གྱི་པི་ཊི་སི་ཨིན་ཌི་ཡ་ལི་མི་ཊེཌ་ཟེར་མི་ལས་སྡེ་གཉིས་ཀྱི་བར་ན་ཁ་ཙ་རྒྱལ་ས་ལུ་སྦེ་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན། ཏེ་མཉམ་རུབ་ཀྱི་ལས་འགུལ་འདི་ལས་བརྟེན་འབྲུག་རྒྱལ་ཁབ་ཀྱིས་སྤྱི་ལོ་2040 ལས་གློག་ཤུགས་མེ་ག་ཝ་25000 བཏོན་ནི་རྩིས་རྐྱབ་མི་འདི་ལུ་ལྷན་ཐབས་འབད་ཚུགས་ནི་ཨིནམ་སྦེ་བཤད་ཅི། མཉམ་རུབ་ཀྱི་ལས་འགུལ་འདི་གི་འོག་ལུ་གློག་མེ་ལས་འགུལ་ག་ཏེ་ལུ་རྐྱབ་ནི་ཨིན་ན་འདི་ཤུལ་མའི་ཟླཝ་གསུམ་གྱི་ནང་འཁོད་ཐག་བཅད་ནི་ཨིན་མས། ཏེ་པི་ཊི་སི་ཨིན་ཌི་ཡ་ལི་མི་ཊེཌ་དང་འབྲུག་ལྷ་འབྱུང་གློག་མེ་ལས་འཛིན་གཉིས་ཀྱི་བར་ན་མཉམ་འབྲེལ་སྦེ་ལཱ་འབད་ནི་འགོ་བཙུགས་ཏེ་ལོ་25 ལྷགཔ་ཅིག་འགྱོ་ཡོདཔ་ལས་པི་ཊི་སི་ཨིན་ཌི་ཡ་ལི་མི་ཊེཌ་འདི་འབྲུག་ལུ་ནུས་ཤུགས་ཀྱི་ལས་འགུལ་ཚུ་ནང་རྒྱབ་སྐྱོར་འབད་མི་ལས་སྡེ་གཙོ་བོ་ཅིག་ཨིན་མས། དེ་འབདཝ་ལས་ད་རེས་གོ་བརྡའི་ཆིངས་ཡིག་གསརཔ་གུ་མཚན་རྟགས་བཀོད་མི་འདི་གིས་ལས་སྡེ་གཉིས་ཀྱི་བར་ན་ནུས་ཤུགས་ཚོང་འབྲེལ་གྱི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲི་བཟོ་ཚུགས་པའི་རེ་བ་འདུག། ཏེ་གློག་མེ་ལས་འགུལ་གསརཔ་རྐྱབ་མི་འདི་གིས་འབྲུག་དང་རྒྱ་གར་གྱི་བར་ན་གློག་མེ་ཕྱིར་ཚོང་དང་ནང་འདྲེན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་ང་བཅས་ར་ནཱ་ཡང་འཕྲུལ་ཁང་ལེ་ཤ་བཙུགས་ཏེ་རྒྱལ་ཕུག་གི་ཁྲོམ་སྡེ་དང་ལཱ་འདི་ཚུ་ག་ར་འགོ་བཙུགས་སྦེ་ད་ཏེ་ང་བཅས་གློག་མེ་འདི་ཏེ་གནམ་མེད་ས་མེད་དགོ་ནི་མས་ཟེར་ད་གཞུང་གི་ཁ་ཐུག་ལས་ཏེ་སྲིད་བྱུས་འདི་ཚུ་བརྩམས་སྦེ་ཏེ་2040 གི་སྦུག་ན་ལུ་ང་བཅས་ཀྱི་གློག་མེ་གི་ཤུགས་ཚད་འདི་ཧེབ་ཅིག་སྟོང་ཕྲག་འབད་བ་ཅིན་25 25,000 མེ་ག་ཝཊ་ཨ་ནེམ་ཅིག་བཙུགས་དགོཔ་ཨིན་མས། ད་ལྟོ་འདི་3400 དེ་ཅིག། ད་རུང་འཛིན་སྐྱོང་མདོ་ཆེན་དང་འཁྲིལཝ་ད་གློག་མེ་ལག་ལེན་འཐབ་དགོ་པའི་ས་གོ་ལེ་ཤ་ཐོན་དོ་ཡོད་མི་དང་འབྲེལ་གློག་མེ་མཐུན་རྐྱེན་ཚུ་ག་ར་ལུ་ཐོབ་བཟོ་ནིའི་དོན་ལས་འབྲུག་གི་ཉིན་དྲོད་ཀྱི་གློག་མེ་ནང་མ་རྩ་བཙུགས་ནི་དང་ནུས་ཤུགས་ལས་སྡེ་འདི་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་གོ་སྐབས་ཡོདཔ་སྦེ་བཟོ་ནི་ལུ་གཙོ་བོ་བསྟེན་དོ་ཟེར་ཨིན་མས། ཏེ་ད་རེས་ཀྱི་ང་བཅས་མེ་མོ་རེན་ཌམ་ཨོཕ་ཨན་ཌར་སི་ཊེན་ཌིང་ཟེར་ལཱ་འགོ་བཙུགས་ནི་གི་དོན་དག་ལུ་ཏེ་རྒྱ་གར་གྱི་ཁོང་སྡེ་ཚན་ལེ་ཤ་འདུག། ང་བཅས་ནཱ་ང་བཅས་དང་གཅིག་ཁར་ལཱ་འབད་དེ་གློག་མེ་གི་ནང་ཁོང་ཡང་ཏི་རུ་བཙུགས་ནི་གི་མ་དངུལ་འདི་ཚུ་ང་བཅས་དང་གཅིག་ཁར་ལཱ་འབད་ནི་གི་སྦེ་ཁོང་ཨ་ཌ་ནི་ལོ་ཊ་ཊ་པ་ཝར་ལོ་ཇི་ཨེམ་ཨར་ལོ་ཨམ་བཱ་ནི་ལོ་ཟེར་ཏེ་ད་རེས་འདི་པི་ཊི་སི་ཨིན་ཌི་ཡ་དང་གཅིག་ཁར་ང་བཅས་ཁ་སླབ་ཅི། གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་མི་དེ་གིས་འབྲུག་དང་རྒྱ་གར་གྱི་བར་ན་ནུས་ཤུགས་ལས་སྡེ་གི་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ས་དྲོ་པ་སྤུ་ན་ཁ་རྫོང་མི་གི་འོག་ན་ཚོགས་བདག་གླང་པོ་གཉན་གྱི་ལྷ་ཁང་དེ་མེ་ལྕེ་བཞེས་ཡོདཔ་ཨིན་མས། རྒྱལ་གཞུང་འབྲུག་གི་དགའ་སྡེ་དང་འཁྲིལཝ་ད་མེ་འདི་བསད་ཚུགས་ཏེ་འབད་རུང་ལྷ་ཁང་འདི་ནང་གི་གནའ་རྟེན་རྩ་ཅན་དང་མཆོད་ཆ་ཚུ་མང་ཤོས་ཅིག་ར་མེ་ལྕེ་བཞེས་ནུག་ཟེར་ཨིན་མས། ཏེ་མེ་འདི་ག་དེ་སྦེ་ཤོར་ཡོདཔ་ཨིན་ན་ཤེས་མ་ཚུགས་པས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ལྷ་ཁང་འདི་སྤྱི་ལོ་1975 ལུ་མཚམས་ཁང་ཅིག་སྦེ་བཞེངས་ཡོདཔ་ཨིནམ་ད་ལྷ་ཁང་འདི་སྤྱི་ལོ་2009 ལུ་ནགས་ཚལ་མེ་རྐྱེན་ལུ་བརྟེན་ཏེ་གནོད་སྐྱོན་བྱུང་ཡོདཔ་ལས་སྤྱི་ལོ་2012 ལུ་ལོག་བཞེངས་བཞེངསཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་དུས་ཅི་གནམ་བྱཱར་ཆར་ཆུ་གི་ཚད་འདི་ཨ་རྟག་ཧ་ལུགས་སྦེ་འོང་ནི་བཟུམ་ཅིག་དང་ཚ་དྲོད་ཨ་ཙི་ཆེ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཆར་ཆུ་གི་ཚད་ཨ་རྟག་ཧ་ལུགས་སྦེ་ཟེརཝ་ད་ལུ་སྤྱི་ལོ་1996 ལས་འགོ་བཙུགས་ཏེ་ཧེ་མ་གི་ལོ་28 ཀྱི་ཆར་ཆུ་གི་ཚད་སྤྱིར་སྙོམས་སྟོན་མི་ལུ་སླབ་ཨིན་མས། ཆར་ཆུ་དང་ཚ་དྲོད་ཀྱི་སྔོན་བརྡ་དེ་ཡང་ཁ་ཙ་རྒྱལ་ཡོངས་གནམ་གཤིས་སྔོན་བརྡ་གི་གྲོས་འཛོམས་ཐེངས་11 པ་དང་འབྲེལ་གསལ་ཞུ་འབད་ཡི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ལོ་ལྟར་བཞིན་དུ་ཆརཔ་བརྒྱ་ཆ་70 ལྷགཔ་ཅིག་སྤྱི་ཟླ་དྲུག་པ་དང་དགུ་པའི་བར་ན་རྐྱབ་དོ་ཡོདཔ་ཨིན་མས། ཏེ་དུས་ཅི་གི་ཆར་ཆུའི་སྔོན་བརྡ་འདི་ཚན་རིག་གི་ཐབས་ལམ་དང་རྒྱལ་སྤྱིའི་སྔོན་བརྡ་གི་ལམ་ལུགས་ཚུ་བརྩིས་ཏེ་སྙན་ཞུ་འབྱུང་ས་ཁག་བཞི་གུ་གཞི་བཞག་སྟེ་འབད་ནུག། དེ་ནང་དུས་ཅི་གནམ་བྱཱར་ཚ་དྲོད་ཡང་ཆེ་སུ་ཅིག་འོང་ནི་བཟུམ་ཅིག་ཡོད་ཟེར་ཨིན་མས། ད་ང་བཅས་ལྟེ་བ་གི་ཁ་ཐུག་ལས་ད་མི་མང་ལུ་ང་བཅས་ ད་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་གནམ་བྱཱར་གྱི་དུས་ཚོད་འདི་རན་དོ། ད་ཆརཔ་རྐྱབ་ནི་གི་དུས་ཚོད་འདི་རན་དོ། ད་ཨ་ཙི་ཅིག་དྲན་པ་བསྟེན་སྦེ་ད་ཨ་ནི་སྦེ་ད་ང་བཅས་ཀྱིས་ནཱ་ལས་ཕུལ་མི་གི་ད་སྙན་རྟགས་འདི་ཚུ་ད་ག་ར་ལུ་ད་ཁྱབ་བསྒྲགས་འབད་དེ་ད་ཨ་ནི་ག་ར་ཨ་ཙི་ཅིག་དྲན་པ་བསྟེན་གནང་ཟེར་ཞུ་ནི་ལགས། རྒྱལ་ཁབ་ནང་གནམ་བྱཱར་གྱི་དྲོད་ཤུགས་འདི་སྤྱི་ལོ་2020ལས་ཚུར་ཐེངས་ཐེངས་གཅིག་སྦེ་ར་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་བཟུམ་སྦེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ཡང་དུས་ཅི་ཆར་ཆུ་དང་ཚ་དྲོད་ཆེ་སུ་འོང་ནི་ཨིནམ་སྦེ་སྔོན་ཆད་འབད་ནུག། ད་རུང་ལོ་ཐོག་བསྡུ་བའི་དུས་ཚོད་ཁར་སེརཝ་དང་རླུང་འཚུབ་ཡང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རིས་ནཱ་ལས་གནམ་གཤིས་རིག་པ་ནང་ལས་ཁྱབ་བསྒྲགས་གནང་མི་འདི་དང་ཏེ་ང་བཅས་རྩིས་ནང་ལས་ཐོན་མི་འདི་ཡོདཔ་ཅིག་ག་ར་ཏེ་ཆར་ཆུ་འདི་ཚུ་ཡོདཔ་ཅིག་སྤྱི་སྙོམས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆ་སྙོམས་ཏོག་ཏོ་སྦེ་ཏེ་ཆར་ཆུ་འདི་རན་ཏོག་ཏོ་འདུག་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྩིས་ཀྱི་ཁ་ཐུག་ལས་གནམ་བཟང་ངན་གྱི་སྔོན་བརྡ་འདི་ཟླ་ཐོ་གུ་གཞི་བཞག་སྟེ་འབད་དོ་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བཀོད་མིའི་ནང་ད་ལས་ཕར་ཆར་ཆུ་དང་ཚ་དྲོད་འདི་སྤྱི་ལོ་2100ཚུན་ཚོད་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྦེལ་ཀོབ་ཚེས་10ཟེར་བའི་གློག་བརྙན་དུས་སྟོན་ལས་རིམ་ནང་ལུ་གློག་བརྙན་བཟོ་སྐྲུན་འབད་མི་ཨམ་སྲུ་མཐོ་ཤོས་ར་དུས་ཅི་འོང་ཡོདཔ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་16ཡོད་ས་ལས་བདུན་ཨམ་སྲུ་ཨིནམ་ད་ཧེ་མ་གི་ལོ་ཚུ་ནང་འབད་བ་ཅིན་ཨམ་སྲུ་གཅིག་གཉིས་ཅིག་ལས་བརྒལ་མི་འོང་དོ་ཡོདཔ་སྦེ་བཤད་ཅི། གློག་བརྙན་བཟོ་སྐྲུན་འབད་མི་ཨམ་སྲུ་ཚུ་གིས་དབང་པོ་ལུ་ཐོ་ཕོག་མི་དང་ཕོ་མོ་གི་སྐོར་ལས་དེ་ལས་རྩེད་རིགས་དང་ངོ་རྟགས་དེ་བཟུམ་སྦེ་མི་སྡེ་ནང་ལུ་འགྱུར་བ་འབག་འོང་དགོ་པའི་སྐོར་ལས་གློག་བརྙན་ཚུ་བཟོ་ཡོདཔ་ཨིན་མས། ཉིནམ་བཞི་གི་དུས་སྟོན་འདི་ཁ་ཙ་ལས་འགོ་བཙུགས་ནུག། དུས་ཅི་གི་སྦེལ་ཀོབ་ཚེས་10ཟེར་བའི་གློག་བརྙན་གྱི་དུས་སྟོན་ལས་རིམ་ནང་གློག་བརྙན་བཟོ་སྐྲུན་འབད་མི་ཨམ་སྲུ་ཧ་ལམ་གཅིག་གིས་ར་གྲལ་ཁར་གཏོགས་ས་ལས་མང་ཤོས་ཅིག་ར་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ཨིན་མས། ཏེ་ཁོང་ཨམ་སྲུ་མང་ཤོས་ཀྱིས་ར་དུས་ཅི་ལས་རིམ་ནང་གྲལ་ཁར་གཏོགས་མི་འདི་འགོ་དང་པ་ཨིནམ་ད་ཁོང་ཚུ་གིས་སྲུང་དང་གཅིག་ཁར་དངོས་གསལ་གློག་བརྙན་ཚུ་ནང་དོ་འགྲན་འབད་དོ་ཡོདཔ་སྦེ་བཤད་ཅི། སྦེལ་ཀོབ་ཚེས་10ནང་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ང་བཅས་བུམོ་སྦེ་ཨ་ནི་བཟུམ་འབད་ཞིནམ་བཅའ་མར་གཏོགས་ནི་ཐོབ་ད་ལུ་གནམ་མེད་ས་མེད་སེམས་དགའཝ་མས་ལགས། དེ་ལས་ནཱ་ལུ་དོ་རུང་ཤུལ་ལས་ཤུལ་ལས་བུམོ་འདི་ཚུ་ཡང་ཨ་ནི་བཟུམ་བཅའ་མར་གཏོགས་དགོ་མནོ་ཨ་ནི་བཟུམ་འབད་མི་འདི་ཚུ་ང་བཅས་ཀྱིས་སྦེ་ཨིནསི་པ་ཡར་འབད་ཚུགསཔ་འོང་མནོ་བའི་གི་རེ་བ་དང་རེ་འདུན་སྦོམ་སྦེ་ར་བསྐྱེད་ནི་ཡོད་ལགས། ང་ར་ད་ལྟོ་གློག་བརྙན་བཟོ་ནི་གི་འགོ་བཙུགསཔ་ཅིག་འབདཝ་ལས་ང་གི་བསམ་འཆར་ལས་འབད་བ་ཅིན་ཨམ་སྲུ་ཚུ་གིས་གློག་བརྙན་བཟོ་ནི་གི་ནང་ལུ་བཅའ་མར་གཏོགས་པའི་གི་སྒང་ལུ་ཨམ་སྲུ་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱིར་བཏང་ཨམ་སྲུ་ག་ར་གི་དོན་ལུ་དཔེ་སྟོན་ཐུབ་ཅིག་སྦེ་ཆ་བཞགཔ་ཨིན་ལགས། ཏེ་ཁོང་གྲལ་ཁར་གཏོགས་མི་ཨམ་སྲུ་མང་ཤོས་ཅིག་གིས་ར་གློག་བརྙན་ཚོགས་པ་ནང་ལཱ་འབད་ནིའི་དོན་ལས་གྲལ་བཙུགས་འདི་གནམ་མེད་ས་མེད་ཁག་ཆེཝ་སྦེ་བཤདཔ་ཨིན་མས། སྦེལ་ཀོབ་ཚེས་10འགོ་བཙུགས་མི་བདེ་ཆེན་རོ་ཌར་གྱིས་སླབ་མིའི་ནང་དུས་ཅི་ལས་རིམ་འདི་ནང་ཨམ་སྲུ་མང་སུ་སྦེ་འོང་མི་འདི་ཧེ་མའི་ལས་རིམ་ཚུ་གི་སྐབས་གློག་བརྙན་བཟོ་སྐྲུན་འབད་མི་ཨམ་སྲུ་ཚུ་གིས་ངོས་འཛིན་ཚུ་ཐོབ་ནི་འདི་གིས་ཨིནམ་འོང་ཟེར་བཤད་ཅི། སྦེལ་ཀོབ་ཚེས་10ཟེར་མི་ལས་རིམ་འདི་ཁེབ་ས་མེད་པའི་དུས་སྟོན་ཅིག་ཨིནམ་ད་ལས་རིམ་འདི་སྤྱི་ལོ་2011ལས་འགོ་བཙུགས་ཏེ་ལོ་རིམ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན། ལས་རིམ་འདི་ནང་དངོས་གསལ་གློག་བརྙན་དང་ཨེ་ནི་མེ་ཤཱན་དེ་ལས་དུས་ཐུང་གློག་བརྙན་ཚུ་སྤྱན་འབུལ་འབད་དེ་རང་སོའི་ལྕོགས་གྲུབ་སྟོན་སའི་ས་གོ་ཅིག་ཨིན་མས། ལས་རིམ་འདི་རྒྱལ་ཁབ་ནང་གློག་བརྙན་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དོ་ཡོད་མི་གློག་བརྙན་བཟོ་སྐྲུན་འབད་མི་དང་སྒྱུ་རྩལ་ཁྱིམ་ཁས་ལེན་པ་ཚུ་གིས་ཚོགས་ཆུང་ཅིག་གཞི་བཙུགས་འབད་དེ་འགོ་འདྲེན་འཐབ་ཨིན་མས། ཏེ་ལས་རིམ་འདི་གཟའ་མིག་དམར་ལུ་རྒྱལ་ཁ་ཐོབ་མི་ཚུ་ལུ་གསོལ་ར་བྱིན་ཏེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་གི་བཞུགས་གཞིས་འདི་གཡུས་ཚན་འདི་མཐའ་ཟུར་ཅིག་ནང་འབདཝ་ལས་མགྱོགས་པ་ར་གཡུས་འདི་སྟོངམ་སྦེ་ལུས་པའི་ཚ་གྱང་ཡོདཔ་ཨིན་མས། དེ་ཡང་ད་རེས་གཡུས་འདི་ཁ་གི་གཞོན་སྐྱེས་ཚུ་ག་ར་ས་གནས་གཞན་ཁར་ཡར་སོངམ་ལས་གཡུས་ཁ་ལུ་མི་རྒན་ཤོས་ཚུ་རྐྱངམ་ཅིག་ལུས་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་གཡུས་འདི་སྟོང་མི་འགྱོ་ནི་གི་དོན་ལུ་ལམ་འདི་བཅོ་ཁ་རྐྱབ་གནང་དགོཔ་སྦེ་ཞུ་བ་འབདཝ་ཨིན་མས། བསམ་འཕེལ་གླིང་རྒེད་འོག་ནང་མཐའ་ཟུར་ཅིག་ཨིན་མི་བཞུགས་གཞིས་སྡིངས་ཁ་གཡུས་འདི་སྤ་ས་ཁ་དང་མ་ནི་ཊར་གྱི་ལམ་ཁ་ལས་ཁ་མར་ཁ་ཐུག་ཀི་ལོ་མི་ཊར་5ལྷགཔ་ཅིག་གི་ས་ཁར་ཨིན་མས། ཏེ་གཡུས་འདི་ཁར་ལོ་ལྔ་དེ་ཅིག་གི་ཧེ་མ་ལས་ལམ་ཅིག་གོ་རིམ་སྦེ་བསལ་མི་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནུག། མི་སེར་ཚུ་གིས་ལམ་བསལ་གནང་མི་ལུ་དགའ་ཚོར་བཤདཔ་ཨིན་རུང་ལམ་འདི་གྱེན་གཟར་དྲགས་སྦེ་ཡོདཔ་ལས་སྣུམ་འཁོར་མང་ཤོས་ཅིག་ར་འཛེག་མ་ཚུགས་པར་ལཱ་ཁག་རྐྱབ་མས་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ལམ་འདི་གནས་སྟངས་སྐྱོ་དྲགས་འབདཝ་ལས་གཡུས་ཁ་ལུ་མི་ཨ་ཙི་ཅིག་ལས་བརྒལ་མེད་མི་དེ་ཡང་མགྱོགས་པ་ར་ས་གནས་གཞན་ཁར་འགྱོ་ནིའི་ཉེན་ཁ་འདུག་ཟེར་བཤད་ཅི། གཡུས་ཁ་འདི་ནི་ཨ་ནི་གཞོནམ་འདི་ཚུ་ཡང་ཏེ་ག་ར་ལམ་ལེགས་ཤོམ་མིན་འདུག་ཟེར་ལགས། ག་ར་ཡར་ཁྲོམ་ཁ་ལུ་ཨ་ནི་སྦེ་འཛུལ། ང་བཅས་རྒན་རྒས་ཆ་རེ་རེ་གཉིས་གཉིས་ཨ་ནི་སྦེ་ཨིན་ལགས། ཏེ་བྱ་ལཱ་འབད་གེ་ཟེར་ཆུ་མེད་པར་ཨ་ནི་གིས་ཨིན་ལགས། ཏེ་སབ་ཇི་དང་འདི་ཚུ་ཡང་ལཱ་འབད་གེ་ཟེར་ག་ར་ལམ་ལེགས་ཤོམ་འདི་མེད། ཏེ་ཕར་ཚུར་སྐྱེལ་མ་ཚུགས་པར་ཨ་ནི་སྦེ། ཨ་ནི་ཨ་ཙི་གྱེན་ར་གཟར་དྲགས་ནི་འདི་གིས་ཨ་ཙི་ཅིག་ཨ་ནི་དཀའ་ངལ་འདུག་པ་ལགས། ཨ་ནི་འདི་ནི་ག་འདི་འདུག་ལགས། ད་ནཱ་ལས་ག་རི་ཨ་ནི་ཕོར་ཝིལ་ཡོད་མི་ཚུ་འདི་འཇམ་པས་པ་ལགས། ཕོར་ཝིལ་ཡོད་མི་ཚུ་ཐེ་ཨ་ནི་ལགས། ཏེ་ཕོར་ཝིལ་མེད་མི་ཚུ་གནམ་མེད་ས་མེད་ལཱ་ཁག་གཏོགས་མི་ནཱ་ལས། ནཱ་འོང་ནཱ་ལས་འགྱོ་དགོ་རུང་ཏེ་མི་ག་ཡོད་རུང་ཐོབ་ད་འཐོན་ད། རྒེད་འོག་དེ་ནང་ལྷ་ཁང་གཅིག་ལས་བརྒལ་མེད་མི་དེ་གཞུང་གཞིས་སྡིངས་ཁ་གཡུས་ཚན་ནང་འབདཝ་ལས་གཡུས་གཞན་ཁའི་མི་སེར་ཚུ་གིས་ཡང་ལམ་དེ་བཅོ་ཁ་རྐྱབ་དགོཔ་ཡོད་ཟེར་བཤད་ཅི། དེ་ཡང་ཆོས་ཕྱོགས་ཀྱི་ལས་རིམ་ག་ཅི་གི་དོན་ལུ་ཨིན་རུང་གཡུས་ཚན་ཁག་གི་མི་སེར་ཚུ་ལྷ་ཁང་དེ་ནང་ལུ་འཛོམས་དགོཔ་ཨིན་མས། ལམ་འདི་ཨ་ནི་ཨ་ཙི་ལེགས་ཤོམ་སྦེ་བཟོ་ད་པ་ཅིན་དང་པ་ཅིག་གི་ནང་ཁོང་གོམ་པ་བདུན་བརྒྱད་དགུ་ཅིག་ཡོད་ལགས། ཏེ་ཨ་ནི་ལུ་ཕན་ཐོགས་ནི་ཨིན་པས། ཏེ་གཉིས་པ་ལུ་ང་བཅས་ར་ལྷ་ཁང་འདི་ལུ་ཁོ་ལུ་ཉམས་བཅོས་འདི་མ་ཉམས་མ་ཉམས་ལེགས་ཤོམ་འབད་དགོ་པས། ད་ལྟོ་ཚུན་ཚོད་ཏེ་ང་བཅས་ཀྱིས་ཡར་མར་ཁུར་ཆ་འབག་བཀལ་མ་ཚུགས། ཏེ་ཨ་ནི་སྦེ་གནམ་མེད་ས་མེད་ཉམས་ཆག་སུ་ཚར་ཅིག་སྦེ་ཡོད་ཟེར་ཞུ་ནི། ཏེ་དེ་ལས་ཨ་ནི་ལྷ་ཁང་ཨ་ནི་ལམ་འདི་ལེགས་ཤོམ་སྦེ་བཟོ་ད་པ་ཅིན་ཏེ་དེ་ལས་ང་བཅས་ཡར་མར་ཁུར་ཆ་བཀལ་རུང་ལྷ་ཁང་འདི་ལུ་ལྷོ་ཁུར་ཆ་བཀལ་རུང་སྟབས་བདེ། ཏེ་ཁོང་མི་སེར་ཚུ་ལུ་ཨ་ཙི་ཅིག་འབུམ་ཆ་སྦེ་ཏེ་ནཱ་གོམ་པ་འདི་ཉུང་སུ་ཅིག་སྦེ་ཏེ་ཡར་ལས་མར་ལམ་ཐག་འདི་རིང་སུ་ཅིག་སྦེ། ཕུན་ཚོགས་གླིང་དྲུང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་ལམ་དེ་ཁར་དུས་རྒྱུན་གྱི་ཉམས་བཅོས་ཚུ་འབད་དོ་ཟེར་ཨིན་མས། ཨིན་རུང་ས་གོ་མ་བདེ་ཁག་ཁ་སྦེ་ཡོད་ནི་དེ་གིས་ཐབས་ལམ་གཞན་མེདཔ་ལས་ལམ་རྒྱ་སྐྱེད་བཏང་ནི་དང་ཡང་ཅིན་སོ་སོ་སྦེ་སེལ་ནི་དེ་ལཱ་ཁག་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་གིས་ཨ་ལུ་ཚུ་མནོ་ནི་བལྟ་ནི་དང་ཕར་ཚུར་འབྲེལ་བ་འཐབ་ནི་དེ་ལས་འཕྲོད་བསྟེན་དང་ལྡནམ་སྦེ་བཞག་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་འབདཝ་ལས་གསར་སྤང་རྫོང་ཁག་ཧུམ་རིང་རྒེད་འོག་བཀྲ་ཤིས་ཐང་གཡུས་ཚན་ནང་ཧེ་མ་གཡོག་མ་བཀོལ་བར་བཞག་ཡོད་མི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དེ་ད་རེས་འབད་བའི་སྒང་ལས་སློབ་སྟོན་པ་ཅིག་ཡང་བཏང་སྟེ་སྦེ་ལག་ལེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཨ་ལུ་དང་ཁོང་གི་ཕམ་ཚུ་ག་ར་སེམས་དགའ་སྟེ་འདུག། ལོ་གཉིས་ཀྱི་ཧེ་མ་ཕམ་ཚུ་ཁོང་རའི་ཨ་ལུ་ཚུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་བསྐྱལ་ནི་དང་ལེན་ནི་གི་དོན་ལུ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་གཉིས་ལྷགཔ་རེ་འགྱོ་དགོ་དོ་ཡོདཔ་ཨིན་མས། ཏེ་དེ་ཁར་ལྟེ་བ་ཐག་ཉེ་ཤོས་ར་ཨུམ་གླིང་འབྲིང་རིམ་སློབ་གྲྭ་བར་མ་ནང་ཡོད་མི་དེ་ཨིན་མས། ན་ཧིང་ལས་འགོ་བཙུགས་ཏེ་ཁོང་རའི་གཡུས་ཁར་ཡོད་མི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་དེ་གཡོག་བཀོལ་ནི་འགོ་བཙུགས་མི་དང་བསྟུན་ཕམ་ཚུ་ཡང་ཨ་ལུ་བསྐྱལ་བར་ཐག་རིང་སར་འགྱོ་མ་དགོ་པར་ཁོང་རའི་ཞིང་ལཱ་དང་ཁྱིམ་ནང་གི་གཡོག་ལཱ་ཚུ་འབད་ཚུགས་དོ་ཡོདཔ་ཨིན་མས། གཅེས་སྐྱོང་ལྟེ་བ་འདི་ནང་བཀྲ་ཤིས་ཐང་སྤྱི་འོག་ནང་བཙུགས་པའི་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས་སོ། ད་ཧེ་མ་མ་འབད་བ་ཅིན་འདི་ཆབ་ཆབ་ཨ་ནི་བཟུམ་སྦེ་ད་ལཱ་ཁག་འདུག་པ་ལགས། བསྐྱལ་བ་ནི་ཏེ་ནཱ་སྦོ་ལོགས་ཁར་འབད་ཞིནམ་ལས་ཨ་ཙི་ཅིག་ཏེ་རང་ཕམ་འདི་ཚུ་བསྐྱལ་བ་ར་ཨ་ཙི་ཅིག་ལམ་ཐུང་མས་པ། ཏེ་ལཱ་ས་ཧེ་སུ་མས་པ། ཏེ་ཧེ་མ་ཏེ་མར་ལམ་རན་འབད་ནི་འདི་གིས་གནམ་མེད་ས་མེད་གོངམ་མས་པ་ལགས། གྷན་ཊ་གཅིག་དེ་ཅིག་གོངམ་བསྐྱལ་བ་སོང་ཟེར་ཞུ་དོ། ནཱ་སྦོ་ལོགས་ཁར་ཨ་ལུ་འདི་ཚུ་ཡོན་ཏན་ཐོབ་ཡོན་ཏན་ཐོབ་སྦེ་ཏེ་ཐག་རིང་འགྱོ་མི་དགོ། ནཱ་སྦོ་ལོགས་ཁར་སྟབས་བདེ་བས་ལགས། ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་གིས་སླབ་མིའི་ནང་ལྟེ་བ་ནང་ཨ་ལུ་བཙུགས་མི་གངམ་མིན་འདུག་ཟེར་ཨིནམ་ད་ད་རེས་ཨ་ལུ་བརྒྱད་ལས་བརྒལ་མེད་ཟེར་བཤད་ཅི། ཏེ་མ་གཞི་ལྟེ་བ་དེ་ཨ་ལུ་སྐྱེས་ལོ་3ལས་5ཚུན་འབད་མི་ཚུ་གི་དོན་ལུ་ཨིན་རུང་ལྟེ་བ་ནང་ཨ་ལུ་གངམ་མེདཔ་ལས་མོ་གིས་སྐྱེས་ལོ་3་འབད་མི་ཨ་ལུ་ཚུ་ཡང་བཙུགས་ཏེ་ཡོད་ཟེར་ཨིན་མས། ད་ལྟོ་གཅེས་སྐྱོང་ལྟེ་བ་འདི་གསརཔ་སྦེ་འབདཝ་ད་ལུ་ཏེ་ད་ལྟོ་ཐོན་ཁུངས་འདི་ཚུ་ཏེ་ང་བཅས་ཀྱིས་ཚར་གཅིག་གུ་ཏེ་ཨ་ལུ་ལུ་རྩེདམོ་རྩེ་ནི་གི་ཕྱི་ཁ་གི་ཅ་ལ་འདི་ཚུ་གནམ་མེད་ས་མེད་དགོཔ་འདུག་ལགས། ཏེ་ཨིན་དེ་འབད་རུང་ད་ང་ར་གིས་ན་ཧིང་ལས་འགོ་བཙུགས་འབདཝ་ད་ལུ་ཏེ་མཁོ་སྒྲུབ་འབད་འབད་ས་ར་ཡོད་ཟེར། དེ་ལས་ཕམ་འདི་ཚུ་གིས་ཡང་རྒྱབ་སྐྱོར་འབད་འབད་ས་ཡོད། ཏེ་ཕྱི་ཁ་གི་ཅ་ལ་འདི་ཚུ་ད་དུས་ཅི་འབད་བ་ཅིན་ད་ང་བཅས་རྒེད་འོག་ནང་ལས་ཡང་ཏེ་གནས་ཚུལ་ཅིག་ཡོད་ཟེར་ལགས། ཏེ་རྒེད་འོག་ཁྲི་འཛིན་གྱིས་ཏེ་འབུམ་གཅིག་གི་ཏེ་ད་བ་ཇེཊ་ཡོད་ཟེར་ང་བཅས་སེན་ཊར་ག་ར་ལུ་གནང་ནི་སྦེ་ཏེ་ཨ་ནི་སྦེ་གསུངམ་བཞིན་དུ་ཏེ་དུས་ཅི་ཨ་ནི་དཀའ་ངལ་འདི་སེལ་ནི་བཟུམ་ཅིག་འདུག་ཟེར་ཨིན། བཀྲ་ཤིས་ཐང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་སྤྱི་ལོ་2021ལུ་དངུལ་ཀྲམ་འབུམ་དྲུག་འགྲོ་སོང་བཏང་སྟེ་རྐྱབ་ཡོདཔ་ད་དེ་ལུ་Global Partnership for Education Project ཟེར་མི་ལས་འགུལ་གྱིས་མ་དངུལ་རྒྱབ་སྐྱོར་འབད་ནུག། ཏེ་གསར་སྤང་ལུ་གཞུང་གི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་25དང་སྒེར་གྱི་ལྟེ་བ་བདུན་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པེ་ར་ལིམ་པིག་གི་དུས་སྟོན་འགོ་འདྲེན་འཐབ་ས་ལུ་སློབ་ཕྲུག་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་དང་ཁོང་གི་གཉེན་ཉེཝ་དེ་ལས་ཁས་བླངས་པ་ཚུ་བསྡོམས་མི་100ལས་བཅད་དེ་འཛོམས་ཡོདཔ་ཨིན་མས། ཏེ་དུས་སྟོན་ལས་རིམ་འདི་གིས་རྩེད་རིགས་ལས་བརྟེན་ཏེ་དབང་པོ་ལུ་ཐོ་ཕོག་མི་ཚུ་ལུ་བློ་སྟོབས་བྱིན་ནི་དང་གཅིག་ཁར་འབྲེལ་བ་འཐབ་ནི་དང་མཐུན་ལམ་བཟོ་ནི་ལུ་གཙོ་བོ་བཏོནམ་ཨིན་མས། ཏེ་ད་རེས་ཀྱི་ལས་རིམ་འདི་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། འབྲུག་པེ་ར་ལིམ་པིག་གི་དུས་སྟོན་གྱི་གྲས་ལས་པེ་ར་རྩེད་རིགས་ཀྱི་དུས་སྟོན་སྦོམ་ཤོས་ར་དུས་ཅི་གི་འདི་ཨིན་མས། ལས་རིམ་འདི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་300ལྷགཔ་ཅིག་དང་ཁས་བླངས་པ་100ལྷགཔ་ཅིག་འཛོམས་ཏེ་དུས་སྟོན་འདི་བརྩི་སྲུང་འབད་ཡི། དུས་སྟོན་འདི་གི་སྐབས་སློབ་ཕྲུག་ཚུ་ལུ་རྩེདམོ་ཁག་མ་འདྲཝ་ལེ་ཤ་ཅིག་ར་རྩེ་ནི་གི་གོ་སྐབས་བྱིན་ཡོདཔ་ད་ཁོང་མང་ཤོས་ཅིག་ར་རྩེདམོ་འདི་ཚུ་འགོ་དང་པ་རྩེཝ་ཨིནམ་ལས་ཤུལ་ལས་རྩེདམོ་ཚུ་རྩེ་ནིའི་བློ་སྟོབས་ཐོབ་པའི་རེ་བ་འདུག། སེམས་དགའ་ཡི་ཟེར་ཞུ་ནི་ལགས། ལོ་ང་བཅས་རའི་སློབ་གྲྭ་ནང་འབད་ས་ཆ་རོགས་ལེགས་ཤོམ་ཚུ་ར་ཆ་ རྩེ་ནི་ཐོབ་མ་ཚད་ནཱ་འདི་རང་ཅོག་ར་ཆ་རྩེ་ནི་ཐོབ་འདི་གིས་རུའི་སྐོར་ལས་ཤེས་པས་པ། རུའི་རང་གི་སྐོར་ལས་ཤེས་འདི་གིས་དེ་ལས་ག་ཅི་འབད་ན་དེ་ལས་ཁོང་གི་ཌི་ཛའི་ཡར་ཚུ་ཤེས་པས་པ། དེ་ལས་དེ་ལས་ང་བཅས་ཀྱི་པོ་ཊེ་ཤ་ནཱལ་ཨ་ནི་ཝེ་ཨོཕ་ཐིང་ཀིང་ཡང་ཧ་ལམ་ཅིག་ཤེས་པས། ཨ་ནི་མནོ་བསམ་བཏང་ཐངས་ལགས། ལོ་ཤུལ་མ་གི་ལོ་དེ་ནང་བཅའ་མར་གཏོགས་པའི་གོ་སྐབས་ཐོབ་འོང་ཟེར་མནོ་དོ་ལགས། ལས་རིམ་འདི་ནང་རྩེདམོ་ཚུ་གིས་མ་དོ་བར་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཁོང་རའི་ལྕོགས་གྲུབ་སྟོན་ཏེ་བཟོ་ཡོད་མི་ཐོན་སྐྱེད་ཚུ་ཡང་གསལ་སྟོན་འབད་ནུག། ཏེ་པེ་ར་རྩེད་རིགས་ཀྱི་དོན་ཚན་ཐོག་ལུ་པར་འབྲི་ནི་དང་བྲིས་རྩོམ་འབྲི་ནིའི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་ཡང་གནང་ཡོདཔ་ཨིན། སྤྱིར་བཏང་འབད་བ་ཅིན་ད་ལྟོ་མི་སྡེ་ནང་ལས་ཕར་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་ལུ་ག་ཏེ་ལས་འབད་དེ་ར་འབད་རུང་ཨ་ནི་བཟུམ་གྱི་དབང་པོ་སྐྱོན་ཅན་དང་འབྲེལ་བའི་གི་ཨ་ལུ་འདི་ཚུ་ལུ་ཏེ་ཨ་ཙི་གོ་སྐབས་འདི་དཀོན་སུ་ཅིག་འདུག་པ་ལགས། ཏེ་ཨ་ནི་འབདཝ་ད་ད་རེས་འདི་རུ་ཨ་ནི་སྦེ་ལས་རིམ་སོ་སོ་སྦེ་ར་བརྩམས་སྦེ་འབདཝ་ད་ལུ་ཁོང་ལུ་དམིགས་བསལ་གྱི་ལས་རིམ་སྦེ་ར་གོ་སྐབས་སྦེ་ར་ཐོབ་པས་ཟེར། ཨ་ནི་འབད་ནི་གིས་ང་བཅས་ཀྱིས་བལྟ་འབདཝ་ད་འདི་ཨ་ལུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་གོ་སྐབས་སྦེ་སྦོམ་སྦེ་ཐོབ་སྦེ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། དུས་སྟོན་འདི་དང་འབྲེལ་འབྲུག་པེ་ར་ལིམ་པིག་ཚོགས་པ་གིས་ཡོངས་འབྲེལ་འཆར་སྒོ་གསརཔ་འདི་ཡང་སྒོ་འབྱེད་འབད་ནུག། ཏེ་དེ་བཟུམ་མའི་ལས་རིམ་འདི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལུ་ཉིནམ་གཅིག་གི་དུས་སྟོན་ལས་ལྷག་སྟེ་ཁོང་ཆ་ཁྱབ་ཀྱི་མི་ཚེ་ནང་ལྕོགས་གྲུབ་སྟོན་སའི་ས་གོ་ཅིག་དང་ཤུལ་ལས་ལཱ་ག་ཅི་ར་འབད་དགོ་རུང་བློ་སྟོབས་ཡོདཔ་སྦེ་བཟོ་ཚུགས་པའི་དུས་སྟོན་ཁག་ཆེ་ཏོག་ཏོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་ཏ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་གློག་ཤུགས་མེ་ག་ཝཊ་100དང་750གི་བར་ན་འབད་མི་གློག་མེ་ལས་འགུལ་ཅིག་རྐྱབ་ནིའི་དོན་ལུ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་PTC India Limited ཟེར་མི་ལས་སྡེ་གཉིས་ཀྱི་བར་ན་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། སྦེས་ཀོབ་ཚེས་10ཟེར་བའི་གློག་བརྙན་དུས་སྟོན་ལས་རིམ་ནང་ལུ་གློག་བརྙན་བཟོ་སྐྲུན་འབད་མི་ཨམ་སྲུ་མཐོ་ཤོས་ར་ཐོན་བཅུག་འོང་ཡོདཔ་ཨིན་མས། འབྲུག་པེ་ར་ལིམ་པིག་གི་དུས་སྟོན་ལས་རིམ་ནང་ལུ་གྲལ་ཁར་གཏོགས་མི་དེ་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གསུམ་པའི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་ཁྲོད་གསརཔ་བཅའ་ནི་དང་རླུང་རྟ་འཕྱར་ནི་དེ་ལས་ཉིནམ་ཕྱེད་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་12དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དར། དེ་ལས་ཉིན་མ་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་29གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་གི་ལས་སྣ་ཚུ་འབད་ནི་ལས་འཛེམ་དགོ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་9དང་སྐར་མ་36ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་དེས། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གསན་ཚུགས། བཀའ་དྲིན་ཆེ། འབྲུག་རྒྱལ་ཁབ་ནང་ས་གཞི་འདི་རྒྱུ་དངོས་ལས་ལྷག་སྟེ་སྲོལ་རྒྱུན་དང་འཚོ་བའི་གནས་སྟངས་དེ་ལས་མི་རབས་ལས་མི་རབས་ཚུ་གི་ཉེན་སྲུང་ཅིག་ཨིན། ཨིན་རུང་ལོ་ངོ་བཅུ་ཕྲག་ལས་བཅད་དེ་ས་གཞི་རྩོད་རྙོག་དང་ཐོ་བཀོད་རྙིངམ་དེ་ལས་བདག་དབང་གསལ་ཏོག་ཏོ་མེད་མི་ལུ་བརྟེན་འབྲུག་མི་མང་ཤོས་ཅིག་ལུ་ས་ཡི་བདག་དབང་ཏན་ཏན་མེདཔ་སྦེ་སྡོད་ཡོདཔ་ཨིན་པས། ས་ཆ་གི་ཐོ་ཡིག་ཚུ་དྭངས་གསལ་བཟོ་དགོཔ་ལས་བརྟེན་ས་ཆ་བསྐྱར་འཇལ་གྱི་ལོ་རྒྱུས་འདི་འགོ་བཙུགས་ཡོདཔ་ད་དམིགས་བསལ་དུ་སྤྱི་ལོ་1985ལས་2005ཚུན་ ས་ཆ་ལྷག་ལུས་ཚུ་ཐོ་བཀོད་མ་འབད་བར་ཡོདཔ་ལས་སྔོན་མ་གི་མིང་ཐོ་ཚུ་སེལ་མ་ཚུགསཔ་ལས་རྩོད་རྙོགས་སྦོམ་ཐོན་ནུག། མི་སེར་གྱི་བར་ན་མ་ཏོ་སྤུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁ་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི་ཡོད་མི་ལུ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ། སྤྱི་ལོ་2007ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་གདོང་ལེན་འདི་ཚུ་ལུ་འགྱུར་བཅོས་ཅན་གྱི་ཐབས་ཤེས་ཅིག་དགོ་པའི་ཐུགས་བཞེད་གནང་ཡོདཔ་ཨིན། འབྲུག་པའི་བཟའ་ཚང་ག་ར་ལུ་དྲང་བདེན་དང་འདྲ་མཉམ་དེ་ལས་སེམས་ཀྱི་ཞི་བདེ་ཚུ་ངེས་བརྟན་བཟོ་ཐབས་ལུ་རྒྱལ་རབས་ཅན་གྱི་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་འདི་མི་དབང་མཆོག་གིས་འགོ་བཙུགས་གནང་ཡོདཔ་ཨིན། ལས་རིམ་འདི་ས་ཁྲ་དང་ཞིབ་འཇུག་ཚུ་གི་སྐོར་ལས་རྐྱངམ་ཅིག་མེན་པར་མི་སེར་ཚུ་གི་སྐོར་ལས་ཨིན་པས། དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་མྱོང་ཤེས་ཚུ་གསན་ཞིནམ་ལས་རྒྱལ་པོའི་སྐྱིད་སྡུག་གནང་སྟེ་བཟའ་ཚང་སྟོང་ཕྲག་ལས་བཅད་དེ་ས་ཆའི་བདག་དབང་ཐོབ་ཡོདཔ་ཨིན་པས། མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། ས་ཆ་བསྐྱར་འཇལ་ལས་རིམ་འདི་སྦོམ་ཆུང་དང་ཚད་གཞི་གཉིས་ཆ་རའི་ནང་དྲན་རྟེན་གྱི་ལཱ་ཅིག་ཨིན་པས། དེ་ལས་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ནི་ལུ་དམིགས་བསལ་གྱི་སྡེ་ཚན་ལེ་ཤ་ཅིག་གིས་མཉམ་འབྲེལ་གྱི་ཐོག་ལས་བརྩོན་ཤུགས་བསྐྱེད་དགོཔ་ཐོནམ་ལས་དེ་ནང་འབྲེལ་གཏོགས་འབད་མི་རེ་རེ་གིས་ཁག་ཆེ་བའི་འགན་ཁུར་ཚུ་འབག་ནུག། ཚད་འཛིན་བརྡ་རྟགས་སྡེ་ཚན་གྱིས་འབྲུག་གི་ས་གཞི་རྩུབ་དྲགས་ཚུ་ནང་གཏན་འཁེལ་གྱི་རྟགས་ཚུ་ཁྱབ་སྤེལ་འགྱོ་མི་ས་ཐོག་ཚད་འཛིན་ས་ཚིགས་ཚུ་གཞི་བཙུགས་འབད་ནི་གི་འགན་ཁུར་འབག་ནུག། ས་ཆའི་ཐོ་བཀོད་སྡེ་ཚན་གྱིས་ས་ཆའི་བདག་དབང་གི་ཐོ་བཀོད་ཚུ་དུས་མཐུན་བཟོ་སྟེ་བདག་དབང་ཅན་གྱི་ཇོ་བདག་ཚུ་གསལ་སྟོན་འབད་ནིའི་འགན་ཁུར་འབག་ཡོདཔ་ཨིན་པས། ས་འཇལ་སྡེ་ཚན་གྱིས་རྒྱལ་ཁབ་ནང་འཁོད་ཀྱི་ས་ཆའི་ཆ་ཤས་ཚུ་བརྟག་ཞིབ་འབད་ནི་གི་འགན་ཁུར་འབག་ཡོདཔ་ཨིན་པས། བརྡ་དོན་འཕྲུལ་རིག་སྡེ་ཚན་གྱིས་ཐོ་བཀོད་ཚུ་ཌི་ཇི་ཊལ་བཟོ་ནི་དང་འབྲུག་གི་དེང་སང་ས་ཆའི་འཛིན་སྐྱོང་གི་ལམ་ལུགས་བཟོ་ནི་གི་འགན་ཁུར་འབག་ནུག། སྡེ་ཚན་ཚུ་གིས་ས་ཆ་སྐྱོ་དྲགས་དང་གཏན་འཁེལ་མེད་པའི་གནམ་གཤིས་དེ་ལས་མཁོ་སྒྲུབ་ཀྱི་གདོང་ལེན་ཚུ་ཡོད་རུང་བརྩོན་ཤུགས་བསྐྱེད་དེ་འབད་ནུག། ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གིས་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། མི་ངོ་རྐྱང་གི་བདག་དབང་ལས་ལྷག་སྟེ་འབྲུག་གི་ལམ་སྲོལ་དང་མི་སྡེའི་ཞི་འཇམ་ཚུ་ཉམས་སྲུང་འབད་དེ་དགོན་སྡེ་དང་སློབ་གྲྭ་དེ་ལས་མི་མང་གཙུག་སྡེ་ཚུ་ལུ་ས་ཆའི་ཐོབ་དབང་ཡོདཔ་སྦེ་ངེས་གཏན་བཟོ་ཡོདཔ་ཨིན། ལས་རིམ་འདི་གིས་ཁྲིམས་ཀྱི་དབང་འཛིན་ལུ་ས་ཆའི་རྩོད་རྙོགས་ཚུ་གི་ཐད་ལུ་ཁྲིམས་ཀྱི་བཅའ་ཡིག་ཚུ་འབྲེལ་ཐག་བཅད་ནི་ལུ་གྲོགས་རམ་འབད་ཡོདཔ་ཨིན། བརྡ་འཕྲིན་གྱི་བར་ན་ས་ཆ་དང་འབྲེལ་བའི་བརྡ་དོན་དང་ཡིག་ཆ་ཚུ་བསྡུ་སྒྲིག་འབད་ཡོདཔ་མ་ཚད་རྒྱལ་ཡོངས་ས་ཆ་བསྐྱར་འཇལ་ལས་རིམ་གྱི་སྐབས་ལུ་བཟོ་སྐྲུན་དང་ཡང་ཅིན་ད་ལྟོའི་གནས་སྟངས་ནང་ལྷོད་ཡོད་མི་ཚུ་ཡང་ས་ཆ་དང་འབྲེལ་བའི་གནད་དོན་ཚུ་སེལ་ཐབས་འབད་ནིའི་དོན་ལུ་ཁྲིམས་ཀྱི་ཞི་འཇམ་སྦེ་ལག་ལེན་འཐབ་ནི་ཨིན་པས། མ་པ་ལས་ར་ཏེ་བཏུབ་མ་བཏུབ་ཚུ་ཧ་མ་གོ་ལས་བརྟེན་ཏེ་ས་ཡང་གང་མེད་པས། རྒྱལ་ཁབ་ནང་ལུ་ལས་རིམ་འདི་གནས་རིམ་གསུམ་གྱི་ཤུལ་ལས་སྤྱི་ལོ་2024སྤྱི་ཟླ་6པའི་སྤྱི་ཚེས་19ལུ་གཞུང་འབྲེལ་དུ་མཇུག་བསྡུ་ཡོད་རུང་དེ་སྒང་སའི་སྐྱིད་སྡུག་སྦེ་ཁེ་ཕན་ཐོབ་མི་151,000ལྷགཔ་ཅིག་ལུ་ས་ཆ་ཨེ་ཀར་157,276དེ་ཅིག་ཐོབ་ཡོདཔ་ཨིན་པས། མི་དབང་མཆོག་གིས་ས་ཆ་ལྷག་ལུས་སྤྲོད་དགོ་པའི་གུ་ཡངས་ཡོངས་བསྡོམས་དངུལ་ཀྲམ་དུང་ཕྱུར་2.59 གནང་ཡོདཔ་ཨིན། དེ་ནང་ལུ་དངུལ་ཀྲམ་ས་ཡ་197.797 དེ་ཅིག་དངུལ་ལོག་ཐོབ་མི་དང་ཁྲལ་གུ་ཡངས་དངུལ་ཀྲམ་ཐེར་འབུམ་2.392 དེ་དངུལ་འབྲེལ་གྱི་དཀའ་ངལ་མེད་པར་ས་ཆ་གི་བདག་དབང་ཐོབ་ཚུགསཔ་བཟོ་ཐབས་ལུ་ཨིན་པས། ཨི་ས་ཀོ་ཌི་ཇི་ཊལ་གྱི་ས་ཆའི་ཐོ་བཀོད་ལམ་ལུགས་དང་འབྲེལ་འབྲུག་ལུ་ད་རེས་ལུང་ཕྱོགས་ནང་ལུ་གོང་འཕེལ་དང་དྭངས་གསལ་ཅན་གྱི་ས་གཞི་འཛིན་སྐྱོང་དྲག་ཤོས་ཅིག་གི་དཔེ་སྟོན་སྦེ་ཡོདཔ་ཨིན། ལས་རིམ་འདི་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་ཁས་བླངས་བརྟན་ཏོག་ཏོ་འབད་མི་གི་གསལ་སྟོན་ཅིག་ཨིན་མས། ད་རེས་ནངས་པ་འབྲུག་རྒྱལ་ཁབ་ཀྱི་ས་ཞིང་གི་ཇོ་བདག་ཚུ་གིས་ཉེན་སྲུང་དང་བརྩི་མཐོང་དེ་ལས་མ་འོངས་པ་ལུ་ས་ལས་བརྟེན་རེ་བ་སྦོམ་སྦེ་བསྐྱེད་དེ་སྡོད་དོ་ཡོདཔ་ཨིན་པས། བུམ་ཐང་རྒྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནིའི་ས་ཁོངས་ནང་ཚུད་མི་མི་སེར་དང་ཚོང་པ་ཚུ་དང་གཅིག་ཁར་ཕྱད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་འདྲེན་བྱེད་ཁྲོམ་གྱི་དོན་ལས་ཆོས་ཕྱོགས་ཀྱི་ལས་འགུལ་བརྒྱད་ལུ་བཀའ་ཤོག་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་ནང་ཏཱ་ར་ཡ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་མི་ལཱ་ཚུ་གཟིགས་ཞིབ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་ས་ཁོངས་ནང་ཚུད་མི་མི་སེར་དང་ཚོང་པ་ཚུ་དང་གཅིག་ཁར་ཕྱད་གནང་ནི་གི་དོན་ལས་དགེ་ལེགས་ཕུག་ལུ་གཟིགས་ཞིབ་གནང་ནུག། ཏེ་མི་དབང་མཆོག་གིས་ཕྱག་ཞུ་སྟེ་དགེ་ལེགས་ཕུག་འདྲེན་བྱེད་ཁྲོམ་གྱི་སྤྱི་ཁྱབ་དང་དགེ་ལེགས་ཕུག་འདྲེན་བྱེད་ཁྲོམ་གྱི་འགོ་དཔོན་ཚུ་ཡང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་འདྲེན་བྱེད་ཁྲོམ་གྱི་རྒྱབ་སྐྱོར་བརྒྱུད་དེ་གནས་སྤོ་འགྱོ་མི་བཟའ་ཚང་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ཡོད་པའི་སྐོར་ལས་དང་གནས་སྤོ་འགྱོ་བའི་སྐབས་དཀའ་ངལ་དང་གདོང་ལེན་ཚུ་ག་ནི་ཡང་མེདཔ་སྦེ་བཟོ་ནི་གི་དོན་ལས་མི་སེར་ཚུ་དང་ཕྱད་གནང་ནུག། ད་རུང་མི་དབང་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་ངོས་འཛིན་འབད་དེ་ཡོད་པའི་ས་ཁོངས་ལེ་ཤ་ཅིག་ནང་གཟིགས་ཞིབ་གནང་ཡོདཔ་ད་དེ་ཡང་དགེ་ལེགས་ཕུག་མཆོད་རྟེན་དང་དགེ་བསྙེན་ལྷ་ཁང་དེ་ལས་ཟ་ཁང་དང་གོལཕ་རྩེད་ཐང་རྐྱབ་ནི་གི་ས་གོ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་གཟའ་མིག་དམར་གྱི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཚུད་མི་ཆོས་ཕྱོགས་ཀྱི་ལས་འགུལ་བརྒྱད་ཀྱི་དོན་ལས་བཀའ་ཤོག་ཚུ་གནང་ཡོདཔ་ཨིན་མས། ཏེ་བཀའ་ཤོག་ཚུ་ཡང་ད་རིས་སེམས་རྟོགས་ཁ་རྫོང་ནང་སྦེ་རང་ལུགས་ཀྱི་རྟེན་འབྲེལ་བརྩིས་ཏེ་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་རྣམ་རྒྱལ་གྱིས་གཞུང་འབྲེལ་དུ་ཆོས་སྡེའི་འགོ་ཁྲིདཔ་ཚུ་ལུ་རྩིས་སྤྲོད་གནང་ནུག། རྒྱལ་པོའི་བཀའ་ཤོག་ཟེར་མི་འདི་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དང་ལམ་སྲོལ་དེ་ལས་ཆོས་དང་འབྲེལ་བའི་ལས་རིམ་སྦོམ་ཚུ་ལུ་ངོས་ལེན་གནང་ནི་གི་དོན་ལས་གཞུང་འབྲེལ་གྱི་བཀའ་རྒྱ་གནང་མི་ལུ་གོཝ་ཨིན། ཏེ་ད་རེས་ཀྱི་བཀའ་ཤོག་འདི་ཆོས་ཕྱོགས་ཀྱི་ལས་འགུལ་ཚུ་ངོས་འཛིན་དང་དབང་ཚད་གནང་མི་བཀའ་རྒྱ་རྩ་ཅན་ཅིག་ཨིན་མས། བཀའ་ཤོག་གནང་མི་ལས་འགུལ་ཁག་བརྒྱད་ཚུ་ཡང་དགེ་ལེགས་ཕུག་རྫོང་དང་བཀྲ་ཤིས་སྒོ་མང་མཆོད་རྟེན་བར་ཆད་ཀུན་སེལ་མཆོད་རྟེན་དང་གསང་སྔགས་རྡོ་རྗེ་ཕུར་པའི་ཞིབ་འཚོལ་ལྟེ་བ་ཀུར་ཀུ་ལེ་ལྟེ་བ་དང་སྐལ་བཟང་མདོ་སྔགས་བཤད་སྒྲུབ་གླིང་དེ་ལས་བཀའ་འགྱུར་དང་དགེ་བསྙེན་གནས་ཁང་བཞེངས་ནི་ཚུ་ཨིན་མས། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་མཆོག་གིས་ཐུགས་ཀྱི་དགོངས་བཞེད་གནང་མི་དགེ་ལེགས་ཕུག་མཆོད་རྟེན་དང་གུ་རུ་སྣང་སྲིད་ཟིལ་གནོན་ལྷ་ཁང་བཞེངས་ནི་གི་ལས་འགུལ་གཉིསཔོ་འདི་མགྱོགས་པ་ར་འགོ་བཙུགས་ནི་ཨིན་མས། ད་རེས་ལས་འགུལ་རྩ་ཅན་10འདི་འགོ་བཙུགས་ནི་སྦེ་ཡོད་མི་དང་བསྟུན་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆོས་དང་ལམ་སྲོལ་དེ་ལས་དེང་སང་གི་རིག་གནས་དང་གནས་སྟངས་ཚུ་མཉམ་འབྲེལ་སྦེ་གནས་ཚུགས་པའི་ས་ཁོངས་ཅིག་ལུ་འགྱུར་དོ་ཡོདཔ་ཨིན་མས། དེ་བཟུམ་སྦེ་ལས་འགུལ་15ལྷགཔ་ཅིག་གྲ་སྒྲིག་འབད་བའི་བསྒང་ཡོདཔ་མ་ཚད་ད་རུང་གཞན་མི་འཆར་གཞི་ལེ་ཤ་ཅིག་མཐའ་དཔྱད་བཟོ་ཚར་བའི་ཤུལ་མ་ཁྲོམ་སྡེའི་དམིགས་ཡུལ་དང་འཁྲིལ་ཏེ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཏཱ་ར་ཡ་ན་གཞི་ཚོགས་ཀྱིས་ཧེ་མའི་ལོ་20ལྷགཔ་ཅིག་གི་རིང་གྲོང་གསེབ་ཀྱི་མི་སྡེ་ཁག་ཚུ་ནང་འབྲུག་མི་འབུམ་གསུམ་ལྷགཔ་ཅིག་གི་མི་ཚེའི་གནས་སྟངས་འདི་བསྒྱུར་བཅོས་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་ག་ར་རང་གིས་རང་ལངམ་སྦེ་བཟོ་ནི་གི་དམིགས་ཡུལ་བསྐྱེད་དེ་སྐྱབས་རྗེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་དབུ་ཁྲིད་འོག་ལུ་གཞི་ཚོགས་འདི་གིས་མི་སྡེའི་གནས་ཚད་ཁར་ལཱ་ཚུ་འཕྲོ་མཐུད་མཐུད་ས་འབད་དོ་ཡོདཔ་ཨིན་མས། ཁ་ཙ་ཁ་ཉིནམ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཆུ་ཁ་རྫོང་ཁག་གི་སྨད་རྟ་ཁ་དང་ལོག་ཅི་ན་ཟེར་མི་མཐའ་ཟུར་གྱི་རྒེད་འོག་ཚུ་ནང་གཞི་ཚོགས་ཀྱི་ལཱ་ཚུ་གཟིགས་ཞིབ་གནང་ཡོདཔ་ཨིན། ཁ་ཙ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྨད་རྟ་ཁ་རྒེད་འོག་དགོན་པ་སྟོད་གཡུས་ཚན་ནང་ཆུ་ལི་ཊར་25000་ཤོང་པའི་ཆུ་མཛོད་ཅིག་གསརཔ་གྲུབ་སྟེ་ཡོད་མི་དེ་སྒོ་འབྱེད་གནང་ཡི། ཏེ་ཆུ་མཛོད་ཁང་དེ་ལས་བརྟེན་མི་སྡེའི་ནང་ཆུའི་ཉེན་སྲུང་ཡར་དྲག་བཏང་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། སྨད་རྟ་ཁ་རྒེད་འོག་ནང་མི་སེར་ཚུའི་གནས་སྟངས་ཡར་དྲག་བཏང་ནི་རྩིས་རྐྱབ་སྟེ་ཏཱ་ར་ཡ་ན་གཞི་ཚོགས་ཀྱིས་ལས་རིམ་ལེ་ཤ་འགོ་འདྲེན་འཐབ་མི་ཚུ་གི་གྲས་ལས་གཅིག་ཆུ་མཛོད་ཁང་དེ་ཨིན་མས། ཏེ་ཆུ་མཛོད་ཁང་དེ་སྒོ་འབྱེད་གནང་བའི་ཤུལ་མི་དབང་རྒྱལ་ཡུམ་མཆོག་གིས་སྨད་རྟ་ཁའི་མི་སེར་ཚུ་ལུ་མཇལ་འཕྲད་གནང་ཡོདཔ་ད་དེ་སྒང་ལོ་19གི་ཧེ་མ་མི་དབང་རྒྱལ་ཡུམ་མཆོག་ཞབས་སྟོང་སྦེ་གཡུས་དུད་ཁར་བྱོན་ཏེ་མི་སེར་ཚུ་དང་འབྲེལ་བ་མཛད་གནང་མི་གི་ཚོར་བ་ཡང་ཤར་ནུག། འདི་ཏཱ་ར་ཡ་ན་གི་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་འདི་ལྟ་དགོཔ་མིན་ནུག། འདི་ད་ཁག་ཆེ་ཤོས་ཆེ་ཤོས་འདི་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་ལས་ཀྱི་ཏཱ་ར་ཡ་ན་གི་དམིགས་ཡུལ་འདི་ཏེ་དོན་འགྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ན་གི་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུག་ལུ་མ་ད་ཕུག་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། མི་སེར་ཚུ་གིས་ཡང་དེ་སྒང་མི་དབང་རྒྱལ་ཡུམ་མཆོག་ཁོང་གི་གཡུས་ཁར་བྱོན་མི་དེ་མི་སྡེའི་དོན་ལུ་ལེགས་སྒྱུར་གྱི་དུས་ཚོད་ཅིག་ཨིནམ་སྦེ་སེམས་ཁར་དྲན་ནུག། དེ་ལས་ཚུར་མི་དབང་རྒྱལ་ཡུམ་མཆོག་གི་བཀའ་སློབ་ལམ་སྟོན་གྱི་འོག་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལས་རིམ་ཚུ་ལས་བརྟེན་སྨད་རྟ་ཁ་རྒེད་འོག་ནང་ཁྱིམ་རྐྱབ་ནི་ལས་འགོ་བཙུགས་ཆུ་བཀྲམ་སྤེལ་དང་ཤེས་རིག་ དེ་ལས་སོ་ནམ་གྱི་ལཱ་ཚུ་རིམ་གྱིས་སྦེ་གོང་འཕེལ་སོང་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་འདས་པའི་ལོ་ཚུ་ནང་ཁོང་གི་མི་ཚེ་བསྒྱུར་བཅོས་གཏང་ནི་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་ཡོད་མི་ལུ་དགའ་ཚོར་ཕུལ་ཡོདཔ་ཨིན། བསྒྱུར་བཅོས་འགྱུར་ར་མ་འགྱུར་ལགས་ང་བཅས་ཡུལ་འདི། ད་རུང་ཨ་ཞེ་བྱོན་པའི་དབང་ལས་བརྟེན། ཨ་ནི་ཨ་ཞེ་ཕར་ཚར་གཅིག་བྱོན་ཨ་ནཱ་ལས་གནམ་མེད་ས་མེད་སློབ་གྲྭ་དང་ཁོ་ར་བསྒྱུར་བཅོས་ཡར་སོ་ཡི། བཀའ་དྲིན་དགའ་ཚོར་ཡོད་མནོ་སྟེ་སྦེ་ཁ་ཐུག་འདུག་མནོ་ང་། ང་ར་ང་མ་ཤི་ད་རུང་འོ་དེ་ཡེ་ཚུགས་མེན་ནོ་སེམས་དགའ་ཡི་པ་ཏེ། ད་རེས་ནཱ་གི་ཁ་ཐུག་ལས་ཏེ་དང་པ་ར་ང་བཅས་ར་གི་གོང་འབབ་གསུམ་སོ་ཨིན་རུང་ཏེ་ད་དུད་ཁྱིམ་གྱི་དཀའ་ངལ་ལས་བརྟེན་ཏེ་སྦེ་དུད་ཁྱིམ་གྱི་རྒྱབ་ནང་ཨིན་ཟེར་ཅིག་ཨ་ནི་ལགས། ཏེ་འདི་གིས་སྦེ་ང་བཅས་ར་མི་སེར་ག་ར་ལུ་ཕན་ཐོགས་ཅིག་ཨིན་ཟེར་ལགས། གཉིས་པ་ལུ་འབད་བ་ཅིན་ཏེ་ང་བཅས་ར་གི་འཐུང་ཆུ་གི་ཏེ་ད་ང་བཅས་ར་གི་རྒེད་འོག་གི་འཆར་གཞི་ལས་སྣ་གི་སྐབས་མ་ཚུད་མི་འདི་ཏེ་ད་རེས་ནཱ་ལས་འགུལ་གྱི་ཁ་ཐུག་ལས་སྦེ་སྤྱི་འོག་ལྔ་ཆ་ར་ནཱ་རྒྱབ་སྐྱོར་མཛད་གནང་ཡི་ཟེར། ད་འདི་དང་ཅོག་ཁར་འཐདཔ་སྦེ་ད་རུང་ཡང་ང་བཅས་ར་གློག་མེ་ར་བ་གི་རྒྱབ་སྐྱོར་འདི་ཚུ་ཡང་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་བསམ་མི་དང་འབྲེལ་མི་སྡེའི་འགོ་ཁྲིདཔ་ཚུ་མི་སེར་ཚུ་གི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་ལཱ་ཚུ་ཧེང་སྐལ་ར་རྩ་འགེངས་ཏེ་འབད་ནི་གི་ཁས་ལེན་ཕུལ་ཡོདཔ་ཨིན། གཟིགས་སྐོར་གྱི་སྐབས་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཁ་སློབ་གྲྭ་ཆུང་བའི་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་མི་ཡ་རབས་འགན་ཁུར་ཅན་ཅིག་འབད་དགོ་པའི་བཀའ་སློབ་བཟངམ་ཚུ་གནང་ཡི། དེ་གི་ཤུལ་ལས་མི་དབང་རྒྱལ་ཡུམ་མཆོག་གིས་གཞི་ཚོགས་ལས་སྡོད་ཁྱིམ་གྱི་རྒྱབ་སྐྱོར་ཐོབ་མི་ཅིག་གི་ཁྱིམ་ནང་བྱོན་ཡོདཔ་ཨིན། ཏེ་མེ་ཏོག་ཁ་བྱོན་པའི་ལམ་ཁར་མི་དབང་རྒྱལ་ཡུམ་མཆོག་གིས་རྒྱལ་དུ་ཚོང་རིག་མཐོ་རིམ་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་དང་ཨ་རི་ཁ་འབྲིང་རིམ་སློབ་གྲྭ་བར་མའི་ཏཱ་ར་ཡ་ན་ཚོགས་ཕྲན་གྱི་འཐུས་མི་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་དགེ་གླིང་རྒེད་འོག་གི་མི་སེར་ཚུ་དང་ཕྱད་གནང་ཡོདཔ་ཨིན། དེ་ལས་མེ་ཏོག་ཁ་ལས་ཕུན་ཚོགས་གླིང་ལུ་བྱོན་པའི་ལམ་ཁར་མི་དབང་རྒྱལ་ཡུམ་མཆོག་གིས་གདོང་སྣ་དང་ལོག་ཅི་ན་རྒེད་འོག་གི་མི་སེར་ཚུ་དང་ཕྱད་གནང་ཡི། མི་དབང་རྒྱལ་ཡུམ་མཆོག་གི་གཟིགས་སྐོར་ལས་རིམ་འདི་ཡང་ད་རིས་རྐང་བཞི་སློབ་གྲྭ་ལྟེ་བའི་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་མཇུག་བསྡུ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་གཟའ་སྤེནམ་གི་ཚེ་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་གུ་ལུ་མི་མང་སྙན་གསན་ཅིག་འགོ་འདྲེན་འཐབ་པའི་སྐབས་གནད་དོན་གཙོ་བོ་ར་མ་དངུལ་བགོ་བཀྲམ་ཕྱེ་མི་དང་མི་ཚུ་ལུ་གོ་བརྡ་མེད་མི་དེ་ལས་ལས་སྡེ་གཙོ་བོ་ཚུ་འབྲེལ་བ་མེད་མི་དང་སྐྱིན་འགྲུལ་གྱི་གོ་སྐབས་ཚེས་གཅིག་ལས་བརྒལ་མེད་པའི་སྐོར་ལས་ཐོན་ནུག། ཏེ་རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འགོ་འདྲེན་འཐབ་མི་མི་མང་སྙན་གསན་འདི་གིས་ལས་རིམ་འདི་གི་ཁེ་ཕན་དང་འདྲ་མཉམ་དེ་ལས་དམིགས་གཏད་ཚུ་གི་སྐོར་ལས་ཁག་ཆེ་བའི་དྲི་བ་ཚུ་བཀོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཚུ་ཡང་ནད་གཞི་ཀོ་ཝིཌ་19གི་བྱེམ་ཕོག་མི་ཚོང་ལཱ་ཚུ་ལུ་དུས་ཐུང་གི་སྐྱིན་འགྲུལ་དང་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། དེ་ཡང་དངུལ་ཀྲམ་ཐེར་འབུམ་5ལྷགཔ་ཅིག་དེ་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་དང་དངུལ་ཀྲམ་ཐེར་འབུམ་10མ་ལངམ་ཅིག་ལྟ་བཤལ་གོང་འཕེལ་དང་སྒྱུ་རྩལ་ཚུ་བརྩིས་ཏེ་ཡུན་རིང་གི་རྒྱབ་སྐྱོར་ཚུ་འབད་ནི་གི་དོན་ལས་བགོ་བཀྲམ་འབད་ནུག། ཨིན་རུང་མོང་སྒར་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་ཡུན་རིང་གི་རྒྱབ་སྐྱོར་མ་དངུལ་དེ་ལོ་ལྔའི་འཆར་གཞི་13པའི་དཔལ་འབྱོར་ལས་རིམ་གྱིས་འགབ་མི་ཚུགས་ག་ཟེར་བའི་དྲི་བ་བཀོད་ཡོདཔ་ཨིན། ཁྱེད་ར་རྫོང་ཁག་20ནང་འགྱོ་བལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན་གཞུང་གི་ལས་རིམ་འཆར་གཞི་13པའི་གི་ལས་རིམ་གྱི་རྒྱབ་སྐྱོར་གྱི་དོན་ལས་ཐེར་འབུམ་དགུ་དང་ཚག་བདུན་ཨ་ནེམ་ཅིག་བཞག་ནུག་ཟེར། ཨ་ནི་དེ་འཆར་གཞི་13པ་ཨ་རྟག་འཆར་གཞི་13པ་གི་ལས་རིམ་གྱི་ནང་ལས་རྒྱབ་སྐྱོར་འབད་ཚུགས་པས་ཟེར། ག་ཅི་ལོ་ཐེར་འབུམ་80དེ་ཅིག་འདུག་པ་ལགས། ཏེ་ཨ་ནི་ནང་ལས་བཏང་སྦེ་ད་ཨ་ནི་ཐེར་འབུམ་དགུ་དེ་ཏེ་ཚུར་ཧོང་ཏོ་དང་སྐྱིན་འགྲུལ་སྦེ་བྱིན་པ་ཅིན་ཏེ་ང་བཅས་ར་མི་སེར་མང་ཤོས་ལུ་ཕན་ཐོགས་ནི་མས་ཟེར། ཆབ་སྲིད་ལས་འབད་རུང་དེ་གིས་ཕན་སྦོམ་སྦེ་ར་ཐོབ་ནི་མས་ཟེར། ཆབ་སྲིད་ལས་འབད་རུང་དེ་ཆེ་ནི་མས་ཟེར། ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། དེ་ལུ་བློན་ཆེན་ཡིག་ཚང་གི་མདོ་ཆེན་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་དངུལ་ཀྲམ་ཐེར་འབུམ་དགུ་དང་ས་ཡ་700བཞག་མི་དེ་དཔལ་འབྱོར་སྒྲིང་སྒྲིང་བཟོ་ཐབས་ལུ་ཡུན་རིང་གི་ལས་རིམ་ཚུ་གི་དོན་ལུ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དམིགས་གཏད་དེ་ཐད་ཀར་དུ་སྐྱིན་འགྲུལ་བྱིན་ནི་མེན་པར་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་དང་ཚོང་ལཱ་ཚུ་གོང་འཕེལ་གཏང་ནི་གི་དོན་ལུ་ཨིན་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་ལྷན་ཐབས་ལས་རིམ་གྱིས་སོ་ནམ་དང་མཐུན་རྐྱེན་བཟོ་སྐྲུན་དེ་ལས་བཟོ་གྲྭ་འཕྲུལ་ཁང་ཚུ་ལུ་གཙོ་རིམ་བཟུང་དོ་ཡོད་རུང་འབྲུག་ཚོང་དང་བཟོ་གྲྭ་གཙུག་སྡེ་བརྩིས་ཏེ་ལས་སྡེ་ལེ་ཤ་ཅིག་གིས་བཤད་མི་ནང་ནད་ཡམས་འདི་གིས་བཟོ་གྲྭ་ལས་སྡེ་ག་ར་དང་དེའི་ནང་ལས་ཡང་ཚོང་འབྲེལ་ལས་སྡེ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལས་རིམ་འདི་གི་ཁྱབ་ཚད་འདི་ཡར་དྲག་གཏང་དགོཔ་འདུག་ཟེར་ཨིན་མས། དེ་ལུ་དངུལ་རྩིས་ལྷན་ཁག་གིས་བཀོད་མི་ནང་ལས་སྡེ་འདི་ཚུ་ལུ་གཙོ་རིམ་བཟུང་དགོ་མི་འདི་ཡང་ལཱ་གཡོག་གི་གོ་སྐབས་དང་མཐུན་རྐྱེན་བཟོ་སྐྲུན་ལུ་གཙོ་བོ་བཏོན་ནི་དེ་གིས་ཨིན་ཟེར་བཤད་ཅི། It's a stimulus plan, not a bailout plan ལགས། སེ་ཀེནཌ་འདི་ཊེ་ཌིང་སེཀ་ཊར་འདི་ག་ཅི་སྦེ་མ་བཙུགས་སྨོ་ཟེར་བ་ཅིན་ལགས། ཊེ་ཌིང་སེཀ་ཊར་འདི་འདི་མ་པ་ད་ཅི་ཨ་ནི་ལེ་ཤ་ཅིག་བྱུང་ཡི་ལགས། གཅིག་འདི་ཊེ་ཌིང་སེཀ་ཊར་ནང་ལས་འདི་ང་བཅས་ཁོང་ཁག་མི་ཆེ་ཟེར་སླབ་མེན་ལགས། ཁོང་ they have their own merit in the economy, but ང་བཅས་ཨོ་ཝར་ཨོལ་ཨི་ཀོ་ནོ་མི་ནང་ལས་བལྟ་བ་ཅིན་ very low value addition to the ང་བཅས་ཀྱི་internal economy productivity ནང་ལུ་ low value addition ཨིན་ལགས། དེ་ལས་གཅིག་འདི་ཨེམ་པོལོའི་མེནཊ་ཇེ་ནེ་རེ་ཤཱན་གྱི་ཐོག་ཁ་ལས་བལྟ་རུང་ར་ཨེམ་པོལོའི་མེནཊ་ཇེ་ནེ་རེ་ཤཱན་ཁེ་ཕན་འདི་ཊེ་ཌིང་སེཀ་ཊར་ནང་ལུ་ལི་མི་ཊེཌ་ཡོད་ལགས། ད་རུང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་མི་མང་གོ་བརྡ་དང་དངུལ་འབྲེལ་གྱི་གོ་བ་བརྡ་སྤྲོད་ཚུ་མེད་མི་ལུ་བརྟེན་སྐྱིན་འགྲུལ་ལེན་ནི་དང་བཏབ་ནི་ནང་སྟབས་མ་བདེཝ་ཡོད་པའི་སྐོར་ལས་ཡང་ལོ་རྒྱུས་ཚུ་ཐོན་ནུག། དེ་ཡང་ར་དྷི་ས་སྟེང་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་ཅིག་གིས་འབད་བ་ཅིན་གཞུང་གི་ཧོངས་ལས་ཡོངས་འབྲེལ་བརྒྱུད་དེ་གོ་བརྡ་ཚུ་སྤེལ་ནི་དང་རྒེད་འོག་གི་འགོ་དཔོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོད་རུང་སོ་ནམ་པ་26000་དེ་ཅིག་སྐྱིན་འགྲུལ་ལོག་བཏབ་ནི་ནང་ལཱ་ཁག་བཏང་སྟེ་འདུག་ཟེར་ཨིན་མས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་གྱིས་གསུངས་མི་ནང་ཚོང་ལཱ་འབད་མི་ཚུ་གི་གནས་སྟངས་དང་གདོང་ལེན་ཚུ་འབྱུང་དོ་ཡོད་པའི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལུ་དངུལ་ཁང་ལྟེ་བ་གིས་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ལོ་རྒྱུས་སླབ་པའི་བསྒང་ར་ཡོད་ཟེར་ཨིན་མས། དངུལ་ལས་ཀྱི་ཡོན་ཏན་མེད། འདི་རུ་ང་བཅས་ཕུལ་ཕུལ་ས་ཡོད་ཟེར་ནི་མས་ལགས། ངོ་ར་གིས་ར་ལག་བཙུགས་ཏེ་རྫོང་ཁག་20་རྒེད་འོག་205་བཤད་ཡི་ཟེར་ནི་མས། འདི་རུ་ཕུལ་ཕུལ་ས་ཡོད་དེ་སྦེ་ར་ཕུལ་དགོ་ཟེར་ནི་མས། ནི་བ་འདི་དང་གཅིག་ཁར་རྒྱབ་སྐྱོར་སྦེ་གཞུང་ལས་ནི་སྦེ་མེད་པ་ཅིན་མི་སེར་རྐྱངམ་གཅིག་གིས་དངུལ་འབྲེལ་གྱི་ཡོན་ཏན་བཞེསཔ་རྐྱངམ་གཅིག་གིས་ང་དང་ནི་ཁོང་ནི་ཕར་མཐར་ཕྱིན་སྦེ་འགྱོ་མི་བཏུབ་ཟེར་ནི་མས། སོ་ཡོན་ཏན་ཅིག་དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་ཁ་ཐུག་ལས་རྒྱབ་སྐྱོར་འབད། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱིན་འགྲུལ་ཐེངས་གཉིས་པ་བྱིན་ནི་གི་ཐད་ཁར་ལས་བྱེད་ཚོགས་ཆུང་གིས་བཀོད་མི་ནང་ད་རེས་ཀྱི་སྐྱིན་འགྲུལ་ཚུ་ལོག་བཏབ་ཚར་བའི་ཤུལ་མ་བྱིན་ནི་གི་འོས་འབབ་འོང་ཟེར་ཨིན་མས། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྙན་ཞུ་ཁ་གསལ་དང་རྒྱབ་གནོན་ཚུ་བསྡུ་སྒྲིག་འབད་དེ་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཟའ་ཕུརཔ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ནང་ཞུ་ཡིག་བཙུགས་མི་12800་ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ས་ཡ་800་ལྷགཔ་ཅིག་བྱིན་ཡོདཔ་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་ནང་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་4000་དེ་ཅིག་ལྷོད་ས་ལས་ཞུ་ཡིག་1200་དེ་ཅིག་ཆ་མེད་དང་ཞུ་ཡིག་1500་དེ་ཅིག་ཆ་འཇོག་འབད་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་ལས་སྐྱིན་འགྲུལ་གྱི་ཞུ་ཡིག་བཙུགས་མི་མཐོ་ཤོས་ར་ཆུ་ཁ་དང་ཐིམ་ཕུག་དེ་ལས་བསམ་རྩེ་རྫོང་ཁག་ཚུ་ནང་ལས་ཨིན་མས། དེ་བཟུམ་སྦེ་ཆུ་ཁ་ལུ་སྐྱིན་འགྲུལ་གྱི་ཞུ་ཡིག་བཙུགས་མི་520་དེ་ཅིག་ཐོན་ས་ལས་ཞུ་ཡིག་180་དེ་ཅིག་ཆ་འཇོག་འབད་མི་དེ་མཐོ་ཤོས་ཅིག་ཨིན་མས། དེ་ལས་བཀྲ་ཤིས་སྒང་ལུ་ཡང་སྐྱིན་འགྲུལ་གྱི་ཞུ་ཡིག་བཙུགས་མི་300་དེ་ཅིག་ཡོད་ས་ལས་ཞུ་ཡིག་150་ལྷགཔ་ཅིག་ཆ་འཇོག་འབད་མི་དེ་མཐོ་ཤོས་གཉིས་པ་ཨིནམ་ད་རྫོང་ཁག་དེ་ནང་ལས་སྐྱིན་འགྲུལ་དངུལ་ཀྲམ་ས་ཡ་50་དེ་ཅིག་བྱིན་ནུག། ཏེ་བཀྲ་ཤིས་སྒང་གི་འབྲུག་གོང་འཕེལ་དངུལ་ཁང་གི་འགོ་དཔོན་ཚུ་གིས་སླབ་མི་ནང་སྐྱིན་འགྲུལ་བཙུགས་མི་ལ་ལུ་ཅིག་ལོག་ཅི་ར་སྐྱིན་འགྲུལ་དགོ་པའི་ཞུ་ཡིག་བཙུགས་མི་དང་ལས་འགུལ་གྱི་ཁ་གསལ་གསལ་ཏོག་ཏོ་སྦེ་མེད་མི་དེ་བཟུམ་སྦེ་ཡིག་ཆ་མ་ཚང་མི་ལ་ལུ་ཅིག་ཆ་མེད་བཏང་ཡི་ཟེར་བཤད་ཅི། གི་ཐོག་སྔོན་མ་གི་ཀེ་རེ་ཌིཊ་ཧིས་ཊི་རི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ་ནི་ལས་བརྟེན་ཏེ་ཕྱིར་འབུད་འབད་དགོ་པས། ཏེ་གཉིས་པ་ཐད་ཁར་ལྷོདཔ་ད་ད་འབྲུག་གོང་འཕེལ་དངུལ་ཁང་ནང་ལས་གཡུས་སྒོ་གི་མི་ཚུ་སྐྱིན་འགྲུལ་མ་ཞུ་ག་ཡང་མིན་འདུག་ལགས། དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཕབ་ཆག་སྐྱིན་འགྲུལ་ནང་ཡང་བཅའ་མར་གཏོགས་དགོ་པས་ཟེར་ཁོང་ཚུ་གིས་ཞུ་ཡིག་བཙུགས་འབདཝ་ད་ལུ་ད་སྔོན་མ་གི་གནད་དོན་དང་ད་ལྟོ་གི་གནད་དོན་འདི་གཅིག་སྦེ་ཡར་སོངམ་ད་ད་ཨ་ཙི་ཅིག་མཱལ་ཊི་པཱལ་ལོནསི་སྦེ་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་གཉིས་པ་ཐད་ཁར་ཨ་ནི་སྦེ་ད་ལ་ལུ་ཕྱིར་འབུད་འབད་དགོཔ་ཐོན། ཏེ་སྐྱིན་འགྲུལ་གྱི་ཞུ་ཡིག་མཐོ་ཤོས་ར་སོ་ནམ་དང་སྒོ་ནོར་ལས་སྡེ་ནང་ཨིནམ་ད་དེ་ཡང་ལས་སྡེ་དེ་ནང་ཞུ་ཡིག་བཙུགས་མི་3200་ལྷགཔ་ཅིག་ཐོན་ས་ལས་ཞུ་ཡིག་1200་ལྷགཔ་ཅིག་ཆ་འཇོག་འབད་ནུག། དཔལ་འབྱོར་ལྷན་ཐབས་ལས་རིམ་འདི་གི་འོག་ལུ་ལས་སྡེ་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་བསྡོམས་ས་ཡ་500་བགོ་བཀྲམ་འབད་ཡོདཔ་ཨིན་མས། ཏེ་མ་དངུལ་གྱི་ཐད་ཁར་མཐོ་ཤོས་ར་བཟོ་སྐྲུན་དང་བཟོ་གྲྭ་ལས་སྡེ་གིས་ཚོང་འབྲེལ་བར་མ་ཚུ་གི་དོན་ལུ་ཆ་འཇོག་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གི་རྩིས་ཨིན་མས། དེ་བཟུམ་སྦེ་ལས་སྡེ་དེ་གིས་མ་དངུལ་བགོ་བཀྲམ་ཡང་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་ཐོབ་མི་དེ་མཐོ་ཤོས་ཅིག་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་དང་འཁྲིལ་བ་ཅིན་ཁོང་གིས་སྐྱིན་འགྲུལ་ལོག་སྤྱོད་མི་འབད་ནིའི་དོན་ལུ་འབྲུག་གོང་འཕེལ་དངུལ་ཁང་གཅིག་ཁར་ལྟ་རྟོག་དང་དབྱེ་ཞིབ་ཚུ་འབད་དོ་ཟེར་ཨིན་མས། ད་ཡིག་ཆ་འདི་ཚུ་ལེན་བསྡུ་ལེན་འབད། དེ་ལས་ཕའི་ནཱན་ཤཱལ་ཝའི་བི་ལི་ཊི་ཨེ་སེསི་མེནཊ་འདི་ཚུ་གཟིགས། ཏེ་མར་ས་འོག་ནང་ལུ་ལགས། ཏེ་ ལཱ་གི་ཁོང་གི་ད་མ་དངུལ་སྐྱིན་འགྲུལ་ལེན་མི་འདི་ཚུ་གི་གྲུབ་འབྲས་ག་དེ་སྦེ་འདུག་ག་བལྟ་སྟེ་གིས་སྦེ་ཏེ་མ་དངུལ་འདི་ཚུ་ཡང་དུས་ཐོག་ལས་མ་བྱིན་པར་ལགས། ཏེ་ཁོང་གི་གྲུབ་འབྲས་དང་འཁྲིལ་འཁྲིལ་ཅིག་སྦེ་ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། ཏེ་དཔལ་འབྱོར་ལྷན་ཐབས་ལས་རིམ་འདི་སྤྱི་ལོ་2024ཟླཝ་5པའི་ནང་རྒྱ་གར་གཞུང་གིས་མ་དངུལ་ཐེར་འབུམ་15རྒྱབ་སྐྱོར་ཐོག་ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་ནད་ཡམས་ཀྱི་གནོད་པ་བྱུང་མི་ཚུ་ལུ་དཔལ་འབྱོར་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་བློན་ཆེན་ཡིག་ཚང་ལུ་སློབ་རིམ་10པ་ལས་11པ་ནང་ལུ་འགྱོ་ནི་གི་སྐུ་གི་ཚད་གཞི་བཟོ་ནི་སྦེ་ཡོད་མི་དེ་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། དེ་ཡང་སློབ་ཕྲུག་ཚུ་ལུ་ཧེ་མ་ལས་ར་མཐར་འཁྱོལཝ་དང་མ་འཁྱོལཝ་གི་ལམ་ལུགས་ཡོདཔ་ལས་ད་རུང་སྐུ་གི་ཚད་གཞི་བཟོ་མི་དེ་གིས་ཨ་ལུ་མང་ཤོས་ཅིག་ར་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་ནི་མས་ཟེར་ཨིན་མས། ད་རུང་ཚོགས་པ་གིས་གཞུང་གི་སློབ་གྲྭ་ཚུ་ནང་སློབ་རིམ་11པའི་སློབ་ཕྲུག་8000ལྷགཔ་ཅིག་ཤོང་པའི་ས་གོ་ཡོད་རུང་ད་རེས་སློབ་ཕྲུག་6000ལྷགཔ་ཅིག་ལས་བརྒལ་བཙུགས་མ་ཚུགས་པས་ཟེར་བཀོད་ནུག། དེ་བཟུམ་སྦེ་ལྷན་ཁག་དང་འཁྲིལ་བ་ཅིན་ཤུལ་ལས་གྱངས་ཁ་དེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་སྐུ་གི་ཚད་གཞི་དེ་ཡོདཔ་སྦེ་བཟོ་ད་པ་ཅིན་དེ་གིས་རྒྱལ་ཡོངས་རྒྱལ་སྲུང་ཞབས་ཏོག་ལས་རིམ་དེ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཨིན་མས། ག་དེམ་ཅིག་སྦེ་ཀཊ་ཨོཕ་དེ་ལོག་བཙུགས་ད་པ་ཅིན་དེ་ལས་རྒྱུ་དཔེ་ཆ་མེད་མི་དེ་ཚུ་ཨ་ཙི་ཅིག་སྟབས་མ་བདེཝ་ཐོན་ནི་མས། ཏེ་ཨ་ནི་རྐྱངམ་ཅིག་མེན། ད་ཅིག་ཅིག་འབད་བ་ཅིན་ནེ་ཤ་ནཱལ་སར་བིསི་ཟེར་རྒྱལ་སྲུང་གི་ལོ་རྒྱུས་ཨིན་མས་ལགས། ད་རྒྱལ་སྲུང་འདི་འགོ་བཙུགསཔ་ད་ལུ་ལོ་18འགྱོ་དགོ་ཟེར་མས། ལོ་18འགྱོ་དགོ། དེ་ལས་སློབ་རིམ་12པ་མཐར་འཁྱོལ་དགོ་ཟེར་མས། ཏེ་སློབ་རིམ་12པ་མཐར་མ་འཁྱོལ་ཀི་ལཱསི་10ནང་ལས་ཀཊ་ཨོཕ་ནང་ལུ་ལུས། སོ་སོ་འདི་ཆ་རོགས་འདི་ཚུ་ཀི་ལཱསི་11་12བལྟ་སྦེ་དེ་ལས་རོགས་ཕར་རྒྱལ་སྲུང་རྐྱབ་པར་འོངམ་ད་ལུ་ད་རུང་ཨ་ནི་ད་ལྟོ་ཀཊ་ཨོཕ་ནང་ལུ་ཟག་ལུས་མི་འདི་ཚུ་གིས་ཐད་རི་བ་རི་ཁོང་རྒྱལ་སྲུང་ནང་ལས་ཕར་ཡང་འོང་ག་མི་འོང་ག་ད་ཨ་ནི་བཟུམ་གྱི་སྟབས་མ་བདེཝ་ཡང་ཐོན་ནི་མས་ཟེར། འབྲུག་བརྡ་བརྒྱུད་མཐུན་ཚོགས་ཀྱིས་དུས་ཅི་སྤྱི་ཟླ་4པའི་ནང་ཐོ་བཀོད་མི་བརྡ་བརྒྱུད་བརྒྱ་ཆ་80ལུ་བརྟག་ཞིབ་འབད་བའི་སྐབས་བརྒྱ་ཆ་90དེ་ཅིག་གིས་བརྡ་བརྒྱུད་ཀྱི་གནས་སྟངས་འདི་སྐྱོ་དྲགས་ཅིག་ཡོདཔ་སྦེ་བཀོད་ནུག། དེ་ཡང་མ་དངུལ་གྱི་སྟབས་མ་བདེཝ་དང་ཁྲིམས་ལུགས་མེད་མི་དེ་ལས་འདྲོག་བྱེལ་དང་འཚེར་སྣང་ཚུ་ལུ་བརྟེན་རྒྱལ་ཡོངས་ཀྱི་གནས་ཚད་ཁར་གནས་ཚུལ་དང་སྙན་ཞུ་ཚུ་རང་དབང་སྦེ་བསྡུ་ལེན་འབད་ནི་ནང་ཐོ་ཕོག་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཁྱབ་བསྒྲགས་དང་གསལ་བསྒྲགས་ཚུ་ལས་ཐོབ་པའི་འོང་འབབ་མར་ཕབ་འགྱོ་མི་དང་གཞུང་གི་མཁོ་སྒྲུབ་ལམ་ལུགས་ཚུ་དམ་དམ་བཟོ་མི་དེ་གིས་མ་དངུལ་མར་ཕབ་སོང་ཡོདཔ་ལས་ཐབས་ར་མེད་པར་གཞུང་གིས་དབང་བའི་བརྡ་བརྒྱུད་ལས་ཁང་ཚུ་གི་ལུང་ཕྱོགས་ཁག་གི་ཡིག་ཚང་ཕྱེད་ཀ་ལྷགཔ་ཅིག་ར་སྒོ་བསྡམ་དགོཔ་ཐོན་ཏེ་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་གནས་ཚུལ་བསྡུ་ལེན་པ་ལེ་ཤ་ཅིག་ར་ཐོན་འགྱོ་སྟེ་ཡོདཔ་མ་ཚད་ད་རེས་ཡོད་མི་ཚུ་ཡང་དངུལ་ཕོགས་ཉུང་སུ་སྦེ་ཆགས་བཞུགས་མས་ཟེར་ཨིན་མས། ད་རུང་བསམ་ལན་བཀོད་མི་བརྒྱ་ཆ་80ལྷགཔ་ཅིག་གིས་ཁྲིམས་དང་འབྲེལ་བའི་ཉེན་ཁ་དང་ཡང་ཅིན་འཛིན་སྐྱོང་གི་གནང་བ་མེད་མི་ལུ་བརྟེན་ཉེན་ཁ་ཡོད་མི་དང་གཞན་གྱི་སེམས་ཁར་མ་བབ་པའི་གནས་ཚུལ་ཚུ་བསྡུ་ལེན་འབད་ནི་མེད་ཟེར་བཤད་ནུག། དེ་མ་ཚད་ད་རེས་རྒྱལ་ཁབ་ཀྱི་གནས་ཚུལ་ལས་ཁང་ཕྱེད་ཀ་དེ་ཅིག་ནང་ར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ལཱ་འགན་དང་གནས་ཚུལ་རྩོམ་སྒྲིག་གཙོ་འཛིན་གྱི་འགན་ཁུར་ཚུ་མི་གཅིག་གིས་འབག་དགོཔ་ཐོན་ཏེ་ཡོདཔ་ལས་ཁེ་ཕན་ལྟག་སྤྲོད་ཀྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། ད་རུང་འབྲུག་ལུ་གནས་ཚུལ་ཐོབ་དབང་གི་བཅའ་ཁྲིམས་ཅིག་ཡང་མེདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་བསམ་ལན་བཀོད་མི་བརྒྱ་ཆ་90གིས་དྭངས་གསལ་མིན་འདུག་ཟེར་ཨིན་མས། ད་ཞི་གཡོགཔ་ཚུ་གིས་ཁོང་ར་ལུ་བརྡ་དོན་ཡོད་དེ་འབད་རུང་གནས་ཚུལ་བསྡུ་ལེན་པ་ཚུ་ལུ་ཕྲང་ཕྲང་ས་སླབ་ནི་གི་རང་དབང་ཅིག་མིན་འདུག་པ་ལགས། ཁོང་གི་ཁ་ཐུག་ལུ་ག་ཅི་འདུག་ཟེར་བ་ཅིན་ད་ཁོང་ལུ་འཚེར་སྣང་ཅིག་དང་ཡང་འདྲོག་མེད་པ་ལགས། ཁོང་གིས་གཡོག་འདི་མི་སྦྱང་ག་ཟེར་ད་ག་དེམ་ཅིག་སྦེ་བརྡ་དོན་འདི་བྱིན་ད་པ་ཅིན་ཡང་ཅིན་ད་ཁོང་རའི་གོངམ་འདི་ཚུ་གིས་ཁོང་ལུ་དོ་རུང་བཀའ་ཁྲིམས་དགོངས་ཁྲེལ་རེ་འོང་དོ་འོང་ཟེར་ཨ་ནི་བཟུམ་གྱི་ཚོར་སྣང་ཡོད་ནི་དེ་གིས་ད་ཨ་ནི་ཁོང་ང་བཅས་ར་ནམ་ར་འབད་རུང་གཞུང་གི་ཡིག་ཚང་དང་ཡིག་ཚང་ག་ཅི་ར་འབད་དེ་འབད་རུང་ཡང་གནས་ཚུལ་ལེན་པར་འགྱོཝ་ད་ལུ་ལམ་ལུགས་ལེ་ཤ་ཡོད་ནི་དེ་གིས་ཨ་ནི་ཚུ་ཨ་ཙི་སྟབས་མ་བདེ་ཁག་ཁ་འདུག་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་དེ་ཅིག་ཁར་ད་ང་གནས་ཚུལ་ཅིག་བཏངམ་ད་ལུ་ད་བརྡ་དོན་ཅིག་ལེན་ནི་གི་དོན་ལུ་ལྷན་ཁག་གི་ལས་སྡེ་ལུ་ང་གིས་ཨ་ནི་མི་འདི་ལུ་བརྒྱུད་འཕྲིན་རེ་བཏང་དེ་ལས་མེ་སེཇ་འདི་ཚུ་ཡང་བཏང་སྦེ་འབདཝ་ད་ཏེ་ཁོ་གིས་ལན་གསལ་ག་ནི་ཡང་མིན་འདུག། ཏེ་ད་ཁོང་ལྷན་ཁག་གི་མི་ཌི་ཡ་ཕོ་ཀཱལ་ཟེར་འདུག་པ་ཏེ་སྨོ་ལགས། ཨ་ནི་མི་ཌི་ཡ་ཕོ་ཀཱལ་ནང་ལུ་ཡང་ང་གིས་བརྒྱུད་འཕྲིན་བཏང་དེ་ལས་ཨི་མེལ་ཅིག་ཡང་བྲིས་སྦེ་ཁོ་གིས་ཡང་ཨི་མེལ་ཕོར་ཝརཌ་འབད་སྦེ་ཕར་ཨ་ནི་མི་འདི་ལུ་སླབ་ཅི་པ། ཨ་ནི་སླབ་ད་ལུ་ཨ་ནི་མི་འདི་གིས་ང་ལུ་ལན་གསལ་ག་ནི་ཡང་མིན་འདུག། ཨ་ནི་བཟུམ་འབདཝ་ད་ར་ང་བཅས་ཀྱི་གནས་ཚུལ་འདི་ཚུ་གོ་བ་བརྡ་སྤྲོད་འདི་ཚུ་ཨ་ནི་མགྱོགས་པ་འབད་མི་ཚུགས་པས་ལགས། ཏེ་ཕྱོགས་གཅིག་ལས་རང་དབང་ཅན་གྱི་གཙུག་སྡེ་ཅིག་ཨིན་མི་བརྡ་བརྒྱུད་ཚོགས་སྡེ་འདི་སྤྱི་ལོ་2023ལུ་ཆ་མེད་བཏང་མི་དེ་གིས་བརྡ་བརྒྱུད་ཀྱི་གནས་ཚད་དང་གནས་ཚུལ་བསྡུ་ལེན་པ་གི་ཉེན་ཁ་ཚུ་ཡར་དྲག་སོང་སྟེ་འདུག། ཨིན་རུང་འབྲུག་པའི་དང་བརྒྱུདཔ་83%གྱིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་འོང་ཟེར་ཨིན་མས། བརྡ་བརྒྱུདཔ་ཚུ་གིས་སླབ་མིའི་ནང་བརྡ་བརྒྱུད་ལས་ཁང་ཚུ་ཡུན་བརྟན་དང་སྒྲིང་སྒྲིང་སྦེ་གནས་ནི་གི་དོན་ལས་གནས་ཚུལ་ཐོབ་དབང་གི་བཅའ་ཁྲིམས་དང་རང་དབང་ཅན་གྱི་བརྡ་བརྒྱུད་ཚོགས་སྡེ་དེ་ལས་ཁྲིམས་ལུགས་སྒྲིང་སྒྲིང་དང་བརྡ་བརྒྱུད་ཀྱི་མ་དངུལ་ཚུ་ལོགས་སུ་སྦེ་ར་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཚུ་མེད་པའི་སྒང་ལས་འབྲུག་གི་བརྡ་བརྒྱུད་གནས་སྟངས་དང་དམངས་གཙོའི་རིང་ལུགས་འདི་ཐབས་ཆག་ནི་གི་ཉེན་ཁ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་འདི་གི་ཚབ་ལུ་ལམ་ལུགས་གསརཔ་ཅིག་བཙུགས་ནི་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་ཚུ་བསྟར་སྤྱོད་འབད་ནིའི་དོན་ལུ་ལམ་ལུགས་གསརཔ་འདི་ཧ་ལམ་གྲ་སྒྲིག་ཚུད་དེ་ཡོདཔ་ཨིན་མས། ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་འདི་སྤྱི་ལོ་2021ལས་ཆ་འཇོག་གནང་སྟེ་ཡོད་རུང་ནད་ཡམས་ཐོན་མི་དང་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་རྙིངམ་འདི་ནང་འཕྲུལ་རིག་གི་སྟབས་མ་བདེཝ་ཐོན་མི་ལུ་བརྟེན་ལག་ལེན་འཐབ་མ་ཚུགས་པར་ལུས་སོཔ་ཨིན་མས། ལམ་ལུགས་གསརཔ་བཙུགས་ནི་ཨིན་པའི་སྐོར་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཤད་ཡོདཔ་ཨིན། བིཊསི་ཟེར་Bhutan Integrated Taxation System ཟེར་དེ་ཁར་ལུ་སིསི་ཊེམ་ཅིག་ཌི་ཝེ་ལོབ་འབད། དེ་ནང་ལུ་ཏེ་ད་ས་ཡ་119དེ་ཅིག་ཟད་འགྲོ་བཏང་ཚར་ནུག། ཏེ་དེ་གནམ་སྟོང་མི་ནང་ཡོད་ཟེར་ལགས། ད་ཨ་ནི་ནང་དེ་འབད་དེ་འབད་རུང་ཅིག་བརྡ་བརྒྱུད་འདི་ཚུ་གིས་འགན་ཁུར་ཐེབས་ཅིག་འབག་མི་དགོ་པས་མནོཝ་མས་ལགས། ད་ལྟོ་གི་ང་བཅས་ཀྱི་ཊེགསི་གི་སིསི་ཊེམ་འདི་གསརཔ་སྦེ་ར་བཟོ་དོ་ལགས། ཧེ་མ་གི་གནམ་སྟོང་མི་ནང་ཡོད་ཟེར་ལགས། ཅ་ཆས་དང་ཞབས་ཏོག་ཁྲལ་འདི་ཡང་འབྲུག་གི་ཁྲལ་རིགས་ཀྱི་ལམ་ལུགས་འདི་དུས་དང་བསྟུན་འཇམ་ཏོང་ཏོ་བཟོ་ནི་གི་དོན་ལུ་འགོ་བཙུགས་ནུག། སྡེ་པའི་གཞུང་གིས་ཏེ་ག་ར་ཆ་འཇོག་གནང་འབད་ཚར་ནུག། ཨིན་རུང་ད་ལྟོ་གནས་སྟངས་དང་འཁྲིལ་འབདཝ་ད་ལུ་དེ་བསྟར་སྤྱོད་འབད་ད་པ་ཅིན་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་སླབ་ཞིན་ན་སྦེ་ད་ལྟོ་འཕྲི་སྣོན་འབད་དགོ་པའི་དེ་ལས་བརྟེན་ཡར་སོ་ཡི་ལགས། ཏེ་དེ་ཚུ་གིས་བཏུབ་མ་བཏུབ་དང་འབད་ཆོག་མ་ཆོག་པའི་གི་ལམ་ལུགས་དེ་ང་བཅས་ར་ཚོགས་ཁང་ནང་སྦེ་ཏེ་ནངས་པ་གནངས་ཚེ་ཏེ་ད་རེས་དབྱིན་ཟླ་5པའི་གི་ཏེ་སྤྱི་ཚེས་27ལས་ཏེ་ཚོགས་ཁང་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནངམ་ད་ཨ་ནི་ཁར་ཐོན་འོང་ཟེར་ཞུ་ནི་སྦེ་ཨིན། ཏེ་སྤྱི་ཚོགས་བཞི་པའི་ཚོགས་ཐེངས་གསུམ་པ་འདི་གཟའ་སྤེནམ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཡོད་པའི་བྷུ་ཊཱན་པོསཊ་གི་སྒྲིང་ཁྱིམ་ཉམས་བཅོས་དང་བཟོ་སྐྲུན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་བཟོ་སྐྲུན་གྱི་དོན་ལུ་འགན་ཁུར་བའི་ཁྱད་ཚད་དང་ཁྱད་རིག་གི་ཁ་གསལ་ཚུ་འཁྱེར་དགོ་ཟེར་ཨིན་མས། ཏེ་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ངོ་བཅར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་ཡིག་ཚང་ནང་ལུ་དང་ཡང་ཅིན་གློག་འཕྲིན་ཁ་བྱང་བཀྲཤིས་དཔལ་འབྱོར@gmc.bt དང་cpsok@gmc.bt ནང་ལུ་སྤྱི་ཟླ་5པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་འབད་ནིའི་དོན་ལུ་བཟོ་སྐྲུན་གྱི་ལཱ་འདི་དང་འབྲེལ་བའི་ཉམས་མྱོང་དང་གཉིས་འབྲེལ་ལྕོགས་གྲུབ་དེ་ལས་འདི་ནང་ལུ་འགན་ཁུར་བའི་ལས་བྱེདཔ་ཚུ་གི་རིག་རྩལ་དང་ཉམས་མྱོང་ཚུ་ལུ་རག་ལས་ནི་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀྲ་ཤིས་དཔལ་འབྱོར་དང་གཅིག་ཁར་བཀྲ་ཤིས་དཔལ་འབྱོར@gmc.bt དང་ངག་དབང་མཚོ་མོ་དང་གཅིག་ཁར་ntshomo@moit.gov.bt དེ་ལས་ཀླད་ཀོར་2338620་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འཛིན་ཡིག་ཚང་གི་གནས་སྡུད་ཟ་ཁང་གླ་ཁར་ལེན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ར་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་མོ་ཏང་སྒང་ལུ་ས་འོག་ཕའི་བར་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་171233700དེ་ལས་ཐད་ཀར་ཨང་50003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་ལྔ་པའི་སྤྱི་ཚེས་29ལུ་ཡིག་ཚང་གི་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་ང་བཅས་ཀྱི་ཕེསི་བུཀ་པེཇ་ནང་ལུ་བྱིན་ཏེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BYD ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རང་ཟླ་4པའི་ཚེས་1ལས་ཐིམ་ཕུག་ཕ་ཇོ་སྡིངས་བཤད་གྲྭ་ནང་ལུ་དབྱངས་སློབ་སྐུ་བགྲེས་ཆོས་ཀྱི་བློ་གྲོས་ཡོངས་གྲགས་ལུ་དབྱངས་སློབ་བ་སོ་དཀརཔོ་ཟེར་ཞུ་མི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་100ལྷགཔ་ཅིག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་ཐེངས་དགུ་པ་འདི་སྤྱིར་འཛམ་གླིང་ཞི་བདེའི་དོན་ལུ་དང་ལྷག་པར་དུ་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ག་ར་ཐུགས་མཐུན་ཁྲིམས་གཙང་མངའ་ཐང་གོང་འཕེལ་འགྱོ་ནི་ལུ་དང་སེམས་ཅན་དགེ་རྩའི་དོན་ལུ་དད་ལྡན་སྦྱིན་བདག་ཚུ་གིས་གསོལ་ཇ་དང་གསོལཝ་དྲང་ནིའི་ཐུགས་འདོད་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17623456དང་7762456དེ་ལས་771*800*1དང་77227715གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བུམ་ཐང་རྫོང་ཁག་ཆུ་མིག་སྡོམ་མཁར་ལུ་ཆོག་ཐམ་ཨང་R5008650ཅན་མ་འཆང་མི་གུ་རུང་ཚོང་ཁང་འདི་མི་མང་ལས་སྡེ་དང་གཅིག་ཁར་ཚོང་འབྲེལ་འཐབ་ནི་ལས་བཀག་ཆ་འབདཝ་ཨིན་མས། ཨིན་རུང་ཆོག་ཐམ་འདི་གི་ཐོག་ལུ་ཁྱབ་བསྒྲགས་འདི་མ་བཏང་པའི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་འདི་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ཚུ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་ཆོག་ཐམ་ཐོག་ལུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏངམ་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་ལར་པེ་ནལ་དང་དེ་གི་མཁོ་ཆས་དང་སྦྲགས་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་ཀྱི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་སྤྱི་དང་རྒྱལ་ཡོངས་ཀྱི་བཀྲམ་སྤེལ་པ་ཚུ་གིས་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིསི་ཊེམསི་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་www.bbs.bt ནང་ལས་ཕབ་ལེན་འབད་ཚུགས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome. I am Yeshi Gyaltsuen with the latest news from the BBS. In our top stories, Druk Green Power Corporation and PTC India sign MOU for new hydropower project. Record number of female filmmakers participate in this year's Bioskop Tshechu. And Bhutan Paralympic Festival draws more than 300 SEN students celebrating inclusion through sports. Now the details. The construction of a hydropower project with a capacity of 100 to 150 megawatts is set to begin by the end of next year. Towards this, the Druk Green Power Corporation signed a memorandum of understanding with PTC India Limited in the capital yesterday. This collaboration will also contribute to Bhutan's goal of achieving 25,000 megawatts of generation capacity by 2040. The hydropower project will be finalized within the next 3 months. PTC India Limited has been a key partner in Bhutan's power sector. The new MOU is expected to further strengthen the energy trade relationship between DGPC and PTC spanning over 25 years. It will also support both the export of surplus electricity from Bhutan to India and the recent import of power during winter months. With the recent number of industries that have come up and our commitment and the requirement of the Gelephu Mindfulness City for electricity, we are looking at a huge jump in domestic demand, which will go by 2040 up to about 4,500 megawatts. The managing director added that to meet the growing demand, Bhutan is focusing on two major ways: investing in solar energy and opening the power sector to foreign direct investment. These MOUs are a first stepping stone to get projects started. So for most of the projects that we are doing just now, we have signed with the Adanis, the Tata Power, today with PTC India, the GMR, Ambanis. We have signed quite a lot of MOUs, about 12,000 or 13,000 megawatts worth of MOUs just now. He further added that the next step is to begin on-site construction. This MOU sets the foundation for enhanced Bhutan-India energy collaboration and reinforces DGPC's commitment to building expertise and capacity in Bhutan's hydropower sector through such partnerships. Kinzang Lhadon, BBS News. A fire destroyed a temple at Tshoda Langpo Nye in Dzomi Gewog, Punakha early this morning. According to police, while the fire was brought under control, the temple lost most of its sacred relics and religious items. The cause of the fire is not known. Sources say the temple was constructed in 1975 as a retreat shelter. The temple went under reconstruction in 2012 after it was damaged by a forest fire in 2009. The National Centre for Hydrology and Meteorology is forecasting a normal amount of rainfall this monsoon season, along with slightly hotter temperatures than usual. Normal here means the average rainfall over the past 28 years, starting from 1996. The forecast was presented during the 11th National Climate Outlook Forum yesterday. According to the center, more than 70% of annual rainfall happens between June and September. This year's forecast, based on four different sources, including scientific models and global predictions, show that we can expect slightly hotter days and warmer nights during the monsoon season. It's very much advisable that we remind the public that during the monsoon season we have some disaster-related events such as the roadblocks. We will see rivers getting big. We will also anticipate landslides and flash floods. So our advice right now is that even if it's going to be a normal monsoon, we will have some activities like this during this monsoon period. The monsoon temperature in the country have been steadily rising since 2029. Similarly, Pangri Zangpa's astrological forecast also points to more intense rain and heat this year. It even warns of possible hailstorms and windstorms during the harvest season. ད་ད་རིས་ནཱ་ལས་གནམ་གཤིས་རིག་པའི་ནང་ལས་ཁྱབ་བསྒྲགས་གནང་མི་འདི་དང་ཏེ་ང་བཅས་ Similar to the scientific forecast, astrology predicts normal rainfall this year in Bhutan. ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆ་སྙོམས་ཏོག་ཏོ་སྦེ་ཏེ་ཆར་ཆུ་འདི་རན་ཏོག་ཏོ་འདུག་ཟེར་ཞུ་ནི། He added that astrological forecast is based on Datho, a traditional guide used by astrologers. Meanwhile, the center says both heat and rainfall are expected to keep increasing until the year 2100, especially in the north, west, northwest, and southwestern regions. Singye Dema, BBS News. This year's edition of Beskop Tshechu has recorded the highest ever participation of female filmmakers. Out of 16 entries, seven are women. This is an increase from just one or two female participants in the past years. Their films explore bold and deeply personal themes, including disability, gender, sports, identity, and social change. The four-day event began yesterday. What makes this year's Beskop Tshechu even more remarkable is that most of the participating female filmmakers are college students. Many of them are competing with their very first films, ranging from fiction to documentary. I feel very happy to have participated in Beskop Tshechu. As a girl, having access to such opportunities and platforms is really meaningful. I hope we can inspire other women out there who are passionate and want to take part in the future. I personally think that the participation of women directors in producing film is being a very crucial part in Bhutan, because it is giving voices to the women of Bhutan and also raising the voices of those unheard. Most of these female filmmakers highlighted how important representation and inclusion are in the film industry. In the future, I would love to see many multiple as well as accurate depictions of not only women, but also those of underrepresented voices, especially on mainstream media. And in terms of mainstream media, not only on screen, but also behind the cameras. According to Dechen Roder, the co-founder of Beskop Tshechu, one reason for the rise in female participation could be the visibility and recognition that previous female filmmakers have received. Beskop Tshechu is a non-profit festival held every year since its launch in 2011. It is the only documentary, animation and short film festival in the country dedicated to promoting creative filmmaking and visual arts through film screenings, awards and events. The festival is organized by a committee of volunteer filmmakers and artists dedicated to promoting creative filmmaking in the country. As the festival continues over the next three days, all eyes will be on the screen. But perhaps the most powerful stories are not just in the films being shown, but also in the lives of the women who are finally sharing them. For Kinley Bidha, this is Sonam Pem for BBS News. In the remote village of Zhushidingkar in Chukha, the sounds of everyday life are fading. With most of the younger population gone and only the elderly remaining, fears are growing that the village may soon be abandoned entirely. Residents are now calling for urgent improvements to road access, hoping to reconnect their community before it's too late. Zhushidingkar is one of the most remote villages in Samphel Gewog, located more than 5 kilometers downhill from the Pasakha-Manitar road. The access road, constructed over 5 years ago in phases due to the steep and challenging terrain, has provided a vital lifeline to the community. While villagers express gratitude for the road, they say its steep gradient remains a major obstacle, with most vehicles struggling to climb the slope. This ongoing difficulty in accessibility, residents fear, could accelerate the outmigration of the remaining population from the village. གཡུས་ཁར་སྡོད་མི། With poor road accessibility, young people have already moved out of the village in search of better opportunities. Only the elderly are left here, and it is becoming increasingly challenging. We cannot even cultivate paddy due to lack of sufficient irrigation water. Growing vegetables is also difficult because we don't have proper road access. གར་ལམ་ལེགས་ཤོམ་འདི་མེད། ཏེ་ཕར་ཚུར་སྐྱེལ་མ་ཚུགས་པ་ནི། ཨ་ནི་ཨ་ཙི་རྐྱེན་ར་ཛ་དྲག་ནི་འདི། It is not just the monsoon that causes problems. Some stretches of the road are extremely steep. It becomes risky as vehicles struggle to climb uphill, and we often have to come together to pull them up using ropes. ཐོབ་ད་འཐེན་ད། Residents from neighboring villages have also expressed the need for improved road access, as Zhuji Dingkhar is home to the only temple in the entire Gewog. For any religious ceremonies or spiritual gatherings, people from various villages must travel to this temple. ལམ་འདི་ཨ་ནི་ཨ་ཙི་ལེགས་ཤོམ་སྦེ་བཟོ་ད་པ་ཅིན་དམ་ཅིག་གི་ནང་ཁོང་གོམ་པ་བརྒྱད་དགུ་ཅིག་ཡོད་ལགས། ཏེ་ཨ་ནི་ལུ་ཕན་ཐོགས་ནི་ཨིན་པས། ཏེ་གཉིས་པ་ལུ་ If the road is improved, it would be a great help for the people in the village. The only temple under Sampheling Gewog is here, and poor accessibility makes it difficult to take care of it. Carrying loads and walking long distances is hard, especially with so few people left. ཏེ་ཁོང་མི་སེར་ཚུ་ལུ་ཨ་ཙི་ཅིག་འབུམ་ཆ་སྦེ་ཏེ་ནཱ་གོམ་པ་འདི་ཉུང་སུ་ཅིག་སྦེ་ཏེ་ཡར་ལས་མར་ལམ་ཐག་འདི་རིང་སུ་ཅིག་སྦེ། According to the Phuentsholing Dungkhag officials, routine maintenance works are carried out. However, officials said reworking the road may not be possible as there is no option given the difficult terrain, which offers little room for alternative routes or major upgrades. For Kinley Dam in Chukha, this is Sangay Dema for BBS News. Access to early childhood care and development centers has proven to significantly impact children's physical, cognitive, social and emotional growth. In Umling Gewog's Tashithang village in Sarpang, the once unutilized ECCD center is now fully operational and buzzing with activities thanks to the appointment of a facilitator. Both parents and children are happy with the change. Just 2 years ago, parents had to travel over 2 hours every day to reach the nearest ECCD center near Umling Middle Secondary School to drop off and pick up the children. With the ECCD center now up and running since last year, parents no longer have to travel far and can focus on their farming and other household chores. The establishment of an ECCD center at Tashithang Chiwog has made a big difference. Earlier, especially during the rainy season, it was difficult to take our children to the distant center. Now that it's nearby, it's easier for parents to drop off their children and return to farm work. Having the ECCD close to our homes is convenient. Children no longer have to walk long distances and can start learning right in the community. The ECCD facilitator said enrollment is slow, with only eight children attending. Although the center is meant for children aged 3 to 5, she has enrolled those who are two and a half. Such as a slide for all the ECCD centers in the Gewog. འདི་ཚུ་ད་ང་བཅས་ཀྱིས་སྨོ་ལགས་སི་ལའིཌ་འདྲཝ་ཏེ་ར་བར་གྱི་འོང་མས་སྨོ་ལགས། ཏེ་ནངས་པ་སྟབས་བདེ་ཏོག་ཏོ་ཨ་ལུ་རྩེ་ནི་གི། The Tashithang ECCD center was constructed in 2021 at a cost of 600,000 ngultrum with funding support from the Global Partnership for Education project. Sarpang has around 25 government ECCD centers and seven privately run centers. With continued community support and government backing, the center is expected to strengthen early learning in the Gewog. For Karma Wangdi in Sarpang, Sonam Pem for BBS News. And in sports, the Bhutan Paralympic Festival brought together hundreds of students with special needs, volunteers and families from across the country. The one-day event highlighted the power of sports to empower, connect and inspire. Her Royal Highness Princess Yuphelma Choden Wangchuck graced the festival today. Laughter, cheers and determination filled the air as Bhutan hosted its largest ever Para Sports Festival. Over 300 students from special educational needs schools and more than 100 volunteers came together in a vibrant celebration of inclusion. We have over 600 students, volunteers and parents here with us today, and we are trying to introduce them to a lot of new sports. The festival provided an opportunity for students to try out a variety of para sports, many for the first time, boosting their confidence and building lifelong skills. I was first excited and my dream was to find someone that can help us. So I learned here that we are not only disabled, but we have a potential to make our own future. I want to attend again in next year so that I can learn more. Because of this, we can have new skill to ourselves. But the event was not just about sports. It was a showcase of talent and creativity. Art and craft exhibitions by SEN students offered a glimpse into their unique perspectives. Winners of an art and essay competition on the theme Para Sports in Action were also honored with certificates. སྤྱིར་བཏང་འབད་བ་ཅིན་ད་ལྟོ་མི་སྡེ་ནང་ལས་ཕར་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་ལུ་ག་ཏེ་ལས་འབད་དེ་ར་འབད་རུང་ཨ་ནི་བཟུམ་གྱི། Generally, opportunities for children with special needs do exist, but they are limited. A festival specifically designed for them provides a valuable platform and are incredibly beneficial. ང་བཅས་ཀྱིས་བལྟ་བ་ད་འདི་ཨ་ལུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་གོ་སྐབས་སྦོམ་སྦེ་ཐོབ་སྦེ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ཨིན། The day also marked the official launch of the Bhutan Paralympic Committee's new website, www.bhutanparalympiccommittee.org, a step toward greater visibility and resources for para sports across the country. As para sports gain momentum in Bhutan, this festival is more than just a one-day event. It is a movement for inclusion, equality, and empowerment. For many of these students, it's the beginning of a journey where ability, not disability, takes the spotlight. For Kinley Bidha, this is Kinzang Lhaden for BBS News. A reminder of our headlines. Druk Green Power Corporation and PTC India sign MOU for new hydropower project. Record number of female filmmakers participate in this year's Beskop Tshechu. And Bhutan Paralympic Festival draws more than 300 SEN students celebrating inclusion through sports. In the weather, mostly cloudy to cloudy weather with light to moderate rain is expected over the country with thunderstorms at isolated places during the next 3 days. And that brings us to the end of the news. Catch all our stories on our website and social media platforms. Thank you for joining. Take care. In Bhutan, land is more than just property. It is heritage, livelihood, and security for generations. But for decades, land disputes, outdated records, and unclear ownership created uncertainty for many Bhutanese. The story of the NCRP began with the need for clarity in land records. Widespread disputes emerged especially after the new Satram compilation from 1985 to 2005, when excess land went unregistered and ancestral titles remained unresolved. མི་སེར་གྱི་བར་ན་མ་ཏོ་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི། In 2007, His Majesty King Jigme Khesar Namgyel Wangchuck envisioned a transformative solution to these challenges. He initiated the National Cadastral Resurvey Program, NCRP, a historic effort to ensure justice, fairness, and peace of mind for every Bhutanese family. The NCRP was not just about maps and surveys, it was about people. His Majesty personally traveled across the country, listening to grievances and granting royal kidu, securing land ownership for thousands of families. མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། The NCRP was a monumental undertaking, both in size and scale, and it required a coordinated effort from multiple specialized teams. Each played a vital role in the success of the program. The control points team was responsible for establishing precise markers across the country for accurate land mapping. The land records team was responsible for updating land ownership records to reflect rightful owners. The survey team was responsible surveying land parcels across the country. The IT team was responsible for digitizing records and creating Bhutan's modern land management system. Despite harsh terrains, unpredictable weather, and logistical challenges, the NCRP teams persisted. ལོ་ལྔ་གི་རིང་ཏེ་ས་གནས་ཐེམ་ཐད་ཁར་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གི་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གི་སྦེ་ས་རྗེས་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། Beyond individual ownership, the NCRP also ensured that monasteries, schools, and public institutions had secure land rights, protecting Bhutan's cultural and social foundations. The NCRP has helped the judiciary provide crucial legal rulings on land disputes. All land-related information, documents compiled, and trums created or updated during the NCRP now serve as a legal basis for resolving all land-related issues. After three phases of the NCRP throughout the nation, the program was officially closed on 19th of June 2024, having granted land kidu to over 151,000 beneficiaries, covering 157,276 acres. His Majesty granted a total exemption of Ngultrum 2.59 billion in excess land payments. This included a refund of Ngultrum 197.797 million and an exemption of Ngultrum 2.392 billion, ensuring that land ownership was secured without financial burden. With the e-Tsakhur digital land registration system, Bhutan now has one of the most advanced and transparent land governance models in the region. The National Cadastral Resurvey Program stands as a testament to His Majesty's unwavering commitment to his people. Today, landowners across Bhutan live with security, dignity, and hope for the future. The Royal Institute of Management announces that the online registration is now open for the Diploma in Information Technology and Diploma in Financial Management programs for the academic year 2025. They invite all interested students who have successfully completed class 12 to apply online. For more information and to register, please visit www.rim.edu.bt or their Facebook page. The City Development Office GMC invites expressions of interest to participate for the construction of the renovation of the existing Bhutan Post building in GMC project to be prepared tentatively from September to December 2025. Interested contractors, only large and medium class and category W3, should provide information demonstrating that they have the required qualifications and expertise to perform the services. EOI should include a copy of business license, tax clearance certificate, description of similar nature of assignments of the firm along with work completion certificates, CVs of key personnel along with relevant degree certificates and an assignment related experience. EOI should be submitted by national firms only. Joint venture or consortium or association with national firms shall be allowed. Shortlisting of the firms will be carried out based on the experience in similar assignments, financial capacity and appropriate skills of the key personnel with the required qualifications mentioned in the TOR along with diversity of the team. The expressions of interest must be delivered in a written form to the City Development Office, Gelephu Mindfulness City, or email at tashiphenjor@gmc.bt and cpsok@gmc.bt within 30th of May 2025 before 5 PM. For details, please contact Mr. Tashi Penjor, City Development Office, Gelephu Mindfulness City at tashipenjor@gmc.bt or Miss Ngawang Tshomo at ntshomo@moit.gov.bt or call 02338620 during office hours. The Royal Monetary Authority of Bhutan invites quotation from interested and eligible national bidders for hiring of office cafeteria operator in Royal Monetary Authority. Complete set of bidding documents can be downloaded from www.rma.org.bt. Bids must be submitted within June 12, 2025 at 11 AM and it shall be open on the same day. For further information, please contact Administration Section at 02323111 or extension number 102 or 126 during office hours. The Bhutan Telecom Limited invites e-tenders for underground fiber work at Mortanga, Samdrup Jongkhar. Tender documents must be submitted within 6th of June 2025 before 12 noon, and it will be opened on the same day at 2:30 PM. Interested bidders are requested to submit their tenders online. For more details, please log on to www.tender.bt or call 17123370 or extension number 5003. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby prohibits the Gurung Chongkhang in Domkhar Chumey Bumthang from entering into contractual relationship with public agencies upon finding prima facie case of corruption. Consequently, the above individual or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case, unless otherwise revoked or rescinded by the Commission. Non-compliance to the Commission's lawful demand constitutes an offense under Section 113(1)(c) of the ACAB 2011. Kuzuzangpo, welcome to Bhutan This Week, our weekly news magazine program with me, Kinzang Lhaden. Our top stories the past week. His Majesty the King meets with people owning homes and businesses within area identified for GMC Airport. Eight spiritual projects in GMC receive royal kasho. Her Her Majesty Queen Mother Dorji Wangmo Wangchuck wraps up Chukha visit as Tarayana Foundation's grassroots efforts continue. His Majesty the King visited Gelephu accompanied by the Governor of GMC and GMC officials to meet with the people with homes and businesses within the area identified for the GMC airport who have begun the process of relocating to new spaces. His Majesty the King visited families who have now been relocated with the support of the GMC to hear any grievances they may have and ensure that they do not have any difficulties in the process of moving, settling and running their businesses. His Majesty also visited several sites identified for development under GMC, including those for the Gelephu Chhoeten and Gyalnge Lhakhang, as well as lots to be developed for founding residence, resorts and golf course. Sangay Chezom for BBS News. His Majesty the King granted Royal Kasho, sacred royal edicts for eight spiritual projects under the Gelephu Mindfulness City Administration last Monday. These Kasho were formally handed over in a traditional ceremony at Semtokha Dzong, led by Gyalpoi Zempe Dasho Ugyen Namgyal on Saturday. A royal kasho is a formal edict issued by His Majesty the King to endorse major national, cultural or spiritual initiatives. In this context, it serves as a sacred decree recognizing and authorizing the spiritual projects. The eight projects that received the royal kasho are Gelephu Dzong, Tashi Goma Chhoeten, Barchok Kuensel Chhoeten, Vajrakilaya Research Center, Kurukulle Center, Kezar Donga Shedrup Ling, Kanjur Labyrinth, and Gyalnge Nekhang. In addition, construction will begin immediately on the Gelephu Chhoeten and the Guru Nangtse Zolnoi Lhakhang, two royal projects initiated by His Majesty the King. With these 10 sacred projects now underway, Gelephu Mindfulness City takes its first steps towards becoming a place where spiritual depth, cultural integrity, and contemporary aspirations coexist in harmony. Over 15 additional initiatives are currently in development, with more expected as plans are finalized and aligned with the city's overarching vision. Sangay Chezom for BBS News. Over the past two decades, the Tarayana Foundation has transformed the lives of more than 300,000 Bhutanese across rural communities. Committed to the vision of self-sufficiency for every Bhutanese, the organization continues its grassroots efforts under the leadership of its founding president, Her Majesty Queen Mother Dorji Wangmo Wangchuck. In continued commitment, Her Majesty recently made a monitoring visit to the remote gewogs of Methaka and Lokchina in Chukha. Her Majesty Queen Mother Dorji Wangmo Wangchuck inaugurated a newly constructed 25,000 litre water reservoir at Gyanpate village in Methaka yesterday. It is a significant step towards enhancing water security for the community. The reservoir is one of several initiatives by the Tarayana Foundation in Methaka Gewog aimed at improving the lives of the villagers. Following the inauguration, Her Majesty met with the people of Methaka, rekindling a bond first forged nearly 19 years ago during Her Majesty's earlier visit, then made entirely on foot. ཏེ་ཏཱ་ར་ཡ་ཎ་གིས་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་དེ་ད་དགོཔ་མིན་ནུག། ཏེ་ད་ཁག་ཆེ་ཤོས་ཆེ་ཤོས་དེ་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ནཱ་ལས་ཀྱི་ཏཱ་ར་ཡ་ཎ་གི་དམིགས་ཡུལ་འདི་ཏེ་དོན་འགྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ཎ་གིས་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་ནུ་མ་ད་ཕུ་ལས་དེ་སྦེ་ཕྱག་ཞུ་དགོཔ་མེད་མི་གི་ དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། Residents fondly recalled that visit as a turning point for the community. Since then, under Her Majesty's guidance and Tarayana Foundation's efforts, Metakha village has seen steady development from the construction of homes to improvements in water access, education, and agricultural support. The people expressed deep gratitude for the continued support that has transformed their lives over the years. Our Gewog was least developed, but after the visit of Her Majesty many years ago, the Gewog and its people have developed a lot. Things began to change and improve, including our school. We are very happy to see Her Majesty today. We are really thankful and I feel so blessed to get this opportunity. The Tarayana Foundation has constructed houses for over 32 households. Moreover, the foundation has helped us with securing enough water in all our five gewogs, and currently they are supporting us with electric fence. གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ཡང་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། With heartfelt gratitude for Her Majesty, local leaders and community members expressed their deep appreciation and reaffirmed their commitment to work harder and strive for a better future. During the visit, Her Majesty also granted an audience to the students of Metakha Primary School, encouraging them to grow into disciplined, responsible, and compassionate individuals. Later, Her Majesty visited the home of one of the housing beneficiaries. En route to Metakha, Her Majesty granted an audience to the students and faculty of Gedu College of Business Studies and Tarayana Club members from Arikha Middle Secondary School. Her Majesty also met with the people of Geling Gewog on the way. And on Her Majesty's travel to Phuentsholing from Metakha, Her Majesty met with the people of Dungna and Lokchina Gewogs. The tour concluded today with an audience granted to the students and teachers of Kamji Central School. For Kinley Dem in Chukha, Sonam Pem for BBS News. Delays in fund disbursement, poor public awareness, key sectoral exclusions, and limited loan access dominated the National Assembly's public hearing on the 15 billion ngultrum Economic Stimulus Program, ESP, held recently. The public hearing conducted by the Economic and Finance Committee of the National Assembly raised critical questions about the program's overall effectiveness and fairness in reaching its intended beneficiaries on the ground. The 15 billion ngultrum ESP, designed to provide short-term loans and long-term support to businesses affected by COVID-19, has allocated over 5 billion ngultrum for concessional loans and interest subsidies, while nearly 10 billion has been set aside for longer-term initiatives such as tourism promotion and artisan support. However, Member of Parliament of Mongar constituency in Mongar questioned the long-term funds, highlighting overlaps with the 13th Five-Year Plan's economic programs. ང་བཅས་ར་རྫོང་ཁག་ཁལ་གཅིག་ནང་འགྱོ་བལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན། People are asking why 9.7 billion ngultrum has been set aside in addition to the 80 billion already allocated for economic programs under the 13th plan. They feel that if this amount were provided directly as loans, it would benefit a wider section of the population. So the question being raised is, are there any chances this could happen? ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། In response, Director Tsencho of the Prime Minister's Office clarified that the 9.7 billion ngultrum under the Economic Stimulus Program is intended for long-term programs aimed at creating an enabling environment for economic recovery. He emphasized that the goal is to build the right ecosystem for loan recipients and businesses to thrive rather than simply disbursing the funds as direct loans. Limited sectoral inclusion also emerged as a critical issue. While ESP focuses on agriculture, production, and manufacturing, several stakeholders, including the Bhutan Chamber of Commerce and Industry, called for broader coverage, highlighting that the pandemic has affected a wider range of industries, especially for trading sector. The Ministry of Finance defended the sector priorities, emphasizing the importance of job creation and production. It's a stimulus plan, not a bailout plan ལགས། སེ་ཀེནཌ་འདི་ཊེ་ཌིང་སེཀ་ཊར་འདི་ག་ཅི་སྦེ་མ་བཙུགསཔ་སྨོ་ཟེར་བ་ཅིན་ལགས། ཊེ་ཌིང་སེཀ་ཊར། The ESP is a stimulus plan, not a bailout package. While the trading sector is important, it was not included because from an overall economic perspective, it offers low value addition to the domestic productivity. Employment generation in the trading sector is relatively limited compared to sectors like agriculture, production and manufacturing. ཇེ་ནེ་རེ་ཤཱན་གྱི་ཐོག་ཁ་ལས་བལྟ་རུང་ར་ཨེམ་པོལོའི་མེནཊ་ཇེ་ནེ་རེ་ཤཱན་ཁེ་ཕན་འདི་ཊེ་ཌིང་སེཀ་ཊར་ནང་ལུ་ལི་མི་ཊེཌ་ཡོད་ལགས། Public awareness and financial literacy gaps were repeatedly cited as barriers to effective uptake and repayment of ESP loans. Radhi Sakteng MP Tashi Tenzin emphasized that despite the government's efforts to conduct online awareness campaigns and train Gewog officials, nearly 26,000 farmers reportedly struggle with loan repayments. To this, Governor Dasho Penjo assured that the central bank is in talks with financial institutions to ensure they understand the real challenges faced by business entities in the post-pandemic context. དངུལ་ལས་ཀྱི་ཡོན་ཏན་མེད་འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གི་ལག་བཙུགས་ཏེ་རྫོང་ཁག་ཁེ། We have been providing financial literacy across the country, but just having knowledge isn't enough. We need to work together by not only educating people, but also by ensuring their ideas are supported by banks and backed by the government. དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། On the possibility of a second round of ESP lending, the ESP steering committee said another round could be considered once current loans are recovered. The Economic and Finance Committee will compile a detailed report outlining its findings and recommendations, which will be presented during the upcoming parliament session. The economic stimulus program is part of the government's election campaign pledges to revive the country's COVID-19 pandemic affected economy. Tashi Dekar, BBS News. As of Wednesday, over 800 million ngultrum economic stimulus program loans have been disbursed to over 1,200 applicants nationwide. The Bhutan Development Bank Limited received close to 4,000 applications for ESP loans, out of which nearly 1,200 applications were declined and close to 1,500 applications were approved. Chhukha, Thimphu and Samtse are districts with the highest ESP loan applicants. Moreover, Chhukha also has the highest number of approved applications at nearly 180 out of almost 520 applications. Similarly, Trashigang has the second highest approved applications at more than 150 out of almost 300 submissions. The district has disbursed loans amounting to 50 million ngultrum and rejected around 45 applications. According to BDBL officials of Trashigang, some applications were rejected because of repetitive loan proposals from their earlier activities, unclear project proposals, and incomplete documentation. ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ། Firstly, the applications got rejected as farmers do not have a good credit history record with our bank. Most farmers have availed loan from us before which were not recovered, so we have to reject such applications. གཉིས་པ་དེ་ག་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། The agriculture and livestock sector received the highest number of ESP loan applications at nearly 3,250 applications. Of this, over 1,250 applications were approved. A total of 500 million ngultrum has been allocated to support this sector under the economic stimulus program. In terms of amount, medium-scale businesses in the production and manufacturing sector accounts for the highest loan amount approved, crossing 1 billion ngultrum. The sector also received the largest share of the ESP fund allocation with 1.8 billion ngultrum. According to the ESP Secretariat Office, they carry out monitoring and evaluation with Bhutan Development Bank Limited to ensure that the loan is not misused. ད་ཡིག་ཆ་འདི་ཚུ་ལེན་བསྡུ་ལེན་འབད་དེ་ལས་ཕའི་ནན་ཤལ་ཝའི་བི་ལི་ཊི། It is the responsibility of BDBL. Firstly, they have to assess financial viability, and when they give a loan, they do not give the amount at once. They give it in phase upon monitoring the project and assessing its progress. ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། The economic stimulus program was launched in May 2024 with a budget of 15 billion ngultrum funded by the Government of India. The program aims to support Bhutan's economic recovery from the impacts of the COVID-19 pandemic. For Sangay Chezom and Sonam Dargay, Deki Lhazom for BBS News. The opposition party urged the government to reconsider its decision to bring back Class 10 cutoff point, calling it outdated and harmful to students. They say schools already have a retention system and the move could push more youth out of education too soon. The letter justifies that public schools can take over 8,000 students in Class 11, but only around 6,000 are enrolled now, and the number is likely to drop further. The opposition also warned it may disrupt participation in the Gyalsung National Service Program. Cutoff basically is going to determine by the number of seats available in higher secondary school. But at this moment, I think is not a crisis with the seats in higher secondary school. Even there are seven schools with higher secondary school, but they could not even start, or rather there wasn't any students. There are pros and cons. After completing class 12, the students, they have to go to Gyalsung National Service. And then in that, I think if that particular child is being screened out in the cutoff, I think that child is going to somehow miss that opportunity, or there is chances that the child might not even participate after attaining 18 years. Is the media in Bhutan facing significant challenges? In April this year, the Journalists Association of Bhutan surveyed 80% of registered journalists, and the report is alarming. Nearly 90% rated the media environment as average or poor. Financial collapse, legal blind spots, bureaucratic roadblocks, and creeping self-censorship are attributed to weakening independent reporting nationwide. The findings reveal a complex web of challenges. Advertising revenues have collapsed and tighter government procurement rules have choked off essential funding, forcing even state outlets to shut down more than half of their regional offices. We do not receive any form of government subsidy, you know. In fact, you know, the last government subsidy that Kuensel received was in 1998, you know. So since then, you know, the government stopped, you know, providing subsidy to Kuensel. So that means Kuensel has been operating, you know, as an autonomous, independent, you know, a news organization, you know, depending on, you know, ad revenue and then printing revenue. According to the report, the financial squeeze has also driven many reporters out of the profession, leaving those who remain grappling with low pay, shrinking teams, and the constant fear of stepping out of line. More than 80% of the respondents admit to self-censoring sensitive stories to avoid legal risks or management disapproval. Post 2008, the media landscape was very vibrant for a few years, but due to a series of austerity measures, especially from all the governments till date, I think that has really impacted the media because it has shrunk the media, you know. And post-democracy, every democratic institution has done well. But the only important institution that has not done well and has gone in the reverse direction is the media. Moreover, in nearly half of the country's newsrooms, the roles of CEO and editor-in-chief are held by the same person, raising concerns about conflict of interest. Adding to the strain, Bhutan still lacks a Right to Information Act. 90% of the survey respondents called this omission a glaring gap. Journalists report spending weeks chasing data through informal channels or hitting bureaucratic dead ends. One main challenge that journalists in Bhutan face is the fear that civil servants have when they give out information to reporters, because when giving out information, they think that they might end up losing their job or they'll be obviously questioned by their superior. So the bureaucratic process that is in place for reporters to follow to get information from ministries is such a hassle right now. Recently, I did this news and I had to contact a department in one of the ministries. So I had the person's personal number, so I called him. I also sent him a message, but he wouldn't respond. So that's why I routed it through a proper channel. I contacted the ministry's media focal. That person still didn't responded to my emails. So this is some of the reasons why our news, we can't provide timely news to our audience. On the other hand, The dissolution of the Independent Media Council in 2023 removed the one body that is charged with upholding journalistic standards and protecting reporters, a move that many fear has only deepened media vulnerability. Yet, amid the turmoil, a remarkable 83% of Bhutanese journalists say they remain committed to their work. Journalists are calling for four straightforward fixes: a right to information law, an independent press council, stronger legal protections, and a dedicated media fund to keep newsrooms alive and watchdogs vigilant. Without them, Bhutan risks silencing its own media and weakening the very democracy it serves. Namgay Dem, BBS News. The government will be replacing the Bhutan Integrated Taxation System, or BITS, with a new system, but with the same name. The new system is almost ready to implement the goods and services tax. Though the GST Act came into being in 2020, its implementation was delayed due to the pandemic and technical issues with the earlier Bhutan Integrated Taxation System. It was revealed in a press conference for the upcoming National Assembly today. BITS, Bhutan Integrated The Bhutan Integrated Taxation System was developed, spending 119 million ngultrum. A new tax system is being developed. Nothing concrete came out of the earlier system. The GST was introduced as a reform to modernize and simplify Bhutan's tax system, aiming to create a more streamlined process for businesses and consumers. The GST was endorsed by the previous government. However, if it is implemented in its current form, it may lead to certain challenges under present circumstances. Therefore, we'll be deliberating on the matter on the 27th of this month. The parliament will begin this Friday and end on 3rd July. Kinzang Lhaden for BBS News. That is all we have for the week. Thank you for joining us. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་ཐོག་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནེ་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད། རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་འབྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ཉེན་སྲུང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. The Bhutan Telecom Limited invites e-tenders from eligible firms for the supply of solar panel with structure and accessories. E-tenders must be submitted online on 10th of June 2025 before 11 a.m., and it will be opened on the same day at 2 p.m. Hard copy of EMD must be submitted at the nearest Bhutan Telecom office. For details, please visit www.tender.bt or email at procurement@bt.bt. The Druk Air announces that the written examination for the post of trainee engineer will be held on 28th May 2025, and the selection interview for the post of associate GSE officer is scheduled on 29 May 2025. All candidates are required to present their citizenship identity card and original copies of all relevant documents for verification at the time of the interview. Failure to do so will result in disqualification from the selection process. Please visit www.drukair.com.bt for venue, time, and other details. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome. I am Mishi Gyaltsuen with the latest news from the BBS. In our top stories, Druk Green Power Corporation and PTC India sign MOU for new hydropower project. Record number of female filmmakers participate in this year's Bioskop Tshechu. And Bhutan Paralympic Festival draws more than 300 SEN students celebrating inclusion through sports. Now the details. The construction of a hydropower project with a capacity of 100 to 150 megawatts is set to begin by the end of next year. Towards this, the Druk Green Power Corporation signed a memorandum of understanding with PTC India Limited in the capital yesterday. This collaboration will also contribute to Bhutan's goal of achieving 25,000 megawatts of generation capacity by 2040. The hydropower project will be finalized within the next 3 months. PTC India Limited has been a key partner in Bhutan's power sector. The new MOU is expected to further strengthen the energy trade relationship between DGPC and PTC spanning over 25 years. It will also support both the export of surplus electricity from Bhutan to India and the recent import of power during winter months. With the recent number of industries that have come up and our commitment and the requirement of the Gelephu Mindfulness City for electricity, we are looking at a huge jump in domestic demand, which will go by 2040 up to about 4,500 megawatts. The managing director added that to meet the growing demand, Bhutan is focusing on two major ways: investing in solar energy and opening the power sector to foreign direct investment. These MOUs are a first stepping stone to get projects started. So for most of the projects that we are doing just now, we have signed with the Adanis, the Tata Power, today with PTC India, the GMR, Ambanis. We have signed quite a lot of MOUs, about 12,000 or 13,000 megawatts worth of MOUs just now. He further added that the next step is to begin on-site construction. This MOU sets the foundation for enhanced Bhutan-India energy collaboration and reinforces DGPC's commitment to building expertise and capacity in Bhutan's hydropower sector through such partnerships. Kinzang Lhaden, BBS News. A fire destroyed a temple at Tsodarlang Punyey in Dzomi Gewog, Punakha early this morning. According to police, while the fire was brought under control, the temple lost most of its sacred relics and religious items. The cause of the fire is not known. Sources say the temple was constructed in 1975 as a retreat shelter. The temple went under reconstruction in 2012 after it was damaged by a forest fire in 2009. The National Centre for Hydrology and Meteorology is forecasting a normal amount of rainfall this monsoon season, along with slightly hotter temperatures than usual. Normal here means the average rainfall over the past 28 years, starting from 1996. The forecast was presented during the 11th National Climate Outlook Forum yesterday. According to the center, more than 70% of annual rainfall happens between June and September. This year's forecast, based on four different sources, including scientific models and global predictions, show that we can expect slightly hotter days and warmer nights during the monsoon season. It's very much advisable that we remind the public that during the monsoon season we have some disaster-related events such as the roadblocks. We will see rivers getting big. We'll also anticipate landslides and flash floods. So our advice right now is that even if it's going to be a normal monsoon, we will have some activities like this during this monsoon period. The monsoon temperature in the country have been steadily rising since 2029. Similarly, Pangri Zampa's astrological forecast also points to more intense rain and heat this year. It even warns of possible hailstorms and windstorms during the harvest season. ད་ད་རིས་ནཱ་ལས་གནམ་གཤིས་རིག་པ་ནང་ལས་ཁྱབ་བསྒྲགས་གནང་མི་འདི་དང་ཏེ་ང་བཅས་ Similar to the scientific forecast, astrology predicts normal rainfall this year in Bhutan. ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཆ་སྙོམས་ཏོག་ཏོ་སྦེ་ཏེ་ཆར་ཆུ་འདི་རན་ཏོག་ཏོ་འདུག་ཟེར་ཞུ་ནི། He added that astrological forecast is based on Datho, a traditional guide used by astrologers. Meanwhile, the center says both heat and rainfall are expected to keep increasing until the year 2100, especially in the north, west, northwest, and southwestern regions. Singye Dema, BBS News. This year's edition of Beskop Tshechu has recorded the highest ever participation of female filmmakers. Out of 16 entries, seven are women. This is an increase from just one or two female participants in the past years. Their films explore bold and deeply personal themes, including disability, gender, sports, identity, and social change. The four-day event began yesterday. What makes this year's Beskop Tshechu even more remarkable is that most of the participating female filmmakers are college students. Many of them are competing with their very first films, ranging from fiction to documentary. I feel very happy to have participated in Beskop Tshechu. As a girl, having access to such opportunities and platforms is really meaningful. I hope we can inspire other women out there who are passionate and want to take part in the future. I personally think that the participation of women directors in producing film is being a very crucial part in Bhutan, because it is giving voices to the women of Bhutan and also raising the voices of those unheard. Most of these female filmmakers highlighted how important representation and inclusion are in the film industry. In the future, I would love to see many multiple as well as accurate depictions of not only women, but also those of underrepresented voices, especially on mainstream media. And in terms of mainstream media, not only on screen, but also behind the cameras. According to Dechen Roder, the co-founder of Beskop Tshechu, one reason for the rise in female participation could be the visibility and recognition that previous female filmmakers have received. Beskop Tshechu is a non-profit festival held every year since its launch in 2011. It is the only documentary, animation and short film festival in the country dedicated to promoting creative filmmaking and visual arts through film screenings, awards and events. The festival is organized by a committee of volunteer filmmakers and artists dedicated to promoting creative filmmaking in the country. As the festival continues over the next three days, all eyes will be on the screen. But perhaps the most powerful stories are not just in the films being shown, but also in the lives of the women who are finally sharing them. For Kinley Bidha, this is Sonam Pem for BBS News. In the remote village of Zhushidingkha in Chukha, the sounds of everyday life are fading. With most of the younger population gone and only the elderly remaining, fears are growing that the village may soon be abandoned entirely. Residents are now calling for urgent improvements to road access, hoping to reconnect their community before it's too late. Zhushidingkha is one of the most remote villages in Sampheiling Gewog, located more than 5 kilometers downhill from the Pasakha-Manitar road. The access road, constructed over 5 years ago in phases due to the steep and challenging terrain, has provided a vital lifeline to the community. While villagers express gratitude for the road, they say its steep gradient remains a major obstacle, with most vehicles struggling to climb the slope. This ongoing difficulty in accessibility, residents fear, could accelerate the outmigration of the remaining population from the village. གཡུས་ཁར་སྡོད་མི། With poor road accessibility, young people have already moved out of the village in search of better opportunities. Only the elderly are left here, and it is becoming increasingly challenging. We cannot even cultivate paddy due to lack of sufficient irrigation water. Growing vegetables is also difficult because we don't have proper road access. It is not just the monsoon that causes problems. Some stretches of the road are extremely steep. It becomes risky as vehicles struggle to climb uphill, and we often have to come together to pull them up using ropes. Residents from neighboring villages have also expressed the need for improved road access, as Zhuji Dingkhar is home to the only temple in the entire Gewog. For any religious ceremonies or spiritual gatherings, people from various villages must travel to this temple. ལམ་འདི་ཨ་ནི་ཨ་ཙི་ལེགས་ཤོམ་སྦེ་བཟོ་ད་པ་ཅིན་དམ་ཅིག་གི་ནང་ཁོང་གོམ་པ་བརྒྱད་དགུ་ཅིག་ཡོད་ལགས། ཏེ་ཨ་ནི་ལུ་ཕན་ཐོགས་ནི་ཨིན་པས། ཏེ་གཉིས་པ་ལུ་ If the road is improved, it would be a great help for the people in the village. The only temple under Sampheling Gewog is here, and poor accessibility makes it difficult to take care of it. Carrying loads and walking long distances is hard, especially with so few people left. ཏེ་ཁོང་མི་སེར་ཚུ་ལུ་ཨ་ཙི་ཅིག་སྦུངམ་ཆ་སྦེ་ཏེ་ནཱ་གོམ་པ་འདི་ཉུང་སུ་ཅིག་སྦེ་ཏེ་ཡར་ལས་མར་ལམ་ཐག་འདི་རིང་སུ་ཅིག་སྦེ། According to the Phuentsholing Dungkhag officials, routine maintenance works are carried out. However, officials said reworking the road may not be possible as there is no option given the difficult terrain, which offers little room for alternative routes or major upgrades. For Kinley Dem in Chukha, this is Sangay Dema for BBS News. Access to early childhood care and development centers has proven to significantly impact children's physical, cognitive, social and emotional growth. In Umling Gewog's Tashithang village in Sarpang, the once unutilized ECCD center is now fully operational and buzzing with activities thanks to the appointment of a facilitator. Both parents and children are happy with the change. Just 2 years ago, parents had to travel over 2 hours every day to reach the nearest ECCD center near Umling Middle Secondary School to drop off and pick up the children. With the ECCD center now up and running since last year, parents no longer have to travel far and can focus on their farming and other household chores. The establishment of an ECCD center at Tashithang Chiwog has made a big difference. Earlier, especially during the rainy season, it was difficult to take our children to the distant center. Now that it's nearby, it's easier for parents to drop off their children and return to farm work. Having the ECCD close to our homes is convenient. Children no longer have to walk long distances and can start learning right in the community. The ECCD facilitator said enrollment is slow, with only eight children attending. Although the center is meant for children aged 3 to 5, she has enrolled those who are 2.5 year old due to the small number. ད་ལྟོ་གཅེས་སྐྱོང་ལྟེ་བ་འདི་གསརཔ་སྦེ་འབདཝ་ད་ལུ་ཏེ་ད་ལྟོ་ཐོན་ཁུངས་འདི་ཚུ་འདི་ང་བཅས་ཀྱིས་ཚར་གཅིག་གུ་ཏེ་ཨ་ལུ་ལུ་རྩེདམོ་རྩེ་ནི། Since the ECCD center started operating recently, we still need outdoor play facilities. I have been procuring them since last year with some support from the parents. This year, the Gewog administration has assured funding to provide outdoor play equipment such as a slide for all the ECCD centers in the Gewog. འདི་ཚུ་ད་ང་བཅས་ཀྱིས་སྦུག་ལས་སི་ལའིཌ་འདྲཝ་ཏེ་ར་བར་གྱི་འོང་མི་སྦུག་ལས་ཏེ་ནངས་པ་སྟབས་བདེ་ཏོག་ཏོ་ཨ་ལུ་རྩེ་ནི་གི། The Tashithang ECCD center was constructed in 2021 at a cost of 600,000 ngultrum with funding support from the Global Partnership for Education project. Sarpang has around 25 government ECCD centers and seven privately run centers. With continued community support and government backing, the center is expected to strengthen early learning in the Gewog. For Karma Wangdi in Sarpang, Sonam Pem for BBS News. And in sports, the Bhutan Paralympic Festival brought together hundreds of students with special needs, volunteers and families from across the country. The one-day event highlighted the power of sports to empower, connect and inspire. Her Royal Highness Princess Euphelma Choden Wangchuck graced the festival today. Laughter, cheers and determination filled the air as Bhutan hosted its largest ever Para Sports Festival. Over 300 students from special educational needs schools and more than 100 volunteers came together in a vibrant celebration of inclusion. We have over 600 students, volunteers and parents here with us today, and we are trying to introduce them to a lot of new sports. The festival provided an opportunity for students to try out a variety of para sports, many for the first time, boosting their confidence and building lifelong skills. I was first excited and my dream was to find someone that can help us. So I learned here that we are not only disabled, but we have a potential to make our own future. I want to attend again in next year so that I can learn more. Because of this, we can have new skill to ourselves. But the event was not just about sports. It was a showcase of talent and creativity. Art and craft exhibitions by SEN students offered a glimpse into their unique perspectives. Winners of an art and essay competition on the theme Para Sports in Action were also honored with certificates. སྤྱིར་བཏང་འབད་བ་ཅིན་ད་ལྟོ་མི་སྡེ་ནང་ལས་ཕར་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་ལུ་ག་ཏེ་ལས་འབད་དེ་ར་འབད་རུང་ཨ་ནི་བཟུམ་གྱི། Generally, opportunities for children with special needs do exist, but they are limited. A festival specifically designed for them provides a valuable platform and are incredibly beneficial. ང་བཅས་ཀྱིས་བལྟ་བ་ད་འདི་ཨ་ལོ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་གོ་སྐབས་སྦོམ་སྦེ་ཐོབ་སྦེ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ཨིན། The day also marked the official launch of the Bhutan Paralympic Committee's new website, www.bhutanparalympiccommittee.org, a step toward greater visibility and resources for para sports across the country. As para sports gain momentum in Bhutan, this festival is more than just a one-day event. It is a movement for inclusion, equality, and empowerment. For many of these students, it's the beginning of a journey where ability, not disability, takes the spotlight. For Kinley Bidha, this is Kinzang Lhaden for BBS News. A reminder of our headlines. Druk Green Power Corporation and PTC India sign MOU for new hydropower project. Record number of female filmmakers participate in this year's Beskop Tshechu. And Bhutan Paralympic Festival draws more than 300 SEN students celebrating inclusion through sports. In the weather, mostly cloudy to cloudy weather with light to moderate rain is expected over the country with thunderstorms at isolated places during the next three days. And that brings us to the end of the news. Catch all our stories on our website and social media platforms. Thank you for joining. Take care. ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མས་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མས་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་སུ་ར་བེངཀ་ནང་འགྱོ་རེ་ཀའུནཊ་ཨོ་པཱན་འབད་སེམས་འབད་ནི་ཙམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000་ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 0272 or visit our office located at Chubachu, Thimphu. The Bhutan Telecom Limited invites e-tenders from eligible firms for the supply of solar panel with structure and accessories. E-tenders must be submitted online on 10th of June 2025 before 11 a.m., and it will be opened on the same day at 2 p.m. Hard copy of EMD must be submitted at the nearest Bhutan Telecom office. For details, please visit www.tender.bt or email at procurement@bt.bt. The Druk Air announces that the written examination for the post of trainee engineer will be held on 28th May 2025, and the selection interview for the post of associate GSE officer is scheduled on 29 May 2025. All candidates are required to present their citizenship identity card and original copies of all relevant documents for verification at the time of the interview. Failure to do so will result in disqualification from the selection process. Please visit www.drukair.com.bt for venue, time, and other details. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD Sign In button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. Kuzuzangpo, welcome to Bhutan This Week, our weekly news magazine program with me, Kinzang Lhaden. Our top stories the past week. His Majesty the King meets with people owning homes and businesses within area identified for GMC Airport. Eight spiritual projects in GMC receive royal kasho. Her Majesty Queen Mother Dorji Wangmo Wangchuck wraps up Chukha visit as Tarayana Foundation's grassroots efforts continue. His Majesty the King visited Gelephu accompanied by the Governor of GMC and GMC officials to meet with the people with homes and businesses within the area identified for the GMC airport who have begun the process of relocating to new spaces. His Majesty the King visited families who have now been relocated with the support of the GMC to hear any grievances they may have and ensure that they do not have any difficulties in the process of moving, settling and running their businesses. His Majesty also visited several sites identified for development under GMC, including those for the Gelephu Chhoeten and Gyalnge Lhakhang, as well as lots to be developed for founding residence, resorts and golf course. Sangay Chezom for BBS News. His Majesty the King granted Royal Kasho, sacred royal edicts, for eight spiritual projects under the Gelephu Mindfulness City Administration last Monday. These Kasho were formally handed over in a traditional ceremony at Semtokha Dzong, led by Gyalpoi Zimbe Dasho Ugyen Namgyal on Saturday. A royal kasho is a formal edict issued by His Majesty the King to endorse major national, cultural or spiritual initiatives. In this context, it serves as a sacred decree recognizing and authorizing the spiritual projects. The eight projects that received the Royal Kasho are Gelephu Dzong, Tashi Goma Chhoeten, Barchok Kuensel Chhoeten, Vajrakilaya Research Center, Kurukulle Center, Kezar Donga Shedrup Ling, Kanjur Labyrinth, and Gyalnge Nekhang. In addition, construction will begin immediately on the Gelephu Chhoeten and the Guru Nangtse Zolnoi Lhakhang, two royal projects initiated by His Majesty the King. With these 10 sacred projects now underway, Gelephu Mindfulness City takes its first steps towards becoming a place where spiritual depth, cultural integrity, and contemporary aspirations coexist in harmony. Over 15 additional initiatives are currently in development, with more expected as plans are finalized and aligned with the city's overarching vision. Sangay Chezong for BBS News. Over the past two decades, the Tarayana Foundation has transformed the lives of more than 300,000 Bhutanese across rural communities. Committed to the vision of self-sufficiency for every Bhutanese, the organization continues its grassroots efforts under the leadership of its founding president, Her Majesty Queen Mother Dorji Wangmo Wangchuck. In continued commitment, Her Majesty recently made a monitoring visit to the remote gewogs of Methakha and Lokchina in Chhukha. Her Majesty Queen Mother Dorji Wangmo Wangchuck inaugurated a newly constructed 25,000 litre water reservoir at Gyanpate village in Methakha yesterday. It is a significant step towards enhancing water security for the community. The reservoir is one of several initiatives by the Tarayana Foundation in Methakha Gewog aimed at improving the lives of the villagers. Following the inauguration, Her Majesty met with the people of Methakha, rekindling a bond first forged nearly 19 years ago during Her Majesty's earlier visit, then made entirely on foot. ཅིག་ཏཱ་ར་ཡ་ཎ་གིས་མི་སེར་གྱི་རྒྱབ་སྐྱོར་ག་དེ་སྦེ་ཞུ་ཡི་ན་འདི་ལྟ་དགོཔ་མིན་ནུག། འདི་ད་ཁག་ཆེ་ཤོས་ཆེ་ཤོས་འདི་ར་མི་སེར་ལུ་ཕན་ཐོགས་ནི་ཡོད་པ་ཅིན་ཏེ་དེ་ལས་ང་བཅས་ཀྱི་ང་རའི་གི་ཏཱ་ར་ཡ་ཎ་གི་དམིགས་ཡུལ་འདི་ཏེ་དོན་གྲུབ་མས། ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏཱ་ར་ཡ་ཎ་གིས་ད་ལྟོ་ཕྱག་ཞུ་དོ་བཟུམ་སྦེ་ལོག་ཤུལ་ལས་ཕུ་ནུ་མ་བཏབ་ལས་དེ་སྦེ་ཕྱག་ཞུ་དགོཔ་མེད་པའི་གི་དུས་ཚོད་ཅིག་གུ་ཐོན་བཅུག་ཟེར་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་འདི་ང་རའི་ཁ་ཐུག་ལས་སྨོན་ལམ་འདི་ཨ་ནི། Residents fondly recalled that visit as a turning point for the community. Since then, under Her Majesty's guidance and Tarayana Foundation's efforts, Methakha village has seen steady development, from the construction of homes to improvements in water access, education, and agricultural support. The people expressed deep gratitude for the continued support that has transformed their lives over the years. Our gewog was least developed, but after the visit of Her Majesty many years ago, the gewog and its people have developed a lot. Things began to change and improve, including our school. We are very happy to see Her Majesty today. We are really thankful, and I feel so blessed to get this opportunity. The Tarayana Foundation has constructed houses for over 32 households. Moreover, the foundation has helped us with securing enough water in all our five gewogs, and currently they are supporting us with electric fence. གློག་མེ་རོགས་ཀྱི་རྒྱབ་སྐྱོར་འདི་ཚུ་ད་ལྟོ་འབད་ག་ར་ཡོད་ཟེར་ཞུ་ནི་ལགས། With heartfelt gratitude for Her Majesty, local leaders and community members expressed their deep appreciation and reaffirmed their commitment to work harder and strive for a better future. During the visit, Her Majesty also granted an audience to the students of Methakha Primary School, encouraging them to grow into disciplined, responsible, and compassionate individuals. Later, Her Majesty visited the home of one of the housing beneficiaries. En route to Methakha, Her Majesty granted an audience to the students and faculty of Gedu College of Business Studies and Tarayana Club members from Arikha Middle Secondary School. Her Majesty also met with the people of Gelling Gewog on the way. And on Her Majesty's travel to Phuentsholing from Methakha, Her Majesty met with the people of Dungna and Lokchina Gewogs. The tour concluded today with an audience granted to the students and teachers of Gamji Central School. For Kinley Dem in Chhukha, Sonam Pem for BBS News. Delays in fund disbursement, poor public awareness, key sectoral exclusions, and limited loan access dominated the National Assembly's public hearing on the 15 billion ngultrum Economic Stimulus Program, ESP, held recently. The public hearing conducted by the Economic and Finance Committee of the National Assembly raised critical questions about the program's overall effectiveness and fairness in reaching its intended beneficiaries on the ground. The 15 billion ngultrum ESP, designed to provide short-term loans and long-term support to businesses affected by COVID-19, has allocated over 5 billion ngultrum for concessional loans and interest subsidies, while nearly 10 billion has been set aside for longer-term initiatives such as tourism promotion and artisan support. However, Member of Parliament of Mongar constituency in Mongar questioned the long-term funds, highlighting overlaps with the 13th Five-Year Plan's economic programs. ང་བཅས་ར་རྫོང་ཁག་ཁལ་གཅིག་ནང་འགྱོ་ལྟ་བའི་སྒང་ལས་ལགས། མི་མང་ཤོས་ཀྱིས་ར་ག་ཅི་གསུངམ་སྨོ་ཟེར་བ་ཅིན། People are asking why 9.7 billion ngultrum has been set aside in addition to the 80 billion already allocated for economic programs under the 13th plan. They feel that if this amount were provided directly as loans, it would benefit a wider section of the population. So the question being raised is, are there any chances this could happen? ཏེ་ཨ་ནི་གོ་སྐབས་ཡོད་ག་མེད་ག་ཟེར་ཁོང་གིས་ཨ་ནི་དྲི་བ་ཅིག་བཀོད་དེ་ཟེར་ཞུ་ནི་སྦེ་ཨིན་ལགས། In response, Director Tsencho of the Prime Minister's Office clarified that the 9.7 billion ngultrum under the Economic Stimulus Program is intended for long-term programs aimed at creating an enabling environment for economic recovery. He emphasized that the goal is to build the right ecosystem for loan recipients and businesses to thrive rather than simply disbursing the funds as direct loans. Limited sectoral inclusion also emerged as a critical issue. While ESP focuses on agriculture, production and manufacturing, several stakeholders, including the Bhutan Chamber of Commerce and Industry, called for broader coverage, highlighting that the pandemic has affected a wider range of industries, especially for trading sector. The Ministry of Finance defended the sector priorities, emphasizing the importance of job creation and production. It's a stimulus plan, not a bailout plan ལགས། Secondly, trading sector འདི་ག་ཅི་སྦེ་མ་ཚུདཔ་སྨོ་ཟེར་བ་ཅིན་ལགས། Trading sector The ESP is a stimulus plan, not a bailout package. While the trading sector is important, it was not included because from an overall economic perspective, it offers low value addition to the domestic productivity. Employment generation in the trading sector is relatively limited compared to sectors like agriculture, production and manufacturing. Generation གི་ཐོག་ཁ་ལས་བལྟ་རུང་ར་employment generation ཁེ་ཕན་འདི་trading sector ནང་ལུ་limited ཡོད་ལགས། Public awareness and financial literacy gaps were repeatedly cited as barriers to effective uptake and repayment of ESP loans. Radhi Sakteng MP Tashi Tenzin emphasized that despite the government's efforts to conduct online awareness campaigns and train Gewog officials, nearly 26,000 farmers reportedly struggle with loan repayments. To this, Governor Dasho Penjo assured that the central bank is in talks with financial institutions to ensure they understand the real challenges faced by business entities in the post-pandemic context. དངུལ་ལས་ཀྱི་ཡོན་ཏན་མེད། འདི་རུ་ང་བཅས་ཕུལ་ཕུལ་ས་རེ་ཞུ་ནི་མེད་ལགས། ངོ་ར་གིས་ར་ལག་བཙུགས་ཏེ་རྫོང་ཁག་ཁེ། We have been providing financial literacy across the country, but just having knowledge isn't enough. We need to work together by not only educating people, but also by ensuring their ideas are supported by banks and backed by the government. དངུལ་ཁང་ཁ་ཐུག་ལས་རྒྱབ་སྐྱོར་འབད། གཞུང་གི་ཁ་ཐུག་ལས་རྒྱབ་སྐྱོར་འབད། On the possibility of a second round of ESP lending, the ESP steering committee said another round could be considered once current loans are recovered. The Economic and Finance Committee will compile a detailed report outlining its findings and recommendations, which will be presented during the upcoming parliament session. The economic stimulus program is part of the government's election campaign pledges to revive the country's COVID-19 pandemic affected economy. Tashi Dekar, BBS News. As of Wednesday, over 800 million ngultrum economic stimulus program loans have been disbursed to over 1,200 applicants nationwide. The Bhutan Development Bank Limited received close to 4,000 applications for ESP loans, out of which nearly 1,200 applications were declined and close to 1,500 applications were approved. Chhukha, Thimphu and Samtse are districts with the highest ESP loan applicants. Moreover, Chhukha also has the highest number of approved applications at nearly 180 out of almost 520 applications. Similarly, Trashigang has the second highest approved applications at more than 150 out of almost 300 submissions. The district has disbursed loans amounting to 50 million ngultrum and rejected around 45 applications. According to BDBL officials of Trashigang, some applications were rejected because of repetitive loan proposals from their earlier activities, unclear project proposals, and incomplete documentation. ཐོག་སྔོན་མ་གི་ཀེ་རེ་ཌིཊ་ཧིསི་ཊི་འདི་ལེགས་ཤོམ་མེད། ཨ་ནི་འབད་ནི་འདི་གིས་དང་པ། Firstly, the applications got rejected as farmers do not have a good credit history record with our bank. Most farmers have availed loan from us before which were not recovered, so we have to reject such applications. གཉིས་པ་ཐད་ཁར་ཨ་ནི་སྦེ་ད་ལ་ལུ་ཕྱིར་འབུལ་འབད་དགོཔ་ཐོན། The agriculture and livestock sector received the highest number of ESP loan applications at nearly 3,250 applications. Of this, over 1,250 applications were approved. A total of 500 million ngultrum has been allocated to support this sector under the economic stimulus program. In terms of amount, medium-scale businesses in the production and manufacturing sector accounts for the highest loan amount approved, crossing 1 billion ngultrum. The sector also received the largest share of the ESP fund allocation with 1.8 billion ngultrum. According to the ESP Secretariat Office, they carry out monitoring and evaluation with Bhutan Development Bank Limited to ensure that the loan is not misused. ད་ཡིག་ཆ་འདི་ཚུ་ལེན་བསྡུ་ལེན་འབད་དེ་ལས་ཕའི་ནན་ཤལ་ཝའི་བི་ལི་ཊི། It is the responsibility of BDBL. Firstly, they have to assess financial viability, and when they give a loan, they do not give the amount at once. They give it in phase upon monitoring the project and assessing its progress. ཕེསི་ཝའིསི་སྦེ་ལགས་ཊེན་ཆི་ཝའིསི་སྦེ་བྱིན་དོ་ཟེར་ཞུ་ནི་ལགས། The economic stimulus program was launched in May 2024 with a budget of 15 billion ngultrum funded by the Government of India. The program aims to support Bhutan's economic recovery from the impacts of the COVID-19 pandemic. For Sangay Chezom and Sonam Dargay, Deki Lhazom for BBS News. The opposition party urged the government to reconsider its decision to bring back Class 10 cutoff point, calling it outdated and harmful to students. They say schools already have a retention system and the move could push more youth out of education too soon. The letter justifies that public schools can take over 8,000 students in Class 11, but only around 6,000 are enrolled now, and the number is likely to drop further. The opposition also warned it may disrupt participation in the Gyalsung National Service Program. Cutoff basically is going to determine by the number of seats available in higher secondary school. But at this moment, I think is not a crisis with the seats in higher secondary school. Even there are seven schools with higher secondary school, but they could not even start, or rather there wasn't any students. There are pros and cons. After completing class 12, the students, they have to go to Gyalsung National Service. And then in that, I think if that particular child is being screened out in the cutoff, I think that child is going to somehow miss that opportunity, or there is chances that the child might not even participate after attaining 18 years. Is the media in Bhutan facing significant challenges? In April this year, the Journalists Association of Bhutan surveyed 80% of registered journalists, and the report is alarming. Nearly 90% rated the media environment as average or poor. Financial collapse, legal blind spots, bureaucratic roadblocks, and creeping self-censorship are attributed to weakening independent reporting nationwide. The findings reveal a complex web of challenges. Advertising revenues have collapsed and tighter government procurement rules have choked off essential funding, forcing even state outlets to shut down more than half of their regional offices. We do not receive any form of government subsidy, you know. In fact, you know, the last government subsidy that Kuensel received was in 1998, you know. So since then, you know, the government stopped, you know, providing subsidy to Kuensel. So that means Kuensel has been operating, you know, as an autonomous, independent, you know, a news organization, you know, depending on, you know, ad revenue and then printing revenue. According to the report, The financial squeeze has also driven many reporters out of the profession, leaving those who remain grappling with low pay, shrinking teams, and the constant fear of stepping out of line. More than 80% of the respondents admit to self-censoring sensitive stories to avoid legal risks or management disapproval. Post 2008, the media landscape was very vibrant for a few years, but due to a series of austerity measures, especially from all the governments till date, I think that has really impacted the media because it has shrunk the media, you know. And post-democracy, every democratic institution has done well. But the only important institution that has not done well and has gone in the reverse direction is the media. Moreover, in nearly half of the country's newsrooms, the roles of CEO and editor-in-chief are held by the same person, raising concerns about conflict of interest. Adding to the strain, Bhutan still lacks a Right to Information Act. 90% of the survey respondents called this omission a glaring gap. Journalists report spending weeks chasing data through informal channels or hitting bureaucratic dead ends. One main challenge that journalists in Bhutan face is the fear that civil servants have when they give out information to reporters, because when giving out information, they think that they might end up losing their job or they'll be obviously questioned by their superior. So the bureaucratic process that is in place for reporters to follow to get information from ministries is such a hassle right now. Recently, I did this news and I had to contact a department in one of the ministries. So I had the person's personal number, so I called him. I also sent him a message, but he wouldn't respond. So that's why I routed it through a proper channel. I contacted the ministry's media focal. That person still didn't responded to my emails. So this is some of the reasons why our news, we can't provide timely news to our audience. On the other hand, the dissolution of the Independent Media Council in 2023 removed the one body that is charged with upholding journalistic standards and protecting reporters, a move that many fear has only deepened media vulnerability. Yet amid the turmoil, a remarkable 83% of Bhutanese journalists say they remain committed to their work. Journalists are calling for four straightforward fixes: a right to information law, an independent press council, stronger legal protections, and a dedicated media fund to keep newsrooms alive and watchdogs vigilant. Without them, Bhutan risks silencing its own media and weakening the very democracy it serves. Namgay Dem, BBS News. The government will be replacing the Bhutan Integrated Taxation System, or BITS, with a new system, but with the same name. The new system is almost ready to implement the goods and services tax. Though the GST Act came into being in 2020, its implementation was delayed due to the pandemic and technical issues with the earlier Bhutan Integrated Taxation System. It was revealed in a press conference for the upcoming National Assembly today. BITS, Bhutan Integrated The Bhutan Integrated Taxation System was developed, spending 119 million ngultrum. A new tax system is being developed. Nothing concrete came out of the earlier system. The GST was introduced as a reform to modernize and simplify Bhutan's tax system, aiming to create a more streamlined process for businesses and consumers. The GST was endorsed by the previous government. However, if it is implemented in its current form, it may lead to certain challenges under present circumstances. Therefore, we'll be deliberating on the matter on the 27th of this month. The parliament will begin this Friday and end on 3rd July. Kinzang Lhaden for BBS News. That is all we have for the week. Thank you for joining us. In Bhutan, land is more than just property. It is heritage, livelihood, and security for generations. But for decades, land disputes, outdated records, and unclear ownership created uncertainty for many Bhutanese. The story of the NCRP began with the need for clarity in land records. Widespread disputes emerged especially after the new Satram compilation from 1985 to 2005, when excess land went unregistered and ancestral titles remained unresolved. མི་སེར་གྱི་བར་ན་མ་ཏོག་པུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་བྱོན། མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁ་རྐྱབ་སྟེ་སྦེ་ཏེ་མི་སེར་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་འདི། In 2007, His Majesty King Jigme Khesar Namgyel Wangchuck envisioned a transformative solution to these challenges. He initiated the National Cadastral Resurvey Program, NCRP, a historic effort to ensure justice, fairness, and peace of mind for every Bhutanese family. The NCRP was not just about maps and surveys, it was about people. His Majesty personally traveled across the country, listening to grievances and granting royal kidu, securing land ownership for thousands of families. མངའ་བདག་རིན་པོ་ཆེ་གིས་ང་བཅས་ནཱ་ལུ་གནམ་ལོ་2009ལུ་ཞབས་ཀྱིས་བཅགས་ཏེ་ང་བཅས་ས་ཆ་ལྷག་ས་ལྷག་གི་ས་འདི་ཚུ་ག་ར་ཁྲམ་ང་བཅས་སྐྱིད་སྡུག་སྦེ་ཐོབ། ང་བཅས་མི་སེར་འདི་ཚུ་ནམ་ཡང་བརྗེད་མ་ཚུགས་པའི་གི་སྐྱིད་སྡུག་ཅིག་ང་བཅས་སྦོམ་སྦེ་ར་ཐོབ། ད་རེས་ནངས་པ་ང་བཅས་ག་ར་མི་སེར་འདི་ཚུ་འཚོ་བ་དགའ་ཏོག་ཏོ་སྐྱིད་ཏོག་ཏོ་གནམ་མེད་ས་མེད་ཏེ་ང་བཅས་ལྷའི་ཞིང་ཁམས་ནང་བཟུམ་སྦེ་ཡོད་ཟེར་ཞུ་ནི་ལགས། The NCRP was a monumental undertaking, both in size and scale, and it required a coordinated effort from multiple specialized teams. Each played a vital role in the success of the program. The Control Points team was responsible for establishing precise markers across the country for accurate land mapping. The Land Records team was responsible for updating land ownership records to reflect rightful owners. The survey team was responsible surveying land parcels across the country. The IT team was responsible for digitizing records and creating Bhutan's modern land management system. Despite harsh terrains, unpredictable weather, and logistical challenges, the NCRP teams persisted. ལོ་ལྔ་གི་རིང་ཏེ་ས་གནས་ཐེམ་ཐེ་ཁ་ལས་ཕར་མི་རིགས་མ་འདྲཝ་ཚུ་དང་མཉམ་ཏེ་སེམས་ཤུགས་བསྐྱེད་དེ་གི་སྦེ་ཏེ་འཕྲུལ་རིག་གི་རིག་པ་ཚུ་ཡོན་ཏན་ཚུ་ལོ་གཅིག་བ་ལོ་གཅིག་གསརཔ་འོང་མི་ཁ་ལས་དེ་ལུ་ཡང་ཏེ་དཔའ་མ་ཞུམ་པར་སྦྱང་བརྩོན་འབད་དེ་གི་སྦེ་ས་འཇལ་ཕྱག་ཞུ་འབད་བའི་གི་འབྲས་བུ་ཏེ་མི་ཚེ་གཅིག་ལུ་ཕན་ཐོགས་པའི་ཏེ་ཡོན་ཏན་དང་ཉམས་མྱོང་ཚུ་ཐོབ་ཅི། Beyond individual ownership, the NCRP also ensured that monasteries, schools, and public institutions had secure land rights, protecting Bhutan's cultural and social foundations. The NCRP has helped the judiciary provide crucial legal rulings on land disputes. All land-related information, documents compiled, and trams created or updated during the NCRP now serve as a legal basis for resolving all land-related issues. After three phases of the NCRP throughout the nation, the program was officially closed on 19th of June 2024, having granted land kidu to over 151,000 beneficiaries, covering 157,276 acres. His Majesty granted a total exemption of Ngultrum 2.59 billion in excess land payments. This included a refund of Ngultrum 197.797 million and an exemption of Ngultrum 2.392 billion, ensuring that land ownership was secured without financial burden. With the e-Tsakhur digital land registration system, Bhutan now has one of the most advanced and transparent land governance models in the region. The National Cadastral Resurvey Program stands as a testament to His Majesty's unwavering commitment to his people. Today, landowners across Bhutan live with security, dignity, and hope for the future. The Royal Institute of Management announces that the online registration is now open for the Diploma in Information Technology and Diploma in Financial Management programs for the academic year 2025. They invite all interested students who have successfully completed class 12 to apply online. For more information and to register, please visit www.rim.edu.bt or their Facebook page. The City Development Office GMC invites expressions of interest to participate for the construction of the renovation of the existing Bhutan Post building in GMC project to be prepared tentatively from September to December 2025. Interested contractors, only large and medium class and category W3, should provide information demonstrating that they have the required qualifications and expertise to perform the services. EOI should include a copy of business license, tax clearance certificate, description of similar nature of assignments of the firm along with work completion certificates, CVs of key personnel along with relevant degree certificates and an assignment related experience. EOI should be submitted by national firms only. Joint venture or consortium or association with national firms shall be allowed. Shortlisting of the firms will be carried out based on the experience in similar assignments, financial capacity and appropriate skills of the key personnel with the required qualifications mentioned in the TOR along with diversity of the team. The expressions of interest must be delivered in a written form to the City Development Office, Gelephu Mindfulness City, or email at tashipenjor@gmc.bt and cpsok@gmc.bt within 30th of May 2025 before 5 PM. For details, please contact Mr. Tashi Penjor, City Development Office, Gelephu Mindfulness City at tashipenjor@gmc.bt or Miss Ngawang Tshomo at ntshomo@moit.gov.bt or call 02338620 during office hours. The Royal Monetary Authority of Bhutan invites quotation from interested and eligible national bidders for hiring of office cafeteria operator in Royal Monetary Authority. Complete set of bidding documents can be downloaded from www.rma.org.bt. Bids must be submitted within June 12, 2025 at 11 AM and it shall be open on the same day. For further information, please contact Administration Section at 02323111 or extension number 102 or 126 during office hours. The Bhutan Telecom Limited invites e-tenders for underground fiber work at Mortanga, Samdrup Jongkhar. Tender documents must be submitted within 6th of June 2025 before 12 noon, and it will be opened on the same day at 2:30 PM. Interested bidders are requested to submit their tenders online. For more details, please log on to www.tender.bt or call 17123370 or extension number 5003. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby prohibits the Gurung Chongkhang in Domkhar Chumey Bumthang from entering into contractual relationship with public agencies upon finding prima facie case of corruption. Consequently, the above individual or business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case, unless otherwise revoked or rescinded by the Commission. Non-compliance to the Commission's lawful demand constitutes an offense under Section 113(1)(c) of the ACAB 2011.